ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6གི་གནས་ཚུལ་འདི་ཕུལ་ཞིནམ་ལས་དེ་བཞིན་སྦེ་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་གཙོ་དོན་འདི་ཞུ་གེ། བསམ་གྲུབ་ལྗོངས་མཁར་ལུ་ལའུ་རི་རྒེད་འོག་ལྟེ་བའི་གི་ལམ་རྩི་ནག་བཏང་ནི་གི་ལཱ་ཚུ་མཇུག་མ་བསྡུ་བར་ཡོདཔ་ལས་གཡུས་ཁའི་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་ན་ཧིང་སྤྱི་ཟླ་3པའི་ནང་ལུ་ཁག་འབག་སྟེ་ཆ་མེད་བཏང་བའི་ཤུལ་ལུ་ཏེ་ལཱ་ཚུ་ལོག་འགོ་བཙུགས་མ་ཚུགས་པར་འདུག། ད་ལྟོ་ཚུན་ཚོད་ལམ་ཀི་ལོ་མི་ཊར་12དེ་ཅིག་ལས་བརྒལ་རྩི་ནག་མ་བཏང་པར་ཡོདཔ་ད་ད་རུང་ལམ་ཀི་ལོ་མི་ཊར་24དེ་ཅིག་རྩི་ནག་བཏང་དགོཔ་ཡོདཔ་ཨིན་མས། ཏེ་ལམ་འདི་བདའ་སྟེ་ས་གོ་ལ་ལུ་ཅིག་ནང་ཧོ་ཀ་ཚུ་འཐེན་ཏེ་ཡོདཔ་མ་ཚད་འཕྲལ་འཕྲལ་ར་ས་གོ་ལ་ལུ་ཅིག་འདམ་པ་ཁོག་ཁོག་ལུ་འགྱོ་དོ་ཡོདཔ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་ལམ་རྩི་ནག་བཏང་ནི་གི་ལཱ་འདི་སྤྱི་ལོ་2021སྤྱི་ཟླ་5པའི་ནང་ཁག་འབག་ཅིག་ལུ་སྤྲོད་ཡོདཔ་ད་ལཱ་འདི་ཡང་གོ་རིམ་གསུམ་སྦེ་བགོ་བཀྲམ་འབད་ནུག། ཨིན་རུང་ལཱ་གོ་རིམ་དང་པ་དང་གཉིས་པའི་ལཱ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་པའི་ཤུལ་མ་ཁག་འབག་འདི་ཆ་མེད་བཏང་མི་ལས་ཚུར་རྩི་ནག་བཏང་ནི་གི་ལཱ་ཚུ་དེ་སྦེ་ར་ལུས་སོཔ་ཨིན་མས། རྒེད་འོག་བདག་སྐྱོང་གིས་འབད་བ་ཅིན་ལཱ་འདི་རྫོང་ཁག་གི་ཁ་ཐུག་ལས་ལོག་རིན་བསྡུར་འབད་འོང་ཟེར་ཨིན་མས། ཨིན་རུང་ད་རེས་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ལས་མི་སེར་ཚུ་ལུ་སྟབས་མ་བདེཝ་སྦོམ་ཐོནམ་མས། ཏེ་འཕྲལ་འཕྲལ་ར་སྣུམ་འཁོར་ཚུ་བཅོ་ཁ་རྐྱབ་དགོཔ་ཐོན་དོ་ཡོདཔ་མ་ཚད་ས་སྣུམ་གྱི་དོན་ལས་འགྲོ་སོང་ཡང་མཐོ་སུ་སྦེ་གནསཔ་མས། ཁག་འབག་གི་ཁ་ཐུག་ལས་ལཱ་འདི་འགོ་བཙུགས་ཡོད་རུང་མཇུག་མ་བསྡུ་བར་ཡོདཔ་ལས་དཀའ་ངལ་འདི་ག་ཅི་ཨིན་ན་ར་མི་ཤེས་པས། ཏེ་ད་རེས་འགོ་བཙུགས་ཡོད་མི་ལཱ་འདི་མཇུག་བསྡུ་དགོཔ་འོང་ཟེར་མནོཝ་མས། ལཱ་འདི་མཇུག་བསྡུ་ཚུགས་པ་ཅིན་བཀའ་དྲིན་ཆེ་ནི་མས། མ་གཞི་ཁག་འབག་འདི་གིས་ལམ་འདི་བདའ་སྟེ་རྡོ་རུག་ཚུ་བཞིཔ་ཡོད་རུང་ལཱ་ཚུ་འཕྲོ་མཐུད་འབད་མ་ཚུགས། ཏེ་གནམ་དགུན་ལུ་དཀའ་ངལ་དེ་ཅིག་ར་མེད་རུང་གནམ་བྱཱར་ལུ་ལམ་འདི་འདམ་པ་ཁོག་ཁོག་འགྱོ་སྟེ་གྱེས་ཐག་རྐྱབ་དོ་ཡོདཔ་ལས་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འཐབ་མི་ཚུགས་པས། དེ་ལུ་རྫོང་ཁག་བཟོ་རིག་འགོ་དཔོན་དང་འཁྲིལཝ་ད་ཁོང་གི་ཁ་ཐུག་ལས་ལཱ་ཚུ་དེ་འཕྲོ་ལས་ར་ལོག་འགོ་བཙུགས་མ་ཚུགས་མི་འདི་རྫོང་ཁག་བདག་སྐྱོང་གིས་རྩིས་ཐོ་དང་རྩིས་ཁྲ་ཚུ་བདེ་སྒྲིག་འབད་དགོ་པའི་ཁར་ཁག་འབག་དང་གཅིག་ཁར་བཟོ་སྐྲུན་གྱི་ལཱ་དང་འབྲེལ་བའི་གནད་དོན་ཚུ་སེལ་དགོཔ་ཐོན་ཡི་ཟེར་བཤད་ཅི། ད་རེས་རྫོང་ཁག་གི་ཁ་ཐུག་ལས་རྩི་ནག་གི་ཚབ་ཚུ་རྩི་འདམ་ཚུ་བཏང་ནི་གི་འཆར་གཞི་ཡོདཔ་ད་དེ་ཡང་ཡུན་བརྟན་སྦེ་གནས་ཚུགས་མི་ལུ་བརྟེན་ཏེ་ཨིན་མས། ད་རུང་བཟོ་རིག་འགོ་དཔོན་གྱིས་སླབ་མི་ནང་ལམ་ཀི་ལོ་མི་ཊར་6ནང་རྩི་འདམ་བཏང་ནི་གི་ལཱ་འདི་བདུན་ཕྲག་གཅིག་དང་གཉིས་ཀྱི་ནང་འཁོད་ར་ཁག་འབག་གསརཔ་ཅིག་ལུ་རྩིས་སྤྲོད་འོང་ཟེར་ཨིན་མས། ཨིན་རུང་ལམ་ཀི་ལོ་མི་ཊར་18བདའ་སྟེ་རྩི་འདམ་ཚུ་བཏང་ནི་གི་དོན་ལས་རྒེད་འོག་བདག་སྐྱོང་གིས་མ་དངུལ་འཚོལ་བའི་བསྒང་ར་འདུག། ཀོན་ཊེཀ་ཊར་ལས་ལོག་རི་ཀ་བར་འབད་ཞིནམ་ལས་ཏེ་ང་བཅས་ད་རུང་ཐེབས་སྦེ་འབད་ནི་གི་འཆར་གཞི་དེ་སྦེ་ཡོད་ཟེར་ཞུ་ནི། ད་ལྷག་ལུས་འབད་བ་ཅིན་ཏེ་ད་ལྟོ་སེན་ཊྲལ་བ་ཇེཊ་ནང་ལུ་ཏེ་ག་དེ་སྦེ་ཨ་ནི་འབད་ཚུགས་ནི་མས་ག་ང་བཅས་ཏེ་ཐབས་ལམ་འདི་ཚུ་བཏོན་ཏེ་ར་ཡོད་ཟེར་ཞུ་ནི། ཏེ་འབད་ཚུགས་པ་ཅིན་ཏེ་ནཱ་ཕར་སེན་ཊྲལ་བ་ཇེཊ་ནང་ལས་ང་བཅས་རྫོང་ཁག་ཊེན་ཌར་ཀོ་མི་ཊི་ནང་བཙུགས་སྦེ་ཏེ་ནཱ་ལུ་ཏེ་གནང་དགོཔ་སྦེ་དེ་སྦེ་ར་ཞུ་སྟེ་ཡོད་ཟེར་ཞུ་ནི་ལགས། ཏེ་ལའུ་རི་རྒེད་འོག་ལྟེ་བའི་ལམ་འདི་སྤྱི་ལོ་2015ལུ་སེལ་བའི་ཤུལ་མ་རྒེད་འོག་འདི་ནང་གི་བཟའ་ཚང་500ལྷགཔ་ཅིག་ལུ་ཕན་ཐོགས་ཏེ་ར་ཡོདཔ་ཨིན་མས། དེ་བཟུམ་སྦེ་ལམ་འདི་གིས་གསེར་ཐིག་རྒེད་འོག་གི་ས་གོ་ལ་ལུ་ཅིག་ལུ་ཡང་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སྤྱི་ལོ་2035གི་ནང་འཁོད་སྣུམ་འཁོར་བརྒྱ་ཆ་71གི་ཚབ་ལུ་ཏེ་གློག་ཤུགས་ལུ་བརྟེན་པའི་སྣུམ་འཁོར་བཙུགས་ནི་གི་འཆར་གཞི་ལུ་སྟབས་མ་བདེཝ་སྦོམ་ཐོན་དོ་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་ཁྱད་རིག་དང་ལྡན་པའི་འཕྲུལ་རིགཔ་དང་བཅོ་ཁ་རྐྱབ་སའི་གི་མཐུན་རྐྱེན་ཚུ་ལངམ་སྦེ་མེད་པའི་དཀའ་ངལ་ཡོདཔ་ལས་གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་ཡང་ཏེ་སྣུམ་འཁོར་ཚུ་བཅོ་ཁ་རྐྱབ་མི་ལེགས་ཤོམ་ཐོབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། སྤྱི་ལོ་2022ལས་2023ལོའི་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ལོ་བསྟར་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་ནང་གློག་ཤུགས་སྣུམ་འཁོར་580ལྷགཔ་ཅིག་ཡོདཔ་ཨིན་མས། ཨིན་རུང་གློག་ཤུགས་སྣུམ་འཁོར་ཚུ་གི་དོན་ལས་བཅོ་ཁ་རྐྱབ་སའི་ཞབས་ཏོག་ལྟེ་བ་དང་ཁྱད་རིག་ལྡན་པའི་འཕྲུལ་རིགཔ་ཚུ་ཡང་མེདཔ་ཨིན་མས། ཏེ་རྒྱལ་ཁབ་ཁྱད་རིག་ལྡན་པའི་འཕྲུལ་རིགཔ་ལངམ་སྦེ་མེད་མི་ལུ་གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་ཡང་ཚ་གྱང་ལངས་ཏེ་འདུག། ང་བཅས་ད་ཨི་ལེག་ཊིག་གི་མེན་ཊེ་ནེནསི་གི་ཐད་ཁར་ཡོདཔ་ད་འདི་ད་ལྟོ་ང་བཅས་ཀྱི་ནཱ་ཨི་ལེག་ཊིག་གི་མཁས་མཆོག་ར་མིན་འདུག་པ་ལགས། ཨ་ནི་ཊེཀ་ནི་ཤཱན་ལགས་མེ་ཀ་ནིཀ་འདི་ཚུ་ལགས། ཏེ་མེ་ཀ་ནིཀ་ད་མར་ཁུ་འདི་ཚུ་གི་མར་ཁུ་ག་རི་བཏང་མི་གི་མེ་ཀ་ནིཀ་གིས་ང་བཅས་ཀྱི་ཀམ་པ་ནི་ལུ་ཕར་འགྱོ་ད་སླབ་ར་སྤྲོ་མི་སྟེར་ལགས། ང་བཅས་འབད་མི་ཚུ་རིསཀ་འབད་མི་ཚུ་གོང་སྦོམ་ཨིན་ཟེར་ལགས། ཨིན་རུང་ཨ་ཡོ་ནིཀ་དང་ཀོ་ན་ཟེར་མི་གློག་ཤུགས་སྣུམ་འཁོར་ཚོང་འབྲེལ་འཐབ་མི་བྷུ་ཊཱན་ཧུན་ཌའི་མོ་ཊར་བཟོ་མི་ལས་སྡེ་ཚུ་གིས་འབད་བ་ཅིན་ཁོང་གི་ལས་སྡེ་ནང་གློག་ཤུགས་སྣུམ་འཁོར་ཚུ་བཅོ་ཁ་རྐྱབ་ནི་གི་ཐད་ཁར་སྟབས་མ་བདེཝ་ག་ནི་ཡང་མ་ཐོན་ཟེར་ཨིན་མས། ད་རུང་ཁོང་གིས་འབད་བ་ཅིན་སྟབས་མ་བདེཝ་ར་ཐོན་ཏེ་འབད་རུང་ཀོ་རི་ཡ་ལུ་ཡོད་པའི་ཧུན་ཌའི་གི་ལས་སྡེ་ལས་ར་མཁས་མཆོག་ཚུ་གི་བསླབ་བྱ་ཚུ་ལེན་དོ་ཟེར་ཨིན་མས། ཏེ་ད་རུང་གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་གིས་སོ་ཐེབས་ཅ་ཆས་ཚུ་གོང་མཐོ་ར་མཐོ་བས་ཟེར་བཤདཔ་ཨིན་མས། ཁོང་ཆ་ཁྱབ་ཀྱིས་སླབ་མིའི་ནང་འཕྲལ་འཕྲལ་སྐབས་སྤྱིར་བཏང་སྣུམ་འཁོར་གྱི་སོ་ཐེབས་ཅ་ཆས་ཚུ་དང་ཕྱདཔ་ད་གློག་ཤུགས་སྣུམ་འཁོར་གྱི་སོ་ཐེབས་ཅ་ཆས་ཚུ་གོང་ལོག་ལྟབ་བ་མཐོཝ་སྦེ་སྤྲོད་དགོ་པས་ཟེར་ཨིན་མས། ད་མེན་ཊེ་ནེནསི་ཐད་ཁར་འདི་དཀའ་ངལ་གནམ་མེད་ས་མེད་ཡོད་ད་ང་བཅས་ལུ། ད་ང་བཅས་ཀྱི་ཅ་ཆས་ཀྱི་ཐད་ཁར་ར་འབད་རུང་ཏེ་ཕར་ལས་ནཱ་ལྷོད་ཊའིམ་འགོར་མས་ལོ། ཏེ་གནམ་གྲུ་ནང་འབག་འོང་དོ་ཟེར་སླབ། གོང་འདི་200%དེ་ཅིག་ཐེབས་རྐྱབ་མས་ལགས། ཨ་ནི་འབདཝ་ད་དཀའ་ངལ་འདི་གནམ་མེད་ས་མེད་འདུག་ལགས་ད། གཞུང་གིས་ང་བཅས་ཊེགསི་འདི་ང་བཅས་ལུ་གཞུང་གིས་འདི་ནང་ལུ་ཅ་ལ་གི་ནང་ལུ་ལྷོདཔ་ད་ལུ་ཁྲལ་འདི་ཨ་ཙི་ཙི་ད་ཡངས་ཆག་ཡོདཔ་ཅིག་སྦེ་ང་བཅས་ཨི་ལེག་ཊིག་གི་ཅ་ལ་གི་ཐད་ཁར་ལྷོདཔ་ད་ལུ་ཅ་ལ་གི་ཁྲལ་ཨ་ཙི་མར་ཕབ་ཅི། དེ་ལས་ཏེ་ད་ཊཱནསི་པོར་ཊེ་ཤཱན་འབད་རུང་ང་བཅས་ལུ་ད་ཡར་མར་སྦེ་ཆ་རོགས་ཅིག་མཛད་ཚུགས་པ་ཅིན་ཨ་ནི་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། ཨིན་རུང་བྷུ་ཊཱན་ཧུན་ཌའི་མོ་ཊརསི་དང་གཞན་མི་ལས་སྡེ་ཚུ་གིས་འབད་བ་ཅིན་སོ་ཐེབས་ཅ་ཆས་ཀྱི་གོང་མར་ཕབ་འབད་ནིའི་ཐབས་ལམ་ཚུ་བལྟ་དོ་ཟེར་ཨིནམ་ད་དེ་ཡང་སྐྱེལ་འདྲེན་གྱི་ལཱ་མར་ཕབ་འབད་ནིའི་དོན་ལས་ཅ་ཆས་ཚུ་ཀར་གོ་ཟེར་དོ་སྐྱེལ་མི་སྐྱེལ་འདྲེན་ཚུ་ནང་འབག་འོང་ནི་རྩིས་རྐྱབ་དོ་ཟེར་ཨིན་མས། དེ་ལས་འཕྲུལ་རིགཔ་མ་ལང་པའི་དཀའ་ངལ་སེལ་ཐབས་ལུ་ཐིམ་ཕུག་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གཞེས་ཧིང་ལས་གློག་ཤུགས་སྣུམ་འཁོར་གྱི་ཆོས་ཚན་ཡང་འགོ་བཙུགས་ཏེ་མི་ངོམ་68ལུ་སྦྱོང་བརྡར་ཚུ་བྱིན་ནུག། ཨིན་རུང་མཐུན་རྐྱེན་དང་མཁོ་ཆས་ལངམ་སྦེ་མེདཔ་མ་ཚད་ལྕོགས་གྲུབ་ཡང་གོང་འཕེལ་གཏང་དགོཔ་ཡོདཔ་ལས་སྟབས་མ་བདེཝ་ཚུ་ཐོན་ཐོན་ས་འདུག། ཏེ་ད་རེས་གློག་ཤུགས་སྣུམ་འཁོར་གྱི་འཆར་གཞི་འདི་འགོ་བཙུགསཔ་ཅིག་ཨིནམ་མ་ཚད་གློག་ཤུགས་སྣུམ་འཁོར་ཚུ་ཡང་གསརཔ་ཚར་གཅིག་འབདཝ་ལས་བཅོ་ཁ་དེ་ཅིག་ར་རྐྱབ་དགོཔ་མི་ཐོན་དོ་ཡོདཔ་ཨིན་མས། ཨིན་རུང་བཅོ་ཁ་རྐྱབ་སའི་ལྟེ་བ་དང་འཕྲུལ་རིགཔ་ཚུ་ལངམ་སྦེ་མེད་པ་ཅིན་ཡུན་རིང་སུ་འགྱོ་བའི་སྒང་ལས་སྟབས་མ་བདེཝ་ཚུ་ཐོན་ནི་མས་ཟེར་གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་ཚ་གྱང་ལངས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་དང་ཏེ་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གཉིས་པའི་ཚེས་18གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་གཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ལས་འབད་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་ཉིན་མ་ཆུ་ཚོད་12དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་19གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་གཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་རླུང་རྟ་བཅག་ནི་ཤིང་འབིགས་ཀྱི་ལས་སྣ་འབད་ནི་དང་ཏེ་ས་གཞི་དང་འབྲུ་ནོར་ཕྱེད་ཀ་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ངག་དབང་ལྷ་ཁང་ཅན་ལུ་ལོ་ལྟར་གནང་སྲོལ་ཡོད་པའི་བསྟན་བཅོས་སྐུ་རིམ་རྒྱལ་བའི་བཀའ་འགྱུར་ཆེན་མོ་འདི་རང་ཟླ་གཉིས་པའི་ཚེས་17ལས་19ཚུན་ཉིན་གྲངས་གསུམ་གྱི་རིང་ལྷག་གནང་ནི་དང་ཚེས་20ལུ་མགོན་པོ་སྟོང་ཚོགས་དང་བཅས་གྲོལ་གནང་ནི་ཟེར་ཨིནམ་ལས་དེ་ཁར་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17679112ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེག་སིང་གཱལ་ཀེ་བིན་ལུ་750,055ལེབ་བདུན་སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་དང་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། ཁུངས་ལྔ་གི་དོན་ལུ་17884057དང་17980569ཡང་ན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་སྨིན་བྱེད་རྩེ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་སྒང་ལ་སྤོང་དང་རྣམ་གྲོལ་གླིང་ལུ་ཊ་ཝར་ཕའུན་ཌེ་ཤཱན་དང་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་29གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1712337_334དང་343434དེ་ལས་ཐད་ཀར་ཨང་50003དང་གློག་འཕྲིན་ཁ་བྱང་སོ་ནམ.བཟང་པོ908@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁུངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཐིམ་ཕུག་སྤ་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་སྦྱོང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་སྐུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་གཉིས་པའི་21ལས་གནམ་གང་སྤྱི་ཟླ་གསུམ་པའི་སྤྱི་ཚེས་31ལས་སྤྱི་ཟླ་བཞི་པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་ཐོག་ཐབས་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་ཡང་ཅིན་77638388དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་གི་སྤྱི་ཚེས་30 རེས་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་གསལ་འབྲུག་མི་ཚུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་ལུ་དེ་ཚེ་དྲོ་པ་ཆུ་ཚོད་10ལུ་ལྷོད་དགོ་ཟེར་མས། ཕྱི་གསལ་འབྲུག་མི་ཚུ་གི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་མས། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེས་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གི་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གི་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུངས། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་མང་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་པ་སྦེ་དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལོངས་སྤྱོད་འདོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་སྦྱིན་འདོད་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་སྦྱིན་བདག་ཕྱེ་སྟེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཨིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གི་འབད་ས་ཅིག་རུང་ཏེ་ད་ཅི་གོང་ལས་བཤད་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་དེ་འབད་ས་ཅིག་རུང་རིང་ད་ལོ་100་ཅིག་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རྒྱུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་འདི་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གིས་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་འདི་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས། ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་ཅིག་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་ཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕ་མའི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་པས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་ འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གྱི་ཕོག་ས་འདི་ཁར་ལུ་ཏེ་ཁྱེགས་དང་སྦ་མོ་ཚུ་མི་འོང་ཞུ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལས་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་འདིའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཟེརཝ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་གི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བས། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བས། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བས། ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་འདི་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མི་དགོ་པས། རིག་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་འོང་དོ་འདི་གིས་དེ་ལུ་སྙིང་རྗེ་བའི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་ ལྕེབ་དང་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། ཏེ་ཁོང་གི་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ཟེར་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོགཔ་སྦེ་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་དགེ་བ་རྒྱས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་འདི་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་རྡུལ་ཕྲན་ལས་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་མཇིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་ནུག། ལཱ་འཛོལ་ཞིནམ་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་ནམ་མཁའ་ལས་མར་རྡོ་འབུད་དོ་བཟུམ་སྦེ་འདུག་ག་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གིས་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་ཟེར་འོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། འདི་ཚུ་གིས་དཔལ་འབྱོར་ལོངས་སྤྱོད་གྲ་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི་དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི་རིག་རྩལ་གྱི་སྒོ་ལས་ལཱ་འབད་མི་ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི་ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་རའི་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་ཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་སྦེ་འོང་ས་ཅིག་བལྟ་ད། བལྟཝ་ད་ར་ཤེས་པས། ཏེ་ཁོང་དང་འདྲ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 ་མ་ཚད་ཕྱེད་ཀ་གིས་ཕྱེད་ཀ་བདའ་ཚུགས་མི་ཡང་འདུག་ག། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་གྲ་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གིས་འབད་ས་ཅིག་རུང་ཏེ་ཡར་འགོ་འདྲེན་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་གྱལ་ཁ་རྒྱ་ཙམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་འདི་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་དེ་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་སྡུག་དྲགས། རོ་ཁྱི་སྡུག་དྲགས་ཚུ་གིས་ལྷག་པར་དུ་མི་དོད་རི་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་སྟེ། ཏེ་ཨ་ནི་རོ་ཁྱི་སྡུག་དྲགས་ཚུ་ཕར་ལས་ཐབ་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་བྱོག། ལ་ལུ་ཅིག་ཏེ་ཐག་གིས་འགོ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་སྡུག་དྲགས་ག་ནི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་གཅིག་ཁུ་སྐོར་ར་ཚར་གཅིག་རྐྱབ། མཇུག་མཇུག་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་བྱི་དང་ཨ་ནི་འབུཔ་ཆ་ཁྱབ་གིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་སྦེ་ཨིན་ན་ཟེརཝ་ད་ད་ཨ་ནི་སྙིང་རྗེ་འདི་གིས་མས་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་སྟག་ཕུ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མས་ཟེར་མས། ཁ་རག་སྒོམ་ཆུང་ལུ་དེ་ར་ཨོམ་བཞོ་སྟེ་སྦེ་སྦེ། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོཝ་མས་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་སོ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་རེས་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཅི་ཨ་ནི་ག་ར་འཁྲུགས་ཏེ་གིས་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཚེ་སེམས་ཅན་བསད། ཡར་རྒྱས་བཏང་བའི་ཚེ་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ་སྟེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་འདི་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་མི་འདི་གིས་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་ལྕང་ལཱ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་མེན་ན་ཟེར། ད་ཨ་ནི་སེམས་ཀྱི་མནོ་སླབ་སྟེ་མིན་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་རིལ་པ་ཅིག་ཚངམ་འོང་། ད་ང་བཅས་ཨ་རིང་བཟུམ་ཅིག་ལྕང་ལཱ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ལྕང་ལཱ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མི་མཐོང་པ་ཏེ། རུང་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལཱ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་སྤུས་ཚད་འབད་ཏེ་ལྟོ་ཅིག་སྤུས་ཚད་འབད་ཆུམ་ཐོན་ཡོདཔ་སྦེ་བཟོ་ནི་མནོ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོབ་ཚུགས་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅི་ཡང་མ་ཚང་། མ་ཚངམ་ད་ལུ་དེའི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ ཐོབ་མི་འདི་མེན། སྡིག་པས་གོས་པ་ཟེར་སླབ་པས། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེག་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཤག་ལཱ་འབདཝ་ད་ལགཔ་གུ་ཐལཝ་རེག་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་འདུག། ཏེ་ཨ་ནི་ང་བཅས་ར་གི་རྒྱུད་ཏེ་མ་པ་ལས་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དངུལ་ཁང་གི་མཐུན་རྐྱེན་དང་ཞབས་ཏོག་ཚུ་ཡར་དྲག་བཟོ་ཐབས་ལུ་ Core Banking Infrastructure དང་ Software འདི་ Oracle FLEXCUBE Core Banking Software གི་ཐོག་ལུ་རྒྱ་སྐྱེད་འབད་དོ་ཡོདཔ་ཨིན་མས། དེ་སྦེ་རྒྱ་སྐྱེད་འབད་དོ་ཡོད་མི་དང་འབྲེལ་རྩིས་ཁྲ་ཨང་ཚུ་ཡང་ལག་ལེན་འཐབ་ནི་ལུ་སྟབས་བདེ་ཏོག་ཏོ་བཟོ་ཐབས་ལུ་ཧེ་མ་ཨང་གནས་13ཡོད་མི་ལས་དགུ་ལུ་མར་ཕབ་སྦེ་བཟོ་ནི་ཨིནམ་ལས་ཚོང་མགྲོན་པ་ཚུ་གིས་རྩིས་ཁྲ་ཨང་གསརཔ་ཚུ་རང་སོའི་ཐོ་བཀོད་ཡོད་པའི་གློག་འཕྲིན་ཁ་བྱང་གི་ཐོག་ལས་ཐོབ་ཚུགས་ནི་དང་དེ་མཐུན་སྦེ་ཡོད་པའི་ཁ་གསལ་ཚུ་ཡང་ཡོངས་འབྲེལ་རིམ་ལུགས་ཨེམ་པེ་དང་ཨིན་ཊར་ནེཊ་བེང་ཀིང་གི་ཐོག་ལས་ཐོབ་ཚུགས་ཟེར་ཨིན་མས། དེ་སྦེ་རྒྱ་སྐྱེད་འབད་དོ་ཡོད་མི་དང་བསྟུན་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ཚུ་ག་ར་སྤྱི་ཟླ་3པའི་སྤྱི་ཚེས་29ལུ་སྒོ་བསྡམ་བཞག་ནི་ཟེར་ཨིནམ་ད་ཡོངས་འབྲེལ་རིམ་ལུགས་ཨེམ་པེ་གི་ཞབས་ཏོག་ཚུ་ཡང་སྤྱི་ཟླ་3པའི་སྤྱི་ཚེས་29ཉིནམ་ཆུ་ཚོད་2ལས་སྤྱི་ཟླ་4པའི་སྤྱི་ཚེས་1དྲོ་པ་ཆུ་ཚོད་9ཚུན་སྤྱོད་མི་ཚུགས་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འབད་རུང་གོང་འཁོད་དུས་ཚོད་ཀྱི་དོན་ལུ་དངུལ་ཚུ་ལངམ་སྦེ་བཏོན་བཞག་དགོ་པའི་དྲན་སྐུལ་འབདཝ་ཨིན་པས། ཁ་གསལ་གྱི་དོན་ལུ་བཅད་ཁྲལ་དགོངས་ཡངས་ཨང་607དང་ཝཊསི་ཨེཔ་1712331 3ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཁུ་བྱུག་ལ་དང་རུ་ཏོ་ཁ་དེ་ལས་ཁི་ལི་ཁ་ཚུ་ནང་ལུ་མི་ཊར་30དང་25འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་བསྒོར་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་པས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་407དེ་ལས་17141880དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩེ་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེ་ལེ་ནོ་སིག་མ་མོ་ཌེལ་2016འབད་མི་སྣུམ་འཁོར་འདི་རིན་བསྡུར་ཚོང་སྒྱུར་འབད་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩེ་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.oag.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་5ལུ་རྩེ་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.oag.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24 ཨལ་ཊ་དེ་ལས་སེམ་སུང་A54ཡང་ཅིན་MB 100050གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་རྡོ་འབག་མི་སྣུམ་འཁོར་ཚུ་གི་དོན་ལུ་རྡོ་བཀལ་ནི་གི་མཐོ་ཚད་ཚུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2001མའི་གི་དོན་ཚན་417དང་418དེ་ལས་419ནང་ལུ་བཀོད་དེ་ཡོད་མི་ལུ་གནས་དགོ་ཟེར་མས། དེ་ཡང་སྣུམ་འཁོར་བར་མ་དང་ཆེ་བ་ཚུ་ནང་ལུ་རྡོ་བཀལ་ནིའི་མཐོ་ཚད་དེ་སྣུམ་འཁོར་གྱི་རྡོ་ཁྲམ་ལས་བརྒལ་ཏེ་བཀལ་མི་ཆོག་ནི་དང་དེ་ཡང་སྒྲིག་གཞི་ཟུར་བཀོད་གཉིས་པའི་ནང་ལུ་རྡོ་འབག་ནི་གི་ཚད་གཞི་བཀོད་ཡོད་མི་དང་འཁྲིལ་ཏེ་ཨིན་མས། རྡོ་བཀལ་ཡོད་མི་དང་མ་བཀལ་བར་ཡོད་མི་སྣུམ་འཁོར་ཆུང་བ་ཚུ་གི་ལྗིད་ཚད་དེ་སྣུམ་འཁོར་དེ་གི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིནམ་ད་རྡོ་ཁྲམ་ནང་ལུ་བཀལ་མི་ཁུག་ཆ་གི་མཐོ་ཚད་དེ་ཡང་སེན་ཊི་མི་ཊར་30ལས་ལྷག་སྟེ་བཀལ་མི་ཆོག་ཟེར་ཨིན་མས། སྡོད་འཁོར་ཆུང་བ་ཚུ་གི་དོན་ལུ་འབད་བ་ཅིན་ཁུར་ཆ་འདི་གི་མཐོ་ཚད་ཚུ་སྣུམ་འཁོར་འདི་གི་རྡོ་ཁྲམ་ལས་སེན་ཊི་མི་ཊར་30ལས་ལྷག་ནི་མི་འོང་ནི་ཨིནམ་ད་རྡོ་བཀལ་ཡོད་མི་སྣུམ་འཁོར་འདི་གི་ལྗིད་ཚད་འདི་ཡང་སྣུམ་འཁོར་གྱི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་མས། དེ་འབདཝ་ལས་རྡོ་བཀལ་ནི་གི་དོན་ལུ་བཟོ་བཅོས་འབད་ཡོད་མི་སྣུམ་འཁོར་ཆེ་བ་དང་བར་མ་དེ་ལས་སྣུམ་འཁོར་ཆུང་བ་དང་སྡོད་འཁོར་ཆུང་བ་ཚུ་གིས་དེ་བཟུམ་གྱི་བཟོ་བཅོས་ཚུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཤུབ་དགོ་པའི་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་ལུགས་དང་འཁྲིལ་ཉེས་བྱ་ཡངས་ཆག་མེད་པར་བཀལ་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་གྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཕྱི་རུ་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཁྱད་རིག་དང་ལྡན་པའི་འཕྲུལ་རིག་དང་བཅོ་ཁ་རྐྱབ་སའི་མཐུན་རྐྱེན་ཚུ་ལང་སྦེ་མེདཔ་ལས་འབྲུག་གི་གློག་ཤུགས་ལུ་བརྟེན་པའི་འགྲུལ་འཁོར་གྱི་འཆར་གཞི་ཨམ་ལུ་གདོང་ལེན་བྱུང་དོ་ཡོདཔ་ཨིན་མས། རྒྱལ་ཁབ་ནང་ཚེས་10བཟུམ་གྱི་ས་གནས་ཀྱི་དུས་སྟོན་ཚུ་གི་དོན་ལུ་མ་དངུལ་ལོགས་སུ་སྦེ་བགོ་བཀྲམ་འབད་དེ་མེདཔ་ལས་ས་གནས་ཀྱི་དུས་སྟོན་ཚུ་འགོ་འདྲེན་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་སྤྱི་ལོ་2035གི་ནང་འཁོད་སྣུམ་འཁོར་བརྒྱ་ཆ་70དེ་ཅིག་གི་ཚབ་ལུ་ཏེ་གློག་ཤུགས་ལུ་བརྟེན་པའི་སྣུམ་འཁོར་བཙུགས་ནི་གི་འཆར་གཞི་ལུ་སྟབས་མ་བདེཝ་སྦོམ་ཐོན་དོ་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་ཁྱད་རིག་དང་ལྡན་པའི་འཕྲུལ་རིག་དང་བཅོ་ཁ་རྐྱབ་སའི་ཏེ་མཐུན་རྐྱེན་ཚུ་ལང་སྦེ་མེད་པའི་དཀའ་ངལ་ཡོདཔ་ལས་གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་ཡང་ཏེ་སྣུམ་འཁོར་ཚུ་བཅོ་ཁ་རྐྱབ་མི་ལེགས་ཤོམ་ཐོབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། སྤྱི་ལོ་2022ལས་2023ལོའི་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ལོ་བསྟར་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་ནང་གློག་ཤུགས་སྣུམ་འཁོར་580ལྷགཔ་ཅིག་ཡོདཔ་ཨིན་མས། ཨིན་རུང་གློག་ཤུགས་སྣུམ་འཁོར་ཚུ་གི་དོན་ལས་བཅོ་ཁ་རྐྱབ་སའི་ཞབས་ཏོག་ལྟེ་བ་དང་ཁྱད་རིག་ལྡན་པའི་འཕྲུལ་རིག་ཚུ་ཡང་མེདཔ་ཨིན་མས། ཏེ་རྒྱལ་ཁབ་ནང་ཁྱད་རིག་ལྡན་པའི་འཕྲུལ་རིག་ལང་སྦེ་མེད་མི་ལུ་གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་ཡང་ཚ་གྱང་ལངས་ཏེ་འདུག། ང་བཅས་ད་ཨི་ལེག་ཊིག་གི་མེན་ཊེ་ནེནསི་གི་ཐད་ཁར་ལྷོདཔ་ད་འདི་ད་ལྟོ་ང་བཅས་ཀྱི་ནཱ་ཨི་ལེག་ཊིག་གི་ཁྱད་ཆོས་ར་མིན་འདུག་པ་ལགས། ཨ་ནི་ཊེཀ་ནི་ཤན་ལགས་མེ་ཀ་ནིཀ་འདི་ཚུ་ལགས། ཏེ་མེ་ཀ་ནིཀ་ད་མར་ཁུ་འདི་ཚུ་གི་མར་ཁུ་ག་རི་བཏང་མི་གི་མེ་ཀ་ནིཀ་གིས་ང་བཅས་ཀྱི་ཀམ་པ་ནི་ལུ་ཕར་འགྱོ་ད་ལབ་ར་སྤྲོ་མི་སྟེར་ལགས། ང་བཅས་འབད་མི་ཚུ་རིསཀ་འབད་མི་ཚུ་གོང་སྦོམ་ཨིན་ཟེར་ལགས། ཨིན་རུང་ཨ་ཡོ་ནིཀ་དང་ཀོ་ན་ཟེར་མི་གློག་ཤུགས་སྣུམ་འཁོར་ཚོང་འབྲེལ་འཐབ་མི་བྷུ་ཊཱན་ཧུན་ཌའི་མོ་ཊརསི་བཟུམ་མའི་ལས་སྡེ་ཚུ་གིས་འབད་བ་ཅིན་ཁོང་གི་ལས་སྡེ་ནང་གློག་ཤུགས་སྣུམ་འཁོར་ཚུ་བཅོ་ཁ་རྐྱབ་ནི་གི་ཐད་ཁར་སྟབས་མ་བདེཝ་ག་ནི་ཡང་མ་ཐོན་ཟེར་ཨིན་མས། ད་རུང་ཁོང་གིས་འབད་བ་ཅིན་སྟབས་མ་བདེཝ་ར་ཐོན་ཏེ་འབད་རུང་ཀོ་རི་ཡ་ལུ་ཡོད་པའི་ཧུན་ཌའི་གི་ལས་སྡེ་ལས་ར་ཁྱད་ཆོས་ཚུ་གི་བསླབ་བྱ་ཚུ་ལེན་དོ་ཟེར་ཨིན་མས། ཏེ་ད་རུང་གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་གིས་སོ་ཐེབས་ཅ་ཆས་ཚུ་གོང་མཐོ་ར་མཐོ་བས་ཟེར་བཤདཔ་ཨིན་མས། ཁོང་ཆ་ཁྱབ་ཀྱིས་སླབ་མིའི་ནང་འཕྲལ་འཕྲལ་སྐབས་སྤྱིར་བཏང་སྣུམ་འཁོར་གྱི་སྲོག་ཐེབས་ཅ་ཆས་ཚུ་དང་ཕྱདཔ་ད་གློག་ཤུགས་སྣུམ་འཁོར་གྱི་སྲོག་ཐེབས་ཅ་ཆས་ཚུ་གོང་ལོག་ལྟབ་བ་མཐོཝ་སྦེ་སྤྲོད་དགོ་པས་ཟེར་ཨིན་མས། ད་མེན་ཊེ་ནེནསི་ཐད་ཁར་འདི་དཀའ་ངལ་གནམ་མེད་ས་མེད་ཡོད་ལགས་ང་བཅས་ལུ། ད་ང་བཅས་ཀྱི་ཅ་ཆས་ཀྱི་ཐད་ཁར་ར་འབད་རུང་ཏེ་ཕར་ལས་ནཱ་ལྷོད་ཊའིམ་འགོརཝ་མས་ལོ། ཏེ་གནམ་གྲུ་ནང་འབག་འོང་དོ་ཟེར་སླབ། གོང་འདི་200%་དེ་ཅིག་ཐེབས་རྐྱབ་མས་ལགས། ཨ་ནི་འབདཝ་ད་དཀའ་ངལ་འདི་གནམ་མེད་ས་མེད་འདུག་ལགས་ད། གཞུང་གིས་ང་བཅས་ཊེགསི་འདི་ང་བཅས་ལུ་གཞུང་གིས་འདི་ནང་ལུ་ཅ་ལ་གི་ནང་ལུ་ལྷོདཔ་ད་ལུ་ཁྲལ་འདི་ཨ་ཙི་ཙི་ད་ཡངས་ཆག་ཡོདཔ་ཅིག་སྦེ་ང་བཅས་ཨི་ལེག་ཊིག་གི་ཅ་ལ་གི་ཐད་ཁར་ལྷོདཔ་ད་ལུ་ཅ་ལ་གི་ཁྲལ་ཨ་ཙི་མར་ཕབ་ཅི། དེ་ལས་ཏེ་ད་ཊཱནསི་པོར་ཊེ་ཤཱན་འབད་རུང་ང་བཅས་ལུ་ད་ཡར་མར་སྦེ་ཆ་རོགས་ཅིག་མཛད་ཚུགས་པ་ཅིན་ཨ་ནི་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། ཨིན་རུང་བྷུ་ཊཱན་ཧུན་ཌའི་མོ་ཊརསི་དང་གཞན་མི་ལས་སྡེ་ཚུ་གིས་འབད་བ་ཅིན་སྲོག་ཐེབས་ཅ་ཆས་ཀྱི་གོང་མར་ཕབ་འབད་ནིའི་ཐབས་ལམ་ཚུ་བལྟ་དོ་ཟེར་ཨིནམ་ད་དེ་ཡང་སྐྱེལ་འདྲེན་གྱི་ལཱ་མར་ཕབ་འབད་ནིའི་དོན་ལས་ཅ་ཆས་ཚུ་ཀར་གོ་ཟེར་དོ་སྐྱེལ་མི་སྐྱེལ་འདྲེན་ཚུ་ནང་འབག་འོང་ནི་རྩིས་རྐྱབ་དོ་ཟེར་ཨིན་མས། དེ་ལས་འཕྲུལ་རིག་མ་ལང་པའི་དཀའ་ངལ་སེལ་ཐབས་ལུ་ཐིམ་ཕུག་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གཞེས་ཧིང་ལས་གློག་ཤུགས་སྣུམ་འཁོར་གྱི་ཆོས་ཚན་ཡང་འགོ་བཙུགས་ཏེ་མི་ངོམ་68ལུ་སྦྱོང་བརྡར་ཚུ་བྱིན་ནུག། ཨིན་རུང་མཐུན་རྐྱེན་དང་མཁོ་ཆས་ལངམ་སྦེ་མེདཔ་མ་ཚད་ལྕོགས་གྲུབ་ཡང་གོང་འཕེལ་གཏང་དགོཔ་ཡོདཔ་ལས་སྟབས་མ་བདེཝ་ཚུ་ཐོནམ་ཐོན་ས་འདུག། ཏེ་ད་རེས་གློག་ཤུགས་སྣུམ་འཁོར་གྱི་འཆར་གཞི་འདི་འགོ་བཙུགསཔ་ཅིག་ཨིནམ་མ་ཚད་གློག་ཤུགས་སྣུམ་འཁོར་ཚུ་ཡང་གསརཔ་ཚར་གཅིག་འབདཝ་ལས་བཅོ་ཁ་དེ་ཅིག་ར་རྐྱབ་དགོཔ་མི་ཐོན་དོ་ཡོདཔ་ཨིན་མས། ཨིན་རུང་བཅོ་ཁ་རྐྱབ་སའི་ལྟེ་བ་དང་འཕྲུལ་རིག་ཚུ་ལངམ་སྦེ་མེད་པ་ཅིན་ཡུན་རིང་སུ་འགྱོ་བའི་སྒང་ལས་སྟབས་མ་བདེཝ་ཚུ་ཐོན་ནི་མས་ཟེར་གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་ཚ་གྱང་ལངས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ནད་དྲག་ཟེར་མི་གློག་ཤུགས་ལས་བརྟེན་པའི་གི་གླ་འཁོར་བཏང་མི་34གིས་ཧེ་མའི་བདུན་ཕྲག་ནང་ལུ་ཆེ་མཐོ་ཁྲིམས་ཀྱི་འདུན་ས་ལས་བཏོན་མི་འཁྲུན་ཆོད་ལུ་བསམ་མ་རྫོགས་པའི་ཤུལ་ལུ་ཏེ་ད་རེས་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་ཐིམ་ཕུག་རྫོང་ཁག་གི་ཁྲིམས་ཀྱི་འདུན་སའི་འཁྲུན་ཆོད་འདི་ར་ཆ་གནས་འབད་དེ་ཀུན་ཕན་མོ་ཊརསི་ཟེར་མི་སྣུམ་འཁོར་ཚོང་འབྲེལ་ལས་སྡེ་དེ་གིས་ཏེ་ནད་དྲག་གླ་འཁོར་བཏང་མི་ཚུ་ལུ་རྒུད་འཐུས་སྤྲོད་མ་དགོ་པའི་གི་འཁྲུན་ཆོད་བཏོན་ཏེ་ཡོདཔ་ཨིན་མས། ད་རུང་ཆེ་མཐོ་ཁྲིམས་ཀྱི་འདུན་ས་ལས་ནད་དྲག་གླ་འཁོར་བཏང་མི་35གིས་ཀུན་ཕན་མོ་ཊརསི་ལས་སྡེ་ལུ་མཐོ་གཏུགས་ཀྱི་འཐུས་དངུལ་ཀྲམ་3750སྤྲོད་དགོ་པའི་འཁྲུན་ཆོད་ཡང་བཏོན་ནུག། ཐིམ་ཕུག་རྫོང་ཁག་ཁྲིམས་འདུན་གྱིས་ན་ཧིང་སྤྱི་ཟླ་12པ་ནང་བཏོན་མི་འཁྲུན་ཆོད་དང་འཁྲིལཝ་ད་ཀུན་ཕན་མོ་ཊརསི་ལས་སྡེ་གིས་ཨེམ་ཇི་ཛེཌ་ཨེསི་དང་ནད་དྲག་གི་གླ་འཁོར་བཏང་མི་གཉིས་ཆ་ར་ལུ་རྒུད་འཐུས་སྤྲོད་དགོཔ་མིན་འདུག་ཟེར་ཨིན་མས། ཨིན་རུང་འཁྲུན་ཆོད་དེ་ལུ་བསམ་པ་མ་རྫོགས་པའི་ཤུལ་མ་ཨེམ་ཇི་ཛེཌ་ཨེསི་དང་ནད་དྲག་གི་གླ་འཁོར་བཏང་མི་ཚུ་གིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཧེ་མའི་བདུན་ཕྲག་ནང་བཏོན་མི་ཆེ་མཐོ་ཁྲིམས་ཀྱི་འདུན་སའི་འཁྲུན་ཆོད་དང་འཁྲིལ་བ་ཅིན་ཨེམ་ཇི་ཛེཌ་ཨེསི་གི་གླ་འཁོར་བཏང་མི་ལྔ་ལུ་དངུལ་ཀྲམ་15000རེ་སྤྲོད་དགོཔ་མ་གཏོགས་ནད་དྲག་གི་གླ་འཁོར་བཏང་མི་ཚུ་ལུ་རྒུད་འཐུས་སྤྲོད་དགོཔ་མིན་འདུག་ཟེར་ཨིན་མས། ཏེ་ཨེམ་ཇི་ཛེཌ་ཨེསི་གི་གླ་འཁོར་བཏང་མི་ལྔ་གིས་དུས་ཚོད་དང་འགྲོ་སོང་གི་ཁེ་ཕན་ལུ་བལྟ་སྟེ་ད་ལས་ཕར་མཐོ་གཏུགས་མི་འབད་ནི་སྦེ་ཐག་བཅད་དེ་ཡོདཔ་ཨིན་མས། དེ་བཟུམ་སྦེ་ཀུན་ཕན་མོ་ཊརསི་ལས་སྡེ་གིས་ཡང་ཆེ་མཐོ་ཁྲིམས་འདུན་གྱི་འཁྲུན་ཆོད་དང་འཁྲིལ་ཏེ་ཨེམ་ཇི་ཛེཌ་ཨེསི་གི་གླ་འཁོར་བཏང་མི་ལྔ་ལུ་དངུལ་ཀྲམ་15000རེ་སྤྲོད་ནི་སྦེ་ཡོདཔ་ལས་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་མེད་པས་ཟེར་ཨིན་མས། ཏེ་གནད་དོན་འདི་ཡང་ན་ཧིང་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་55དེ་ཅིག་གིས་ཀུན་ཕན་མོ་ཊརསི་ལས་སྡེ་གི་ཁ་ཐུག་ལས་ཨེམ་ཇི་ཛེཌ་ཨེསི་དང་ནད་དྲག་གི་འགྲུལ་འཁོར་ཚུ་ཁྱད་ཆོས་དང་མ་མཐུན་པའི་ཁར་གསལ་བསྒྲགས་འབད་མི་དང་འཁྲིལ་ཏེ་ཡང་བཀྲམ་སྤེལ་མ་འབད་ཟེར་སླབ་སྟེ་དོ་འགྲན་དང་ཉོ་ཆའི་དབང་འཛིན་ལུ་ཉོགས་བཤད་བཀལ་བའི་ཤུལ་མ་ཐོན་ཡོདཔ་ཨིན་མས། དེ་གིས་སྦེ་གླ་འཁོར་བཏང་མི་ཚུ་གིས་གླ་འཁོར་དེ་ཚང་མ་དགོཔ་སྦེ་དང་ཡང་ཅིན་གླ་འཁོར་ནང་མ་ཚང་མི་མཐུན་རྐྱེན་ཚུ་བཙུགས་ནི་གི་དོན་ལས་ཏི་རུ་ལོག་བྱིན་དགོ་པའི་ཞུ་བ་འབད་ནུག། དེ་སྒང་དོ་འགྲན་དང་ཉོ་ཆའི་དབང་འཛིན་གྱི་རྩོད་རྙོག་སེལ་ཐབས་ཚོགས་ཆུང་གིས་ཀུན་ཕན་མོ་ཊརསི་ལས་སྡེ་ལུ་གླ་འཁོར་ཚུ་གསལ་བསྒྲགས་འབད་མི་དང་འཁྲིལ་ཏེ་མ་བཀྲམ་པར་ཡོདཔ་ལས་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་ཚུ་ལུ་དངུལ་ཀྲམ་30000རེ་སྤྲོད་དགོ་པས་སླབ་ནུག། ཏེ་གནད་དོན་འདི་ནང་འབྲེལ་བ་ཡོད་མི་རྩ་ཕན་གཉིས་ཆ་རའི་ཧོངས་ལས་གྲོས་ཆོད་དེ་ལུ་བསམ་པ་མ་རྫོགས་པའི་ཤུལ་མ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འཁོར་ལམ་ཉམས་བཅོས་ཀྱི་ལཱ་ཚུ་ཡར་དྲག་གཏང་ནི་གི་དོན་ལས་གྲུབ་འབྲས་གཞི་བཞག་གི་འཛིན་སྐྱོང་ལམ་ལུགས་ཅིག་འགོ་བཙུགས་ནུག། ཏེ་མོང་སྒར་ལུ་འབད་བ་ཅིན་ལུང་ཕྱོགས་ཡིག་ཚང་གིས་ལམ་ཧོ་ཀ་བསུབ་ནི་དང་ཚེར་མ་ཚུ་རྫམ་ནི་དེ་ལས་ཏེ་འཁོར་ལམ་བསུབ་མི་ཚུ་བརྩིས་ཏེ་འཁོར་ལམ་ཉམས་བཅོས་ཀྱི་ལཱ་ཚུ་སྡེ་ཚན་འགོ་ཁྲིདཔ་ཅིག་ལུ་སྤྲོད་དོ་ཡོདཔ་ཨིན་མས། ཏེ་དེ་གིས་སྦེ་ལམ་ཉམས་བཅོས་ཀྱི་ལཱ་ཚུ་གན་ཡིག་དང་འཁྲིལ་ཏེ་ལེགས་ཤོམ་སྦེ་འགོ་འདྲེན་འཐབ་ནི་ནང་ཕན་ཐོགས་ཏེ་འདུག། ད་རེས་ལུང་ཕྱོགས་ཡིག་ཚང་འདི་ནང་གྲུབ་འབྲས་གཞི་བཞག་གི་འཛིན་སྐྱོང་ལམ་ལུགས་འོག་ལུ་ལཱ་འབད་མི་སྡེ་ཚན་འགོ་ཁྲིདཔ་14ཡོདཔ་ཨིན་མས། ཏེ་ལམ་ལུགས་འདི་ལས་བརྟེན་སྡེ་ཚན་འགོ་ཁྲིདཔ་ཚུ་གིས་ད་རིམ་བཞིན་དུ་ཏི་རུ་མངམ་སྦེ་ཐོབ་ནི་གི་དོན་ལས་ལཱ་ཚུ་ཞག་དུས་ཀྱི་ཧེ་མ་ལས་མཇུག་བསྡུ་སྦེ་འབད་ནི་ནང་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། སྐྱེས་ལོ་28ལང་མི་སངས་རྒྱས་ཆོས་སྒྲོན་དང་སྐྱེས་ལོ་30ལང་མི་འཇིགས་མེད་འཕྲིན་ལས་འདི་སྡེ་ཚན་འགོ་ཁྲིདཔ་གཉིས་ཨིན་མས། སྤྱི་ལོ་2012ལུ་སངས་རྒྱས་ཆོས་སྒྲོན་གྱིས་ཤེས་རབ་རྩེ་མཐོ་རིམ་སློབ་གྲྭ་དང་འཇིགས་མེད་འཕྲིན་ལས་ཀྱིས་རྒྱལ་བསྡུ་ཚོང་རིག་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། ཏེ་ཁོང་གཉིས་ཀྱིས་སྡེ་ཚན་འགོ་ཁྲིདཔ་སྦེ་ན་ཧིང་སྤྱི་ཟླ་བདུན་པའི་ནང་ལས་ལཱ་འབད་ནི་འགོ་བཙུགས་ནུག། ད་རེས་ཁོང་གཉིས་ཀྱིས་རྒྱལ་པོ་ཞིང་དང་ངང་ལམ་གྱི་གཞུང་ལམ་བདའ་སྟེ་ས་གནས་གཟིམ་བཟོ་རོང་ལས་ཀུ་རི་གོང་རི་འཛོམས་ས་ཚུན་ལམ་ཀི་ལོ་མི་ཊར་24འདི་ཉམས་བཅོས་འབད་དོ་ཡོདཔ་ཨིན་མས། ད་ཆ་རོགས་འདི་ཚུ་གིས་སླབ་ནི་འདུག་པ་ལ་ལུ་ཅིག་གིས་ལགས། ཏེ་ད་ཁྱོད་དཔེ་བཞག་ནི་སྦེ་བལྟ་སྦེ་སྦེ་ཏེ་ལཱ་འབད་མི་ནང་ལས་འབད་བ་ཅིན་སྐྱོ་ཤོས་འདི་ར་ལམ་ཆག་ནི་འདི་ཨིན། ཏེ་ད་ཁྱོད་ཀྱིས་ཨ་ནི་བཟུམ་སྦེ་འབདཝ་ད་ལུ་ཁྱོད་ངོ་མི་ཚ་ཡི་ག་ཟེར་སླབ་དེས་པ་ལགས། ཏེ་ངོ་ཚ་དགོཔ་འདི་ཚུ་ག་ནི་ཡང་མེད་ཟེར་སླབ་ཨིན་ལགས། གཡང་ཟ་དགོཔ་ཡང་མེད། ངོ་ཚ་དགོཔ་ཡང་མེད་ཟེར་ལགས། ག་ཅི་སྦེ་ཟེར་བ་ཅིན་ད་ཕྱི་རྒྱལ་ཁབ་ལས་ཕར་འགྱོ་སྟེ་འབད་རུང་ཡང་མར་ལས་མར་འགྱོ་སྦེ་བལྟ་བ་ཅིན་ལཱ་འབད་ནི་འདི་ང་དེ་བ་ཡང་སྐྱོ་བོ་སྦེ་འབད་མི་འདུག་ལགས་ལ་ལུ་ཅིག། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ས་གོ་གི་ཁྱད་པར་རྐྱངམ་ཅིག་མ་གཏོགས་ཅིག་ཏེ་ལཱ་འབད་ནི་གི་ཐད་ཁར་ལྷོདཔ་ད་ཁྱད་པར་ག་ནི་ཡང་མིན་འདུག་ཟེར། ག་གིས་ཨ་ནི་སྦེ་ཏེ་སླབ་མས་པ་ལགས། ཤིན་ཏུ་ད་ཨ་ནི་སྦེ་ད་ལམ་ཁར་ལཱ་འབད་མི་ཨིན་ཟེརཝ་ད་ལུ་ལགས། རང་གིས་ལཱ་འབད་སྦེ་ཏེ་རང་གི་མི་ཚེ་སྐྱོང་ནི་མས། རང་ཏི་རུ་བཟོ་ནི་གི་གོ་སྐབས་ཅིག་མས་ཟེར་མནོ་སྟེ་གིས་སྦེ་ཨ་ནི་མནོ་བསམ་བཏང་སྟེ་སྦེ་ཟེར་ཞུ་ནི་ཨིན་ལགས། ང་གིས་ལ་ལུ་ཅིག་གིས་ཏེ་ལཱ་ཁྲིམས་འགལ་གྱི་ལཱ་འབད་ཨརཝ་རྐུ་མགུ་སྐོར་རྐྱབ་སྟེ་རོགས་ལཱ་ཨ་ནི་སྦེ་ཡང་བཟའ་མི་འདུག་ཟེར་མནོ་སྟེ་གིས་སྦེ་ཏེ་གནམ་མེད་ས་མེད་གཞན་མི་གིས་ག་ཅི་སླབ་རུང་སླབ་གནམ་མེད་ས་མེད་མནོ་བསམ་བཏང་ནི་མེད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་སྐྱེས་ལོ་61ལང་མི་བསམ་གཏན་ཡང་སྡེ་ཚན་འགོ་ཁྲིདཔ་ཅིག་ཨིནམ་ད་ད་རེས་ཁོ་གི་སྡེ་ཚན་གྱིས་ཀུ་རི་ཟམ་པ་དང་གང་གུ་ལ་གི་བར་ན་ཚལ་མ་བཟུམ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ང་གིས་གཟའ་ཟླཝ་དང་ངལ་གསོ་ཚུ་གི་སྐབས་ལུ་ལས་མི་ཚུ་འཚོལ་ཡོདཔ་མ་ཚད་ངེའི་ཨམ་སྲུ་གིས་ཡང་མོ་ར་ངལ་གསོ་སྡོད་པའི་སྐབས་ཆ་རོགས་འབད་ནི་ཡོད། ཏེ་ལ་ལུ་ཅིག་གིས་ལཱ་ཚུ་ཉིནམ་གཅིག་རྐྱངམ་ཅིག་འབད་དེ་ལོག་མི་འོང་དོ་ཡོདཔ་ལས་གཏན་འཇགས་ཀྱི་ལས་མི་ཐོབ་ནི་འདི་ལཱ་ཁག་འདུག། ཉིནམ་གཅིག་ལཱ་འབད་མི་ཚུ་ལུ་དངུལ་ཀྲམ་500དང་གཏན་འཇགས་ཀྱི་ལས་མི་ཚུ་ལུ་ཟླཝ་རེ་ནང་དངུལ་ཀྲམ་9000རེ་སྤྲོད་དོ། ཏེ་གྲུབ་འབྲས་གཞི་བཞག་གི་འཛིན་སྐྱོང་ལམ་ལུགས་ལས་བརྟེན་མི་ཚུ་གི་འོང་འབབ་བཟོ་ནི་ནང་ཕན་ཐོགས་ཏེ་འདུག། ཁྱིམ་ནང་སྡོད་པ་ཅིན་འོང་འབབ་ག་ནི་ཡང་བཟོ་མི་ཚུགས་པས། ཨིན་རུང་ནཱ་ལུ་ལཱ་ཚུ་འབད་བའི་སྐབས་འོང་འབབ་དུམ་གྲ་རེ་བཟོ་ཚུགས་པས། དེ་གིས་སྦེ་ཁྱིམ་ནང་དགོ་པའི་ཁག་ཆེ་བའི་ཅ་ཆས་ཚུ་ཉོ་སྟེ་ཕམ་ལུ་རྒྱབ་སྐྱོར་འབད་ཚུགས་པས། ལུང་ཕྱོགས་ཡིག་ཚང་ནང་ལས་འགོ་དཔོན་ཚུ་གིས་སླབ་མིའི་ནང་ལས་ཁུངས་ཀྱི་ཁ་ཐུག་ལས་ལམ་ཉམས་བཅོས་ཀྱི་ལཱ་ཚུ་སྡེ་ཚན་འགོ་ཁྲིདཔ་ཚུ་ལུ་བྱིན་མི་འདི་ཡང་རྒྱལ་ཡོངས་ལས་མི་མ་ལང་པའི་དཀའ་ངལ་འདི་སེལ་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་བཤད་མིའི་ནང་ཧེ་མ་འབད་བ་ཅིན་གཏན་འཇགས་ཀྱི་རྒྱལ་ཡོངས་ལས་མི་ཚུ་ཡོད་རུང་གླ་ཆ་ཉུང་སུ་སྦེ་ཡོད་མི་ལུ་བརྟེན་ལས་མི་བརྒྱ་ཆ་70དེ་ཅིག་འཐོན་འགྱོ་ཡི་ཟེར་ཨིན་མས། PBMS ཟེར་ Performance Based Management System ཟེར་འབད་ཞིནམ་ལས་ཏེ་ལོ་བཞི་དང་ལྔ་ཡར་སོང་ནུག། ཨ་ནཱ་ལས་འགོ་བཙུགས་ནུག་ཟེར་ཞུ་ནི་ཨིན་ལགས། ཏེ་འགོ་བཙུགས་དགོ་མི་དམིགས་དོན་འདི་ཡང་གཙོ་བོ་ར་ཏེ་ལགཔ་འདི་ཚུ་མ་ཐོབ་པ་ལུ་བརྟེན་ཏེ་གིས་སྦེ་ཏེ་ད་ཨ་ནི་སྦེ་ཀོན་ཊེཀ་བཟུམ་ཅིག་སྦེ་ཏེ་འགོ་བཙུགས་ནུག་ཟེར་ཞུ་ནི་ཨིན་ལགས། ད་གལ་སྲིད་ག་དེམ་ཅིག་གིས་ཁོང་གིས་ཏེ་ལཱ་ང་བཅས་ཀྱི་རྩིས་ཁྲ་དང་གཅིག་ཁར་ཟླཝ་གཅིག་གི་ཏེ་རིང་ལུ་ང་བཅས་ཀྱི་གན་རྒྱ་ལྟར་དུ་ཁོང་གིས་ལཱ་སྒྲུབ་མ་ཚུགསཔ་འདྲཝ་ཅིག་འབད་བ་ཅིན་བརྒྱ་ཆ་ག་དེམ་ཅིག་མ་སྒྲུབ་པས་ག་ཨ་ནེམ་ཅིག་བརྒྱ་ཆ་འདི་ཚུ་ག་བརྒྱ་ཆ་ལས་འབད་ཞིནམ་ལས་བཏོག་བཞག་འོང་ཟེར་ཞུ་ནི་ཨིན་ལགས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒྱལ་ཁབ་ནང་གྲུབ་འབྲས་གཞི་བཞག་གི་འཛིན་སྐྱོང་ལམ་ལུགས་འདི་སྤྱི་ལོ་2019ལུ་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ལའུ་རི་རྒེད་འོག་ལྟེ་བའི་གི་ལམ་རྩི་ནང་བཏང་ནི་གི་ལཱ་ཚུ་མཇུག་མ་བསྡུ་བར་ཡོདཔ་ལས་ཏེ་གཡུས་ཁའི་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་ན་ཧིང་སྤྱི་ཟླ་གསུམ་པའི་ནང་ལུ་ཁག་འབག་སྟེ་ཆ་མེད་བཏང་བའི་ཤུལ་ལུ་ལཱ་ཚུ་ལོག་འགོ་བཙུགས་མ་ཚུགས་པར་འདུག། ད་ལྟོ་ཚུན་ཚོད་ལམ་ཀི་ལོ་མི་ཊར་12དེ་ཅིག་ལས་བརྒལ་རྩི་ནང་མ་བཏང་པར་ཡོདཔ་ད་ད་རུང་ལམ་ཀི་ལོ་མི་ཊར་24དེ་ཅིག་རྩི་ནང་བཏང་དགོཔ་ཡོདཔ་ཨིན་མས། ཏེ་ལམ་འདི་བདའ་སྟེ་ས་གོ་ལ་ལུ་ཅིག་ནང་ཧོ་ཀ་ཚུ་འཐོན་ཏེ་ཡོདཔ་མ་ཚད་འཕྲལ་འཕྲལ་ར་ས་གོ་ལ་ལུ་ཅིག་འདམ་པ་ཁོག་ཁོག་ལུ་འགྱུར་དོ་ཡོདཔ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་ལམ་རྩི་ནང་བཏང་ནི་གི་ལཱ་འདི་སྤྱི་ལོ་2021སྤྱི་ཟླ་ལྔ་པའི་ནང་ཁག་འབག་ཅིག་ལུ་སྤྲོད་ཡོདཔ་ད་ལཱ་འདི་ཡང་གོ་རིམ་གསུམ་སྦེ་བགོ་བཀྲམ་འབད་ནུག། ཨིན་རུང་ལཱ་གོ་རིམ་དང་པ་དང་གཉིས་པའི་ལཱ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་པའི་ཤུལ་མ་ཁག་འབག་འདི་ཆ་མེད་བཏང་མི་ལས་ཚུར་རྩི་ནང་བཏང་ནི་གི་ལཱ་ཚུ་དེ་སྦེ་ར་ལུས་སོཔ་ཨིན་མས། རྒེད་འོག་བདག་སྐྱོང་གིས་འབད་བ་ཅིན་ལཱ་འདི་རྫོང་ཁག་གི་ཁ་ཐུག་ལས་ལོག་རིན་བསྡུར་འབད་འོང་ཟེར་ཨིན་མས། ཨིན་རུང་ད་རེས་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ལས་མི་སེར་ཚུ་ལུ་སྟབས་མ་བདེཝ་སྦོམ་ཐོནམ་མས། ཏེ་འཕྲལ་འཕྲལ་ར་སྣུམ་འཁོར་ཚུ་བཅོ་ཁ་རྐྱབ་དགོཔ་ཐོན་དོ་ཡོདཔ་མ་ཚད་ས་སྣུམ་གྱི་དོན་ལས་འགྲོ་སོང་ཡང་མཐོ་སུ་སྦེ་གནསཔ་མས། ཁག་འབགཔ་གི་ཁ་ཐུག་ལས་ལཱ་འདི་འགོ་བཙུགས་ཡོད་རུང་མཇུག་མ་བསྡུ་བར་ཡོདཔ་ལས་དཀའ་ངལ་འདི་ག་ཅི་ཨིན་ན་ར་མི་ཤེས་པས། ཏེ་ད་རེས་འགོ་བཙུགས་ཡོད་མི་ལཱ་འདི་མཇུག་བསྡུ་དགོཔ་འོང་ཟེར་མནོཝ་མས། ལཱ་འདི་མཇུག་བསྡུ་ཚུགས་པ་ཅིན་བཀའ་དྲིན་ཆེ་ནི་མས། འགོ་བརྩམས་ནི་བཙུགས་ཐག་ཁན་གི་བུ་ལོང་འཕྲོ་མཐུད་ཨ་ནི་དོ་དོ་རང་ཤོར་གནང་ནི་ལགས་ཨ་ནི་གནམ་མེད་ས་མེད་བཀའ་དྲིན་ཆེ་ལུ་དགེ་བ་ཆེ་ལུ་ཧེ་ལགས་དང་མ་ཕེ་ལགས་ཨ་ནི། Shin beskosta unya ba phini ani shola rambar ki han. མ་གཞི་ཁག་འབགཔ་འདི་གིས་ལམ་འདི་བདའ་སྟེ་རྡོ་རུག་ཚུ་བཞིཔ་ཡོད་རུང་ལཱ་ཚུ་འཕྲོ་མཐུད་འབད་མ་ཚུགས། ཏེ་གནམ་དགུན་ལུ་དཀའ་ངལ་དེ་ཅིག་ར་མེད་རུང་གནམ་བྱཱར་ལུ་ལམ་འདི་འདམ་པ་ཁོག་ཁོག་འགྱུར་ཏེ་གྱེས་ཐག་རྐྱབ་དོ་ཡོདཔ་ལས་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འཐབ་མི་ཚུགས་པས། Shin kutila la drinda unya mote lamba phak buni. དེ་ལུ་རྫོང་ཁག་བཟོ་རིག་འགོ་དཔོན་དང་འཁྲིལཝ་ད་ཁོང་གི་ཁ་ཐུག་ལས་ལཱ་ཚུ་དེ་འཕྲོ་ལས་ར་ལོག་འགོ་བཙུགས་མ་ཚུགས་མི་འདི་རྫོང་ཁག་བདག་སྐྱོང་གིས་རྩིས་ཐོ་དང་རྩིས་ཁྲ་ཚུ་བདེ་སྒྲིག་འབད་དགོ་པའི་ཁར་ཁག་འབགཔ་དང་གཅིག་ཁར་བཟོ་སྐྲུན་གྱི་ལཱ་དང་འབྲེལ་བའི་གནད་དོན་ཚུ་སེལ་དགོཔ་ཐོན་ཡི་ཟེར་བཤད་ཅི། ད་རེས་རྫོང་ཁག་གི་ཁ་ཐུག་ལས་རྩི་ནག་གི་ཚབ་ཚུ་རྩི་འདམ་ཚུ་བཏང་ནི་གི་འཆར་གཞི་ཡོདཔ་ད་དེ་ཡང་ཡུན་བརྟན་སྦེ་གནས་ཚུགས་མི་ལུ་བརྟེན་ཏེ་ཨིན་མས། ད་རུང་བཟོ་རིག་འགོ་དཔོན་གྱིས་སླབ་མི་ནང་ལམ་ཀི་ལོ་མི་ཊར་6ནང་རྩི་འདམ་བཏང་ནི་གི་ལཱ་འདི་བདུན་ཕྲག་གཅིག་དང་གཉིས་ཀྱི་ནང་འཁོད་ར་ཁག་འབགཔ་གསརཔ་ཅིག་ལུ་རྩིས་སྤྲོད་འོང་ཟེར་ཨིན་མས། ཨིན་རུང་ལམ་ཀི་ལོ་མི་ཊར་18བདའ་སྟེ་རྩི་འདམ་ཚུ་བཏང་ནི་གི་དོན་ལས་རྒེད་འོག་བདག་སྐྱོང་གིས་མ་དངུལ་འཚོལ་བའི་བསྒང་ར་འདུག། ཀོན་ཊེཀ་ཊར་ལས་ལོག་རི་ཀ་བར་འབད་ཞིནམ་ལས་ཏེ་ང་བཅས་ད་རུང་ཐེབས་སྦེ་འབད་ནི་གི་འཆར་གཞི་དེ་སྦེ་ཡོད་ཟེར་ཞུ་ནི། ད་ལྷག་ལུས་འབད་བ་ཅིན་ཏེ་ད་ལྟོ་སེན་ཊར་བ་ཇེཊ་ནང་ལུ་ཏེ་ག་དེ་སྦེ་ཨ་ནི་འབད་ཚུགས་ནི་མས་ག་ང་བཅས་ཏེ་ཐབས་ལམ་འདི་ཚུ་སྟོན་ཏེ་ར་ཡོད་ཟེར་ཞུ་ནི། ཏེ་འབད་ཚུགས་པ་ཅིན་ཏེ་ནཱ་ཕར་སེན་ཊར་བ་ཇེཊ་ནང་ལས་ང་བཅས་རྫོང་ཁག་ཊེན་ཌར་ཀོ་མི་ཊི་ནང་བཙུགས་སྦེ་ཏེ་ནཱ་ལུ་ཏེ་གནང་དགོཔ་སྦེ་དེ་སྦེ་ར་ཞུ་སྟེ་ཡོད་ཟེར་ཞུ་ནི་ལགས། ཏེ་ལའུ་རི་རྒེད་འོག་ལྟེ་བའི་ལམ་འདི་སྤྱི་ལོ་2015ལུ་སེལ་བའི་ཤུལ་མ་རྒེད་འོག་འདི་ནང་གི་བཟའ་ཚང་500ལྷགཔ་ཅིག་ལུ་ཕན་ཐོགས་ཏེ་ར་ཡོདཔ་ཨིན་མས། དེ་བཟུམ་སྦེ་ལམ་འདི་གིས་གསེར་ཐིག་རྒེད་འོག་གི་ས་གོ་ལ་ལུ་ཅིག་ལུ་ཡང་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཚེས་10བཟུམ་གྱི་ས་གནས་ཀྱི་དུས་སྟོན་ཚུ་གི་དོན་ལས་མ་དངུལ་ལོགས་སུ་སྦེ་བགོ་བཀྲམ་འབད་དེ་མེདཔ་ལས་ཏེ་ས་གནས་ཀྱི་འགོ་ཁྲིདཔ་དང་མི་ཚུ་གིས་དུས་སྟོན་ཚུ་འགོ་འདྲེན་འཐབ་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། དེ་བཟུམ་སྦེ་དབང་འདུས་ཕོ་བྲང་རྫོང་ཁག་དར་དཀར་རྒེད་འོག་ནང་ལུ་དུས་རབས་17པའི་ནང་ལས་གནང་སྲོལ་ཡོད་མི་གི་ཏེ་དབུ་མ་ཚེས་10ཟེར་མི་གི་རྩ་ཅན་གྱི་དུས་སྟོན་འདི་འགོ་འདྲེན་འཐབ་ནི་ནང་ཡང་གདོང་ལེན་བྱུང་དོ་ཡོདཔ་ཨིན་མས། ཏེ་ད་རེས་ཚེས་10འདི་ས་གནས་ཀྱི་མི་ཚུ་ལས་ཞལ་འདེབས་ཚུ་བསྡུ་སྟེ་འགོ་འདྲེན་འཐབ་དོ་ཡོདཔ་ཨིན་རུང་ཐབས་ལམ་འདི་ཡུན་བརྟན་སྦེ་གནས་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ལོ་ལྟར་གྱི་དབུ་མ་ཚེས་10འདི་ས་གནས་འདི་ནང་ཡོངས་གྲགས་ཅན་ཅིག་སྦེ་བརྩི་དོ་ཡོདཔ་ད་ཚེས་10འདི་ཡང་དུས་རབས་17པའི་ནང་དབུ་མ་དཔོན་སློབ་བྱ་བཏང་པད་དཀར་བཀྲ་ཤིས་ཀྱི་སྐབས་ལུ་གཞི་བཙུགས་འབད་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་ཉིནམ་གཉིས་ཀྱི་ཚེས་10འདི་ཡང་རང་ཟླ་གཉིས་པའི་ནང་ཉིནམ་གཅིག་དབུ་མ་རྫོང་ནང་དང་ཉིནམ་གཅིག་དབུ་མ་ཆོས་གླིང་དགོན་པའི་ནང་གནང་དོ་ཡོདཔ་ཨིན་མས། ཚེས་10འདི་ནང་བཅའ་མི་འཆམ་ཚུ་ཡང་རྫོང་ཚུ་ནང་ལས་ཕར་བཅའ་མི་གཞན་མི་འཆམ་ཚུ་དང་ཕྱདཔ་ད་མ་འདྲཝ་ཅིག་སྦེ་ར་ཡོདཔ་ཨིན་མས། ཏེ་ཚེས་10འདི་གི་དོན་ལུ་འཆམ་གྱི་ལེའུ་སྟོན་མི་ཡང་ཐིམ་ཕུག་དགེ་བསྙེན་ཁ་ལས་འཁྱིད་དོ་ཡོདཔ་ད་འདི་ཡང་དགེ་བསྙེན་ཁ་སྤྱི་གཞི་དགོན་པ་ལུ་གནང་སྲོལ་ཡོད་མི་འཆམ་གྱི་ལེའུ་ཚུ་དང་གཅིག་ཁར་ཆ་འདྲ་སུ་ཅིག་སྦེ་ཡོད་མི་ལུ་བརྟེན་ཏེ་ཨིན་མས། མི་ཚུ་དང་འཁྲིལཝ་ད་ད་རེས་ཅ་ནམ་དང་ཞབས་ཏོག་གི་གོང་ཚད་ཚུ་མགྱོགས་དྲགས་སྦེ་ཡར་སེང་འགྱོ་དོ་ཡོདཔ་ལས་ཞལ་འདེབས་བསྡུ་མི་མ་དངུལ་ཚུ་གིས་ལང་ཚུགས་པ་ལུ་ལཱ་ཁག་བཏངམ་མས་ཟེར་ཨིན་མས། ད་རུང་མི་ཚུ་གིས་བཤད་མི་ནང་མ་དངུལ་མ་ལང་པའི་དཀའ་ངལ་ལས་བརྟེན་ལམ་སྲོལ་འདི་ཉམས་སྲུང་འབད་ནི་ནང་ལཱ་ཁག་འོང་ནི་མས་ཟེར་ཨིན་མས། ཏེ་ད་ང་བཅས་ནཱ་གི་དབུ་མ་ཚེས་10འདི་ཏེ་ད་སེམས་ཕམ་སི་སི་སྦེ་མ་གཞི་ད་ལྟོ་ཚུན་ཚོད་ཀྱི་ནང་ན་ལུ་འདི་མ་བཅག་པར་སོར་ཅིག་རྐྱབ་སྟེ་ར་ཡོད་ལགས། རོགས་ཀྱིས་ཕྱི་ཁ་གི་མི་གིས་སླབ་སྟེ་འབད་རུང་འདྲ་ནང་ན་རང་གིས་ཏེ་མི་གིས་སླབ་སྟེ་འབད་རུང་འདྲ་ཐ་ན་ར་ཁོང་ར་འཆམ་འཆམ་མི་ཚུ་གི་ཁ་ཐུག་ལས་ར་འབད་དེ་འབད་རུང་ཨ་ཞང་དགའ་བོ་ད་ང་བཅས་འདི་ཉམས་དོ་ཟེར་ཆ་རོགས་ཅིག་འབད་མི་ཚུགས་པས་ག་ཟེར། ང་བཅས་ཀྱིས་ཆ་རོགས་འབད་བ་ནི་ཏེ་ཕྲང་སྟེ་ར་ཞུ་དགོ་པས་ལགས། ང་བཅས་ར་གི་ཏེ་ད་ལམ་སྲོལ་བདག་འཛིན་འབད་ནི་གི་ལམ་སྲོལ་འདི་ཉམས་པ་སོར་བཅུག་འབད་ནི་གི་མ་དངུལ་འདི་ང་བཅས་རྒེད་འོག་ནང་བཞག་ནི་གི་དབང་ཚད་འདི་མིན་ནུག་ཟེར་ཞུ་ནི། ཏེ་ཚེས་10འདི་ཁར་འཆམ་དང་ཞབས་ཁྲ་རྐྱབ་མི་30ལྷགཔ་ཅིག་དགོཔ་ཡོདཔ་ད་ཁོང་ཆ་ཁྱབ་ལུ་བྱ་བ་འབད་བའི་དུས་ཚོད་ཁར་ཉིནམ་རེ་ནང་དངུལ་ཀྲམ་300དང་ཚེས་10འི་སྐབས་ལུ་འབད་བ་ཅིན་དངུལ་ཀྲམ་སྟོང་ཕྲག་རེ་སྤྲོད་དགོ་དོ་ཡོདཔ་ཨིན་མས། ཏེ་རྒཔོ་དང་འཁྲིལ་བ་ཅིན་ཚེས་10འདི་འགོ་འདྲེན་འཐབ་ནི་གི་དོན་ལས་ལོ་ལྟར་བཞིན་དུ་ར་དངུལ་ཀྲམ་འབུམ་གསུམ་དེ་རེ་ཟད་འགྲོ་བཏང་དགོཔ་ཐོནམ་མས་ཟེར་ཨིན་མས། འཆམ་ཅིག་ལེགས་ཤོམ་སྦེ་ལྷབ་དགོ་རུང་སློབ་དཔོན་ཞུ་དགོ་པས་ལགས། སློབ་དཔོན་འདི་ཞུ་བའི་སྒང་ལས་ཏེ་རོགས་ས་ཐག་རིང་ས་ལས་བྱོན་མི་སྒང་ལས་དེ་ལུ་ཕུལ་ནི་གི་འཐུས་ཅིག་དགོ་པས་ལགས། ནཱ་སྡོད་མི་ཚུ་འབད་དེ་འབད་རུང་ར་འཆམ་ཅིག་ལྷབ་དགོ་པས་ལགས། འཆམ་ལྷབ་ད་གྷན་ཊ་གཅིག་གཉིས་འཆམ་ལྷབ་སྦེ་ཏེ་བྱང་ཚུགས་པའི་གི་འཆམ་མེན་མས། ཏེ་དང་ཕུ་སྟོན་ཁ་ལས་ར་རོགས་སྔོན་དང་ཕུ་ལས་ཀྱི་ལམ་ལུགས་སྲོལ་དང་བྱིན་རླབས་ཅན་གྱི་འཆམ་ལེའུ་མཁས་མཆོག་དེ་དང་གཅིག་ཁར་ལུ་གདངས་མགུར་མ་འདི་ཚུ་འབད་བའི་སྒང་ལས་ཏེ་ཡོདཔ་ཅིག་རྡོག་རྡོག་སྦེ་ལྷབ་པའི་སྒང་ལས་ཏེ་ག་ར་མི་ནང་པའི་བུ་ཚུ་སྦེ་ལཱ་འབད་ཚར་བའི་སྒང་ལས་དེ་ཚུ་ལས་ཏེ་ད་འཐུས་ཅིག་མ་ཕུལ་བ་ཅིན་ཏེ་ཉམས་མི་འདི་ལུ་ལེགས་ཤོམ་བཟོ་ཚུགས་པར་ལཱ་ཁག་འདུག་ལགས། མི་ཚུ་དང་འཁྲིལཝ་ད་ག་དེམ་ཅིག་སྦེ་ཚེས་10འདི་མ་གནང་བར་ལུས་སོང་པ་ཅིན་ས་གནས་འདི་ནང་རང་བཞིན་གྱི་རྐྱེན་ངན་དང་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་ཡོད་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་ཚེས་10་འདི་བཟའ་ཚང་དང་ཆ་རོགས་ཚུ་དང་གཅིག་ཁར་འཛོམས་ཏེ་དགའ་སྤྲོ་སྟོན་ནི་རྐྱངམ་ཅིག་མེན་པར་མི་སྡེ་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ཀྱི་དོན་ལས་ཡང་ཨིན་ཟེར་ཨིན་མས། བར་སྐབས་ཅིག་ལུ་ཨ་ཙི་ཅིག་ང་བཅས་འཆམ་མི་གཟུགས་འདི་ཚུ་ཉམས་ནི་བཟུམ་ཏེ་ཨ་ནི་མི་གིས་ལྟདམོ་ལྟ་ནི་འདི་ཉམས་ནི་བཟུམ་ཅིག་འགྱོ་ཡི་ལགས། ཧེ་མ་ལས་སྦེ་ཉམས་སོང་ཉམས་སོང་ང་བཅས་ར་ཏེ་ད་གཞན་ཉམས་མེན་མས་ལགས། རང་གི་གཡུས་ཀྱི་མིང་གཏམ་འདི་ར་མར་འགྱོཝ་མས་ལགས། དེ་ལས་ཏེ་དེ་གི་ཚ་གྱང་འདི་ང་བཅས་སྦོམ་སྦེ་ལགས། ཁོང་འཆམ་རྐྱབ་མི་ཚུ་ལུ་ང་བཅས་སླབ་སླབ་ཨ་རྟག་ར་ཞུ་ཞུ་ས་ཡོད་ལགས། ཝའེ་ཁྱེད་ཀྱིས་ཨ་ནི་ཅོག་ཁུ་རྐྱབ་མི་ཚུགས་པས་ཟེར། ཨ་ནི་ཚུ་ག་དེ་སྨོ་ཟེར། ད་ང་བཅས་རྐྱབ་པའི་ངང་མི་འདྲ་བས་ཟེར་ང་བཅས་ཁོང་ལུ་དེ་སྦེ་ར་ཞུ་ཡི་ལགས། ད་ག་ཅི་སྨོ་ཟེར་མི་ཤེས་ཉམ་ཆུང་དེ་ལས་ཨ་ནི་བཟུམ་སྦེ་འབད་དེ་རང་མགོ་རང་འདྲོངས་སྦེ་སྡོདཔ་མས། ཨིན་ནི་འབད་ས་ཅིག་རུང་ཏེ་མ་ཉམས་གོང་འཕེལ་ལས་ཉམས་པ་སོར་ཆུད་ཀྱི་དོན་ལས་འབད་ཞིནམ་ལས་ང་བཅས་ར་ག་ར་དེ་བཟུམ་སྦེ་འབདཝ་ད་ལུ་ཏེ་ཨ་ཙི་རེ་ཏེ་གཞུང་གི་ཁ་ཐུག་ལས་མཛད་དང་མཛད་བཞིན་དུ་ཨིན་མས། ད་ལྟོ་ཡང་ཐོན་ཚུགས་པ་ར་མཛད་བྱོན་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འགོ་དཔོན་ཚུ་གིས་སླབ་མི་ནང་མི་སྡེ་ནང་དེ་བཟུམ་གྱི་དུས་སྟོན་ཚུ་འགོ་འདྲེན་འཐབ་ནི་གི་དོན་ལས་གཞུང་ལས་མ་དངུལ་ལོགས་སུ་སྦེ་བགོ་བཀྲམ་འབད་ནི་མེད་ཟེར་ཨིན་མས། ཏེ་དེ་བཟུམ་གྱི་དུས་སྟོན་ཚུ་འགོ་འདྲེན་འཐབ་ནི་གི་དོན་ལས་མ་དངུལ་ལངམ་སྦེ་བགོ་བཀྲམ་མ་འབད་ཚུན་ཚོད་མི་ཚུ་གིས་དུས་སྟོན་དེ་བཟུམ་འགོ་འདྲེན་འཐབ་ནི་གི་དོན་ལས་ཞལ་འདེབས་ཚུ་ལུ་རེ་དགོཔ་ཐོན་ཏེ་ར་སྡོད་ནི་ཨིནམ་མ་ཚད་ལམ་སྲོལ་དེ་ཚུ་ཡང་ཉམས་འགྱོ་ནི་གི་ཉེན་ཁ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཁབ་ནང་ཁྱད་རིག་དང་ལྡན་པའི་འཕྲུལ་རིག་དང་བཅོ་ཁ་རྐྱབ་སའི་གི་མཐུན་རྐྱེན་ཚུ་ལངམ་སྦེ་མེདཔ་ལས་འབྲུག་གི་གློག་ཤུགས་ལུ་བརྟེན་པའི་འགྲུལ་འཁོར་གྱི་འཆར་གཞི་ཨམ་ལུ་གདོང་ལེན་བྱུང་དོ་ཡོདཔ་ཨིན་མས། རྒྱལ་ཁབ་ནང་ཚེས་10་བཟུམ་གྱི་ས་གནས་ཀྱི་དུས་སྟོན་ཚུ་གི་ཐོག་ལུ་མ་དངུལ་ལོགས་སུ་སྦེ་བགོ་བཀྲམ་འབད་དེ་མེདཔ་ལས་ས་གནས་ཀྱི་དུས་སྟོན་ཚུ་འགོ་འདྲེན་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་དང་ཏེ་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་2་པའི་ཚེས་18་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་སྟོད་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ལེགས་པའི་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་ཏེ་དུར་ཁྲོད་གསརཔ་བཅའ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། ཉིནམ་ཆུ་ཚོད་12་དང་སྐར་མ་25་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2་པའི་ཚེས་19་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་སྟོད་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་རླུང་རྟ་བཅའ་ནི་གཤིན་པོའི་གི་ལས་སྣ་འབད་ནི་དང་ཏེ་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཉིནམ་ཆུ་ཚོད་1་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་ཏེ་ཅིག་སྦེ་ཞུ་ཚརཝ་དང་གཅིག་ཁར་ཏེ་ད་རུང་ར་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། དེ་བཞིན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དངུལ་ཁང་གི་མཐུན་རྐྱེན་དང་ཞབས་ཏོག་ཚུ་ཡར་དྲག་བཟོ་ཐབས་ལུ་ཀོར་བེང་ཀིང་ཨིན་ཕ་ར་སི་ཊག་ཅར་དང་སོཕ་ཝེར་འདི་ཨོ་རི་ཀལ་ཕི་ལེགསི་ཀིའུབ་ཀོར་བེང་ཀིང་སོཕ་ཝེར་གྱི་ཐོག་ལུ་རྒྱ་སྐྱེད་འབད་དོ་ཡོདཔ་ཨིན་མས། དེ་སྦེ་རྒྱ་སྐྱེད་འབད་དོ་ཡོད་མི་དང་འབྲེལ་རྩིས་ཁྲ་ཨང་ཚུ་ཡང་ལག་ལེན་འཐབ་ནི་ལུ་སྟབས་བདེ་ཏོག་ཏོ་བཟོ་ཐབས་ལུ་ཧེ་མ་ཨང་གནས་13་ཡོད་མི་ལས་དགུ་ལུ་མར་ཕབ་སྦེ་བཟོ་ནི་ཨིནམ་ལས་ཚོང་མགྲོན་པ་ཚུ་གིས་རྩིས་ཁྲ་ཨང་གསརཔ་ཚུ་རང་སོའི་ཐོ་བཀོད་ཡོད་པའི་གློག་འཕྲིན་ཁ་བྱང་གི་ཐོག་ལས་ཐོབ་ཚུགས་ནི་དང་དེ་མཐུན་སྦེ་ཡོད་པའི་ཁ་གསལ་ཚུ་ཡང་ཡོངས་འབྲེལ་རིམ་ལུགས་ཨེམ་པེ་དང་ཨིན་ཊར་ནེཊ་བེང་ཀིང་གི་ཐོག་ལས་ཐོབ་ཚུགས་ཟེར་ཨིན་མས། དེ་སྦེ་རྒྱ་སྐྱེད་འབད་དོ་ཡོད་མི་དང་བསྟུན་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ཚུ་ག་ར་སྤྱི་ཟླ་3པའི་སྤྱི་ཚེས་29ལུ་སྒོ་བསྡམ་བཞག་ནི་ཟེར་ཨིནམ་ད་ཡོངས་འབྲེལ་རིམ་ལུགས་ཨེམ་པེ་གི་ཞབས་ཏོག་ཚུ་ཡང་སྤྱི་ཟླ་3པའི་སྤྱི་ཚེས་29ཉིན་མ་ཆུ་ཚོད་2ལས་སྤྱི་ཟླ་4པའི་སྤྱི་ཚེས་1དྲོ་པ་ཆུ་ཚོད་9ཚུན་སྤྱོད་མི་ཚུགས་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འབད་རུང་གོང་འཁོད་དུས་ཚོད་ཀྱི་དོན་ལུ་དངུལ་ཚུ་ལངམ་སྦེ་བཏོན་བཞག་དགོ་པའི་དྲན་སྐུལ་འབདཝ་ཨིན་པས། ཁ་གསལ་གྱི་དོན་ལུ་བཅད་ཁྲལ་དགོངས་ཡངས་ཨང་600700དང་ཝཊསི་ཨེཔ་17123313ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཁུ་བྱུག་ལ་དང་རུ་ཏོ་ཁ་དེ་ལས་ཁི་ལི་ཁ་ཚུ་ནང་ལུ་མི་ཊར་35འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་བགོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་18ཀྱི་ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་པས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4_27དེ་ལས་17141880དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩིས་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེ་ལི་ནོ་སིག་མ་མོ་ཌེལ་2016འབད་མི་སྣུམ་འཁོར་འདི་རིན་བསྡུར་ཚོང་སྒྱུར་འབད་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩིས་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.oag.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་5ལུ་རྩིས་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.oag.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་770000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་རྡོ་འབག་མི་སྣུམ་འཁོར་ཚུ་གི་དོན་ལུ་རྡོ་བཀལ་ནི་གི་མཐོ་ཚད་ཚུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2001མའི་གི་དོན་ཚན་417དང་418དེ་ལས་419ནང་ལུ་བཀོད་དེ་ཡོད་མི་ལུ་གནས་དགོ་ཟེར་མས། དེ་ཡང་སྣུམ་འཁོར་བར་མ་དང་ཆེ་བ་ཚུ་ནང་ལུ་རྡོ་བཀལ་ནིའི་མཐོ་ཚད་དེ་སྣུམ་འཁོར་གྱི་རྡོ་ཁྲམ་ལས་བརྒལ་ཏེ་བཀལ་མི་ཆོག་ནི་དང་དེ་ཡང་སྒྲིག་གཞི་ཟུར་བཀོད་གཉིས་པའི་ནང་ལུ་རྡོ་འབག་ནི་གི་ཚད་གཞི་བཀོད་ཡོད་མི་དང་འཁྲིལ་ཏེ་ཨིན་མས། རྡོ་བཀལ་ཡོད་མི་དང་མ་བཀལ་བར་ཡོད་མི་སྣུམ་འཁོར་ཆུང་བ་ཚུ་གི་ལྗིད་ཚད་དེ་སྣུམ་འཁོར་དེ་གི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིནམ་ད་རྡོ་ཁྲམ་ནང་ལུ་བཀལ་མི་ཁུར་ཆ་གི་མཐོ་ཚད་དེ་ཡང་སེན་ཊི་མི་ཊར་30ལས་ལྷག་སྟེ་བཀལ་མི་ཆོག་ཟེར་ཨིན་མས། དུས་འཁོར་ཆུང་བ་ཚུ་གི་དོན་ལུ་འབད་བ་ཅིན་ཁུར་ཆ་དེ་གི་མཐོ་ཚད་ཚུ་སྣུམ་འཁོར་དེ་གི་རྡོ་ཁྲམ་ལས་སེན་ཊི་མི་ཊར་30ལས་ལྷག་ནི་མི་འོང་ནི་ཨིནམ་ད་རྡོ་བཀལ་ཡོད་མི་སྣུམ་འཁོར་དེ་གི་ལྗིད་ཚད་དེ་ཡང་སྣུམ་འཁོར་གྱི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་མས། དེ་འབདཝ་ལས་རྡོ་བཀལ་ནི་གི་དོན་ལུ་བཟོ་བཅོས་འབད་ཡོད་མི་སྣུམ་འཁོར་ཆེ་བ་དང་བར་མ་དེ་ལས་སྣུམ་འཁོར་ཆུང་བ་དང་དུས་འཁོར་ཆུང་བ་ཚུ་གིས་དེ་བཟུམ་གྱི་བཟོ་བཅོས་ཚུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཤུབ་དགོ་པའི་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་དེ་ལུ་མ་གནས་པ་ཅིན་ཁྲིམས་ལུགས་དང་འཁྲིལ་ཉེས་བྱ་ཡངས་ཆག་མེད་པར་བཀལ་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ར་ལྷན་ཁག་གི་ཏེ་བློན་པོ་ཚུ་དང་གཅིག་ཁར་ལུ་ད་ངོ་སྤྲོད་ཀྱི་ལས་རིམ་ཕུལཝ་དང་གཅིག་ཁར་ལུ་ད་འདི་ནང་ལུ་གཙོ་བོ་ར་ཏེ་ད་རིས་ད་ལྷན་ཁག་གི་ཁ་ཐུག་ལས་ད་ནཱ་ལས་ཕར་ཏེ་ང་བཅས་ར་ད་སྲིད་བྱུས་དང་ལམ་ལུགས་དེ་ལས་ཏེ་ཁས་བླངས་གསལ་བསྒྲགས་འབད་ཡོད་མི་གུ་གཞི་བཞག་སྟེ་གིས་སྦེ་འདི་ནང་ལུ་ཏེ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་རྒྱང་བསྒྲགས་ཞུ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་བྱོན་གནང་མི་འདི་ཏེ་ང་བཅས་ར་ནང་སྲིད་ལྷན་ཁག་ནང་ལས་ཏེ་མི་སྤྱི་བློན་པོ་ཏེ་ཚེ་རིང་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ནཱ་བཙག་འཐུ་ནང་ལུ་བཅའ་མར་གཏོགས། དེ་ལས་བཙག་འཐུ་འདི་གྲུབ་ཞིནམ་ལས་ཚུར་ཏེ་ད་རིས་འདི་ནང་དོན་ནི་ལས་ནཱ་ལྷན་ཁག་གི་གོ་གནས་ཅིག་བཞེས་སྦེ་འབདཝ་ད་ལུ་ཏེ་འདི་ནང་ལུ་ནཱ་གི་ཁ་ཐུག་ལས་ད་རིས་ཏེ་དེ་སྦེ་ཕྱག་ལཱ་འདི་ཚུ་མཛད་དེ་གིས་སྦེ་ད་རིས་བཙག་འཐུ་གྲུབ། དེ་ལས་ཨ་ནེམ་ཅིག་གི་ཏེ་གོ་གནས་ནང་ལུ་ལྷོད་དེ་གིས་སྦེ་འབདཝ་ད་ལུ་སྤྱིར་བཏང་ད་ནཱ་ལས་ཕར་བཀའ་དྲིན་དགའ་ཚོར་ག་ཅི་ར་བསམ་ནི་རུང་དང་པ་ར་ཨ་ནི་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ལགས། ད་ད་རིས་ངོ་སྤྲོད་ཀྱི་ཏེ་ལས་རིམ་གཟིགས་ཏེ་སྦེ་ཏེ་བཞུགས་མི་ཏེ་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་དམིགས་བསལ་གྱི་འབྲུག་གི་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ད་ང་བཅས་ར་ལུ་དམིགས་བསལ་གྱི་དེ་བཟུམ་མའི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་ད་དང་པ་ད་ང་རའི་གི་ཁ་ཐུག་ལས་བཀའ་དྲིན་བསམ་དགོ་མི་འདི་ད་འབྲུག་མི་ཡོངས་ལུ་ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་འགོ་ཐོག་བཙག་འཐུ་དང་སྤྱིར་བཏང་བཙག་འཐུ་ནང་ལུ་ཏེ་རེ་བ་ལས་ལྷག་པའི་གི་ཏེ་ཚོགས་རྒྱན་གྱི་རྒྱབ་སྐྱོར་གནང་སྟེ་ཏེ་ད་རེས་གཞུང་སྐྱོང་གི་གོ་སྐབས་གནང་མི་འདི་ལུ་ཏེ་ཧིང་དྭངས་མའི་གི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་ད་ང་རའི་གི་ཁ་ཐུག་ལས་དམིགས་བསལ་གྱི་བཀའ་དྲིན་བསམ་དགོ་མི་འདི་ཏེ་ད་ང་བཅས་ར་བྱང་ཐིམ་ཕུག་འདེམས་ཁོངས་ནང་གི་རྒེད་འོག་སུད་ནཱ་རོ་གླིང་བཞི་བཀའ་དབང་དང་བྱང་ཁྲོམ་གྱི་མི་སེར་ཆ་ཁྱབ་ལུ་ཏེ་ང་ར་ལུ་ཐུགས་ཧྲིལ་བུ་གཏད་དེ་སྦེ་ཏེ་ད་དམ་རྒྱབ་སྐྱོར་ལེགས་ཤོམ་སྦེ་གནང་། དེ་ལས་དེ་དང་བསྟུན་ཏེ་མི་གི་ཐུགས་སྨོན་འདི་ཚུ་ལེགས་ཤོམ་སྦེ་གནང་སྟེ་སྦེ་ཏེ་ད་རིས་ང་ར་ས་གོ་ཨ་ནི་བཟུམ་ཅིག་ནང་ལུ་བསྐྱལ་གནང་མི་འདི་ལུ་ཏེ་ང་རའི་གི་ཚེ་གཅིག་ལུས་གཅིག་ལུ་ར་ཏེ་བཀའ་དྲིན་བསམ་སྟེ་སྦེ་ར་སྡོད་འོང་། ཧིང་དྭངས་མའི་གི་དཀྱིལ་ལས་ར་ཏེ་གནམ་མེད་ས་མེད་ཀྱི་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་རའི་གི་ཁ་ཐུག་ལས་ར་འབད་དེ་འབད་རུང་དགའ་ཚོར་སེམས་ཁར་བཞག་དམ་ཚིག་དཔང་དུ་བཙུགས་ཏེ་སྦེ་ཏེ་ད་ང་ར་ལུས་ཀྱི་ལྕོགས་སེམས་ཀྱི་དྲན་པ་འདི་མ་ཉམས་ཚུན་ཚོད་ཀྱི་རིང་ལུ་ཏེ་ད་ཁས་བླངས་ཀྱི་གུ་ཅ་པ་དམ་ཚིག་གི་ཁ་བཙུགས་ཏེ་སྦེ་མི་དབང་མངའ་བདག་རིན་པོ་ཆེ་རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་གི་ཁས་བླངས་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་མི་རྗེ་བློན་པོ་གི་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་འདི་ཏེ་མ་བཏུབ་བཏུབ་སྦེ་ཏེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ཅིག་ཏེ་ནང་སྲིད་ལྷན་ཁག་ནང་ལུ་ཏེ་ནཱ་ཏེ་མི་རྗེ་བློན་པོ་གི་ཁ་ཐུག་ལས་ད་རིས་ཕྱག་ལཱ་རྩ་ཆེ་ཏོག་ཏོ་འདྲཝ་དེ་ལས་ད་རིས་ནངས་པ་ཏེ་དུས་དང་བསྟུན་ཏེ་གིས་སྦེ་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཟེར་མི་ཅིག་ལགས། ལགས། ད་ང་བཅས་རའི་ནང་སྲིད་ལྷན་ཁག་ནང་ལུ་ཏེ་ད་འགན་ཁུར་རྩ་ཆེ་ཏོག་ཏོ་ལེ་ཤ་ཡོད་ལགས། ད་ང་བཅས་ལྷན་ཁག་འབད་བ་ལས་ཁུངས་འབད་བ་ཅིན་ཏེ་ལས་ཁུངས་ལྔ། ད་དེ་གུ་ཏེ་ང་བཅས་ར་གི་ཆོས་སྡེ་ལྷན་ཚོགས་དང་ཏེ་མི་སྡེ་ལས་ཚོགས་བཀལ་ཏེ་སྦེ་འབདཝ་ད་ལུ་ཡོདཔ་ཅིག་ལས་ཁུངས་དྲུག་དེ་ཅིག་བདུན་དེ་ཅིག་གི་རྩིས་ཨིན་ཟེར་ཞུ་ནི་ལགས། ད་ཨ་ནཱ་ལུ་ཏེ་འགན་ཁུར་ག་ར་རྩ་ཆེ་ཏོག་ཏོ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་རྩ་ཆེ་བའི་གི་ནང་ལས་ཏེ་ད་ང་བཅས་ར་གི་རྩ་ཆེ་ཤོས་དེ་ར་ཏེ་ང་བཅས་ནང་སྲིད་ལྷན་ཁག་ནང་ལུ་ཏེ་ད་རེས་འགན་ཁུར་རྩ་ཆེ་ཏོག་ཏོ་དེ་ར་ཏེ་ང་བཅས་ར་གི་མི་དབང་མངའ་བདག་རིམ་བྱོན་ཚུ་གིས་ཏེ་ད་ང་བཅས་ཀྱི་རྒྱལ་ཁབ་འདི་ཏེ་རྒྱལ་ཁབ་འདི་ཏེ་ལེགས་ཤོམ་སྦེ་བདག་འཛིན་འབད་དེ་ད་ཕྱི་གི་དགྲ་ཚུ་ཐབས་ཀྱིས་སྦེ་བཏུལ། ནང་གི་མི་སེར་བྱམས་ཀྱིས་སྐྱོང་སྟེ་སྦེ་ང་བཅས་ཀྱི་རྒྱལ་ཁབ་འདི་ག་གི་འོག་ལུ་མ་ཚུད་པར་རང་དབང་དང་རང་བཙན་སྦེ་ཏེ་དགའ་བའི་གི་ཉིམ་ཤར་སྐྱིད་པའི་གི་བྲོ་འཁྲབ་སྟེ་ཏེ་དགའ་ཏོག་ཏོ་སྦེ་བཞག་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ནང་སྲིད་ལྷན་ཁག་ནང་ལུ་ད་འགན་ཁུར་རྩ་ཆེ་ཏོག་ཏོ་ལེ་ཤ་ཡོད་པའི་གི་ནང་ལས་ད་ཨ་ནི་ང་བཅས་ར་མི་དབང་མངའ་བདག་རིམ་བྱོན་ཚུ་གིས་རྒྱལ་ཁབ་འདི་རྩ་བརྟན་དང་ཏེ་དགའ་སྐྱིད་ཀྱི་ངང་ལུ་བཞག་མི་འདི་ནཱ་ལས་ཕར་ལུ་ང་བཅས་ཀྱི་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་འདི་ང་བཅས་ཀྱིས་གཅིག་འདི་བདག་འཛིན་འབད་ནི་ཨིན་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་གི་རྒྱལ་ཁབ་ནང་ན་ལུ་ཡོད་མི་གི་མི་འདི་ཚུ་ཏེ་ཉེན་སྲུང་དང་ལྡནམ་སྦེ་བཞག་ཚུགསཔ་སྦེ་འབད་ནི་འདི་ཨིན་ཟེར་ཞུ་ནི་ལགས། གཅིག་འདི་ང་བཅས་ར་ད་གཅིག་སྒྲིལ་དང་ཏེ་གཅིག་མཐུན་གྱི་ཐོག་ལུ་ཏེ་རྒྱལ་ཁབ་ནང་ལུ་ཡོད་མི་གི་མི་འདི་ཚུ་དགའ་སྐྱིད་དང་ཞི་བདེ་གི་ངང་ལུ་བཞག་ནི་འདི་ཏེ་ང་བཅས་ཀྱི་རྩ་ཆེན་ཁག་ཆེ་ཏོག་ཏོ་འདི་ང་བཅས་ཀྱིས་འདི་བཞག་སྟེ་སྦེ་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ལམ་སེལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ང་བཅས་ར་རྩ་ཁྲིམས་ཆེན་མོ་ད་འབྲུག་གི་རྩ་ཁྲིམས་ཆེན་མོ་གི་ནང་ལུ་འབད་དེ་འབད་ཟེར་རུང་རྩ་ཚན་བཞི་པ་ནང་ལུ་ཏེ་དེ་ནང་ལུ་མ་བཏུབ་བཏུབ་སྦེ་ར་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ལམ་སེལ་འདི་ཉམས་སྲུང་འབད་ནི་དང་དེ་ལས་ཏེ་ང་བཅས་ར་གི་སྐད་ཡིག་འདི་གོང་འཕེལ་བཏང་ནི་གི་དོན་ལས་ཏེ་ང་བཅས་ར་ད་རིས་ནང་སྲིད་ལྷན་ཁག་གི་ཁ་ཐུག་ལས་ཏེ་འགན་ཁུར་རྩ་ཆེ་ཏོག་ཏོ་ཅིག་འདི་ཡང་མཐོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་འདི་གུ་ཏེ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་ང་བཅས་ནང་སྲིད་ལྷན་ཁག་ནང་ལུ་ཏེ་ད་སྲོལ་འཛིན་དང་ཏེ་རྫོང་ཁག་གོང་འཕེལ་ལས་ཁུངས་ཀྱི་ཏེ་འོག་ལུ་ཏེ་ཚུདཔ་ཨིན་མས་ཟེར་ཞུ་ནི། ལགས། ཏེ་ད་ང་བཅས་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ཀྱི་ ང་བཅས་ར་གི་ལམ་ལུགས་སྲོལ་སྟངས་འཛིན་འབད་ནི་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་སྦེ་དེ་སྦེ་བརྩི་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ར་རྒྱལ་ཁབ་འདི་ལམ་ལུགས་སྲོལ་ཕྱུག་པའི་གི་རྒྱལ་ཁབ་ཅིག་ཨིན་ཟེར་ཞུ་ནི་ལགས། སྤྱིར་བཏང་མ་འདྲ་བའི་གི་རྒྱལ་ཁབ་ཅིག་ཨིན་ཟེར། ད་ཨ་ནི་འདི་ང་བཅས་ཀྱི་ལམ་ལུགས་སྲོལ་འདི་ཏེ་ད་ང་བཅས་ཀྱིས་ལེགས་ཤོམ་སྦེ་སྟངས་འཛིན་འབད་དགོ་ཟེར། ད་ཨ་ནི་སྟངས་འཛིན་འབད་ནི་གི་འགན་ཁུར་འདི་ག་ལུ་ཕོགཔ་སྨོ་ཟེར་བ་ཅིན་ང་བཅས་ར་མི་འབྲུག་མི་རེ་རེ་བཞིན་དུ་ལུ་འགན་ཁུར་ཕོགཔ་ཟེར་ཞུ་ནི་ལགས། ཨ་ནི་ང་བཅས་ར་གི་ལམ་ལུགས་སྲོལ་ཕྱུག་པའི་གི་རྒྱལ་ཁབ་འདི་ང་བཅས་ཀྱིས་ད་ལམ་ལུགས་སྲོལ་བཟང་པོ་འདི་ཚུ་ང་བཅས་ཀྱིས་ཉམས་མི་འདི་གོང་འཕེལ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་དགོ་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱིས་འགན་ཁུར་འགན་འཁྲི་འབག་སྟེ་སྦེ་ཏེ་ད་དེ་སྦེ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཁྱད་ཆོས་བཟང་པོའི་གི་ལམ་ལུགས་སྲོལ་སྤྱིར་བཏང་མ་འདྲཝ་སྦེ་ཡོད་མི་འདི་ང་བཅས་ར་གི་མིག་གི་གདོང་ཁར་ར་ད་ལྟོ་ར་ཕངས་སི་སི་སྦེ་ཡལ་ཏེ་སྦེ་འགྱོ་ནི་གི་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི་ལགས། ད་དེ་སྦེ་ཡལ་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ར་གཅིག་གིས་སླབ་ཨིན་ལགས། ད་ང་བཅས་ཀྱི་རོགས་ཁ་འདི་མ་ཤེས་རང་ཁ་འདི་སྦྱང་ཟེར། དེ་ལས་ད་མ་ང་བཅས་ར་གི་གདོང་ཁར་ཏེ་རོགས་ཀྱི་ལམ་ལུགས་སྲོལ་འདི་ད་རང་གི་ལམ་ལུགས་སྲོལ་ཁྱད་ཆོས་བཟང་པོ་འདི་ཚུ་ལུ་ང་བཅས་ཀྱིས་བརྩི་མཐོང་མ་བསྐྱེད་པར་དེ་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ཕངས་སི་སི་སྦེ་ར་ཏེ་ང་བཅས་ར་གི་གདོང་ཁ་ལུ་ཏེ་ད་ང་བཅས་ར་གི་ལམ་ལུགས་སྲོལ་འདི་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ད་ལམ་ལུགས་སྲོལ་དང་སྐད་ཡིག་གོང་འཕེལ་གྱི་དོན་ལུ་ཏེ་ང་བཅས་ར་གི་ལྷན་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་ལྟོ་ག་ཅི་འབད་བའི་བསྒང་ཡོད་ཟེར་བ་ཅིན་དམིགས་བསལ་གྱི་ཏེ་ད་ང་བཅས་ར་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ད་ང་བཅས་ཀྱི་ལམ་ལུགས་སྲོལ་དེ་ལས་གཅིག་འདི་ང་བཅས་ཀྱི་ཁ་སྐད་རྫོང་ཁ་འདི་ཁག་ཆེ་ཟེར། ཨ་ནི་སླབ་ནི་དང་འབྲི་ནི་འདི་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་ད་དེ་འཕྲོ་ལས་ཐོབ་ཚུགསཔ་སྦེ་ཏེ་ང་བཅས་ར་གི་རྒྱལ་ཁབ་ཕྱི་ནང་མེད་པའི་གི་མི་འདི་ཚུ་གིས་ཏེ་གོ་སྐབས་འདི་ནང་ལས་ལེན་ཏེ་སྦེ་འབད་ཚུགས་པའི་གི་དེམ་ཅིག་བཟོ་དགོ་པས་ཟེར་དེ་སྦེ་བཀའ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ད་ལྟོ་ནང་སྲིད་ལྷན་ཁག་གི་ཁ་ཐུག་ལས་ད་དེ་ཚུ་གི་ཞིབ་འཚོལ་འདི་ཚུ་སྦེ་ཏེ་ལཱ་འདི་འགོ་བཙུགས་ཏེ་སྦེ་ད་ཡོདཔ་ཅིག་ཏེ་ད་དེ་ནང་ལུ་ང་བཅས་ཀྱིས་ལཱ་གི་བགོ་བཀྲམ་འདི་ཚུ་འབད་དེ་སྦེ་ལཱ་འབད་ནི་འགོ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ལྟོ་མ་པ་བློན་པོ་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་དེ་ནང་ལུ་ཏེ་ང་བཅས་ར་ལམ་སྲོལ་དང་ཏེ་སྐད་ཡིག་འདི་ག་དེམ་ཅིག་ཁག་ཆེཝ་ཨིན་ན་ཏེ་དེ་ཚུ་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ད་ཅི་ད་རིས་ཨ་ནི་ཞུ་དགོ་པས་ལགས། ད་སྔོན་མ་འབད་བ་ཅིན་ང་བཅས་ར་རྫོང་ཁག་གོང་འཕེལ་ལྷན་ཚོགས་ཟེར་ཨིན་ལགས། ཏེ་ད་རིས་འབད་བའི་སྒང་ལས་རྫོང་ཁག་གོང་འཕེལ་ལྷན་ཚོགས་འདི་ད་འདི་ང་བཅས་ར་ལས་ཁུངས་གཅིག་གི་འོག་ལུ་བསྡུ་སྦེ་འབདཝ་ད་ལུ་དེ་གིས་ང་བཅས་ར་སྐད་ཡིག་གོང་འཕེལ་བཏང་ནི་དང་རྫོང་ཁག་གོང་འཕེལ་བཏང་ནི་འདི་ལུ་ཐོ་ཅིག་མི་ཕོག་ག་ཟེར། དེ་གིས་བར་ཆད་ཅིག་མི་རྐྱབ་ག་ཟེར། དེ་གིས་ད་རིས་ཕྱག་ལཱ་ཅིག་ག་དེ་སྦེ་མཛད་ཚུགས་ག་ཟེར་མི་ཅིག་ཏེ་དོགས་པ་ཅིག་ཆགས་འོང་མས་ལགས། ད་ཨ་ནི་འབདཝ་ད་ལུ་དེ་གི་སྐོར་ལས་ག་ཅི་གསུང་ནི་ཡོད། ལགས་སོ་ལགས། ཨ་ནི་ད་ད་ཅི་ང་གིས་དོན་ཚན་ཁག་ཆེ་ཏོག་ཏོ་ཨ་ནི་ཅིག་ཞུ་མ་ཚུགས་པས། ད་ཨ་ནི་ཐེངས་མ་ཨ་ནི་མ་ཞུ་བའི་གི་ཧེ་མ་ལུ་ཨ་ནི་ཅིག་ཞུ་གེ་ལགས། ཏེ་ད་ཅི་ང་བཅས་ར་མི་རྗེ་བློན་ཆེན་གྱི་ཨ་ནི་ཅིག་ཨིན། ད་ཅི་འདི་ད་ང་བཅས་ར་ད་ལྟོ་ད་རྒྱལ་འཛིན་གཙུག་ལག་སློབ་སྡེ་དང་ཏེ་ཚན་རིག་དང་འཕྲུལ་རིག་སྤེལ་ཁང་གཉིས་ཏེ་མཉམ་འབྲེལ་གྱི་ཐོག་ལུ་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་བཟོ་བཀོད་རིག་པ་དང་ཆོས་ཚན་ཚུ་ཁོང་གི་རྩ་གཞུང་གི་གྲངས་སུ་ལུ་བཙུགས་ཏེ་སྦེ་ཏེ་ད་ལྟོ་ཅིག་འདི་ལཱ་འབད་དེ་སྦེ་ཡོད་ཟེར་ཞུ་ནི་ལགས། ད་ལྟོ་ད་ཨ་ནི་ཚུ་གི་དོན་ལུ་བརྗོད་དོན་དེ་ལས་ད་ང་བཅས་ར་གི་མ་གི་ཚན་རིག་དང་མཐོ་རིག་སྤེལ་ཁང་གི་ཏེ་སློབ་གྲྭ་ནང་ལུ་ཡོད་མི་གི་སློབ་དཔོན་འདི་ཚུ་ལས་ཏེ་ང་བཅས་ནང་སྲིད་ལྷན་ཁག་གི་ཁ་ཐུག་ལས་སྦེ་ཁོང་ལུ་སློབ་སྦྱོང་འདི་ཚུ་འབད་དེ་སྦེ་བྱིན་ཏེ་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་གི་ནི་བརྗོད་དོན་འདི་ཚུ་སློབ་སྦྱོང་འབད་ནི་འདི་ཚུ་ག་ར་ང་བཅས་ཀྱི་ཁ་ཐུག་ལས་སྦེ་ཏེ་ད་མ་ང་བཅས་སི་ཨེསི་ཊི་གི་ཁ་ཐུག་ལུ་དེ་སྦེ་བཙུགས་འབདཝ་ད་དེ་ལས་ཕན་སྦོམ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་དེ་ལས་ང་བཅས་ཀྱིས་ཅིག་ད་ཨིང་སྐད་ནང་ལས་ང་བཅས་ཀྱི་རྫོང་ཁ་ནང་ལུ་བཀོད་སྒྱུར་འབད་ནི་འདི་ད་ཧེ་མ་འབད་བ་ཅིན་ཚིག་འབྲུ་30000་ཨིན་པས་ལགས། ཏེ་ད་ང་བཅས་ཀྱི་30000་གི་འདི་ད་དེ་གིས་ལང་མི་ཚུགས་པས་ཟེར་འབད་ཞིནམ་ལས་ད་དེ་ལས་ཡར་སེང་སྟེ་སྦེ་ང་བཅས་ཀྱིས་ད་ཚིག་འབྲུ་100000་གུ་ཏེ་དེ་སྦེ་བཟོ་ནི་གི་ད་ལཱ་འདི་ཚུ་ང་བཅས་ཀྱིས་འགོ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ད་ཅི་ད་ལྟོ་ནཱ་གི་ད་དྲི་བ་འདི་ཏེ་ད་ཧེ་མ་འབད་བ་ཅིན་རྫོང་ཁ་གོང་འཕེལ་ལྷན་ཚོགས་ཟེར་ཏེ་དེ་སོ་སོ་ཅིག་སྦེ་ར་དེ་ནང་ལུ་དྲུང་ཆེན་ཅིག་བཙུགས་སྦེ་དེ་སྦེ་ད་ཡོད་པས། དེ་སྦེ་ནཱ་གིས་གསུངམ་ད་ལུ་དེ་ཐུགས་བདེན་ཟེར་ཞུ་ནི་ལགས། ཏེ་ད་ད་ལྟོ་ནཱ་གིས་དྲི་བ་ཨ་ནི་བཟུམ་ཅིག་གསུངས་སྦེ་འབདཝ་ད་ལུ་ཏེ་ད་ལྟོ་ཏེ་ད་ང་བཅས་ར་མི་གི་ལ་ལུ་ཅིག་གིས་དོགས་པ་བཞེས་ཏེ་སྦེ་སྡོད་ནུག་ལགས། ཝའི་ད་རྫོང་ཁ་གོང་འཕེལ་ལྷན་ཚོགས་འདི་མེདཔ་ཨིན་ན་ཟེར། ད་ག་ཏེ་ཡར་སོཔ་སྨོ་ཟེར། ད་ང་བཅས་ཀྱི་རྫོང་ཁ་འདི་ཏེ་ཡར་སེང་ནི་མེན་མས་པས། ད་རྫོང་ཁ་གོང་འཕེལ་ལྷན་ཚོགས་འདི་མེད་པས། ད་ག་ཡར་སོཔ་ཨིན་ན་ཟེར་ཏེ་ཐུགས་ཀྱི་དོགས་པ་དེ་སྦེ་བཞེས་ཏེ་སྦེ་བཞུགས་མི་འདུག་ཟེར་ཞུ་ནི་ལགས། ད་ནཱ་གིས་ད་ལྟོ་དྲི་བ་གསུངས་སྦེ་འབདཝ་ད་ལུ་དེ་གིས་གནམ་མེད་ས་མེད་ཀྱི་ཕན་ཐོགས་ནི་མས་ཟེར་ཞུ་ནི། ད་ང་བཅས་རྫོང་ཁ་གོང་འཕེལ་ཨ་ནི་ལྷན་ཚོགས་འདི་ཏེ་ཡལ་ཏེ་མ་འགྱོ་ཟེར་ཞུ་ནི་ལགས། ད་ཡལ་ཏེ་འགྱོ་ནི་མེན་མས། ད་རུང་ང་བཅས་ཀྱིས་ཏེ་ཁ་ཡལ་ཏེ་སྦེ་ཏེ་ད་ང་བཅས་ཀྱིས་ད་དཔེ་འབད་བ་ཅིན་ཏེ་རྫོང་ཁ་གོང་འཕེལ་ལས་ཁུངས་ཀྱི་འོག་ལུ་སྡེ་ཚན་གཉིས་སྦེ་བཟོ་སྟེ་སྦེ་ཡོད་ཟེར་ཞུ་ནི་ལགས། ད་སྡེ་ཚན་གཅིག་འབད་བ་ཅིན་རྫོང་ཁ་གོང་འཕེལ་སྡེ་ཚན་ཟེར། ཏེ་གཅིག་འདི་ཏེ་ད་ང་བཅས་ཀྱིས་ད་ཁ་སྐད་ཞིབ་འཚོལ་དང་ཁྱབ་སྤེལ་སྡེ་ཚན་ཟེར་ད་ཨ་ནི་སྡེ་ཚན་གཉིས་བཟོ་སྟེ་སྦེ་ཡོད་ཟེར་ཞུ་ནི་ལགས། ད་རྫོང་ཁ་གོང་འཕེལ་སྡེ་ཚན་གྱི་འོག་ལུ་འབད་བ་ཅིན་ད་ག་ཅི་ར་ཚུད་དེ་ཡོད་ག་ཟེར་བ་ཅིན་ད་དེ་ནང་ལས་ང་བཅས་ཀྱི་བརྡ་གཞུང་འདི་ཚུ་ཚིག་མཛོད་འདི་ཚུ་ཏང་ཡིག་འབྲི་ཐངས་འདི་ཚུ་དེ་ལས་མིང་ཚིག་འདི་ཚུ་དེ་ལས་ཨིང་སྐད་ནང་ལུ་རྫོང་ཁ་ནང་ལུ་ང་བཅས་ཀྱིས་བཀོད་སྦྱོར་འབད་ནི་སྦེ། དེ་ལས་ད་ང་བཅས་ར་ད་རེས་ཨང་ནི་ཅན་གྱི་རྒྱལ་ཁབ་ཀྱི་དུས་ཚོད་ནང་ལུ་འབད་འབདཝ་ད་ལུ་ད་ང་བཅས་ར་གི་ ན་གཞོན་འདི་ཚུ་རྫོང་ཁ་ལྷབ་ནི་ནང་ལུ་གནམ་མེད་ས་མེད་སྤྲོ་བ་སྐྱེ་ཚུགསཔ་སྦེ་སྐྱེ་མི་ཅིག་སྦེ་བཟོ་དགོ་པས་ཟེར་ཞུ་ནི། ད་ཨ་ནི་གི་དོན་ལུ་ང་བཅས་ད་ད་ལྟོ་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་སྦེ་ཏེ་ད་ཨ་ནི་ང་བཅས་ཀྱི་བསམ་འཕེལ་ཟེར་ད་ཨ་ནི་ང་བཅས་ར་ཨིང་སྐད་ནང་འབད་བ་ཅིན་ཀར་ཊུན་ཟེར་ཞུ་འོང་པ་ལགས། ད་ཨ་ནི་གི་འདི་ང་བཅས་ཀྱིས་ཧེ་མ་ཏེ་ད་བམ་ཚན་བཞི་བཟོ་སྟེ་སྦེ་ཡོད་ལགས། ཏེ་ད་ཨ་ནི་ད་ད་རེས་ད་ང་བཅས་ཀྱིས་ལྔ་པ་འདི་གུ་སྦེ་དེ་སྦེ་བཟོ་བའི་སྒང་སྦེ་ཡོད་ཟེར་ཞུ་ནི་ལགས། དེ་ལས་ད་སྡེ་ཚན་གཅིག་འདི་ཁ་སྐད་དང་ཞིབ་འཚོལ་ཁྱབ་སྤེལ་སྡེ་ཚན་ཟེར་མི་གི་ནང་ལུ་འབད་བ་ཅིན་འདི་ནང་ལུ་ད་རྫོང་ཁ་ནང་ལས་ཨིང་ལིཤ་ནང་ལུ་ཊཱནསི་ལེ་ཤཱན་འབད་ནི། དེ་ལས་རྫོང་ཁ་གི་ཡི་གུ་འདི་ཚུ་ལགས་ད་ང་བཅས་ར་ཀམ་པིའུ་ཊར་ནང་འབད་བ་ཅིན་ཊའིཔ་རྐྱབ་མས་པ་ལགས། ཨ་ནི་ཡི་གུ་འདི་ཚུ་ཡང་ཏེ་ད་ཨ་ནཱ་ལུ་བཙུགས་ནི་གི་དེམ་འབད་དོ་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ཨ་ནི་རྫོང་ཁ་ད་རྫོང་ཁ་འདི་ཚུ་ཁྱབ་སྤེལ་བཏང་ནི་གི་ཏེ་རང་ལུགས་ཀྱི་ཏེ་ཨ་ནི་ཞིབ་འཚོལ་འདི་ཚུ་འབད་ནི་འདི་ཚུ་ག་ར་ང་བཅས་ཨ་ནི་ད་རྫོང་ཁ་ཁ་སྐད་ཞིབ་འཚོལ་དང་ཏེ་ཁྱབ་སྤེལ་སྡེ་ཚན་གྱི་ད་ཨ་ནི་གཉིས་ཀྱི་འོག་ལུ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ང་བཅས་རྫོང་ཁ་གོང་འཕེལ་ལྷན་ཚོགས་འདི་ད་ང་བཅས་ཀྱིས་ཨ་ནི་སྡེ་ཚན་གཉིས་ཀྱི་འོག་ལུ་བཟོ་ཞིནམ་ལས་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་བཟོ་ཞིནམ་ལས་ལཱ་འདི་ཚུ་མ་བཏུབ་བཏུབ་སྦེ་འབད་དེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ས་གནས་གཞུང་གི་སྐོར་ལས་ཅིག་ཏེ་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ས་གནས་གཞུང་གི་ནང་ལུ་ཡང་ཏེ་དེ་ནང་ལུ་སྟབས་བདེཝ་མ་བདེཝ་ཅིག་ད་ལེ་ཤ་ར་ཐོནམ་ཨིན་མས་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ཏེ་བདག་སྐྱོང་དང་འབྲེལ་བའི་གི་ནོར་ཤུགས་འབད་རུང་མཐོ་ཤོས་ཅིག་ད་རིས་ས་གནས་གཞུང་ནང་ལས་ཏེ་འདི་ང་བཅས་ར་ལོ་ལྟར་ངན་ལྷད་ཀྱི་སྙན་ཞུ་ནང་ལས་ཡང་ཏེ་དེ་སྦེ་ཐོནམ་ཨིན་མས་ཟེར་ཞུ་ནི་ལགས། དེ་ལས་ཅིག་ད་ང་བཅས་ར་འཆར་དངུལ་འདི་ཚུ་ཡང་ཏེ་དུས་ཚོད་ཁར་ལུ་དེ་ནང་ལུ་སྤྱོད་མ་ཚུགས་པས། ཏེ་འདི་ང་བཅས་ར་ལོ་ལྟར་རྩིས་ཞིབ་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་འདི་ཚུ་ཡང་དེ་སྦེ་ཐོནམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ས་གནས་གཞུང་གི་ནང་ལུ་ད་དེ་ནང་ལུ་ཐབས་ལམ་འདི་ཚུ་ག་དེ་སྦེ་སྒྲིག་སྟེ་གིས་སྦེ་ད་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་སེལ་ཏེ་གིས་སྦེ་ཕྱག་ལཱ་མཛད་ནི་ཨིན་ན། ད་རིས་འགན་ཁུར་འདི་ཏེ་ང་བཅས་ར་ནཱ་ནང་སྲིད་ལྷན་ཁག་ལུ་ཏེ་ཕོགཔ་ལས་བརྟེན་ཏེ་གིས་སྦེ་དེའི་སྐོར་ལས་ཅིག་ལགས། ལགས་སོ་ལགས། ད་ས་གནས་གཞུང་ཟེར་ཁ་སླབ་ད་ལུ་ང་བཅས་ས་གནས་གཞུང་འདི་གནམ་མེད་ས་མེད་ཀྱི་ཁག་ཆེ་ཟེར་ཞུ་ནི་ལགས། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་གསུང་བཤད་ནང་ལུ་དེ་སྦེ་གསུངས་ཏེ་ཡོད་པས་ལགས། ས་གནས་གཞུང་འདི་གཞུང་དམར་ཤོག་གི་གཞུང་ཅིག་མེན་ཟེར། མི་སེར་གྱི་དོན་ལུ་ཐད་ཀར་དུ་ཏེ་ཕན་ཐོགས་པའི་གི་གཞུང་ཐག་ཉེ་ཤོས་ཀྱི་གཞུང་ཅིག་ཨིན་ཟེར། ད་གནམ་མེད་ས་མེད་ཀྱི་ཁག་ཆེ་ཟེར་དེ་སྦེ་གསུངས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ཏེ་ཧེ་མ་ང་བཅས་ར་གཞུང་གཉིས་པའི་གི་སྐབས་ལུ་དེ་ལས་ད་ང་བཅས་དབང་ཚད་ཕྱིར་སྤེལ་གྱི་ལྟ་བ་ལུ་གཞི་བཞག་སྟེ་སྦེ་ཏེ་ད་ང་བཅས་ཀྱི་ས་གནས་གཞུང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་ནང་འཇུག་མ་དངུལ་ཟེར་འབུམ་ཁལ་རེ། དེ་ལས་དེ་བཟུམ་སྦེ་ར་ཏེ་ད་ང་བཅས་ར་གི་ས་གནས་གཞུང་ནང་ལུ་ཕྱག་ལཱ་གནང་མི་གི་ཁོང་ར་གི་ཏེ་ད་དངུལ་ཕོགས་འདི་ཚུ་ཡང་ད་གཞུང་འདི་སྒྲིང་སྒྲིང་དགོཔ་འདྲཝ་ཅིག་འབད་བ་ཅིན་ཁོང་ལུ་ཐོབ་ཐང་ཅིག་དགོ་པས་ཟེར། ལགས། ད་ཨ་ནི་གིས་འབད་ནི་ཁོང་གི་དངུལ་ཕོགས་འདི་ང་བཅས་ཀྱིས་ཏེ་ཡར་སེང་སྟེ་སྦེ་དེ་སྦེ་ཕུལ་ཟེར་ཞུ་ནི་ལགས། དེ་བཟུམ་སྦེ་ད་ཁོང་ར་གིས་ཕྱག་ལཱ་གནངམ་ད་ལུ་ཏེ་ཡར་དང་མར་འགྱོཝ་ད་ལུ་གི་སྣུམ་འཁོར་འདི་ཚུ་ཡང་སྟབས་བདེ་ཏོག་ཏོ་སྦེ་དགོ་པས། ཏེ་དེ་གི་དོན་ལུ་ང་བཅས་ཀྱིས་ཏེ་ད་སྣུམ་འཁོར་བོ་ལེ་རོ་འདི་ཚུ་ཡང་ཕུལ། ད་ཨ་ནི་སྦེ་ང་བཅས་ཀྱིས་ཕུལ་འབདཝ་ད་ལུ་ས་གནས་གཞུང་ལུ་ཧེ་མ་གཞུང་གཉིས་པའི་གི་སྐབས་ལུ་ཏེ་དབང་ཚད་ཕྱིར་སྤེལ་གྱི་ལྟ་བ་ལུ་གཞི་བཞག་སྟེ་སྦེ་འབད་འབདཝ་ད་ལུ་ཏེ་ཕན་སྦོམ་སྦེ་ཐོབ་ཡོད་པའི་གི་ལོ་རྒྱུས་དེ་སྦེ་སླབ་ཨིན་པས་ཟེར་ཞུ་ནི་ལགས། ལགས། ཏེ་ད་ས་གནས་གཞུང་ནང་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་སྟབས་བདེཝ་མ་བདེཝ་ཚུ་སེལ་ནི་གི་དོན་ལུ་ཏེ་ཐབས་ལམ་ཅིག་ག་ཅི་ཡོད་ག་ཟེར་ད་ཨ་ནི་ཅིག་གསུངས་གནང་སྟེ་ཏེ་ད་ས་གནས་གཞུང་ནང་ལུ་ཏེ་ད་ང་བཅས་ཀྱིས་ད་ལྟོ་ཁག་ཆེ་ཏོག་ཏོ་འདི་ར་ཏེ་ད་ད་ལྟོ་དུས་ཚོད་ལས་འབད་དགོ་མི་འདི་ཏེ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་འདི་ང་བཅས་ཀྱིས་འཕྲི་སྣོན་མཛད་དགོ་པའི་གི་དུས་ཚོད་གུ་ལྷོད་དེ་སྦེ་འདུག་ཟེར་ཞུ་ནི། ད་ད་རིས་ནཱ་ཏེ་འདི་ནང་ལུ་སྟབས་བདེཝ་མ་བདེཝ་འདི་ཚུ་ས་གནས་གཞུང་ནང་ལུ་འདི་ཚུ་སེལ་ནི་གི་སྐོར་ལས་མ་བཏུབ་བཏུབ་སྦེ་གསུངས་ནི། འདི་དང་གཅིག་ཁར་ལུ་ད་རིས་ཏེ་ནཱ་བློན་པོ་གི་ཁ་ཐུག་ལས་ཏེ་གནས་ཚད་དང་འདྲཝ་ཅིག་སྦེ་ཅིག་ག་ཅི་གསུངམ་སྨོ་ཟེར་བ་ཅིན་ད་འདི་ང་བཅས་ར་ས་གནས་གཞུང་གི་བཅའ་ཁྲིམས་འདི་ད་འཕྲི་སྣོན་མཛད་ནི་གི་སྐོར་ལས་ལོ་རྒྱུས་ཅིག་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཅིག་ཨ་ནི་ཞུ་དགོ་པས་ལགས། སྤྱི་ལོ་2009གི་ང་བཅས་ར་ཏེ་ས་གནས་གཞུང་གི་བཅའ་ཁྲིམས་འདི་ཏེ་སྤྱི་ལོ་2014ལུ་ཡང་འདི་ང་བཅས་ར་གིས་ཏེ་འཕྲི་སྣོན་ཅིག་མཛད་ཡི་ཟེར་ཞུ་ནི་ལགས། ད་ཏེ་འདི་ནང་ལུ་ག་ཅི་མཛད་འདུག་འགྱུར་བཅོས་ཅིག་ག་ཅི་འདུག་ཟེར་བ་ཅིན་ད་དཔྱེ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ད་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ཏེ་འཕྲི་སྣོན་མཛད་པའི་གི་ནམ་དུས་ལུ་ད་མི་སྟོབས་འདི་ཚུ་ཡང་ད་འདི་ནང་ལུ་བཟོ་རིག་པ་དང་ཏེ་རྩིས་འཛིན་པ་འདི་ཚུ་ཡང་ཏེ་ས་གནས་གཞུང་གི་ནང་ལུ་ཏེ་བྱིན་ནི་ཨིན་ཟེར་དེ་སྦེ་འདི་ཚུ་ཁས་ལེན་གྱི་སྦེ་འདུག་ལགས། ཨིན་རུང་འདི་ཚུ་ཏེ་བྱིན་ས་ཅིག་མ་མཐོང་ཟེར་ཞུ་ནི་ལགས། ཏེ་ས་གནས་གཞུང་ནང་ལུ་ཏེ་ང་བཅས་ར་གི་བཟོ་རིག་པ་འབད་རུང་རྩིས་འཛིན་པ་འབད་རུང་འདི་ཚུ་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་འཕྲི་སྣོན་མཛད་མི་འདི་གིས་ད་རུང་ར་ད་དེ་བཟུམ་སྦེ་ར་མི་ལེགས་ག་ཟེར་བའི་གི་ཏེ་དྲི་བ་ཅིག་ཨིན་ལགས། དེ་གི་འགྱུར་བཅོས་ཅིག་ག་ཅི་བཟུམ་ཅིག་ཏེ་འབག་འོང་ཚུགས་ག་ཟེར་མི་གི་དྲི་བ་ཅིག་ཨིན། ལགས་ལགས། ད་ག་ཅི་དང་པ་ར་ཨ་ནི་ཞུ་དགོ་པས་ལགས། ས་གནས་གཞུང་གི་བཅའ་ཁྲིམས་འདི་ང་བཅས་ཀྱིས་འཕྲི་སྣོན་མཛད་དགོ་མི་གི་དོན་དག་ཁག་ཆེ་ཏོག་ཏོ་འདི་ཏེ་ད་ཧེ་མ་ས་གནས་གཞུང་གི་བཅའ་ཁྲིམས་2009ཅན་མ་འདི་ཏེ་ང་བཅས་ཀྱིས་གནམ་ལོ་2014ལུ་འཕྲི་སྣོན་ཚར་གཅིག་མཛད་ནུག་ལགས། ད་ལགས་ཨ་ནི་ལས་འབད་ད་ང་བཅས་ཀྱིས་འཕྲི་སྣོན་མ་མཛད་པར་ལུ་ཏེ་ལོ་10ཅིག་ཡར་སོང་ནུག་ཟེར་ཞུ་ནི་ལགས། ད་དུས་ཚོད་དང་འཁྲིལ་ཏེ་འབད་རུང་ས་གོ་གི་གནས་སྟངས་དང་འཁྲིལ་ཏེ་འབད་རུང་ད་ཨ་ནི་འཕྲི་སྣོན་མཛད་ནི་གི་དུས་ཚོད་རན་ར་རན་ཞིན་ནུག་ཟེར་ཞུ་ནི་ལགས། ཏེ་ད་ཨ་ནི་འཕྲི་སྣོན་མཛད་དགོ་མི་གི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཨ་ནི་ས་གནས་གཞུང་གི་བཅའ་ཁྲིམས་འདི་ནང་ལུ་ ཏེ་ད་ང་བཅས་ཀྱི་རྩ་ཁྲིམས་ཆེན་མོ་དང་འཁྲིལ་ཏེ་ར་འབད་དེ་འབད་རུང་ད་དེ་ནང་ལུ་ཁོང་གིས་འབད་ནི་གི་འགན་ཁུར་སྦོམ་སྦེ་ཡོད་དེ་འབད་དེ་འབད་རུང་ད་གསལ་རི་རི་སྦེ་ད་རྒཔོ་ལུ་འགན་ཁུར་ཨ་ནི་སྦེ་ཕོགཔ་ཨིན་སྨ་རེ། ད་འབདན་ད་ས་གནས་གཞུང་གི་ནང་ལུ་དམངས་མི་ལུ་ཨ་ནི་སྦེ་ཕོགཔ་ཨིན་ཟེར་ས་གནས་གཞུང་ནང་ལུ་ཕྱག་ལཱ་གནང་མི་ལུ་ཨ་ནི་ཕོགཔ་ཨིན་ཟེར་གསལ་རི་རི་ཅིག་སྦེ་བཀོད་མ་ཚུགས་པས་ཟེར་ཞུ་ནི་ལགས། ལགས། ད་ཨ་ནི་ཚུ་གསལ་རི་རི་སྦེ་ཁོང་ར་ལུ་འགན་ཁུར་འགན་འཁྲི་འདི་ཕོགཔ་སྦེ་ང་བཅས་ཀྱིས་དེ་སྦེ་འཕྲི་སྣོན་མཛད་དེ་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱིས་དེ་ནང་ལས་ང་བཅས་ར་ད་ཅི་གསུང་གྲོས་གནང་དོ་བཟུམ་སྦེ་དེ་ནང་ལུ་ས་གནས་གཞུང་ནང་ལུ་སྟབས་བདེཝ་མ་བདེཝ་འདི་ཚུ་ང་བཅས་ཀྱིས་ཐོན་དགོཔ་མེད་ཟེར། རང་གི་འགན་ཁུར་འདི་ར་ཧྲིལ་རི་འབད་བ་ཅིན་ཁོང་ར་གིས་འབད་རུང་འགན་ཁུར་བཀལ་མི་བཀལ་འབག་མི་གིས་འབག་འབདཝ་ད་ལུ་མི་ཐོན་ཟེར་ཞུ་ནི་ལགས། ཏེ་ད་ནཱ་གིས་གསུང་གནང་སྟེ་ད་ཧེ་མ་མི་སྟོབས་མ་ལང་མི་གི་དེ་ལས་དེ་བཟུམ་སྦེ་ཉུང་ཤས་ཐོན་མི་གི་ལགས། ཏེ་ལེ་ཤ་གསུང་གནང་སྟེ་དེ་ཐུགས་བདེན་ཟེར་ཞུ་ནི་ལགས། ད་ཅི་ང་བཅས་ར་གིས་ཨ་ནི་མཁྱེན་དགོཔ་འདི་ཨ་ནི་ཁག་ཆེ་བས་ལགས། ཨ་ནི་ང་བཅས་ཀྱི་ལོ་ལྟར་གྱི་སྙན་ཞུ་ནང་ལུ་སྟབས་མ་བདེཝ་འདི་མང་ཤོས་ཅིག་ས་གནས་གཞུང་ནང་ལས་ཐོནམ་མས་ཟེར་མི་འདི་ག་ཅི་སྨོ་ཟེར་བ་ཅིན་ས་གནས་གཞུང་ནང་ལུ་གྱངས་ཁ་མངམ་སྦེ་འདུག་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ཏེ་གྱངས་ཁ་འདི་ག་དེམ་ཅིག་འདུག་ག་ཟེར་བ་ཅིན་229་དེ་ཅིག་ཚུད་དེ་སྦེ་འདུག་ཟེར་ཞུ་ནི་ལགས། ད་229་ནང་ལས་འབདཝ་ད་ལུ་རྒེད་འོག་ཚོགས་སྡེ་ནང་ལུ་འབད་བ་ཅིན་ཏེ་རྒེད་འོག་205་འབདཝ་ད་ལུ་ཏེ་མི་205་ཨིན་པས་ཟེར་ཞུ་ནི། དེ་ལས་དེ་བཟུམ་སྦེ་ཁྲོམ་སྡེ་ཚོགས་སྡེ་ནང་ལུ་འབད་བ་ཅིན་མི་བཞི་ཨིན་མས་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་རྫོང་ཁག་ཚོགས་འདུ་ནང་ལུ་ཏེ་མི་20་དེ་ཅིག་ཨིན་པས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསྡོམས་ཀྱིས་229་འདུག་པ་ལགས། ད་ཨ་ནི་འབད་ནི་གི་གྱངས་ཁ་ར་མང་སྦེ་འགྱོ་ནི་གིས་འབད་ཞིནམ་ལས་ཏེ་ཉུང་ཤས་ཐོན་མི་ཅིག་འདི་ཨིན་པས་ཟེར། ད་ཅི་ནང་ལུ་ང་བཅས་ཀྱི་ས་གོ་ནང་ལུ་སྟབས་མ་བདེཝ་ཐོན་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་ཁག་འབག་གི་ལཱ་ཅིག་འབད་དེ་སྦེ་འགྱོཝ་འདྲཝ་ཅིག་འབད་བ་ཅིན་དེ་ནང་ལུ་དང་པ་ལུ་ཀོན་ཊེཀ་ཊར་ཏེ་ད་ཁག་འབག་གི་ལཱ་འབད་མི་འདི་གིས་ཏེ་དུས་ཚོད་ནང་ལུ་འབད་མ་བཏུབ། ཏེ་དཀའ་ངལ་ཅིག་འདི་དེ་ཨིན་མས་ཟེར་ཞུ་ནི་ལགས། ཏེ་ཅིག་འདི་ད་ང་བཅས་ར་གི་ཨ་ནི་ཌིསི་པིའུཊ་འདི་ཏེ་སྟབས་མ་བདེཝ་ཨ་ནི་རྙོག་འཛིང་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་ཨ་ནི་ས་གོ་ནང་ལུ་ད་ང་བཅས་ར་གི་ནཱ་ལས་ཕར་ལམ་དང་ལམ་བཟུམ་ཅིག་འབད་དེ་འབད་རུང་ཆུ་གཡོར་བཟུམ་ཅིག་འབད་དེ་རུང་བཏོན་ཏེ་འགྱོཝ་ད་ལུ་ཏེ་ལ་ལུ་སྒེར་གྱི་ས་གོ་ནང་ལུ་ཕོགཔ་འབད་ནི་ལས་དེ་ལས་ཕར་ཁྱིམ་ཚང་གི་ཕར་གྱིས་ཉན་མ་བཏུབ་ཚུར་གྱིས་ཉན་མ་བཏུབ་ཨ་ནཱ་ལས་སྟབས་མ་བདེཝ་ཐོནམ་མས། ཨ་ནི་སྟབས་མ་བདེཝ་ཐོན་སྡོད་པ་ལས་བརྟེན་ཏེ་སྦེ་ཏེ་རྙོག་འཛིང་འདི་སེལ་སེལཝ་ཨིན་ན་ར་དེ་ལས་ལོ་ལྷག་སྦེ་ཡར་ལགས་སོ། དེ་ལས་ཨ་ནི་སྦེ་ཐོནམ་ཨིན་པས་ཟེར་ཞུ་ནི་ལགས། ད་དྲི་བ་ལེ་ཤ་ཅིག་ཨ་ནི་འབདཝ་ད་ལུ་ད་ང་ཨིན་ན་ལས་མར་ད་དུས་ཚོད་ཅིག་ལེན་སྦེ་ལོག་སྟེ་ར་ད་ཨ་ནི་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཁྲིམས་འགལ་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ད་ཁྲིམས་འགལ་གྱི་སྐོར་ལས་ཟེར་ཏེ་ཞུ་འབདཝ་ད་ལུ་དེ་ནང་ལུ་ཅིག་ད་རིས་ང་བཅས་ར་མནོ་རྫས་དང་འབྲེལ་བའི་གི་ད་ཁྲིམས་འགལ་ད་བྱ་ངན་འབད་མི་འདི་ད་རིས་ང་བཅས་ར་མང་ཤོས་ཅིག་དེ་ནང་ལུ་ད་ང་བཅས་ར་གི་ན་གཞོན་འདི་ཚུ་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་ར་གི་ན་གཞོན་འདི་ཚུ་ད་མེདཔ་ཐལ་ས་གི་ས་གོ་འདི་ད་རིས་ད་ཨ་ནི་བཟུམ་མའི་གི་མནོ་རྫས་ལས་བརྟེན་ཏེ་གིས་སྦེ་དེ་སྦེ་འགྱོཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་རིས་ཏེ་ང་བཅས་ར་གི་འགན་ཁུར་འདི་ནང་སྲིད་ལྷན་ཁག་གིས་སྦེ་དེ་ནང་ལུ་ཕོག་པ་ལས་བརྟེན་ཏེ་གིས་སྦེ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་ང་བཅས་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་གདོང་ལེན་སྦོམ་ཤོས་ཅིག་ལཱ་ཁག་ཤོས་ཅིག་ར་ད་ཨ་ནི་ཁྲིམས་འགལ་འབད་དེ་སྦེ་ད་དེ་གི་གྱངས་ཁ་འདི་ཡར་སོང་སྟེ་མར་ག་དེ་སྦེ་ཕབ་ནི་ཨིན་མི་ཟེར་མི་འདི་ང་བཅས་ཀྱི་ནང་སྲིད་ལྷན་ཁག་ནང་ལུ་ཏེ་དཀའ་ངལ་སྦོམ་ཤོས་ཅིག་འདི་ཨིན་ཟེར་ཞུ་ནི་ལགས། ཏེ་ད་ཨིན་རུང་ཏེ་ང་བཅས་ར་གི་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་བཀའ་ཁྲིམས་བཀོད་འཛིན་དང་རྒྱལ་གཞུང་འབྲུག་གི་འགག་སྡེ་གཉིས་ཏེ་མཉམ་འབྲེལ་གྱི་ཐོག་ལུ་སྦེ་ཁོང་རའི་གི་འགན་ཁུར་དང་འགན་འཁྲི་འདི་ཚུ་འཐུས་མ་ཤོར་བར་རྩ་འགེངས་ཏེ་སྦེ་ར་ཏེ་ཕྱག་ལཱ་ཏེ་ཁོང་རའི་གི་ཐབས་ཤེས་རྣམ་པ་སྣ་ཚོགས་དེ་ལས་ཏེ་ད་ས་གོ་ནང་ལས་ཕར་ལུ་འཕྲུལ་ཆས་སི་སི་ཊི་བི་ལོ་ཟེར་དེ་ལས་ང་བཅས་ར་གི་སྙན་ཞུ་འདི་ཚུ་ལྷོདཔ་ཅིག་དེ་འཕྲོ་ལས་དེ་ནང་ལུ་བྱོན་ཐབས་ཤེས་རྣམ་པ་སྣ་ཚོགས་སྟོན་གོ་བ་བརྡ་སྤྲོད་ཚུ་འབད་ཞིནམ་ལས་ཏེ་ཕྱག་མ་བཏུབ་བཏུབ་སྦེ་ཞུ་སྟེ་སྦེ་ད་ང་བཅས་ར་བཀོད་ཁྲིམས་བཀའ་འཛིན་དང་ཏེ་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་དེ་སྦེ་ཕྱག་ལཱ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ནཱ་གིས་གསུང་གནང་དོ་བཟུམ་སྦེ་ཏེ་ང་བཅས་ཀྱིས་ལཱ་འབད་འབད་ཏེ་ང་བཅས་ར་གི་དེ་ནང་ལུ་ཏེ་དཀའ་ངལ་འདི་སྦོམ་སྦོམ་སྦེ་ར་ཐོན་ཏེ་སྦེ་འགྱོཝ་མས་ཟེར་ཞུ་ནི་ལགས། ད་དཔེ་འབད་བ་ཅིན་སྤྱི་ལོ་2023་ཏེ་ལོ་གཅིག་གི་ནང་འཁོད་ནང་ལུ་ད་བྱ་ངན་ག་དེམ་ཅིག་བྱུང་ནུག་ག་སྟབས་མ་བདེཝ་ག་དེམ་ཅིག་ཐོན་སྦེ་མི་འཛིན་བཟུང་ག་དེམ་ཅིག་འབད་ནུག་ག་ཟེར་བ་ཅིན་3669་དེ་ཅིག་འཛིན་བཟུང་འབད་ནུག་ཟེར་ཞུ་ནི་ལགས། ད་འདི་ནང་ལུ་དཀའ་ངལ་ཅིག་ག་ཏེ་ལས་ཐོན་དོ་ག་ཟེར་མི་ཅིག་ཅིག་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ད་ས་མཚམས་ཀྱི་རྒྱལ་སྲུང་ནང་ལས་ཕར་འབད་རུང་འདྲ་ཡི་འདི་ནང་ལུ་ད་ང་བཅས་ར་གི་ཉེན་སྲུང་དང་ལྡན་པའི་འདི་ནང་ལུ་སྲུང་རྒྱབ་འདི་ཚུ་ཡང་མ་བཏུབ་བཏུབ་སྦེ་ར་བཙུགས་ཏེ་གི་སྦེ་ཡོད་ལགས། ཨིན་རུང་ད་ང་བཅས་ར་གི་ལོ་གཅིག་བ་ལོ་གཅིག་འདི་ཡར་སེང་འགྱོ་དོ་བཟུམ་སྦེ་ར་ད་འདི་སྙན་ཞུ་དང་འཁྲིལ་ཏེ་གི་སྦེ་ར་དེ་སྦེ་ར་ཏེ་མཐོངམ་ཨིན་མས་ལགས། ད་ཨ་ནི་འབདཝ་ད་ག་ཅི་ལས་བརྟེན་ཏེ་གི་སྦེ་འདི་ནང་ལུ་ཏེ་ང་བཅས་ཀྱི་སྟབས་མ་བདེཝ་ཅིག་ག་ཏེ་ལས་བྱུང་དོ་ག་ཟེར་མི་ཅིག་ལགས། ལགས། ད་ས་གོ་བཟུམ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ད་མང་ཆེ་ཤོས་ཅིག་ཐིམ་ཕུག་དང་ཕུན་ཚོགས་གླིང་ལུ་ཨིན་པས་ཟེར་ཞུ་ནི། ལགས། ད་ཨ་ནི་ད་ང་བཅས་ཀྱི་ན་གཞོན་ད་ནཱ་གིས་གསུང་གནང་དོ་བཟུམ་སྦེ་ར་ཨིན། གསུང་གནང་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་གི་ད་ལྟོ་ཨ་ནི་ཁྲིམས་འགལ་གྱི་ལཱ་འདི་མང་ཤོས་ཅིག་འབདཝ་ད་ལུ་སྨྱོ་རྫས་གུ་སྦེ་ཐོན་ཏེ་སྦེ་འདུག་པ་ལགས། ལགས། ཏེ་སྨྱོ་རྫས་འདི་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ཤོས་ར་འདི་ཨིན་ལགས། ད་སྨྱོ་རྫས་འཐུང་མི་ཚུ་ག་དེ་སྦེ་བཀག་ན་ག་དེ་སྦེ་མར་ཕབ་འབད་ན་ཟེར་མི་འདི་ཨིན་ཟེར་ཞུ་ནི་ལགས། ཏེ་ད་ཨ་ནི་འདི་ཚུ་ང་བཅས་ར་གི་སྨྱོ་རྫས་ལག་ལེན་འཐབ་མི་ ཁྲིམས་འགལ་འབད་མི་འདི་ཚུ་ག་དེ་སྦེ་ཐོནམ་ཨིན་ན་ཟེར་མི་འདི་དང་པ་ར་ང་བཅས་ཀྱིས་ཨ་ནི་འཚོལ་དགོ་པས་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་གི་དོན་དག་འདི་ག་ཅི་སྨོ་ཟེར་བ་ཅིན་ད་གཅིག་འདི་ད་ཕྲང་སྟེ་ར་ཞུ་བ་ཅིན་ད་ང་བཅས་ར་གི་དཔལ་འབྱོར་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་ལགས། ལགས། ད་དཔལ་འབྱོར་ཟེརཝ་ད་ལུ་ད་ཁོང་གིས་དེ་ནང་ལུ་ཏེ་ད་རོགས་བཟའ་ས་ཁོང་བཟའ་དགོ་མནོ། རོགས་འཐུང་ས་ལུ་ཁོང་འཐུང་དགོ་མནོ། རོགས་གྱོན་ས་ལུ་ཁོང་གྱོན་དགོ་མནོ། ད་ཨ་ནི་སྦེ་མེད་པའི་སྒང་ལས་ཏེ་ད་ཁོང་ར་གི་ནང་ལས་བཏོན་ནི་མེད་པའི་སྒང་ལས་དེ་ལས་ཨ་ནཱ་ལས་ལ་ལུ་གིས་ནག་ཚོང་འཐབ། ལ་ལུ་གིས་ཨརཝ་རྐུ་ནི་ཅིག་ད་དཔལ་འབྱོར་གྱི་དཀའ་ངལ་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི། ལགས། ད་གཅིག་འདི་ང་བཅས་ར་གི་མི་སྡེ་གི་དཀའ་ངལ་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་ལགས། མི་སྡེ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཕམ་ཡ་བྲལ་ཏེ་ཨ་ནི་འགྱོ། ཨ་ནི་འབདཝ་ད་ལུ་ཏེ་ད་ཨམ་སྲུ་དང་ཕོ་སྐྱེས་འདི་ཨ་ནི་ཁ་བྱལ་སྦེ་འགྱོ་བའི་སྒང་ལས་ཏེ་བར་ན་ལས་ཀྱི་ཨ་ལུ་འདི་ཏེ་ཡང་ཕར་འགྱོ་ནི་མེད་ཡང་ཚུར་འགྱོ་ནི་མེད་སྦེ་ཏེ་བདག་འཛིན་འབད་བསླབ་བྱ་བྱིན་མི་མེད་འབདཝ་ད་ལུ་ཏེ་གཅིག་དེ་ལས་བརྟེན་ཏེ་སྦེ་སྟབས་མ་བདེཝ་འདི་དེ་སྦེ་ཐོནམ་ཨིན་མས་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ཏེ་ད་ང་བཅས་ར་ན་གཞོན་ལཱ་གཡོག་མེད་པའི་དཀའ་ངལ་ངོ་མ་ཅིག་འདི་ཨིན་མས་ཟེར་ཞུ་ནི་ཨིན་ལགས། ཏེ་ད་ན་གཞོན་འདི་ཚུ་ལཱ་གཡོག་འབད་ནི་ཁོང་ར་གི་སྤྲོ་བ་འདུག། ཨིན་རུང་ཏེ་ད་ལཱ་གཡོག་ཐོབ་མ་ཚུགས་པར་སྦེ་ལཱ་གཡོག་མེད་པའི་སྒང་ལས་ཁོང་ར་གི་དེ་ནང་ལུ་ཏེ་ད་ཟད་འགྲོ་བཏང་ནི་གི་དཀའ་ངལ་འདི་ཚུ་མེད་འབདཝ་ད་ལུ་ཏེ་ཨ་ནཱ་ལས་ཅིག་ཏེ་ཁོང་ར་གི་སྨྱོ་རྫས་ལུ་ཤུགས་ཐལ། དེ་ལས་ཏེ་ཨ་ནི་བྱ་ངན་ཚུ་དང་ལོག་པར་གྲལ་ཁར་གཏོགས་མི་འདི་ཅིག་དེ་ལས་བརྟེན་ཏེ་སྦེ་ཨིན་པས་ཟེར་ཞུ་ནི། ད་ཅིག་འདི་ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ད་ཨ་ནི་འབདཝ་ད་ལུ་ད་དོ་རུང་དྲི་བ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་མི་མང་ཞབས་ཏོག་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་གཞུང་ག་འདི་ནང་ལུ་ཏེ་བྱོན་ཏེ་གིས་འབད་དེ་འབད་ཞུ་ད་སྲིད་དོན་ཚོགས་པ་ག་འདི་ནང་ལུ་བཅའ་མར་གཏོགས་མི་འདི་ཚུ་འབད་དེ་འབད་ཞུ་ད་ཡི་ལགས། ད་ང་བཅས་ར་གིས་ཅིག་མི་སེར་ལུ་ག་ཅི་ཞུ་སྨོ་ཟེར་བ་ཅིན་ད་ང་བཅས་ར་གི་མི་མང་ཞབས་ཏོག་འདི་ག་དེ་འགྱོ་འགྱོ་ག་དེ་ཕུལ་ཚུགས་ཚུགས་ཏེ་ང་བཅས་ར་ཕྱག་ཞུ་སྟེ་གིས་སྦེ་དེ་སྦེ་ཕུལ་ནི་ཨིན་ཟེར་ཏེ་དེ་སྦེ་ར་གསུངམ་ཨིན་མས་ཟེར་ཞུ་ནི་ལགས། ད་རིས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབད་རུང་འདི་ནང་ལུ་ཁས་བླངས་འབད་རུང་མི་སེར་ད་ང་བཅས་ར་མི་མང་ཞབས་ཏོག་ཕུལ་ནི་འདི་ཏེ་དུས་ཚོད་ཁར་ལུ་འདི་ཚུ་ཕུལ་ཚུགསཔ་སྦེ་ར་འབད་ནི་ཨིན་ཟེར་ཁས་བླངས་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ནཱ་ཏེ་བློན་པོ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མི་སེར་གྱི་ཞབས་ཏོག་ཏེ་ག་ཅི་བཟུམ་ཅིག་ད་ད་རིས་ཏེ་མ་འདྲཝ་ཅིག་སྦེ་ར་ཕུལ་ནི་གི་འདི་ཚུ་ཡང་ཐུགས་བཞེད་ཅིག་གནང་དོ་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་ཨ་ནི་ང་བཅས་ནཱ་གིས་གསུངས་གནང་དོ་བཟུམ་སྦེ་ཨིན། ད་དེ་སྒང་ང་བཅས་ར་ད་སྐུལ་སྒྲ་ནང་ལས་ཕར་འགྱོ་སྦེ་འབདཝ་ད་ལུ་མི་ལུ་ག་ཅི་ཞུ་ཡི་ག་ཟེར་བ་ཅིན་ད་ང་བཅས་ཀྱིས་གཅིག་དང་མ་འདྲཝ་སྦེ་ལཱ་འབད་ནི་ཟེར་ང་བཅས་ཀྱིས་འབད་ཚུགསཔ་བྱ་ཚུགསཔ་ཟེར་ང་བཅས་ཀྱིས་དེ་སྦེ་ཏེ་ཁ་བཟེད་དེ་སྦེ་ཏེ་ད་ང་བཅས་ཀྱིས་དེ་ནང་ལུ་བཅའ་མར་གཏོགས་ཅི། མི་སེར་གྱིས་འབད་དེ་འབད་རུང་ཐུགས་གཏད་དེ་སྦེ་ང་བཅས་ལུ་རྒྱབ་སྐྱོར་གནང་། ད་རེས་ས་གོ་ཨ་ནི་བཟུམ་ཅིག་ནང་ལུ་བསྐྱལ་ཏེ་སྦེ་གནང་ཡི་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ཀྱིས་མི་སེར་གྱི་ཞབས་ཏོག་འདི་ལུ་ཐོ་མ་ཕོགཔ་སྦེ་ང་བཅས་ཀྱིས་ཁོང་གི་མཐུན་རྐྱེན་འདི་ཚུ་བྱིན་ཚུགསཔ་སྦེ་འབད་དགོ་པས་ལགས། ཞབས་ཏོག་འདི་ཚུ་བྱིན་ཚུགསཔ་སྦེ། ད་ཨ་ནི་གི་དོན་ལུ་ཏེ་ད་ང་བཅས་ར་གི་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ནང་སྲིད་ལྷན་ཁག་ནང་མེན་པར་ད་ང་བཅས་ར་ད་ལྟོ་ལྷན་རྒྱས་ཆ་ཁྱབ་ཀྱི་བཟུམ་ཅིག་གི་ས་གོ་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་མི་རྗེ་བློན་ཆེན་ཁོ་རའི་གི་ཁ་ཐུག་ལས་ཏེ་བཀའ་ལོགས་སུ་སྦེ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་མེན་ལཱ་འདི་དུས་ཚོད་ནང་ལུ་འགོ་བཙུགས་གནང་ཟེར། དུས་ཚོད་ནང་ལུ་མཇུག་བསྡུ་གནང་ཟེར། ཏེ་བར་ན་ལས་ང་བཅས་ཀྱིས་ཏེ་ད་རྩིས་བདའ་གཏང་དགོ་སྨ་རེ་ཟེར། ད་ཨ་ནི་སྦེ་ཏེ་ཅིག་ཁོ་གིས་དེ་སྦེ་གསུངས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ཏེ་ད་ང་བཅས་ཀྱིས་ཏེ་ད་བློན་ཆེན་གྱིས་ག་ཅི་གསུངས་གནང་ཡི་ག་ཟེར་བ་ཅིན་ད་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་སྦེ་ཕྱི་རུ་ཆུ་ཚོད་5ཟེརཝ་ད་ལུ་ཆུ་ཚོད་9ལུ་ཡིག་ཚང་ནང་ལྷོདཔ་ཅིག་གིས་མི་བཏུབ་ཟེར། ཆུ་ཚོད་9ཟེར་བ་ཅིན་ཆུ་ཚོད་8དང་ཕྱེད་དེ་ཅིག་ལུ་ཡིག་ཚང་ནང་ལྷོད་པའི་ཤོག་ཟེར། ཆུ་ཚོད་9ཀྲིག་ཀྲི་ལུ་དེ་ལས་ཏེ་ང་བཅས་ཀྱི་ལཱ་འདི་ཞལ་འཛོམས་ཨིན་རུང་འགོ་བཙུགས་ཚུགསཔ་སྦེ་དེ་སྦེ་འབད་དགོ་ཟེར། ད་ཨ་ནི་སྦེ་གསུངས་ཏེ་སྦེ་གནང་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ང་བཅས་ཀྱི་དུས་ཚོད་འདི་གནམ་མེད་ས་མེད་ཀྱི་ང་བཅས་ར་ལྷན་རྒྱས་ཆ་རོགས་ག་ར་གི་ཁ་ཐུག་ལས་དུས་ཚོད་འདི་ཁག་ཆེ་ཏོག་ཏོ་སྦེ་དེ་སྦེ་བརྩི་དོ་ཟེར་ཞུ་ནི་ལགས། དེ་ལས་གཅིག་འདི་ད་ང་བཅས་ཀྱི་བདུན་ཕྲག་གི་ང་བཅས་ར་གི་ཨ་ནི་བདུན་ཕྲག་གི་སྙན་ཞུ་འདི་ལགས། ད་ང་བཅས་བདུན་ཕྲག་དང་པ་ནང་ལུ་ཉིནམ་དང་པ་ནང་ལུ་ལཱ་ག་ཅི་འབད་ནི་སྨོ། གཉིས་པ་ནང་ལུ་ག་ཅི་འབད་ནི་སྨོ། ཨ་ནི་གི་གྲུབ་འབྲས་ག་ཅི་ཐོན་གྲུབ་འབྲས་ག་ཅི་ཐོན་མ་སོང་སྨོ་ཟེར་ཨ་ནི་ཚུ་སྙན་ཞུ་ཡང་ང་བཅས་ར་གི་མི་རྗེ་བློན་ཆེན་ལུ་ཕུལ་དགོ་ཟེར་ཞུ་ནི། ང་བཅས་ཡར་ལུ། དེ་ལས་ཤུལ་མ་གི་བདུན་ཕྲག་ནང་ག་ཅི་འབད་ནི་སྨོ། ཨ་ནི་གི་གྲུབ་འབྲས་ཚུ་ཉིནམ་དང་པ་གཉིས་པ་གསུམ་པ་ནང་ལུ་ག་དེ་འབད་ནི་ཨ་ནི་ཚུ་ག་ར་ཧིང་སངས་ས་སྦེ་ཨ་ནི་སྦེ་ཕུལ་དགོ་ཟེར་ཞུ་ནི་ལགས། ཏེ་གཅིག་ང་བཅས་ཀྱི་བདུན་ཕྲག་གི་སྙན་ཞུ་འདི་དེ་སྦེ་ཨིན་ཟེར། ད་གཅིག་ང་བཅས་ཀྱི་ཁག་ཆེ་ཏོག་ཏོ་འདི་ར་ཏེ་ང་བཅས་ལྷན་རྒྱས་གཞུང་ཚོགས་ཐེངས་ལྔ་པ་ནང་ལུ་ལགས། ད་ནཱ་ཞལ་འཛོམས་ཚོགས་འབདཝ་ད་ལུ་ཏེ་ད་ང་བཅས་ཀྱི་ད་ལྟོ་ང་བཅས་ར་ང་བཅས་ལྷན་རྒྱས་ཆ་ཁྱབ་སྦེ་ད་སྤྱི་ཚོགས་ཀྱི་འཐུས་མི་གི་གྲངས་སུ་ལུ་ཚུདཔ་ཨིན་པས་ལགས། ད་ཨ་ནི་སྦེ་ཚུད་སྦེ་འབདཝ་ད་ལུ་ཏེ་ད་དེ་ནང་ལུ་ཏེ་ང་བཅས་ར་གིས་ད་ང་བཅས་ཀྱི་ངལ་གསོ་ཐོབ་ཐོབ་འདུག་པ་ལགས། ད་དཔེར་ན་འབད་བ་ཅིན་ང་བཅས་ལོ་ལྟར་གྱི་ངལ་གསོ་ཟེར་ང་བཅས་ར་ཤི་རྐྱེན་ལས་བྱུང་མི་གི་ངལ་གསོ། དེ་ལས་རང་གི་ཨམ་སྲུ་སྐྱེ་བ་ཨམ་སྲུ་ཚུ་ཨ་ལུ་སྐྱེ་བ་ཅིན་དེ་གི་ངལ་གསོ། ཏེ་ཕོ་སྐྱེས་ཀྱི་ཏེ་པེ་ཊར་ནི་ཊི་ལིབ་ཟེར། དེ་ལས་མེ་ཌི་ཀལ་ལིབ་ཟེར། དེ་ལས་ང་བཅས་ཨ་ནི་བཟུམ་སྦེ་རང་གི་ད་ཨམ་སྲུ་འདྲཝ་ཕོ་སྐྱེས་འདྲཝ་ད་ན་སྟེ་སྦེ་ཕར་ཉེན་གཡོལ་སྦེ་འགྱོ་དགོ་པའི་གི་ངལ་གསོ་ཐོབ་ཐངས་བསྡོམས་ཀྱིས་དྲུག་དེ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མི་རྗེ་བློན་ཆེན་གྱིས་དེ་ཚེ་ང་བཅས་ལྷན་རྒྱས་གཞུང་ཚོགས་ཐེངས་ལྔ་པ་དེ་ཚོགས་སྦེ་འབདཝ་ད་ལུ་ག་ཅི་གསུངས་ཏེ་སྦེ་གནང་ཡི་ག་ཟེར་བ་ཅིན་ད་ང་ ང་བཅས་ར་གི་རྒྱལ་ཁབ་འདི་གནམ་མེད་ས་མེད་ཀྱི་ལཱ་ཁག་ཅིག་ནང་ཕར་འགྱོ་བའི་གི་དུས་ཚོད་ཨིན་པས། ད་ང་བཅས་ཀྱིས་མི་སེར་ལུ་ཁས་བླངས་མང་ཧེང་དེ་ཕུལ་ཞབས་ཏོག་བྱིན་ནི་ཟེར་ལཱ་རྩ་འགེངས་འབད་ནི་ཟེར་སླབ་སླབ་ཨིན་ཟེར། ཏེ་བློན་ཆེན་ཁོ་ར་བཟུམ་ཅིག་འབད་བ་ཅིན་ཨ་ནཱ་ལས་ཡོད་མི་གི་ངལ་གསོ་འདི་ཚུ་ཅིག་མི་དགོ་ཟེར། ཏེ་ཁྱེད་ལྷན་རྒྱས་ཆ་ཁྱབ་ག་དེ་སྦེ་སྨོ་ཟེར་དྲིས་འབདཝ་ད་ལུ་ཏེ་ང་བཅས་ག་ར་ཞལ་ཆེམས་བྱུང་ཡི་ཟེར་ཞུ་ནི་ལགས། ལགས། ད་ཨ་ནཱ་ལུ་ཡོད་མི་གི་ངལ་གསོ་འདི་ཚུ་ང་བཅས་ཀྱིས་ཕུད་རྡོག་ཅིག་ར་མིན་འདུག་ཟེར། ད་ཐ་ན་ལུ་གཟའ་ཉིམ་དང་ཟླཝ་ར་ཨིན་ཏེ་འབད་དེ་འབད་རུང་ང་བཅས་ཀྱིས་མི་སེར་གྱི་དོན་ལུ་ཞབས་ཏོག་འདི་ཚུ་དུས་ཚོད་ནང་ལུ་ཐོབ་ཚུགསཔ་སྦེ་ཕུལ་ནི་གི་སྦེ་ཏེ་ང་བཅས་ཀྱིས་ད་དེ་ཚུ་ངལ་གསོ་མི་ལེན་ནི་སྦེ་ང་བཅས་ཀྱིས་ད་གྲོས་ཆོད་དེ་སྦེ་བཏོན་ཏེ་སྦེ་ཡོད་ཟེར་ཞུ་ནི་ལགས། ལགས། ད་དེ་སྦེ་མཛད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཀྱི་ཡིག་ཚང་ནང་ལུ་ང་བཅས་ཀྱིས་ད་ངལ་གསོ་ལེན་ཏེ་སྦེ་སྡོད་དོ་བ་ཅིན་རང་གཅིག་གི་དོན་ལས་ལྷན་ཁག་ཅིག་ནང་ལུ་ཕྱག་ལཱ་གནང་དགོཔ་ལེ་ཤ་འདུག་པ་ལགས། ད་ཨ་ནི་འབདཝ་ད་ལུ་རང་གི་ཏེ་ད་ཡར་ཊེ་བཱལ་གུ་ཤོག་གུ་ལེ་ཤ་སྤུངས་ཏེ་མི་སེར་ལུ་ཞབས་ཏོག་དུས་ཚོད་ནང་ཐོབ་མ་ཚུགས། ཏེ་ང་བཅས་གཅིག་གི་ཤུལ་ལུ་ཨ་ནི་སྦེ་ཐོགས་ཏེ་སྦེ་ལུས་ནི་གི་ཉེན་ཁ་འདུག་ཟེར། ད་ཨ་ནི་འབད་ནི་གི་ཏེ་ད་ང་བཅས་ཀྱིས་ཨ་ནི་གི་ངལ་གསོ་འདི་ཚུ་མི་ལེན་ནི་སྦེ་ག་ར་ཐག་བཅད་དེ་སྦེ་ད་མི་སེར་ལུ་ཧིང་བསྟུན་ཏེ་སྦེ་ར་ཕྱག་ཞུ་ནི་ཟེར། ཏེ་བློན་ཆེན་གྱིས་རྩིས་བདའ་དང་སྙན་ཞུ་འདི་ཚུ་ད་ལྟོ་ཕུལ། ད་ལན་ཏེ་ང་བཅས་ར་གི་ཡིག་ཚང་ནང་ལུ་ཡང་དུས་ཚོད་ལུ་ལྷོད་སྦེ་རྩིས་བདའ་དང་ཨ་ནི་སྦེ་ང་བཅས་གནམ་མེད་ས་མེད་རྩ་འགེངས་ཏེ་སྦེ་ཕྱག་ཞུ་དོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ལྷན་ཁག་གི་བློན་པོ་ཚུ་དང་གཅིག་ཁར་ལུ་ད་ངོ་སྤྲོད་ཀྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་འདི་ནང་ལུ་གཙོ་བོ་ར་ཏེ་ད་ནཱ་ལས་ཕར་ལྷན་ཁག་གི་ཁ་ཐུག་ལས་འབད་རུང་འདི་ནང་ལུ་ཏེ་ཕྱག་ལཱ་འདི་ཚུ་ང་བཅས་ར་ཏེ་སྲིད་བྱུས་དང་ལམ་ལུགས་དེ་ལས་ཁས་བླངས་འབད་མི་གུ་གཞི་བཞག་སྟེ་གིས་སྦེ་ཏེ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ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 ། ཨ་ལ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 ། ཝའི་བསམ་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། མནོ་མས་ཡ། ག་ཅི་མནོཝ་སྨོ། སུ་མནོ་མི་ཤེས། ང་ཁྱོད་ཅིག་གི་ཤོག། ཁྱོད་འབད་ཅིག་གི་ཤོག་ཨ། འདི་ནི་འོང་པ་འདི་ནི་ང་འགྱོ་བ་ཤོག། Next, next. ཞུ་ཞུ། ཨོ་ཀེ། བསམ་འཕེལ་ཡང་རྫོགས་ག་ཅི་སྦེ། སོ་ནཱ་འདི། སོ་ནཱ་འདི་ནམ་ལས་ན་ཡི། ཁ་ཙ་ཁ་ཉིནམ་ལས་ན་ཡི། ཁ་ཙ་3་days དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། ཅིག་གི་ནང་ལས་སྨན་ལེན་འབད་བ་ནི། ཁྱོད་ལུ་ཨེན་ཊི་བཱའོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟུམ་ཨིན་ན་ལགས། ལགས། ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིན་མ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བཱའོ་ཊིཀ་ཨིན་འདུག་ལགས། ད་ཊའིམ་འདི་འདི་དྲོ་པ་བ་ཛ་དྲུག་ཉིན་མ་བ་ཛ་གཉིས་ཕྱི་རུ་བ་ཛ་10། ཨ་ནི་སྨན་དང་གཅིག་ཁར་ཆང་འདི་ཚུ་འཐུང་མི་བཏུབ། ཉིནམ་ག་གི་ག་ར་ཚང་སྟེ་ཞིནམ་ལས་ཏེ་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བཱའོ་ཊིཀ་ཟ་སྦེ་ཟུར་ཡར་ཁ་ལུ་ཤུགས་མ་ཟིན་པའི་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་དགོ་འདུག། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་ཏེ་ཁོ་ཐག་དྲན་ནི་མེད། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོཝ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ལས་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ངག་དབང་ལྷ་ཁང་ཅན་ལུ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་ཆེན་མོ་འདི་རང་ཟླ་གཉིས་པའི་ཚེས་17་ལས་19་ཚུན་ཉིན་གྲངས་གསུམ་གྱི་རིང་ལྷག་གནང་ནི་དང་ཚེས་20་ལུ་མགོན་པོ་སྟོང་ཚོགས་དང་བཅས་གྲོལ་གནང་ནི་ཟེར་ཨིནམ་ལས་དེ་ཁར་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་17679112ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེཀ་སིང་གཱལ་ཀེ་བིན་ལུ་750,055སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་དང་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། ཁུངས་ལྔ་གི་དོན་ལུ་17884057་དང་17980569་ཡང་ན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་སྨན་སྦྱིན་རྩེ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་སྒང་ལ་སྤོང་དང་རྣམ་འདྲེན་གླིང་ལུ་ཊ་ཝར་ཕའུན་ཌེ་ཤཱན་དང་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་29གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1712-337-343 434དེ་ལས་ཐད་ཀར་ཨང་50003དང་གློག་འཕྲིན་ཁ་བྱང་sonam.sangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཐིམ་ཕུག་སྤ་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་21ལས་གནམ་གང་སྤྱི་ཟླ་3པའི་སྤྱི་ཚེས་31ལས་སྤྱི་ཟླ་4པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་ཐོག་ཐབས་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་ཡང་ཅིན་77638388དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་30རེས་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་གསལ་འབྲུག་མི་ཚུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་ལུ་དེ་ཚེ་དྲོ་པ་ཆུ་ཚོད་10ལུ་ལྷོད་དགོ་ཟེར་མས། ཕྱི་གསལ་འབྲུག་མི་ཚུ་གི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་མས། ནཱ་བུ་ཚུ་གིས་མཁྱེན་ག་ལགས། ང་བཅས་འབྲུག་རྒྱལ་ཁབ་ནང་ལུ་བཟོ་སྐྲུན་འབད་བའི་ཐབ་ཚང་གི་ཅ་ཆས་འདི་ཚུ་Green Kitchen and Bakery Equipment ནང་ལས་བཞེས་ཚུགས་ཟེར་ཞུ་ནི་སྦེ་ཨིན་ལགས། ཐབ་ཚང་གི་ཅ་ལ་ཚུ་ཡང་ཟ་ཁང་ཆེ་བ་དང་ཆུང་བ་དེ་ལས་སློབ་གྲྭ་ཁག་དང་གྲྭ་ཚང་ཁག་དགོན་སྡེ་ཁག་གཙུག་སྡེ་ཁག་གིས་མ་ཚད་པར་རང་གི་ཁྱིམ་ནང་ཡང་ལག་ལེན་འཐབ་བཏུབ་མི་ཐབ་ཆས་ཀྱི་རིགས་དང་མངར་ཟས་ཀྱི་རིགས་ཚུ་བཟོ་ནི་གི་དོན་ལུ་འཕྲུལ་ཆས་ཚུ་ཡང་མ་ཚང་ཚངམ་སྦེ་བཟོ་སྟེ་ཡོདཔ་ཨིན། དེ་མ་ཚད་ང་བཅས་Green Kitchen གི་ཁ་ཐུག་ལས་ཁྱོད་ཀྱི་ཐབ་ཚང་གི་ཇ་སྦོམ་ཆུང་དང་འཁྲིལ་ཚད་གཞི་དང་ལྡན་ཏོག་ཏོ་སྦེ་བཟོ་སྐྲུན་འབད་བྱིན་དོ་ཡོདཔ་ཨིན། ཨ་ནི་ཅ་ཆས་འདི་ཚུ་འབྲུག་རྒྱལ་ཁབ་ནང་བཟོ་སྐྲུན་འབདཝ་ཨིནམ་མ་ཚད་གོང་ཚད་ལས་འབད་རུང་ཁེ་ཏོག་ཏོ་སྦེ་བཞེས་ཚུགས་ཟེར་ཞུ་ནི་ཨིན། ནཱ་བུ་ཚུ་ཅ་ཆས་མཁོ་སྒྲུབ་འབད་ནི་གི་དང་འདོད་ཡོད་པ་ཅིན་བ་བི་ས་ལུ་ཡོད་པའི་Green Kitchen དང་ཁྲོམ་གྱི་སྦུག་ལུ་ཡོད་པའི་Green Kitchen ནང་བྱོན་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་ལུ་གཟིགས་སྐོར་གནང་བའི་སྒང་ལྷོད་མི་དང་འབྲེལ་ད་རེས་འབྲུག་པའི་དམིགས་བསལ་གྱི་དཔལ་འབྱོར་ལྟེ་བའི་ས་གོ་ནང་གཟིགས་ཞིབ་གནང་ནུག། རྒྱལ་ཁབ་ནང་ཁྱད་རིག་དང་ལྡན་པའི་འཕྲུལ་རིགཔ་དང་བཅོ་ཁ་རྐྱབ་སའི་གི་མཐུན་རྐྱེན་ཚུ་ལང་སྦེ་མེདཔ་ལས་འབྲུག་གི་གློག་ཤུགས་ལུ་བརྟེན་པའི་འགྲུལ་འཁོར་གྱི་འཆར་གཞི་ཨམ་ལུ་གདོང་ལེན་བྱུང་དོ་ཡོདཔ་ཨིན་མས། རྒྱལ་ཁབ་ནང་ཚེས་བཅུ་བཟུམ་གྱི་ས་གནས་ཀྱི་དུས་སྟོན་ཚུ་གི་དོན་ལུ་མ་དངུལ་ལོགས་སུ་སྦེ་བགོ་བཀྲམ་འབད་དེ་མེདཔ་ལས་ས་གནས་ཀྱི་དུས་སྟོན་ཚུ་འགོ་འདྲེན་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་ལུ་གཟིགས་སྐོར་གནང་བའི་བསྒང་ལྷོད་མི་དང་འབྲེལ་ད་རེས་གཟིགས་སྐོར་ཉིནམ་གསུམ་པའི་ནང་མི་དབང་མཆོག་གིས་པདྨ་ཆུ་འགོ་ལས་སྣུམ་འཁོར་དང་རི་ལི་ཚུ་བརྒྱུད་འདྲེན་འཐབ་སའི་གི་ཐོག་གཉིས་འབད་མི་པདྨ་ཟམ་འདི་དང་ནཱ་ར་ཡན་གཱནཇ་གི་ས་གནས་ཨ་རའི་ཧ་ཛར་ལུ་ཡོད་པའི་གི་དཔལ་འབྱོར་ལྟེ་བ་དེ་ཁར་གཟིགས་ཞིབ་གནང་ནུག། ཏེ་མི་དབང་རྒྱལ་བཙུན་མཆོག་དང་མི་དབང་སྲས་བསོད་ནམས་ད་རེས་རྒྱལ་ཁབ་ནང་ལོག་ཕེབས་གནང་ཡི། མི་དབང་མངའ་བདག་རིན་པོ་ཆེ་གིས་ཀི་ལོ་མི་ཊར་དྲུག་ལྷགཔ་ཅིག་འབད་མི་པདྨ་ཟམ་འདི་གཟིགས་ཞིབ་གནང་ཡོདཔ་ད་ཟམ་འདི་ཡང་བང་ལ་དེཤ་གི་རྒྱལ་རབས་ནང་བཟོ་སྐྲུན་གྱི་ལས་འགུལ་ལཱ་ཁག་ཤོས་ཅིག་སྦེ་ཆ་བཞགཔ་ཨིན་མས། ཟམ་འདི་བཞེངས་ཧིང་བློན་ཆེན་ཤེག་ཧ་སི་ན་གིས་སྒོ་འབྱེད་གནང་ཡོདཔ་ད་དེ་ཡང་བང་ལ་དེཤ་ལུ་གཞི་རྟེན་མཁོ་ཆས་གོང་འཕེལ་ནང་གྲུབ་འབྲས་སྦོམ་ཤོས་ཅིག་ཨིན་མས། དེ་ཁར་མི་དབང་མངའ་བདག་རིན་པོ་ཆེ་བང་ལ་དེཤ་གི་འཁོར་ལམ་སྐྱེལ་འདྲེན་དང་ཟམ་གྱི་དབང་འཛིན་ལྷན་ཁག་ནང་ལས་ཟམ་གྱི་ལས་ཚན་གྱི་དྲུང་ཆེན་གྱི་ཕེབས་བསུ་ཞུ་ནུག། ད་རུང་མི་དབང་མཆོག་གིས་ནཱ་ར་ཡན་གཱནཇ་གི་ས་གནས་ཨ་རའི་ཧ་ཛར་ལུ་ཡོད་མི་དཔལ་འབྱོར་གྱི་ལྟེ་བ་དེ་ཁར་གཟིགས་ཞིབ་གནང་ནུག། དཔལ་འབྱོར་གྱི་ལྟེ་བ་དེ་ཡང་བང་ལ་དེཤ་དང་ཇ་པཱན་གཞུང་གིས་རྐྱབ་རྐྱབཔ་ཨིན་མས། ས་གནས་དེ་ཁར་མི་དབང་མངའ་བདག་རིན་པོ་ཆེ་བང་ལ་དེཤ་ལུ་ཇ་པཱན་གྱི་སྐུ་ཚབ་དང་བང་ལ་དེཤ་དཔལ་འབྱོར་ལྟེ་བའི་དབང་འཛིན་གྱི་བཀོད་ཁྱབ་ཁྲི་འཛིན་གྱིས་ཕེབས་བསུ་ཞུ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཇ་པཱན་ལས་ཨིན་མི་ལྟེ་བའི་བཟོ་བཀོདཔ་ཚུ་དང་བང་ལ་དེཤ་དཔལ་འབྱོར་ལྟེ་བའི་དབང་འཛིན་གྱི་འགོ་དཔོན་ཚུ་ལུ་མཇལ་འཕྲད་གནང་ཞིནམ་ལས་ལྟེ་བ་འདི་ནང་སི་ངར་ཟེར་འཛམ་གླིང་ནང་གློག་ཆས་དང་མཁོ་ཆས་བཟོ་མི་ལས་སྡེ་གི་དོན་ལུ་གཞི་བཙུགས་འབད་དེ་ཡོད་མི་བཟོ་གྲྭ་འཕྲུལ་ཁང་ཅིག་ནང་གཟིགས་ཞིབ་གནང་ནུག། དེ་ལས་ཕྱི་རུ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་དཔལ་འབྱོར་ལྟེ་བ་གི་བཀོད་ཁྱབ་ཁྲི་འཛིན་དང་བང་ལ་དེཤ་གི་ཚོང་པའི་འགོ་ཁྲིདཔ་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ནངས་པ་མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་ལུ་ཀུ་རི་གཱམ་ཟེར་ས་འབྲུག་གི་དོན་ལས་དཔལ་འབྱོར་གྱི་ལྟེ་བ་རྐྱབ་སའི་ས་གོ་ངོས་འཛིན་འབད་དེ་ཡོད་ས་ལུ་གཟིགས་ཞིབ་གནང་ནི་ཨིན་མས། ཀུ་རི་གཱམ་འདི་བང་ལ་དེཤ་གི་བྱང་ཕྱོགས་ཁ་ཐུག་ལུ་ཨིནམ་ད་དེ་ཁ་ལས་མི་དབང་མངའ་བདག་རིན་པོ་ཆེ་ཆིབས་འཁོར་ནང་སྦེ་རྒྱ་གར་བརྒྱུད་དེ་དགེ་ལེགས་ཕུག་ལུ་བྱོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཌཱ་ཀ་ལས་ཚེ་རིང་བཟངམོ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ནེ་ཊ་ཟེར་མི་གློག་ཤུགས་ལུ་བརྟེན་པའི་གི་ཏེ་གླ་འཁོར་བཏང་མི་34གིས་ཧེ་མའི་བདུན་ཕྲག་ནང་ཆེ་མཐོ་ཁྲིམས་ཀྱི་འདུན་ས་ལས་བཏོན་མི་གི་འཁྲུན་ཆོད་འདི་ལུ་བསམ་མ་རྫོགས་པའི་ཤུལ་ལུ་ཏེ་ད་རེས་མངོན་མཐོ་ཁྲིམས་ཀྱི་འདུན་ས་མཐོ་ཏོག་ཞུ་ནུག། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གི་འཁྲུན་ཆོད་འདི་ར་ཆ་གནས་འབད་དེ་ཀུན་ཕན་མོ་ཊོར་ཟེར་མི་སྣུམ་འཁོར་ཚོང་འབྲེལ་གྱི་ལས་སྡེ་གིས་ནེ་ཊ་གླ་འཁོར་བཏང་མི་ཚུ་ལུ་ཏེ་རྒུད་འཐུས་སྤྲོད་མ་དགོ་པའི་འཁྲུན་ཆོད་བཏོན་ཏེ་ཡོདཔ་ཨིན། ད་རུང་ཆེ་མཐོ་ཁྲིམས་ཀྱི་འདུན་ས་ལས་ནེ་ཊ་གླ་འཁོར་བཏང་མི་35གིས་ཀུན་ཕན་མོ་ཊོརསི་ལས་སྡེ་ལུ་མཐོ་ཏོག་རྒུད་འཐུས་དངུལ་ཀྲམ་3750སྤྲོད་དགོ་པའི་འཁྲུན་ཆོད་ཡང་བཏོན་ནུག། ཐིམ་ཕུག་རྫོང་ཁག་ཁྲིམས་འདུན་གྱིས་ན་ཧིང་སྤྱི་ཟླ་12པ་ནང་བཏོན་མི་འཁྲུན་ཆོད་དང་འཁྲིལཝ་ད་ཀུན་ཕན་མོ་ཊོརསི་ལས་སྡེ་གིས་ཨེམ་ཇི་ཛེ་ཊསི་དང་ནེ་ཊ་གི་གླ་འཁོར་བཏང་མི་གཉིས་ཆ་ར་ལུ་རྒུད་འཐུས་སྤྲོད་དགོཔ་མིན་འདུག་ཟེར་ཨིན་མས། ཨིན་རུང་འཁྲུན་ཆོད་དེ་ལུ་བསམ་པ་མ་རྫོགས་པའི་ཤུལ་མ་ཨེམ་ཇི་ཛེ་ཊསི་དང་ནེ་ཊ་གི་གླ་འཁོར་བཏང་མི་ཚུ་གིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་ཏོག་ཞུ་ནུག། ཧེ་མའི་བདུན་ཕྲག་ནང་བཏོན་མི་ཆེ་མཐོ་ཁྲིམས་ཀྱི་འདུན་སའི་འཁྲུན་ཆོད་དང་འཁྲིལ་བ་ཅིན་ཨེམ་ཇི་ཛེ་ཊསི་གི་གླ་འཁོར་བཏང་མི་ལྔ་ལུ་དངུལ་ཀྲམ་15000རེ་སྤྲོད་དགོཔ་མ་གཏོགས་ནེ་ཊ་གི་གླ་འཁོར་བཏང་མི་ཚུ་ལུ་རྒུད་འཐུས་སྤྲོད་དགོཔ་མིན་འདུག་ཟེར་ཨིན་མས། ཏེ་ཨེམ་ཇི་ཛེ་ཊསི་གི་གླ་འཁོར་བཏང་མི་ལྔ་གིས་དུས་ཚོད་དང་འགྲོ་སོང་གི་ཁེ་ཕན་ལུ་བལྟ་སྟེ་ད་ལས་ཕར་མཐོ་ཏོག་མི་འབད་ནི་སྦེ་ཐག་བཅད་དེ་ཡོདཔ་ཨིན་མས། དེ་བཟུམ་སྦེ་ཀུན་ཕན་མོ་ཊོརསི་ལས་སྡེ་གིས་ཡང་ཆེ་མཐོ་ཁྲིམས་འདུན་གྱི་འཁྲུན་ཆོད་དང་འཁྲིལ་ཏེ་ཨེམ་ཇི་ཛེ་ཊསི་གི་གླ་འཁོར་བཏང་མི་ལྔ་ལུ་དངུལ་ཀྲམ་15000རེ་སྤྲོད་ནི་སྦེ་ཡོདཔ་ལས་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་ཏོག་མེདཔ་སྦེ་ཟེར་ཨིན་མས། ཏེ་གནད་དོན་འདི་ཡང་ན་ཧིང་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་55དེ་ཅིག་གིས་ཀུན་ཕན་མོ་ཊོརསི་ལས་སྡེ་གི་ཁ་ཐུག་ལས་ཨེམ་ཇི་ཛེ་ཊསི་དང་ནེ་ཊ་གི་འགྲུལ་འཁོར་ཚུ་ཁྱད་ཆོས་དང་མ་མཐུན་པའི་ཁར་གསལ་བསྒྲགས་འབད་མི་དང་འཁྲིལ་ཏེ་ཡང་བཀྲམ་སྤེལ་མ་འབད་ཟེར་སླབ་སྟེ་དོ་འགྲན་དང་ཉོ་ཆའི་དབང་འཛིན་ལུ་ཉོགས་བཤད་བཀལ་བའི་ཤུལ་མ་ཐོན་ཡོདཔ་ཨིན་མས། དེ་གིས་སྦེ་གླ་འཁོར་བཏང་མི་ཚུ་གིས་གླ་འཁོར་འདི་ཚང་མ་དགོཔ་འབདཝ་ད་ཡང་ཅིན་གླ་འཁོར་ནང་མ་ཚང་མི་མཐུན་རྐྱེན་ཚུ་བཙུགས་ནི་གི་དོན་ལས་ཏི་རུ་ལོག་བྱིན་དགོ་པའི་ཞུ་བ་འབད་ནུག། དེ་སྒང་དོ་འགྲན་དང་ཉོ་ཆའི་དབང་འཛིན་གྱི་རྩོད་རྙོག་སེལ་ཐབས་ཚོགས་ཆུང་གིས་ཀུན་ཕན་མོ་ཊོརསི་ལས་སྡེ་ལུ་གླ་འཁོར་ཚུ་གསལ་བསྒྲགས་འབད་མི་དང་འཁྲིལ་ཏེ་མ་བཀྲམ་པར་ཡོདཔ་ལས་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་ཚུ་ལུ་དངུལ་ཀྲམ་30000རེ་སྤྲོད་དགོཔ་སྦེ་སླབ་ནུག། ཏེ་གནད་དོན་འདི་ནང་འབྲེལ་བ་ཡོད་མི་རྩ་ཕན་གཉིས་ཆ་རའི་ཧོངས་ལས་གྲོས་ཆོད་དེ་ལུ་བསམ་པ་མ་རྫོགས་པའི་ཤུལ་མ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སྤྱི་ལོ་2035གི་ནང་འཁོད་སྣུམ་འཁོར་བརྒྱ་ཆ་70དེ་ཅིག་གི་ཚབ་ལུ་ཏེ་གློག་ཤུགས་ལུ་བརྟེན་པའི་སྣུམ་འཁོར་བཙུགས་ནི་གི་འཆར་གཞི་ལུ་སྟབས་མ་བདེཝ་སྦོམ་ཐོན་དོ་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་ཁྱད་རིག་དང་ལྡན་པའི་འཕྲུལ་རིགཔ་དང་བཅོ་ཁ་རྐྱབ་སའི་མཐུན་རྐྱེན་ཚུ་ལང་སྦེ་མེད་པའི་དཀའ་ངལ་ཡོདཔ་ལས་གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་ལུ་ཡང་ཏེ་སྣུམ་འཁོར་ཚུ་བཅོ་ཁ་རྐྱབ་མི་ལེགས་ཤོམ་ཐོབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། སྤྱི་ལོ་2022ལས་2023ལོའི་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ལོ་བསྟར་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་ནང་གློག་ཤུགས་སྣུམ་འཁོར་580ལྷགཔ་ཅིག་ཡོདཔ་ཨིན་མས། ཨིན་རུང་གློག་ཤུགས་སྣུམ་འཁོར་ཚུ་གི་དོན་ལས་བཅོ་ཁ་རྐྱབ་སའི་ཞབས་ཏོག་ལྟེ་བ་དང་ཁྱད་རིག་ལྡན་པའི་འཕྲུལ་རིགཔ་ཚུ་ཡང་མེདཔ་ཨིན་མས། ཏེ་རྒྱལ་ཁབ་ནང་ཁྱད་རིག་ལྡན་པའི་འཕྲུལ་རིགཔ་ལང་སྦེ་མེད་མི་ལུ་གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་ཡང་ཚ་གྱང་ལངས་ཏེ་འདུག། ང་བཅས་ད་ཨི་ལེག་ཊིག་གི་མེན་ཊེ་ནེནསི་གི་ཐད་ཁར་ཡོདཔ་ད་འདི་ད་ལྟོ་ང་བཅས་ཀྱི་ནཱ་ཨི་ལེག་ཊིག་གི་མཁས་མཆོག་ར་མིན་འདུག་པ་ལགས། ཨ་ནི་ཊེཀ་ནི་ཤཱན་ལགས་མེ་ཀ་ནིཀ་འདི་ཚུ་ལགས། ཏེ་མེ་ཀ་ནིཀ་ད་མར་ཁུ་འདི་ཚུ་གི་མར་ཁུ་ག་རི་བཏང་མི་གི་མེ་ཀ་ནིཀ་གིས་ང་བཅས་ཀྱི་ཀམ་པ་ནི་ལུ་ཕར་འགྱོཝ་ད་སླབ་ར་སྤྲོ་མི་སྟེར་ལགས། ང་བཅས་འབད་མི་ཚུ་རིསཀ་འབད་མི་ཚུ་གོང་སྦོམ་ཨིན་ཟེར་ལགས། ཨིན་རུང་ཨ་ཡོ་ནིཀ་དང་ཀོ་ན་ཟེར་མི་གློག་ཤུགས་སྣུམ་འཁོར་ཚོང་འབྲེལ་འཐབ་མི་བྷུ་ཊཱན་ཧོན་ཌའི་མོ་ཊརསི་བཟུམ་མའི་ལས་སྡེ་ཚུ་གིས་འབད་བ་ཅིན་ཁོང་གི་ལས་སྡེ་ནང་གློག་ཤུགས་སྣུམ་འཁོར་ཚུ་བཅོ་ཁ་རྐྱབ་ནི་གི་ཐད་ཁར་སྟབས་མ་བདེཝ་ག་ནི་ཡང་མ་ཐོན་ཟེར་ཨིན་མས། ད་རུང་ཁོང་གིས་འབད་བ་ཅིན་སྟབས་མ་བདེཝ་ར་ཐོན་ཏེ་འབད་རུང་ཀོ་རི་ཡ་ལུ་ཡོད་པའི་ཧོན་ཌའི་གི་ལས་སྡེ་ལས་ར་མཁས་མཆོག་ཚུ་གི་བསླབ་བྱ་ཚུ་ལེན་དོ་ཟེར་ཨིན་མས། ཏེ་ད་རུང་གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་གིས་སོ་ཐེབས་ཅ་ཆས་ཚུ་གོང་མཐོ་ར་མཐོ་བས་ཟེར་བཤདཔ་ཨིན་མས། ཁོང་ཆ་ཁྱབ་ཀྱིས་སླབ་མིའི་ནང་འཕྲལ་འཕྲལ་སྐབས་སྤྱིར་བཏང་སྣུམ་འཁོར་གྱི་སོ་ཐེབས་ཅ་ཆས་ཚུ་དང་ཕྱདཔ་ད་གློག་ཤུགས་སྣུམ་འཁོར་གྱི་སོ་ཐེབས་ཅ་ཆས་ཚུ་གོང་ལོག་ལྟབ་བ་མཐོཝ་སྦེ་སྤྲོད་དགོ་པས་ཟེར་ཨིན་མས། ད་མེན་ཊེ་ནེནསི་ཐད་ཁར་འདི་དཀའ་ངལ་གནམ་མེད་ས་མེད་ཡོད་ལགས་ང་བཅས་ལུ། ད་ང་བཅས་ཀྱི་ཅ་ཆས་ཀྱི་ཐད་ཁར་ར་འབད་རུང་ཏེ་ཕར་ལས་ནཱ་ལྷོད་ཊའིམ་འགོརཝ་མས་ལོ། ཏེ་གནམ་གྲུ་ནང་འབག་འོང་དོ་ཟེར་སླབ། གོང་འདི་200%དེ་ཅིག་ཐེབས་རྐྱབ་མས་ལགས། ཨ་ནི་འབདཝ་ད་དཀའ་ངལ་འདི་གནམ་མེད་ས་མེད་འདུག་ལགས། ད་གཞུང་གིས་ང་བཅས་ཊེགསི་འདི་ང་བཅས་ལུ་གཞུང་གི་འདི་ནང་ལུ་ཅ་ལ་གི་ནང་ལུ་ལྷོདཔ་ད་ལུ་ཁྲལ་འདི་ཨ་ཙི་ཙི་ད་ཡངས་ཆག་ཡོདཔ་ཅིག་སྦེ་ང་བཅས་ཨི་ལེག་ཊིག་གི་ཅ་ལ་གི་ཐད་ཁར་ལྷོདཔ་ད་ལུ་ཅ་ལ་གི་ཁྲལ་ཨ་ཙི་མར་ཕབ་ཅི། དེ་ལས་ཏེ་ད་ཊཱནསི་པོར་ཊེ་ཤཱན་འབད་རུང་ང་བཅས་ལུ་ད་ཡར་མར་སྦེ་ཆ་རོགས་ཅིག་མཛད་ཚུགས་པ་ཅིན་ཨ་ནི་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། ཨིན་རུང་བྷུ་ཊཱན་ཧོན་ཌའི་མོ་ཊརསི་དང་གཞན་མི་ལས་སྡེ་ཚུ་གིས་འབད་བ་ཅིན་སོ་ཐེབས་ཅ་ཆས་ཀྱི་གོང་མར་ཕབ་འབད་ནིའི་ཐབས་ལམ་ཚུ་བལྟ་དོ་ཟེར་ཨིནམ་ད་དེ་ཡང་སྐྱེལ་འདྲེན་གྱི་ལཱ་མར་ཕབ་འབད་ནིའི་དོན་ལས་ཅ་ཆས་ཚུ་ཀར་གོ་ཟེར་རྡོ་སྐྱེལ་མི་སྐྱེལ་འདྲེན་ཚུ་ནང་འབག་འོང་ནི་རྩིས་རྐྱབ་དོ་ཟེར་ཨིན་མས། དེ་ལས་འཕྲུལ་རིགཔ་མ་ལང་པའི་དཀའ་ངལ་སེལ་ཐབས་ལུ་ཐིམ་ཕུག་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གཞེས་ཧིང་ལས་གློག་ཤུགས་སྣུམ་འཁོར་གྱི་ཆོས་ཚན་ཡང་འགོ་བཙུགས་ཏེ་མི་ངོམ་68ལུ་སྦྱོང་བརྡར་ཚུ་བྱིན་ནུག། ཨིན་རུང་མཐུན་རྐྱེན་དང་མཁོ་ཆས་ལངམ་སྦེ་མེདཔ་མ་ཚད་ལྕོགས་གྲུབ་ཡང་གོང་འཕེལ་གཏང་དགོཔ་ཡོདཔ་ལས་སྟབས་མ་བདེཝ་ཚུ་ཐོན་ཐོན་ས་འདུག། ཏེ་ད་རེས་གློག་ཤུགས་སྣུམ་འཁོར་གྱི་འཆར་གཞི་འདི་འགོ་བཙུགསཔ་ཅིག་ཨིནམ་མ་ཚད་གློག་ཤུགས་སྣུམ་འཁོར་ཚུ་ཡང་གསརཔ་ཚར་གཅིག་འབདཝ་ལས་བཅོ་ཁ་དེ་ཅིག་ར་རྐྱབ་དགོཔ་མི་ཐོན་དོ་ཡོདཔ་ཨིན་མས། ཨིན་རུང་བཅོ་ཁ་རྐྱབ་སའི་ལྟེ་བ་དང་འཕྲུལ་རིགཔ་ཚུ་ལངམ་སྦེ་མེད་པ་ཅིན་ཡུན་རིང་སུ་འགྱོ་བའི་སྒང་ལས་སྟབས་མ་བདེཝ་ཚུ་ཐོན་ནི་མས་ཟེར་གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་ཚ་གྱང་ལངས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འཁོར་ལམ་ཉམས་བཅོས་ཀྱི་ལཱ་ཚུ་ཡར་དྲག་གཏང་ནིའི་དོན་ལས་ཏེ་གྲུབ་འབྲས་གཞི་བཞག་གི་འཛིན་སྐྱོང་ལམ་ལུགས་ཅིག་འགོ་བཙུགས་ནུག། ཏེ་མོང་སྒར་ལུ་འབད་བ་ཅིན་ལུང་ཕྱོགས་ཡིག་ཚང་གིས་ལམ་ཧོ་ཁ་བསུབ་ནི་དང་ཏེ་ཚེར་མ་རྫམ་ནི་དེ་ལས་འཁོར་ལམ་བསུབས་ཏེ་ལུས་མི་ཚུ་སེལ་ནི་ཚུ་བརྩིས་ཏེ་ཏེ་འཁོར་ལམ་ཉམས་བཅོས་ཀྱི་ལཱ་ཚུ་སྡེ་ཚན་འགོ་ཁྲིདཔ་ཅིག་ལུ་སྤྲོད་དོ་ཡོདཔ་ཨིན་མས། ཏེ་དེ་གིས་སྦེ་ལམ་ཉམས་བཅོས་ཀྱི་ལཱ་ཚུ་གན་ཡིག་དང་འཁྲིལ་ཏེ་ལེགས་ཤོམ་སྦེ་འགོ་འདྲེན་འཐབ་ནི་ནང་ཕན་ཐོགས་ཏེ་འདུག། ད་རེས་ལུང་ཕྱོགས་ཡིག་ཚང་འདི་ནང་གྲུབ་འབྲས་གཞི་བཞག་གི་འཛིན་སྐྱོང་ལམ་ལུགས་འོག་ལུ་ལཱ་འབད་མི་སྡེ་ཚན་འགོ་ཁྲིདཔ་14ཡོདཔ་ཨིན་མས། ཏེ་ལམ་ལུགས་འདི་ལས་བརྟེན་སྡེ་ཚན་འགོ་ཁྲིདཔ་ཚུ་གིས་ད་རིམ་བཞིན་དུ་ཏི་རུ་མངམ་སྦེ་ཐོབ་ནི་གི་དོན་ལས་ལཱ་ཚུ་ཞག་དུས་ཀྱི་ཧེ་མ་ལས་མཇུག་བསྡུ་སྦེ་འབད་ནི་ནང་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། སྐྱེས་ལོ་28ལང་མི་སངས་རྒྱས་ཆོས་སྒྲོན་དང་སྐྱེས་ལོ་30ལང་མི་འཇིགས་མེད་འཕྲིན་ལས་འདི་སྡེ་ཚན་འགོ་ཁྲིདཔ་གཉིས་ཨིན་མས། སྤྱི་ལོ་2012ལུ་སངས་རྒྱས་ཆོས་སྒྲོན་གྱིས་ཤེས་རབ་རྩེ་མཐོ་རིམ་སློབ་གྲྭ་དང་འཇིགས་མེད་འཕྲིན་ལས་ཀྱིས་དགེ་འདུན་ཚོང་རིག་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། ཏེ་ཁོང་གཉིས་ཀྱིས་སྡེ་ཚན་འགོ་ཁྲིདཔ་སྦེ་ན་ཧིང་སྤྱི་ཟླ་བདུན་པའི་ནང་ལས་ལཱ་འབད་ནི་འགོ་བཙུགས་ནུག། ད་རེས་ཁོང་གཉིས་ཀྱིས་རྒྱལ་པོ་ཞིང་དང་ངང་ལམ་གྱི་གཞུང་ལམ་བདའ་སྟེ་ས་གནས་གཟིམ་བཟོ་རོང་ལས་ཀུ་རི་གོང་རི་འཛོམས་ས་ཚུན་ལམ་ཀི་ལོ་མི་ཊར་24འདི་ཉམས་བཅོས་འབད་དོ་ཡོདཔ་ཨིན་མས། ད་ཆ་རོགས་འདི་ཚུ་གིས་སླབ་ནི་འདུག་པ་ལ་ལུ་ཅིག་གིས་ལགས། ཏེ་ད་ཁྱོད་དཔེ་ཆ་ཨ་ནི་སྦེ་ལྟ་སྦེ་སྦེ་ཏེ་ལཱ་འབད་མི་ནང་ལས་འབད་བ་ཅིན་སྐྱོ་ཤོས་འདི་ར་ལམ་ཆག་ནི་འདི་ཨིན། ཏེ་ད་ཁྱོད་ཀྱིས་ཨ་ནི་བཟུམ་སྦེ་འབདཝ་ད་ལུ་ཁྱོད་ངོ་མི་ཚ་ཡི་ག་ཟེར་སླབ་དེས་པ་ལགས། ཏེ་ངོ་ཚ་དགོཔ་འདི་ཚུ་ག་ནི་ཡང་མེད་ཟེར་སླབ་པས་ལགས། གཡང་ཟ་དགོཔ་ཡང་མེད། ངོ་ཚ་དགོཔ་ཡང་མེད་ཟེར་ལགས། ག་ཅི་སྦེ་ཟེར་བ་ཅིན་ད་ཕྱི་རྒྱལ་ཁབ་ལས་ཕར་འགྱོ་སྟེ་འབད་རུང་ཡང་མར་ལས་མར་འགྱོ་སྦེ་བལྟ་བ་ཅིན་ལཱ་འབད་ནི་འདི་ང་དེ་བ་ཡང་སྐྱོ་བོ་སྦེ་འབད་མི་འདུག་ལགས་ལ་ལུ་ཅིག། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ས་གོ་གི་ཁྱད་པར་རྐྱངམ་ཅིག་མ་གཏོགས་ཅིག་ཏེ་ལཱ་འབད་ནི་གི་ཐད་ཁར་ལྷོདཔ་ད་ཁྱད་པར་ག་ནི་ཡང་མིན་འདུག་ཟེར། ག་གིས་ཨ་ནི་སྦེ་ཏེ་སླབ་མས་པ་ལགས། ཤིན་ཏུ་ད་ཨ་ནི་སྦེ་ད་ལམ་ཁར་ལཱ་འབད་མི་ཨིན་ཟེརཝ་ད་ལུ་ལགས། རང་གིས་ལཱ་འབད་སྦེ་ཏེ་རང་གི་མི་ཚེ་སྐྱོང་ནི་མས། རང་ཏི་རུ་བཟོ་ནི་གི་གོ་སྐབས་ཅིག་མས་ཟེར་མནོ་སྟེ་གིས་སྦེ་ཨ་ནི་མནོ་བསམ་བཏང་སྟེ་སྦེ་ཟེར་ཞུ་ནི་ཨིན་ལགས། ང་གིས་ལ་ལུ་ཅིག་གིས་ཏེ་ལཱ་ཁྲིམས་འགལ་གྱི་ལཱ་འབད་ཨརཝ་རྐུ་མགུ་སྐོར་རྐྱབ་སྟེ་རོགས་ལཱ་ཨ་ནི་སྦེ་ཡང་བཟའ་མི་འདུག་ཟེར་མནོ་སྟེ་གིས་སྦེ་ཏེ་གནམ་མེད་ས་མེད་གཞན་མི་གིས་ག་ཅི་སླབ་རུང་སླབ་གནམ་མེད་ས་མེད་མནོ་བསམ་བཏང་ནི་མེད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་སྐྱེས་ལོ་61ལང་མི་བསམ་གཏན་ཡང་སྡེ་ཚན་འགོ་ཁྲིདཔ་ཅིག་ཨིནམ་ད་ད་རེས་ཁོ་གི་སྡེ་ཚན་གྱིས་ཀུ་རི་ཟམ་པ་དང་གང་གུ་ལ་གི་བར་ན་ཚལ་མ་བཟུམ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། གཟའ་ཟླཝ་ག་ཨོ་ཉ་བ་ཀ་ཆོ། ང་གིས་གཟའ་ཟླཝ་དང་ངལ་གསོ་ཚུ་གི་སྐབས་ལུ་ལས་མི་ཚུ་འཚོལ་ཡོདཔ་མ་ཚད་ངེའི་ཨམ་སྲུ་གིས་ཡང་མོ་ར་ངལ་གསོ་སྡོད་པའི་སྐབས་ཆ་རོགས་འབད་ནི་ཡོད། ཏེ་ལ་ལུ་ཅིག་གིས་ལཱ་ཚུ་ཉིནམ་གཅིག་རྐྱངམ་ཅིག་འབད་དེ་ལོག་མི་འོང་དོ་ཡོདཔ་ལས་གཏན་འཇགས་ཀྱི་ལས་མི་ཐོབ་ནི་འདི་ལཱ་ཁག་འདུག། ཉིནམ་གཅིག་ལཱ་འབད་མི་ཚུ་ལུ་དངུལ་ཀྲམ་500དང་གཏན་འཇགས་ཀྱི་ལས་མི་ཚུ་ལུ་ཟླཝ་རེ་ནང་དངུལ་ཀྲམ་9000རེ་སྤྲོད་དོ། ཤོང་པ་ག་ཅི་ཏོང་9000ཡོད་ལགས་མ་ས། ཏེ་གྲུབ་འབྲས་གཞི་བཞག་གི་འཛིན་སྐྱོང་ལམ་ལུགས་ལས་བརྟེན་མི་ཚུ་གི་འོང་འབབ་བཟོ་ནི་ནང་ཕན་ཐོགས་ཏེ་འདུག། ཕའི་ཁ་ཆོ་ནི་ལཱ་ཧ་ན་ཡོང་མ་ལ་མེ། ཁྱིམ་ནང་སྡོད་པ་ཅིན་འོང་འབབ་ག་ནི་ཡང་བཟོ་མི་ཚུགས་པས། ཨིན་རུང་ནཱ་ལུ་ལཱ་ཚུ་འབད་བའི་སྐབས་འོང་འབབ་དུམ་གྲ་རེ་བཟོ་ཚུགས་པས། དེ་གིས་སྦེ་ཁྱིམ་ནང་དགོ་པའི་ཁག་ཆེ་བའི་ཅ་ཆས་ཚུ་ཉོ་སྟེ་ཕམ་ལུ་རྒྱབ་སྐྱོར་འབད་ཚུགས་པས། ལུང་ཕྱོགས་ཡིག་ཚང་ནང་ལས་འགོ་དཔོན་ཚུ་གིས་སླབ་མི་ནང་ལས་ཁུངས་ཀྱི་ཁ་ཐུག་ལས་ལམ་ཉམས་བཅོས་ཀྱི་ལཱ་ཚུ་སྡེ་ཚན་འགོ་ཁྲིདཔ་ཚུ་ལུ་བྱིན་མི་དེ་ཡང་རྒྱལ་ཡོངས་ལས་མི་མ་ལང་པའི་དཀའ་ངལ་དེ་སེལ་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་ཧེ་མ་འབད་བ་ཅིན་གཏན་འཇགས་ཀྱི་རྒྱལ་ཡོངས་ལས་མི་ཚུ་ཡོད་རུང་གླ་ཆ་ཉུང་སུ་སྦེ་ཡོད་མི་ལུ་བརྟེན་ལས་མི་བརྒྱ་ཆ་70དེ་ཅིག་འཐོན་འགྱོ་ཡི་ཟེར་ཨིན་མས། PBMS ཟེར་Performance Based Management System ཟེར་འབད་ཞིནམ་ལས་ཏེ་ལོ་བཞི་དང་ལྔ་ཡར་སོང་ནུག། ཨ་ནཱ་ལས་འགོ་བཙུགས་ནུག་ཟེར་ཞུ་ནི་ཨིན་ལགས། ཏེ་འགོ་བཙུགས་དགོ་མི་དམིགས་དོན་འདི་ཡང་གཙོ་བོ་ར་ཏེ་ལགཔ་འདི་ཚུ་མ་ཐོབ་པ་ལུ་བརྟེན་ཏེ་གིས་སྦེ་ཏེ་ད་ཨ་ནི་སྦེ་ཀོན་ཊེཀ་བཟུམ་ཅིག་སྦེ་ཏེ་འགོ་བཙུགས་ནུག་ཟེར་ཞུ་ནི་ཨིན་ལགས། ད་གལ་སྲིད་ག་དེམ་ཅིག་གིས་ཁོང་གིས་ཏེ་ལཱ་ང་བཅས་ཀྱི་རྩིས་ཁྲ་དང་གཅིག་ཁར་ཟླཝ་གཅིག་གི་ཏེ་རིང་ལུ་ང་བཅས་ཀྱིས་གན་རྒྱ་ལྟར་དུ་ཁོང་གིས་ལཱ་སྒྲུབ་མ་ཚུགསཔ་འདྲཝ་ཅིག་འབད་བ་ཅིན་བརྒྱ་ཆ་ག་དེམ་ཅིག་མ་འགྲུབ་པས་ག་ཨ་ནེམ་ཅིག་བརྒྱ་ཆ་འདི་ཚུ་ག་བརྒྱ་ཆ་ལས་འབད་ཞིནམ་ལས་བཏོག་བཞག་འོང་ཟེར་ཞུ་ནི་ཨིན་ལགས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒྱལ་ཁབ་ནང་གྲུབ་འབྲས་གཞི་བཞག་གི་འཛིན་སྐྱོང་ལམ་ལུགས་འདི་སྤྱི་ལོ་2019ལུ་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ལའུ་རི་རྒེད་འོག་ལྟེ་བའི་གི་ལམ་རྩི་ནག་བཏང་ནི་གི་ལཱ་ཚུ་མཇུག་མ་བསྡུ་བར་ཡོདཔ་ལས་ཏེ་གཡུས་ཁའི་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་ན་ཧིང་སྤྱི་ཟླ་གསུམ་པའི་ནང་ཁག་འབག་སྟེ་ཆ་མེད་བཏང་བའི་ཤུལ་ལུ་ལཱ་ཚུ་ལོག་འགོ་བཙུགས་མ་ཚུགས་པར་འདུག། ད་ལྟོ་ཚུན་ཚོད་ལམ་ཀི་ལོ་མི་ཊར་12དེ་ཅིག་ལས་བརྒལ་རྩི་ནག་མ་བཏང་པར་ཡོདཔ་ད་ད་རུང་ལམ་ཀི་ལོ་མི་ཊར་24དེ་ཅིག་རྩི་ནག་བཏང་དགོཔ་ཡོདཔ་ཨིན་མས། ཏེ་ལམ་འདི་དག་འདི་ས་གོ་ལ་ལུ་ཅིག་ནང་ཧོ་ཀ་ཚུ་འཐོན་ཏེ་ཡོདཔ་མ་ཚད་འཕྲལ་འཕྲལ་ར་ས་གོ་ལ་ལུ་ཅིག་འདམ་བག་ཁོག་ཁོག་ལུ་འགྱུར་དོ་ཡོདཔ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་ལམ་རྩི་ནག་བཏང་ནི་གི་ལཱ་འདི་སྤྱི་ལོ་2021སྤྱི་ཟླ་ལྔ་པའི་ནང་ཁག་འབག་ཅིག་ལུ་སྤྲོད་ཡོདཔ་ད་ལཱ་འདི་ཡང་གོ་རིམ་གསུམ་སྦེ་བགོ་བཀྲམ་འབད་ནུག། ཨིན་རུང་ལཱ་གོ་རིམ་དང་པ་དང་གཉིས་པའི་ལཱ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་པའི་ཤུལ་མ་ཁག་འབག་འདི་ཆ་མེད་བཏང་མི་ལས་ཚུར་རྩི་ནག་བཏང་ནི་གི་ལཱ་ཚུ་དེ་སྦེ་ར་ལུས་སོཔ་ཨིན་མས། རྒེད་འོག་བདག་སྐྱོང་གིས་འབད་བ་ཅིན་ལཱ་འདི་རྫོང་ཁག་གི་ཁ་ཐུག་ལས་ལོག་རིན་བསྡུར་འབད་འོང་ཟེར་ཨིན་མས། ཨིན་རུང་ད་རེས་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ལས་མི་སེར་ཚུ་ལུ་སྟབས་མ་བདེཝ་སྦོམ་ཐོནམ་མས། ཏེ་འཕྲལ་འཕྲལ་ར་སྣུམ་འཁོར་ཚུ་བཅོ་ཁ་རྐྱབ་དགོཔ་ཐོན་དོ་ཡོདཔ་མ་ཚད་ས་སྣུམ་གྱི་དོན་ལས་འགྲོ་སོང་ཡང་མཐོ་སུ་སྦེ་གནསཔ་མས། ཁག་འབག་གི་ཁ་ཐུག་ལས་ལཱ་འདི་འགོ་བཙུགས་ཡོད་རུང་མཇུག་མ་བསྡུ་བར་ཡོདཔ་ལས་དཀའ་ངལ་འདི་ག་ཅི་ཨིན་ན་ར་མི་ཤེས་པས། ཏེ་ད་རེས་འགོ་བཙུགས་ཡོད་མི་ལཱ་འདི་མཇུག་བསྡུ་དགོཔ་འོང་ཟེར་མནོཝ་མས། ལཱ་འདི་མཇུག་བསྡུ་ཚུགས་པ་ཅིན་བཀའ་དྲིན་ཆེ་ནི་མས། མ་གཞི་ཁག་འབག་འདི་གིས་ལམ་འདི་བདའ་སྟེ་རྡོ་རུག་ཚུ་བཞིཔ་ཡོད་རུང་ལཱ་ཚུ་འཕྲོ་མཐུད་འབད་མ་ཚུགས། ཏེ་གནམ་དགུན་ལུ་དཀའ་ངལ་དེ་ཅིག་ར་མེད་རུང་གནམ་བྱཱར་ལུ་ལམ་འདི་འདམ་བག་ཁོག་ཁོག་འགྱུར་ཏེ་གྱེས་ཐག་རྐྱབ་དོ་ཡོདཔ་ལས་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འཐབ་མི་ཚུགས་པས། དེ་ལུ་རྫོང་ཁག་བཟོ་རིག་འགོ་དཔོན་དང་འཁྲིལཝ་ད་ཁོང་གི་ཁ་ཐུག་ལས་ལཱ་ཚུ་དེ་འཕྲོ་ལས་ར་ལོག་འགོ་བཙུགས་མ་ཚུགས་མི་དེ་རྫོང་ཁག་བདག་སྐྱོང་གིས་རྩིས་ཐོ་དང་རྩིས་ཁྲ་ཚུ་བདེ་སྒྲིག་འབད་དགོ་པའི་ཁར་ཁག་འབག་དང་གཅིག་ཁར་བཟོ་སྐྲུན་གྱི་ལཱ་དང་འབྲེལ་བའི་གནད་དོན་ཚུ་སེལ་དགོཔ་ཐོན་ཡི་ཟེར་བཤད་ཅི། ད་རེས་རྫོང་ཁག་གི་ཁ་ཐུག་ལས་རྩི་ནག་གི་ཚབ་ཚུ་རྩི་འདམ་ཚུ་བཏང་ནི་གི་འཆར་གཞི་ཡོདཔ་ད་དེ་ཡང་ཡུན་བརྟན་སྦེ་གནས་ཚུགས་མི་ལུ་བརྟེན་ཏེ་ཨིན་མས། ད་རུང་བཟོ་རིག་འགོ་དཔོན་གྱིས་སླབ་མི་ནང་ལམ་ཀི་ལོ་མི་ཊར་6ནང་རྩི་འདམ་བཏང་ནི་གི་ལཱ་དེ་བདུན་ཕྲག་གཅིག་དང་གཉིས་ཀྱི་ནང་འཁོད་ར་ཁག་འབག་གསརཔ་ཅིག་ལུ་རྩིས་སྤྲོད་འོང་ཟེར་ཨིན་མས། ཨིན་རུང་ལམ་ཀི་ལོ་མི་ཊར་18དང་དེ་རྩི་འདམ་ཚུ་བཏང་ནི་གི་དོན་ལས་རྒེད་འོག་བདག་སྐྱོང་གིས་མ་དངུལ་འཚོལ་བའི་བསྒང་ར་འདུག། ཀོན་ཊེཀ་ཊར་ལས་ལོག་རི་ཀ་བར་འབད་ཞིནམ་ལས་ཏེ་ང་བཅས་ད་རུང་ཐེབས་སྦེ་འབད་ནི་གི་འཆར་གཞི་དེ་སྦེ་ཡོད་ཟེར་ཞུ་ནི། ད་ལྷག་ལུས་འབད་བ་ཅིན་ཏེ་ད་ལྟོ་སེན་ཊྲལ་བ་ཇེཊ་ནང་ལུ་ཏེ་ག་དེ་སྦེ་ཨ་ནི་འབད་ཚུགས་ནི་མས་ག་ང་བཅས་ཏེ་ཐབས་ལམ་འདི་ཚུ་སྟོན་ཏེ་ར་ཡོད་ཟེར་ཞུ་ནི། ཏེ་འབད་ཚུགས་པ་ཅིན་ཏེ་ནཱ་ཕར་སེན་ཊྲལ་བ་ཇེཊ་ནང་ལས་ང་བཅས་རྫོང་ཁག་ཊེན་ཌར་ཀོ་མི་ཊི་ནང་བཙུགས་སྦེ་ཏེ་ནཱ་ལུ་ཏེ་གནང་དགོཔ་སྦེ་དེ་སྦེ་ར་ཞུ་སྟེ་ཡོད་ཟེར་ཞུ་ནི་ལགས། ཏེ་ལའུ་རི་རྒེད་འོག་ལྟེ་བའི་ལམ་འདི་སྤྱི་ལོ་2015ལུ་སེལ་བའི་ཤུལ་མ་རྒེད་འོག་འདི་ནང་གི་བཟའ་ཚང་500ལྷགཔ་ཅིག་ལུ་ཕན་ཐོགས་ཏེ་ར་ཡོདཔ་ཨིན་མས། དེ་བཟུམ་སྦེ་ལམ་འདི་གིས་གསེར་ཐིག་རྒེད་འོག་གི་ས་གོ་ལ་ལུ་ཅིག་ལུ་ཡང་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཚེས་10བཟུམ་གྱི་ས་གནས་ཀྱི་དུས་སྟོན་ཚུ་གི་དོན་ལས་ཏེ་མ་དངུལ་ལོགས་སུ་སྦེ་བགོ་བཀྲམ་འབད་དེ་མེདཔ་ལས་ས་གནས་ཀྱི་འགོ་ཁྲིདཔ་དང་མི་ཚུ་གིས་ཏེ་དུས་སྟོན་ཚུ་འགོ་འདྲེན་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་བཟུམ་སྦེ་དབང་འདུས་ཕོ་བྲང་རྫོང་ཁག་དར་དཀར་རྒེད་འོག་ནང་ཏེ་དུས་རབས་17པའི་ནང་ལས་གནང་སྲོལ་ཡོད་མི་དབུ་མ་ཚེས་10ཟེར་མི་རྩ་ཅན་གྱི་དུས་སྟོན་འདི་འགོ་འདྲེན་འཐབ་ནི་ནང་ཡང་གདོང་ལེན་བྱུང་དོ་ཡོདཔ་ཨིན་མས། ཏེ་ད་རེས་ཚེས་10འདི་ས་གནས་ཀྱི་མི་ཚུ་ལས་ཞལ་འདེབས་ཚུ་བསྡུ་སྟེ་འགོ་འདྲེན་འཐབ་དོ་ཡོདཔ་ཨིན་རུང་ཐབས་ལམ་འདི་ཡུན་བརྟན་སྦེ་གནས་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ལོ་ལྟར་གྱི་དབུ་མ་ཚེས་10འདི་ས་གནས་འདི་ནང་ཡོངས་གྲགས་ཅན་ཅིག་སྦེ་བརྩི་དོ་ཡོདཔ་ད་ཚེས་10འདི་ཡང་དུས་རབས་17པའི་ནང་དབུ་མ་དཔོན་སློབ་བྱ་བཏང་པད་དཀར་བཀྲ་ཤིས་ཀྱི་སྐབས་ལུ་གཞི་བཙུགས་འབད་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། ཏེ་ཉིནམ་གཉིས་ཀྱི་ཚེས་10འདི་ཡང་རང་ཟླ་གཉིས་པའི་ནང་ཉིནམ་གཅིག་དབུ་མ་རྫོང་ནང་དང་ཉིནམ་གཅིག་དབུ་མ་ཆོས་གླིང་དགོན་པའི་ནང་གནང་དོ་ཡོདཔ་ཨིན་མས། ཚེས་10འདི་ནང་བཅའ་མི་འཆམ་ཚུ་ཡང་རྫོང་ཚུ་ནང་ལས་ཕར་བཅའ་མི་གཞན་མི་འཆམ་ཚུ་དང་ཕྱདཔ་ད་མ་འདྲཝ་ཅིག་སྦེ་ར་ཡོདཔ་ཨིན་མས། ཏེ་ཚེས་10འདི་གི་དོན་ལུ་འཆམ་གྱི་ལེའུ་སྟོན་མི་ཡང་ཐིམ་ཕུག་དགེ་བསྙེན་ཁ་ལས་འཁྱིད་དོ་ཡོདཔ་ད་འདི་ཡང་དགེ་བསྙེན་ཁ་སྤྱི་གཞི་དགོན་པ་ལུ་གནང་སྲོལ་ཡོད་མི་འཆམ་གྱི་ལེའུ་ཚུ་དང་གཅིག་ཁར་ཆ་འདྲ་སུ་ཅིག་སྦེ་ཡོད་མི་ལུ་བརྟེན་ཏེ་ཨིན་མས། མི་ཚུ་དང་འཁྲིལཝ་ད་ད་རེས་ཅ་ནམ་དང་ཞབས་ཏོག་གི་གོང་ཚད་ཚུ་མགྱོགས་དྲགས་སྦེ་ཡར་སེང་འགྱོ་དོ་ཡོདཔ་ལས་ཞལ་འདེབས་བསྡུ་མི་མ་དངུལ་ཚུ་གིས་ལང་ཚུགས་པ་ལུ་ལཱ་ཁག་བཏངམ་མས་ཟེར་ཨིན་མས། ད་རུང་མི་ཚུ་གིས་བཤད་མི་ནང་མ་དངུལ་མ་ལང་པའི་དཀའ་ངལ་ལས་བརྟེན་ལམ་སྲོལ་འདི་ཉམས་སྲུང་འབད་ནི་ནང་ལཱ་ཁག་འོང་ནི་མས་ཟེར་ཨིན་མས། ཏེ་ད་ང་བཅས་ནཱ་གི་དབུ་མ་ཚེས་10འདི་ཏེ་ད་སེམས་ཕམ་སི་སི་སྦེ་མ་གཞི་ད་ལྟོ་ཚུན་ཚོད་ཀྱི་ནང་ན་ལུ་འདི་མ་རྐྱབ་པར་སོ་ཅིག་རྐྱབ་སྟེ་ར་ཡོད་ལགས། རོགས་ཀྱིས་ཕྱི་ཁ་གི་མི་གིས་སླབ་སྟེ་འབད་རུང་འདྲ་ནང་ན་རང་གིས་ཏེ་མི་གིས་སླབ་སྟེ་འབད་རུང་འདྲ་ཐ་ན་ར་ཁོང་ར་འཆམ་རྐྱབ་མི་ཚུ་གི་ཁ་ཐུག་ལས་ར་འབད་དེ་འབད་རུང་ཨ་ཞང་དགའ་བོ་ད་ང་བཅས་འདི་ཉམས་དོ་ཟེར་ཆ་རོགས་ཅིག་འབད་མི་ཚུགས་པས་ག་ཟེར། ང་བཅས་ཀྱིས་ཆ་རོགས་འབད་བ་ནི་ཏེ་ཕྲང་སྟེ་ར་ཞུ་དགོ་པས་ལགས། ང་བཅས་ར་གི་ཏེ་ད་ལམ་སྲོལ་བདག་འཛིན་འབད་ནི་གི་ལམ་སྲོལ་འདི་ཉམས་པ་སོར་བཅུག་འབད་ནི་གི་མ་དངུལ་འདི་ང་བཅས་རྒེད་འོག་ནང་བཞག་ནི་གི་དབང་ཚད་འདི་མིན་ནུག་ཟེར་ཞུ་ནི། ཏེ་ཚེས་10འདི་ཁར་འཆམ་དང་ཞབས་ཁྲ་རྐྱབ་མི་30ལྷགཔ་ཅིག་དགོཔ་ཡོདཔ་ད་ཁོང་ཆ་ཁྱབ་ལུ་བྱ་བ་འབད་བའི་དུས་ཚོད་ཁར་ཉིནམ་རེ་ནང་དངུལ་ཀྲམ་300དང་ཚེས་10འི་སྐབས་ལུ་འབད་བ་ཅིན་དངུལ་ཀྲམ་སྟོང་ཕྲག་རེ་སྤྲོད་དགོ་དོ་ཡོདཔ་ཨིན་མས། ཏེ་རྒཔོ་དང་འཁྲིལ་བ་ཅིན་ཚེས་10འདི་འགོ་འདྲེན་འཐབ་ནི་གི་དོན་ལས་ལོ་ལྟར་བཞིན་དུ་ར་དངུལ་ཀྲམ་འབུམ་གསུམ་དེ་རེ་ཟད་འགྲོ་བཏང་དགོཔ་ཐོནམ་མས་ཟེར་ཨིན་མས། འཆམ་ཅིག་ལེགས་ཤོམ་སྦེ་ལྷབ་དགོ་རུང་སློབ་དཔོན་ཞུ་དགོ་པས་ལགས། སློབ་དཔོན་འདི་ཞུ་བའི་སྒང་ལས་ཏེ་རོགས་ས་ཐག་རིང་ས་ལས་བྱོན་མི་སྒང་ལས་དེ་ལུ་ཕུལ་ནི་གི་འཐུས་ཅིག་དགོ་པས་ལགས། ནཱ་སྡོད་མི་ཚུ་འབད་དེ་འབད་རུང་ར་འཆམ་ཅིག་ལྷབ་དགོ་པས་ལགས། འཆམ་ལྷབ་ད་གྷན་ཊ་གཅིག་གཉིས་འཆམ་ལྷབ་སྦེ་ཏེ་བྱང་ཚུགས་པའི་གི་འཆམ་མེན་མས། ཏེ་དང་ཕུ་སྟོན་ཁ་ལས་ར་རོགས་སྔོན་དང་ཕུ་ལས་ཀྱི་ལམ་ལུགས་སྲོལ་དང་བྱིན་རླབས་ཅན་གྱི་འཆམ་ལེའུ་མཁས་མཆོག་དེ་དང་གཅིག་ཁར་ལུ་གདངས་མགུར་མ་འདི་ཚུ་འབད་བའི་སྒང་ལས་ཏེ་ཡོདཔ་ཅིག་རྡོག་རྡོག་སྦེ་ལྷབ་པའི་སྒང་ལས་ཏེ་ག་ར་མི་ནང་པའི་བུ་ཚུ་སྦེ་ལཱ་འབད་ས་བའི་སྒང་ལས་དེ་ཚུ་ལས་ཏེ་ད་འཐུས་ཅིག་མ་ཕུལ་བ་ཅིན་ཏེ་ཉམས་མི་འདི་ལུ་ལེགས་ཤོམ་བཟོ་ཚུགས་པར་ལཱ་ཁག་འདུག་ལགས། མི་ཚུ་དང་འཁྲིལཝ་ད་ག་དེམ་ཅིག་སྦེ་ཚེས་10འདི་མ་གནང་པར་ལུས་སོང་པ་ཅིན་ས་གནས་འདི་ནང་རང་བཞིན་གྱི་རྐྱེན་ངན་དང་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་ཡོད་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་ཚེས་10འདི་བཟའ་ཚང་དང་ཆ་རོགས་ཚུ་དང་གཅིག་ཁར་འཛོམས་ཏེ་དགའ་སྤྲོ་སྟོན་ནི་རྐྱངམ་ཅིག་མེན་པར་མི་སྡེ་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ཀྱི་དོན་ལས་ཡང་ཨིན་ཟེར་ཨིན་མས། བར་སྐབས་ཅིག་ལུ་ཨ་ཙི་ཅིག་ང་བཅས་ཆ་མེད་གཟུགས་འདི་ཚུ་ཉམས་ནི་བཟུམ་ཏེ་ཨ་ནི་མི་གི་ལྟདམོ་ལྟ་ནི་འདི་ཉམས་ནི་བཟུམ་ཅིག་འགྱོ་ཡི་ལགས། ཧེ་མ་ལས་སྦེ་ཉམས་སི་ཉམས་སོང་ང་བཅས་ར་ཏེ་ད་གཞན་ཉམས་མེན་མས་ལགས། རང་གི་གཡུས་ཀྱི་མིང་གཏམ་འདི་ར་མར་འགྱོཝ་མས་ལགས། དེ་ལས་ཏེ་དེ་གི་ཚ་གྱང་འདི་ང་བཅས་སྦོམ་སྦེ་ལགས། ཁོང་འཆམ་རྐྱབ་མི་ཚུ་ལས་ང་བཅས་སླབ་སླབ་ཨ་རྟག་ར་ཞུ་ཞུ་ས་ཡོད་ལགས། ཝའེ་ཁྱེད་ཀྱིས་ཨ་ནི་ཅོག་ཁུ་རྐྱབ་མི་ཚུགས་པས་ཟེར། ཨ་ནི་ཚུ་ག་དེ་སྨོ་ཟེར། ད་ང་བཅས་རྐྱབ་པའི་སྒང་མི་འདྲ་བས་ཟེར་ང་བཅས་ཁོང་ལུ་དེ་སྦེ་ར་ཞུ་ཡི་ལགས། ད་ག་ཅི་སྨོ་ཟེར་མི་ཤེས་ཉམ་ཆུང་དེ་ལས་ཨ་ནི་བཟུམ་སྦེ་འབད་ཏེ་རང་མགོ་རང་འདྲོངས་སྦེ་སྡོདཔ་མས། ཨིན་ནི་སྦེ་ཟེར་ཞུ་རུང་ ཏེ་མ་ཉམས་གོང་འཕེལ་ལས་ཉམས་མ་སོར་ཆུད་ཀྱི་དོན་ལས་འབད་ཞིནམ་ལས་ང་བཅས་ར་ག་ར་དེ་བཟུམ་སྦེ་འབདཝ་ད་ལུ་ཏེ་ཨ་ཙི་རེ་ཏེ་གཞུང་གི་ཁ་ཐུག་ལས་མཛད་དང་མཛད་བཞིན་དུ་ཨིན་མས། ད་ལྟོ་ཡང་ཐོན་ཚུགས་པ་ར་མཛད་བྱོན་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འགོ་དཔོན་ཚུ་གིས་སླབ་མི་ནང་མི་སྡེ་ནང་དེ་བཟུམ་གྱི་དུས་སྟོན་ཚུ་འགོ་འདྲེན་འཐབ་ནི་གི་དོན་ལས་གཞུང་ལས་མ་དངུལ་ལོགས་སུ་སྦེ་བགོ་བཀྲམ་འབད་ནི་མེད་ཟེར་ཨིན་མས། ཏེ་དེ་བཟུམ་གྱི་དུས་སྟོན་ཚུ་འགོ་འདྲེན་འཐབ་ནི་གི་དོན་ལས་མ་དངུལ་ལངམ་སྦེ་བགོ་བཀྲམ་མ་འབད་ཚུན་ཚོད་མི་ཚུ་གིས་དུས་སྟོན་དེ་བཟུམ་འགོ་འདྲེན་འཐབ་ནི་གི་དོན་ལས་ཞལ་འདེབས་ཚུ་ལུ་རེ་དགོཔ་ཐོན་ཏེ་ར་སྡོད་ནི་ཨིནམ་མ་ཚད་ལམ་སྲོལ་དེ་ཚུ་ཡང་ཉམས་འགྱོ་ནི་གི་ཉེན་ཁ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་ལུ་གཟིགས་སྐོར་གནང་བའི་སྒང་ལྷོད་མི་དང་འབྲེལ་ད་རེས་དམིགས་བསལ་གྱི་དཔལ་འབྱོར་ལྟེ་བའི་ས་གོ་ནང་གཟིགས་ཞིབ་གནང་ནུག། རྒྱལ་ཁབ་ནང་ཁྱད་རིག་དང་ལྡན་པའི་འཕྲུལ་རིག་དང་བཅོ་ཁ་རྐྱབ་སའི་གི་མཐུན་རྐྱེན་ཚུ་ལང་འབདཝ་མེདཔ་ལས་འབྲུག་གི་གློག་ཤུགས་ལུ་བརྟེན་པའི་འགྲུལ་འཁོར་གྱི་འཆར་གཞི་ཨམ་ལུ་གདོང་ལེན་བྱུང་དོ་ཡོདཔ་ཨིན་མས། རྒྱལ་ཁབ་ནང་ཚེས་བཅུ་བཟུམ་གྱི་ས་གནས་ཀྱི་དུས་སྟོན་ཚུ་གི་དོན་ལུ་མ་དངུལ་ལོགས་སུ་སྦེ་བགོ་བཀྲམ་འབད་དེ་མེདཔ་ལས་ས་གནས་ཀྱི་དུས་སྟོན་ཚུ་འགོ་འདྲེན་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་དང་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གཉིས་པའི་ཚེས་18་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ལེགས་པའི་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་ཏེ་དུར་ཁྲོད་གསརཔ་བཅའ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། ཉིན་མ་ཆུ་ཚོད་12་དང་སྐར་མ་25་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་19་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་རླུང་རྟ་བཅའ་ནི་གཤིན་པོའི་གི་ལས་སྣ་དང་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཨིན་པས། ཏེ་ཉིན་མ་ཆུ་ཚོད་1་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དངུལ་ཁང་གི་མཐུན་རྐྱེན་དང་ཞབས་ཏོག་ཚུ་ཡར་དྲག་བཟོ་ཐབས་ལུ་ Core Banking Infrastructure དང་ Software འདི་ Oracle FLEXCUBE Core Banking Software གི་ཐོག་ལུ་རྒྱ་སྐྱེད་འབད་དོ་ཡོདཔ་ཨིན་མས། དེ་སྦེ་རྒྱ་སྐྱེད་འབད་དོ་ཡོད་མི་དང་འབྲེལ་རྩིས་ཁྲ་ཨང་ཚུ་ཡང་ལག་ལེན་འཐབ་ནི་ལུ་སྟབས་བདེ་ཏོག་ཏོ་བཟོ་ཐབས་ལུ་ཧེ་མ་ཨང་གནས་13་ཡོད་མི་ལས་དགུ་ལུ་མར་ཕབ་སྦེ་བཟོ་ནི་ཨིནམ་ལས་ཚོང་མགྲོན་པ་ཚུ་གིས་རྩིས་ཁྲ་ཨང་གསརཔ་ཚུ་རང་སོའི་ཐོ་བཀོད་ཡོད་པའི་གློག་འཕྲིན་ཁ་བྱང་གི་ཐོག་ལས་ཐོབ་ཚུགས་ནི་དང་དེ་མཐུན་སྦེ་ཡོད་པའི་ཁ་གསལ་ཚུ་ཡང་ཡོངས་འབྲེལ་རིམ་ལུགས་ཨེམ་པེ་དང་ཨིན་ཊར་ནེཊ་བེང་ཀིང་གི་ཐོག་ལས་ཐོབ་ཚུགས་ཟེར་ཨིན་མས། དེ་སྦེ་རྒྱ་སྐྱེད་འབད་དོ་ཡོད་མི་དང་བསྟུན་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ཚུ་ག་ར་སྤྱི་ཟླ་གསུམ་པའི་སྤྱི་ཚེས་29་ལུ་སྒོ་བསྡམ་བཞག་ནི་ཟེར་ཨིནམ་ད་ཡོངས་འབྲེལ་རིམ་ལུགས་ཨེམ་པེ་གི་ཞབས་ཏོག་ཚུ་ཡང་སྤྱི་ཟླ་གསུམ་པའི་སྤྱི་ཚེས་29་ཉིན་མ་ཆུ་ཚོད་2་ལས་སྤྱི་ཟླ་བཞི་པའི་སྤྱི་ཚེས་1་དྲོ་པ་ཆུ་ཚོད་9་ཚུན་སྤྱོད་མི་ཚུགས་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འབད་རུང་གོང་འཁོད་དུས་ཚོད་ཀྱི་དོན་ལུ་དངུལ་ཚུ་ལངམ་སྦེ་བཏོན་བཞག་དགོ་པའི་དྲན་སྐུལ་འབདཝ་ཨིན་པས། ཁ་གསལ་གྱི་དོན་ལུ་བཅད་ཁྲལ་དགོངས་ཡངས་ཨང་6007 དང་ཝཊས་ཨེཔ་1712331 ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཁུ་བྱུག་ལ་དང་རུ་ཏོ་ཁ་དེ་ལས་ཁི་ལི་ཁ་ཚུ་ནང་ལུ་མི་ཊར་30་25་འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་སྒོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434 དང་ཐད་ཀར་ཨང་4*27དེ་ལས་1714188* དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩིས་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེ་ལི་ནོ་སིག་མ་མོ་ཌེལ་2016འབད་མི་སྣུམ་འཁོར་འདི་རིན་བསྡུར་ཚོང་སྒྱུར་འབད་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩིས་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.oag.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་5ལུ་རྩིས་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.oag.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24 ཨལ་ཊ་དེ་ལས་སེམ་སུང་A54ཡང་ཅིན་MB 100050གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་དོ་འབག་མི་སྣུམ་འཁོར་ཚུ་གི་དོན་ལུ་དོ་བཀལ་ནི་གི་མཐོ་ཚད་ཚུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2001ཅན་མའི་གི་དོན་ཚན་417དང་418དེ་ལས་419ནང་ལུ་བཀོད་དེ་ཡོད་མི་ལུ་གནས་དགོ་ཟེར་མས། དེ་ཡང་སྣུམ་འཁོར་བར་མ་དང་ཆེ་བ་ཚུ་ནང་ལུ་དོ་བཀལ་ནིའི་མཐོ་ཚད་དེ་སྣུམ་འཁོར་གྱི་དོ་ཁྲམ་ལས་བརྒལ་ཏེ་བཀལ་མི་ཆོག་ནི་དང་དེ་ཡང་སྒྲིག་གཞི་ཟུར་བཀོད་གཉིས་པའི་ནང་ལུ་དོ་འབག་ནི་གི་ཚད་གཞི་བཀོད་ཡོད་མི་དང་འཁྲིལ་ཏེ་ཨིན་མས། དོ་བཀལ་ཡོད་མི་དང་མ་བཀལ་བར་ཡོད་མི་སྣུམ་འཁོར་ཆུང་བ་ཚུ་གི་ལྗིད་ཚད་དེ་སྣུམ་འཁོར་དེ་གི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིནམ་ད་དོ་ཁྲམ་ནང་ལུ་བཀལ་མི་ཁུར་ཆ་གི་མཐོ་ཚད་དེ་ཡང་སེན་ཊི་མི་ཊར་30ལས་ལྷག་སྟེ་བཀལ་མི་ཆོག་ཟེར་ཨིན་མས། དུས་འཁོར་ཆུང་བ་ཚུ་གི་དོན་ལུ་འབད་བ་ཅིན་ཁུར་ཆ་དེ་གི་མཐོ་ཚད་ཚུ་སྣུམ་འཁོར་དེ་གི་དོ་ཁྲམ་ལས་སེན་ཊི་མི་ཊར་30ལས་ལྷག་ནི་མི་འོང་ནི་ཨིནམ་ད་དོ་བཀལ་ཡོད་མི་སྣུམ་འཁོར་དེ་གི་ལྗིད་ཚད་དེ་ཡང་སྣུམ་འཁོར་གྱི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིན་མས། དེ་འབདཝ་ལས་དོ་བཀལ་ནི་གི་དོན་ལུ་བཟོ་བཅོས་འབད་ཡོད་མི་སྣུམ་འཁོར་ཆེ་བ་དང་བར་མ་དེ་ལས་སྣུམ་འཁོར་ཆུང་བ་དང་དུས་འཁོར་ཆུང་བ་ཚུ་གིས་དེ་བཟུམ་གྱི་བཟོ་བཅོས་ཚུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཤུབ་དགོ་པའི་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་ལུགས་དང་འཁྲིལ་ཉེས་བྱ་ཡངས་ཆག་མེད་པར་བཀལ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ཚོང་ལཱ་འབད་མི་ད་ང་བཅས་ར་ད་ཨིང་སྐད་ནང་ལུ་བཟུམ་ཅིག་འབད་བ་ཅིན་ད་ཨེན་ཊར་པི་རི་ནར་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ད་ཁོང་ར་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་དེ་ནང་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཚོང་ལཱ་འབད་བའི་གི་ནམ་དུས་ལུ་ད་དེ་ནང་ལུ་ད་རང་ལུ་དགོ་པའི་གི་ད་རིག་རྩལ་འདི་ཚུ་གི་ཐད་ལས་འབད་རུང་འདི་ཚུ་དགོཔ་ག་ཅི་བཟུམ་ཅིག་འདུག་ག། གཞུང་གི་ཁ་ཐུག་ལས་འབད་རུང་དེ་ནང་ལུ་རྒྱབ་སྐྱོར་ཚུ་ཟེར་དགོཔ་ག་ཅི་འདུག་ག། ཚོང་ལཱ་རྐྱབ་མི་རང་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་གནས་སྐབས་གསརཔ་འདྲཝ་བཏོན་ཏེ་གིས་སྦེ་དེ་ནང་ལུ་ ཏེ་འབད་དགོཔ་བཅའ་དགོཔ་འདི་ཚུ་ག་ཅི་ར་འདུག་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ད་རིས་ང་བཅས་ར་ཏེ་རང་ལུགས་བཟོ་གྲྭ་ཁང་ནང་ལུ་ཏེ་ཚོང་ལཱ་ཅིག་ཏེ་མཛད་མི་ཏེ་སློབ་དཔོན་དབང་ཕྱུག་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་ཚོང་འབྲེལ་འདི་ཏེ་ནམ་ལས་འགོ་བཙུགས་ཡི་ག། ད་ནཱ་གི་ཚོང་འདི་ག་ཅི་བཟུམ་ཅིག་ནང་ལུ་ཞུ་ཏེ་འདི་ནང་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། དེ་སྦེ་ཏེ་ནཱ་ད་རིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ང་བཅས་ར་རྒྱང་བསྒྲགས་ཁང་གི་ལས་རོགསཔ་དང་ག་ར་ལུ་ཏེ་གོ་སྐབས་དེ་བཟུམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ངེ་གི་ཚོང་འདི་བཟུམ་ཅིག་ཨིན་པ་ཅིན་ཏེ་ད་རུང་སྤྱིར་བཏང་གི་ཚོང་གི་གཞན་དང་ཕྱདཔ་ད་ལུ་ཨ་ཙི་ཙི་མ་འདྲཝ་ཅིག་ཡོད་ལགས། ཏེ་མ་འདྲཝ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་རོགས་གཞན་མི་འདི་ཚུ་འབད་བ་ཅིན་ག་ར་ཏེ་ད་རོགས་ཕྱི་ཁ་གི་ཚོང་འདི་ཚུ་བསྣམས་བྱོན་ཏེ་དེ་ལས་ཨ་ནི་བཟུམ་སྦེ་མཛད་དོ་ཡོདཔ་མས་ལགས། ཏེ་ད་ང་ར་བཟུམ་ཅིག་ཨིན་པ་ཅིན་ང་བཅས་ར་གི་འབྲུག་པའི་གི་རང་ལུགས་ལགས། ད་ཚོང་བཟུམ་ཅིག་སློབ་སྦྱོང་བཟུམ་ཅིག་འབད་བ་ཅིན་བཟོ་རིག་13་ད་འབྲུག་རྒྱལ་ཁབ་ནང་འབད་བ་ཅིན་ཁག་གསུམ་བཞི་དེ་ཅིག་འདུག། ཏེ་ཨ་ནི་ནང་ལས་ཏེ་མཐར་འཁྱོལ་ཨ་ནི་བཟུམ་མའི་གི་བྱོན་མི་གི་ཨ་ལུ་འདི་ཚུ་གཅིག་ཁར་ཏེ་ང་བཅས་ར་ཨ་ནི་སྦེ་ཏེ་གཅིག་ཁར་སྦེ་བློ་སླབ་སྦེ་ཏེ་ང་བཅས་ཨ་ནི་སྦེ་ཏེ་ད་ང་བཅས་ར་གི་འབྲུག་པའི་གི་རང་ལུགས་ཀྱི་བཟོ་གྲྭ་ཅིག་ཏེ་མཆོད་བཤམ་དང་དེ་ལས་ང་བཅས་རའི་རང་ལུགས་ཀྱི་ག་ཅི་བཟོ་མི་ཅིག་ཏེ་དེ་ལས་ཨ་ནི་བཟུམ་ཅིག་གི་ལཱ་ཅིག་ཏེ་འགོ་བཙུགས་སྦེ་ཏེ་ད་དུས་ཅི་གི་འབད་བ་ཅིན་ལོ་དགུ་དེ་ཅིག་ཡོད་སོ་ནུག་ལགས། ཏེ་ད་ལཱ་འདི་གི་ཚོང་འདི་འགོ་འདི་འབད་བ་ཅིན་2016་དེ་ཅིག་ལས་འགོ་བཙུགས་ཡི་ལགས། ཨ་ནི་ཅིག་ལས་འགོ་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཏེ་ལཱ་འདི་ཏེ་ང་བཅས་ར་ཨ་ནི་ར་འབད་དེ་ཡོད་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ཚོང་ཅིག་རྐྱབ་དགོ་པས་ཟེར་མནོ་བསམ་བཏང་མི་ད་རིས་ང་བཅས་ར་ན་གཞོན་འབད་རུང་འདྲ་ད་དེ་ཚུ་གུ་ཏེ་གཞི་བཞག་སྟེ་གིས་སྦེ་ཅིག་ཞུ་དགོཔ་ཅིག་འབད་བ་ཅིན་ད་ཅིག་ལས་བལྟ་བ་ཅིན་ང་བཅས་ར་གིས་ཚོང་རྐྱབ་ནི་ཟེར་མནོ་བསམ་བཏངམ་ཅིག་ར་ད་རིས་ནངས་པ་ཏེ་ས་གོ་ག་ཏེ་འགྱོ་རུང་ཚོང་རྐྱབ་མི་རྐྱངམ་ཅིག་ཨིན། ཚོང་རྐྱབ་མི་ཙང་ཙང་ཨིན་མས་ལགས། ད་ཨ་ནི་སྦེ་བལྟཝ་ད་ལུ་ད་ཚོང་ལཱ་འགོ་བཙུགས་ནི་ཨིན་ཟེར་དེ་སྦེ་ཏེ་རེ་འདོད་བསྐྱེད་སྦེ་འབདཝ་ད་ལུ་དེ་ཚུ་ག་དེ་སྦེ་དང་པ་ར་ཏེ་མནོ་བསམ་ཅིག་བཏང་དགོཔ་ག་དེ་སྦེ་འདུག་ལགས། ང་བཅས་ཀྱིས་དེ་ནང་ལུ་བཅའ་སྒྲིག་རྐྱབ་དགོཔ་ཅིག་ག་དེ་སྦེ་འདུག་ལགས། ད་ནཱ་གིས་ད་ད་ལྟོ་ཚུན་ཚོད་ཏེ་དེ་ནང་ལུ་ཚོང་འབྲེལ་གྱི་ཕྱག་ལཱ་མཛད་མི་གི་ད་ཉམས་མྱོང་དང་འཁྲིལ་ཏེ་གིས་འབད་བ་ཅིན་དེ་ཚུ་ག་དེ་སྦེ་འགོ་བཙུགས་དགོ་ག་དང་པ་ར་ཨ་ནི་ཅིག་སླབ་ད་མ་ཅིག། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ད་ལྟོ་གི་དྲི་བ་འདི་བཟུམ་ཅིག་འབད་བ་ཅིན་ནཱ་གིས་ད་ང་བཅས་ར་ཚོང་ག་ཅི་བཟུམ་ཅིག་རྐྱབ་སྟེ་འབད་རུང་ཡམ་ཡོང་ཅིག་དང་ཏེ་རོགས་ལུ་འབད་དོ་ཟེར་དཔེ་བལྟ་སྟེ་གིས་མེན། མ་གཞི་ནཱ་རང་གི་ཡམ་ཡོང་ཅིག་དང་བཅའ་སྒྲིག་ཅིག་གྲ་སྒྲིག་ཅིག་རྐྱབ་དགོ་ཟེར་གི་ལན་ཞུ་དགོ་པས་མས། ད་ཨ་ནི་བཟུམ་ཅིག་ཨིན་པ་ཅིན་འདི་ད་ངེ་གི་ཁ་ཐུག་ལས་ཨིན་པ་ཅིན་འདི་ད་ཚོང་འདི་ཏེ་གནམ་མེད་ས་མེད་འདུག་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཚོང་མ་འདྲཝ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 ་ཅོག་ར་འཐདཔ་གི་ཚོང་ཏེ་གྱངས་ཁ་མེདཔ་སྦེ་ཏེ་གཅིག་ཁར་སྦེ་ཨ་ནི་སྦེ་རྐྱབ་སྟེ་གིས་སྦེ་ལེ་ཤ་འོང་མས་ལགས། ད་ཨ་ནི་འབདཝ་ད་ད་ནཱ་ལས་དོ་རུང་ལོག་སྟེ་གིས་སྦེ་ཚོང་གསརཔ་བཙུགས་ཏེ་གིས་སྦེ་ཚོང་ལཱ་འགོ་བཙུགས་ཏེ་གིས་འོང་མི་འདི་ཚུ་གི་དོན་ལུ་ཨིན་པ་ཅིན་ལགས། ད་ངེ་གི་ཁ་ཐུག་ལས་ཞུ་དགོཔ་འདི་བཅའ་སྒྲིག་འདི་ག་ཅི་རྐྱབ་དགོ་པས་ཟེར་བ་ཅིན་རང་གིས་ག་ཅི་ཤེས་པས་ལགས། རང་གིས་ག་ཅི་འབད་ཚུགས་པས་ལགས། མི་གཅིག་ལུ་ལྕོགས་གྲུབ་ཅིག་འདི་ཡོདཔ་འདི་སྨོ་ཤིག་ལགས། ཨ་ནི་ལྕོགས་གྲུབ་འདི་ཏེ་ད་ཨ་ནི་གཡོག་བཀོལ་བ་ཅིན་ལགས། ད་རོགས་འབདཝ་མས་ཟེར་མེན་པར་ཞིན་ན་ད་རོགས་ཀྱིས་འབད་ཚུགས་པས་ཟེར་མི་འདི་རོགས་ཚོང་ལམ་ལེགས་ཤོམ་འགྱོ་དེས་ཟེར་འདི་ནང་སླབ་མ་ཚུགས་པར་ཞིན་ན་རང་གིས་ག་ཅི་ལྕོགས་གྲུབ་ཡོད་སྨོ། རང་གིས་ག་ཅི་ཧ་ཧ་ཡོད་སྨོ། ཨ་ནི་འདི་གཡོག་བཀོལ་བ་ཅིན་ཏེ་ཚོང་གི་ལམ་འདི་ནང་ལུ་འགྱོ་ར་འགྱོ་ཚུགས་པས་ཟེར་ཨ་ནི་ཞུ་ནི་སྦེ་ལགས། ཏེ་དེ་མེན་པར་འདི་གིས་སྦེ་ཏེ་ད་རོགས་གོ་ལ་བཙོང་མི་ཅིག་ཨིན་པ་ཅིན་གོ་ལ་བཙོང་མི་གི་ཚོང་འདི་ལེགས་ཤོམ་འགྱོ་དེས། ང་བཅས་ཨ་ནི་རྐྱབ་དགོ་ནི་མས་ཟེར་དེ་ནང་འགྱོ་བ་ཅིན་ད་ཨ་ནི་གོ་ལ་བཙོང་སའི་ས་གོ་འདི་ནང་མིང་འདི་གོ་ལ་རྐྱངམ་ཅིག་ཨིན་མས་ལགས། དེ་འབདཝ་ད་ཨ་ནི་ནང་ལུ་གོ་ལ་གི་ཅ་ཆས་མ་འདྲཝ་ག་དེ་ཅིག་དགོ་པས་ལགས། ད་ཨམ་སྲུ་གི་ཨིན་པ་ཅིན་ད་ཨམ་སྲུ་གི་གོ་ལ་གི་ཅ་ཆས་ག་དེ་ཅིག་ཚང་དགོ་པས། ཕོ་སྐྱེས་ཀྱི་འབད་བ་ཅིན་ག་དེ་ཅིག་ཚང་དགོ་པས། ཨ་ནི་གི་ཉམས་མྱོང་འདི་དགོ་པས་ལགས། ཏེ་ད་རང་གི་ལུ་རང་ལུ་ང་བཟུམ་ཅིག་ཨིན་པ་ཅིན་ལགས། ང་ལུ་ཡོད་རུང་མེད་རུང་ཉམས་མྱོང་ཡོད་རུང་མེད་རུང་བཟོ་རིག་གི་ལཱ་འདི་ལས་བརྒལ་མི་ཤེས་པས་ལགས་ང་གིས། ད་ཨ་ནི་བཟོ་རིག་གི་ལཱ་འདི་ད་པ་ཏྲ་དང་ཚོན་བཏང་ནི་བཟོ་གི་ལཱ་འབད་ནི་ནང་ལུ་ཉམས་མྱོང་ཆུང་ཀུ་ཅིག་ཡོད་ནི་འདི་གིས་ང་རའི་གི་ཉམས་མྱོང་ཨ་ནི་ལས་བརྒལ་མེད། ཨ་ནི་ར་གཡོག་བཀོལ་བ་ཅིན་ཏེ་དེ་ལས་ཨ་ནི་གིས་སྦེ་ཏེ་ང་བཅས་ར་མི་ཚེ་ནང་ལུ་ཏེ་དུམ་གྲ་ཅིག་ཨ་ནི་གིས་ཆ་རོགས་འབད་ཚུགས་པས་ཟེར། ལགས། ཨ་ནི་ཅིག་ལགས། ལགས། འགོ་བཙུགས་མི་ཆ་ཁྱབ་ཀྱི་དོན་ལས་ལགས། ད་ཚོང་ལཱ་འབད་བའི་གི་ནམ་དུས་ལུ་ད་གདོང་ལེན་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱུངམ་མས་ལགས། དེ་འདི་ཐོན་སྲིད་ལགས། ལགས། དེ་འདི་ཐོན་སྲིད། གདོང་ལེན་འདི་ཐོན་སྲིད། ག་ཅི་སྦེ་ཟེར་བ་ཅིན་ང་བཅས་བཟུམ་གྱི་ཚོང་ལཱ་ཆུང་ཀུ་རྐྱབ་མི་ཚུ་ལུ་མར་ལས་འོང་མི་གསརཔ་དང་ང་བཅས་བཟུམ་ལུ་འདི་ཏེ་ད་ག་ཅི་གི་གདོང་ལེན་མི་ཐོནམ་མས། ལགས། ད་ཚོང་གནམ་མེད་ས་མེད་ཡར་ལས་སྦོམ་སྦོམ་རྐྱབ་མི་ལུ་ཏེ་གདོང་ལེན་འདི་ཏེ་བྱུང་སྲིད་ར་སྲིད་ལགས། ལགས། ཏེ་གདོང་ལེན་གྱི་སྐོར་ལས་ཞུ་དགོ་པ་ཅིན་འདི་ད་གདོང་ལེན་འདི་ཏེ་ད་གྱངས་ཁ་མེད་ལགས། ད་སེལ་དགོ་པ་ཅིན་སེལ་མི་ཚུགས་ལགས་ཏེ། ལགས། ཞུ་དགོ་པ་ཅིན་ཞུ་མི་ཚར་ལགས། ཏེ་ཞུ་དགོ་པ་ཅིན་ཏེ་ རེ་རེ་བཞིན་དུ་ཞུ་དགོ་པ་ཅིན་ཏེ་གདོང་ལེན་ག་ར་གདོང་ལེན་ཨིན་ལགས། ད་ཨ་ནི་གདོང་ལེན་འདི་ག་གི་དོན་ལས་འོང་ནུག། ད་ཨ་ནི་གདོང་ལེན་འདི་ལགས། རང་གི་དོན་ལས་འོང་ནུག་པ། ཏེ་ཨ་ནི་གདོང་ལེན་འདི་ལགས། ཚོང་རྐྱབ་མི་འདི་རང་མས་པ་ཏེ་ལགས། ཏེ་རང་འབདཝ་ལས་བརྟེན་ཏེ་གིས་སྦེ་གདོང་ལེན་འདི་རང་གིས་འོངམ་མས་པ། ཨ་ནི་གདོང་ལེན་འདི་གིས་ཏེ་ག་ཅི་ལོ་དེ་གི་གདོང་ལེན་འདི་རང་གིས་གདོང་ལེན་ར་རྐྱབ་པ་ཅིན་ད་མ་དངུལ་གྱི་གདོང་ལེན་ཨིན་མས། མ་དངུལ་གྱི་གདོང་ལེན་རྐྱབ་དགོ་པ་ཅིན་དེ་ལཱ་ཁག་ཨིན་ལགས། ད་ཚོང་ནང་ལུ་ང་བཅས་ཚོང་གི་ལཱ་ནང་ལཱ་འབད་མི་ཡོད་རིགས་ཡོད་ཚད་ཅིག་གི་ནང་ལུ་ཏེ་སྟབས་མ་བདེ་གདོང་ལེན་སྦོམ་ཤོས་སྦོམ་ཤོས་དེ་ཨ་ནི་ཨིན་ལགས། ལགས། ཏི་རུ་གི་གདོང་ལེན་འདི། ལགས། ཏེ་འདི་འདི་སེལ་ཚུགས་པར་གནམ་མེད་ས་མེད་ལཱ་ཁག་འདུག། ད་ལགས། འདི་གི་དོན་ལས་ཐབས་ཤེས་གནས་སྐབས་འདི་འདི་ཏེ་ད་ག་དེ་སྦེ་སྟོན་ཚུགས་ག་དེ་འདི་ང་གིས་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཅིག་ཞུ་དགོ་པས་ལགས། ད་རེས་ང་བཅས་ར་ཚོང་རྐྱབ་ནི་གི་ད་ཚོང་འབྲེལ་པ་འདི་ཚུ་ལགས། ད་འགོ་བཙུགས་པའི་གི་ནམ་དུས་ལུ་འབད་རུང་ཏེ་ཚོང་རྐྱབ་སྟེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་གི་ཏེ་དུས་ཚོད་ཁར་ལུ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་འཕྲད་འཕྲད་སྐབས་མ་དངུལ་གྱིས་མ་པ་ལས་ད་མ་བཟུམ། ད་འདི་ནང་ལུ་འབད་བའི་སྒང་ལས་ནཱ་གིས་འབད་རུང་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། དེའི་སྒང་ལུ་ཝའི་ཚོང་འདི་བཀོ་བཞག་དགོ་པས་ཟེར་དེ་སྦེ་ཐུགས་བསམ་རེ་བཞེས་དོ་ག། ཡང་ཅིན་དེ་གིས་མི་བཏུབ། ད་རང་གི་བློ་ཕུགས་ཅིག་བཙུགས་ཏེ་གིས་སྦེ་དེ་ནང་ལུ་ད་ཚོང་ཟེར་མི་འདི་ག་དེ་འབད་རུང་ད་འཕྲལ་འཕྲལ་སྐབས་སྟབས་བདེཝ་ད་ལུ་ལེགས་ཤོམ་འགྱོ་ནི་སྟབས་མ་བདེཝ་ད་ལུ་དེ་ནང་ལུ་དཀའ་ངལ་འབྱུང་ནི་མས་ཟེར་མནོ་བསམ་ཅིག་བཏང་སྟེ་གིས་སྦེ་དེ་ཚུ་ལོག་སྟེ་འཕྲོ་མཐུད་དེ་སྦེ་ར་ཤུགས་བཏོན་དགོ་པས་ག། དེ་ཚུ་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་ག་དེ་སྦེ་ཅིག་ཤར་ཡི་ག་ཟེར་བའི་གི་ ལགས་སོ་ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཏེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་འདི་འདི་ཨིན་ལགས། ད་ང་བཅས་ཀྱི་ཚོང་རྐྱབ་མི་ནང་ལུ་ཏེ་གདོང་ལེན་འདི་འདི་སྦོམ་ཤོས་ར་ཨ་ནི་ནང་ཐོན་འོང་ལགས། ཏེ་ཐོནམ་ད་ལུ་ད་ད་ཅི་གི་གདོང་ལེན་གྱི་བྱམས་ཆེ་འདི་གདོང་ལེན་ར་རྐྱབ་དགོ་ཟེར་མི་འདི་ཨ་ནི་ལགས། ཏེ་ད་ང་བཅས་ཀྱི་ཚོང་གི་ནང་ལྷོདཔ་ད་ལུ་འཕྲལ་འཕྲལ་སྐབས་འདི་ཡར་ཡང་འགྱོཝ་མས། འཕྲལ་འཕྲལ་སྐབས་འདི་མར་ཡང་འགྱོཝ་མས་ལགས། ཏེ་ཨ་ནི་འགྱོ་བའི་སྐབས་འདི་ལུ་ཨ་ནི་གི་གནས་སྟངས་འདི་ང་ལུ་ངེ་གི་མི་ཚེ་ནང་ལུ་ང་གིས་ཚོང་རྐྱབ་སྟེ་ཨ་ནི་ཅིག་ཡར་སོ་འོང་ཡི་ལགས། འཕྲལ་འཕྲལ་སྐབས་འདི་ད་ཚོང་གི་ལཱ་འདི་མིན་འདུག། ད་ལཱ་འབདཝ་ཤུལ་བཞག་དགོ་ནི་མས། འདི་གོ་འདི་གཞན་མི་འདི་གཅིག་ཁར་ལཱ་ཅིག་འབད་འབད་ཏེ་ད་རང་དཔེ་འབད་བ་ཅིན་ཏེ་ད་དངུལ་ཕོགས་ཅིག་ལེན་སྦེ་འབད་ད་དགོ་པས་ཟེར་མནོ་བ་བཏང་ཡི་ལགས། ལགས། བཞག་ནི་གི་ཏེ་ད་དཔའ་བའི་གནམ་མེད་ས་མེད་ཙམ་ཅིག་ང་གིས་ལགས། འདི་འབདཝ་ད་ལུ་ཐེངས་མ་གཅིག་བཞག་ནི་ཟེར་མནོ་བསམ་བཏང་དོ་རུང་དེ་སྦེ་མི་བཏུབ། ད་རིས་མེན་ནངས་པ་ཐོན་འོང་། ནངས་པ་མེན་གནངས་ཚེ་ཐོན་འོང་། གནངས་ཚེ་མེན་གཞེས་ཚེ་ཐོན་འོང་། ད་ག་དེ་སྦེ་ཨིན་རུང་ཐབས་ཤེས་ཅིག་སྟོན་ར་སྟོན་དགོ་ཟེར་ལགས། ལགས། ཨ་ནི་འདི་རང་གི་བློ་སྟོབས་བཙུགས་ཏེ་ར་རང་གིས་ར་རྩ་འགེངས་ཏེ་གིས་སྦེ་ཏེ་ཚོང་འདི་རྒུད་ཕོགཔ་མས་ཟེར་བ་ཅིན་བཞག་དཔ་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ཚོང་འདི་ཡར་དང་རྐྱབ་འགྱོ་དེ་ར་མི་བདེ་མས། ལགས། ཏེ་ཨ་ནི་བཟུམ་འདི་ང་གིས་མིག་གིས་མཐོང་ལག་གིས་ཟུན་ཡི་ལགས། ལེ་ཤ་གིས་ར་ཨ་ནི་བཟུམ་སྦེ་ཏེ་ཚར་གཅིག་འབད་ད་འབད་མ་ཚུགས་ཞིནམ་ལས་དེ་ལས་བཞག་ཨ་ནི་བཟུམ་སྦེ་འབད་མི་ལེ་ཤ་ཐོན་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་གི་མི་ཚེ་ནང་ལུ་ཡང་འོང་ཡི། ཨ་ནི་འདི་མི་དཀའ་ངལ་འདི་ཏེ་ད་ལྟོ་ཡང་མེད་ཟེར་ཞུ་ནི་མེད། ཡོད་དེ་དཀའ་ངལ་འདི་ཐོན་ཏེ་ར་ཡོད། ཨིན་རུང་ར་ཏེ་ད་རང་གི་བློ་སྟོབས་རང་གིས་ར་བཙུགས་ཞིནམ་ལས་དེ་སྦེ་འདི་མི་བཏུབ་ཟེར་མི་འདི་ད་ང་ད་རིས་མེན་ནངས་པ་འདི་ཐོན་ར་ཐོན་འོང་ཟེར་མི་འདི་ཨ་ནི་མནོ་བསམ་བཏང་སྦེ་ཏེ་ལཱ་ཨ་ནི་སྦེ་ར་འཕྲོ་མཐུད་དེ་ར་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ར་ཡོད་ལགས། ལགས། ད་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཚོང་ལཱ་རྐྱབ་སྡོད་པའི་གི་དུས་ཡུན་ནང་འབད་རུང་འདྲ་ཚོང་ལཱ་འགོ་བཙུགས་མི་འདི་ཚུ་གི་ཏེ་ཐད་ལས་འབད་རུང་འདྲ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ད་ཚོང་ལཱ་རྐྱབ་མི་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་མཛད་དོ་ག། རྒྱབ་སྐྱོར་ཅིག་ག་དེ་སྦེ་ལྷོདཔ་མས་ག་ཟེར་བའི་གི་དྲི་བ་ཅིག་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་འདི་ད་ག་དེ་སྦེ་ཨིན་ན་ཟེར་ཞུ་མི་ཤེས་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ང་ར་བཟུམ་ཅིག་གི་ཆེད་དུ་བཏང་པ་ཅིན་ཏེ་2019དང་20གི་བར་ན་དེ་ཅིག་ཁར་འོང་ལགས། ལགས། ཨ་ནེམ་ཅིག་གི་ནང་ན་ལུ་ཚོང་འདི་ང་གིས་རྐྱབ་སྟེ་གིས་འོང་སྦེ་ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ཡུདཔ་ཅིག་དེ་ལས་ཚོང་ཉོ་མི་ཉུང་སུ་ཅིག་དེ་ལས་ལཱ་འདི་ལཱ་འབད་མི་བཙུགས་ནི་ལུ་ཡང་ཨ་ཙི་ཙི་ཉུང་སུ་ཅིག་སྦེ་འགྱོ། དེ་ཁ་ལས་ག་ཅི་སྦེ་ཟེར་བ་ཅིན་དེ་ཁ་ལས་པ་ཀི་འདི་སྐམ་སུ་སྐམ་སུ་སྦེ་ལགས། ག་ལས་ལགས། སྟབས་མ་བདེ་ཁག་ཁ་འགྱོཝ་མས་པ་ལགས། ལགས། ཏེ་ཨ་ནི་སྦེ་སྡོད་སྡོད་པའི་བར་ན་ལུ་ཏེ་ད་རུང་གཞུང་ལས་རྒྱབ་སྐྱོར་ཅིག་ཆུང་ཀུ་ཅིག་ཐོབ་ཅི། ལགས། ཏེ་ཨ་ནི་འདི་གིས་སྦེ་ཐུགས་དགའ་སུ་ཅིག་ལགས། ཏེ་ཨ་ནི་བཟུམ་སྦེ་ཐུགས་ང་བཟུམ་ཅིག་གིས་འདི་ཨ་ནི་སྦེ་ཐུགས་དགའ་ཅི་ལགས། ལགས། དུམ་གྲ་ཅིག་ད་ལྟོ་ས་གོ་དུམ་གྲ་ཅིག་ཡར་ང་བཅས་ར་གི་ཟ་ས་ཚུ་ཕོཝ་འགྲངམ་ཅིག་ཏེ་གཟུགས་སྒྱེན་མོ་མ་ལུསཔ་ཅིག་ཐོན་ཚུགས་མི་འདི་ལགས། ཏེ་གཞུང་གིས་དུམ་གྲ་ཅིག་ཏེ་རྒྱབ་སྐྱོར་གནང་ནི་འདི་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ལགས། ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ཚོང་རྐྱབ་མི་ལུ་མ་རྩ་སྦོམ་སྦེ་འདི་ཏེ་ཚོང་མང་ཤོས་ཅིག་རྐྱབ་མི་མི་འོང་ཟེར་མནོཝ་མས་ལགས། ལགས། ཏེ་ག་ར་མ་རྩ་ཆུང་སུ་ཆུང་སུ་སྦེ་ར་རྐྱབ་མི་ཙང་ཙང་དེ་ནང་ལུ་མ་རྩ་གི་དཀའ་ངལ་འདི་ཐོན་ཏེ་ར་ཡོད་ལགས། ལགས། ད་ཨ་ནི་འབདཝ་ད་དེ་ནང་ལུ་དཀའ་ངལ་འདི་སེལ་ཐབས་འདི་འདི་ང་ར་གིས་བལྟ་བ་ཅིན་འདི་ཏེ་ག་ཏེ་འཚོལ་ས་མིན་འདུག། གཞུང་ལུ་ར་ཞུ་དགོ་ནི་མས་ལགས་ཨ་ནི་འདི། ལགས། ད་ཨ་ནི་འབདཝ་ད་གཞུང་གིས་སྦེ་ཏེ་དུམ་གྲ་ཅིག་ཏེ་ཨ་ནི་ཚོང་འདི་དང་འཁྲིལ་འཁྲིལ་བའི་གི་ཉམས་མྱོང་འདི་དང་འཁྲིལ་འཁྲིལ་བའི་གི་ཞིབ་འཚོལ་ཅིག་ལེགས་ཤོམ་སྦེ་ར་གནང་སྦེ་མི་འདི་གིས་ཚོང་ལཱ་ག་དེ་སྦེ་འབད་དེ་ག་ཨ་ནི་གི་སྐོར་ལས་ཞིབ་འཚོལ་ཅིག་ལེགས་ཤོམ་སྦེ་གནང་ཞིནམ་ལས་ཏེ་ཨ་ནི་ཚུ་ལུ་རྒྱབ་སྐྱོར་ཅིག་གནང་ཚུགས་པ་ཅིན་ལགས། ལགས། ཏེ་ཨ་ནི་གི་ཚོང་འདི་ཏེ་མ་པ་ལས་ར་ལེགས་ཤོམ་ཅིག་འགྱོ་ར་འགྱོ་ཚུགས་ཟེར། ལགས། ཨ་ནི་འདི་རྒྱབ་སྐྱོར་འདི་ད་ང་བཅས་ཀྱིས་ཏེ་ག་ཏེ་ལས་ཞུ་ས་མིན་འདུག། གཞུང་ལུ་ར་ཞུ་དགོ་པས་ལགས། ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་ཅིག་རྒྱབ་སྐྱོར་གནང་ཚུགས་པ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར། ལགས། ཨ་ནི་ཅིག་ཞུ་དོ་ལགས། ད་ཨ་ནི་ཅིག་ཞུ་དགོ་པས། ད་རིས་མ་པ་ང་བཅས་ར་གཞུང་གི་ཁ་ཐུག་ལས་ཏེ་བཟོ་གྲྭ་ཆུང་བ་འདི་ཚུ་གོང་འཕེལ་བཏང་ནི་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་མ་མཛདཔ་འདི་མེན་པས་པ་ལགས། ད་ཨིན་རུང་འདི་ནང་ལུ་ག་ར་ལུ་ད་མི་ཚོང་རྐྱབ་མི་རེ་རེ་ལུ་ཁྱབ་ནི་ག་ཟེར་བ་ཅིན་དེ་ཡང་ཁྱབ་པ་ལཱ་ཁག་བཏང་དོ་འོང་ལགས། ཨིན་རུང་གཞུང་གི་ཁ་ཐུག་ལས་རང་གིས་འདི་ནང་ལུ་ཚོང་ལཱ་འབད་འབདཝ་ད་ད་ཁྲིད་དེ་གིས་སྦེ་རྒྱབ་སྐྱོར་རེ་གནང་། དེ་ལས་ཚོང་ལཱ་འབད་མི་རང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རྒྱབ་སྐྱོར་འདི་གཞུང་ལུ་ག་ར་དེ་སྦེ་ཏེ་བློ་གཏད་དེ་གིས་སྦེ་འདི་ནང་ལུ་དེ་ནི་མེན་པར་འབད་ཞིནམ་ལས་རང་གི་ཁ་ཐུག་ལས་འབད་རུང་འདི་ནང་ལུ་ཚོང་ལཱ་རྐྱབ་མི་འདི་ཚུ་གི་ཁ་ཐུག་ལས་འབད་རུང་ཤུགས་བཏོན་དགོཔ་འདི་ནང་ལུ་ག་དེ་ག་ཅི་བཟུམ་ར་ཡོད་ག། ད་ཨ་ནི་འདི་གཙོ་བོ་གཙོ་བོ་ར་ད་ཨ་ནི་མས་ལགས། ང་བཅས་ར་གི་མི་གི་མ་དངུལ་འདི་མ་ཐོབ་ཚུན་ཚོད་ཅིག་ཨིན་མས་ཟེར་མནོཝ་མས་ལགས། ལགས། ཏེ་མ་དངུལ་འདི་ཐོབ་ཚར་བའི་སྒང་ལས་མང་ཆེ་བ་འདི་ང་གིས་བལྟ་ཚུགས་པ་གིས་འདི་ལོག་བཏབ་ནི་འདི་ནང་ལུ་ཨ་ཙི་ཙི། ལགས། རྒྱུ་རུ་བཟོ་དོ་བཟུམ་ཅིག་ཏེ་ཡ་མེད་བཙོང་དོ་བཟུམ་ཅིག་སྦེ། ལགས། ཏི་རུ་འདི་ཚུར་ཐོབ་ཚར་ཞིནམ་ལས་ཨ་ནི་ཏི་རུ་འདི་གཞུང་གིས་ག་དེ་ཚུན་ཚོད་དཀའཝ་སྤྱད་དེ་གིས་སྦེ་གནང་དོ་འོང་ག་ང་བཅས་ཀྱིས་ཤེས་དགོ་པས་པ་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ཨ་ནི་གི་གཞུང་ལས་གནང་མི་གི་ཏི་རུ་འདི་ང་བཅས་ཀྱིས་ག་དེ་དྲག་དྲག་ལེགས་ཤོམ་ཅིག་བཅུག་སྟེ་ལགས། ལགས། ལོག་སྟེ་གཞུང་ལུ་ལེགས་ཤོམ་སྦེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལགས། ཨ་ནི་གི་དངུལ་ཁང་ལས་ཞུ་མི་གི་ང་བཅས་ཀྱིས་ད་ཨ་ནི་ལོན་དང་ཨ་ནི་ཚུ་ལེགས་ཤོམ་སྦེ་ལོག་ཡར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་དོ་རུང་ང་བཅས་གུ་ལྷག་པའི་དོ་རུང་མར་ལས་འོང་མི་ལེ་ཤ་འདུག། ཚོང་རྐྱབ་མི་ལགས། ཨ་ནི་ཚུ་གི་དོན་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་མནོཝ་མས་ལགས། ཏེ་ང་བཅས་ཀྱིས་ང་གིས་བལྟ་བ་ཅིན་ཏེ་རོགས་སྤྱིར་བཏང་གི་འདི་མཛདཔ་མས་ཟེར་ང་གིས་ཞུ་རྩ་དང་པོ་ལས་མེན་ལགས། ཏེ་རེ་ཙ་གཉིས་ཙ་གི་དུམ་གྲ་རེ་ང་བལྟ་ཚུགས་པ་གིས་ཨ་ནི་འདི་ཡར་མ་བཏབ་ལས་བརྟེན་ཏེ་ང་བཅས་ཚོང་ལམ་སྤྱིར་བཏང་གཞན་མི་ཤུལ་ལས་ཀྱི་དོན་ལས་འདི་གིས་ཐོ་ཕོག་ནི་མས་པ་ལགས། གཞན་མི་ལུ་ཐོ་ཕོགཔ་ལགས། ལགས། ང་བཅས་ལུ་ཕོག་པའི་ཁར་ལུ་ཤུལ་མ་དོ་རུང་འོང་མི་གིས་མར་ལས་ད་ང་བཅས་ཚོང་ཨ་ནི་བཟུམ་ཅིག་བཙུགས་ནི་ཟེར་འོང་མི་ཆ་ཁྱབ་ཀྱི་དོན་ལུ་ཏེ་ཧེ་མ་འདི་གི་ཏེ་མ་དངུལ་འདི་ལེགས་ཤོམ་ཅིག་འོང་མ་བཏུབ་ཟེར་ཞིནམ་ལས་ཏེ་དེ་ལས་ཤུལ་མ་འདི་ལུ་ཐོ་ཕོགཔ་མེན་ན་ཟེར་ཨ་ནི་ཅིག་མནོཝ་མས་ལགས། ཨ་ནི་འདི་ ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཚོང་འབྲེལ་གྱི་ཐད་ཁར་ལུ་ཡོདཔ་ད་ལུ་ད་ང་བཅས་ར་གི་ཚོང་ལཱ་འབད་མི་འདི་ཚུ་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འབད་དེ་གིས་སྦེ་ཅ་ཆས་འདི་ཚུ་ད་རིས་ནཱ་གི་བཟུམ་ཅིག་འབད་བ་ཅིན་ཏེ་རང་ལུགས་ཀྱི་ཏེ་བཟོ་གྲྭ་ཁང་འདི་ཅིག་བཙུགས། འདི་ནང་ལུ་ཅ་ཆས་འདི་ཚུ་བཙུགས་སྦེ་འབདཝ་ད་ལུ་ད་འདི་ང་བཅས་ར་གི་ཚོང་འབྲེལ་འཐབ་ས་གི་ས་གོ་འདི་ང་བཅས་ར་རྒྱལ་ཁབ་ནང་ལུ་ར་ཏེ་འོང་དགོ་ག་ཟེར་བ་ཅིན་འདི་ཅ་ཆས་དང་འཁྲིལ་ཏེ་གིས་སྦེ་ཅ་ལ་དང་འཁྲིལ་ཏེ་གིས་སྦེ་ཚོང་དང་འཁྲིལ་ཏེ་གིས་སྦེ་འོང་དགོ་པས་པ་ལགས། ལ་ལུ་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་འདི་ཚུ་ཚོང་འབྲེལ་རྐྱབ་བཏུབ་པའི་གི་ཏེ་འདི་ནང་ལུ་ཅ་ཆས་རེ་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་འདི་ནང་ལུ་ཚོང་ལམ་རེ་འདི་ཚུ་ག་དེ་སྦེ་ཆ་རོགས་ཅིག་མཛད་དོ་ག་ཟེར་མི་ཅིག་ལགས། ད་སྤྱིར་བཏང་གི་ཚོང་གཞན་མི་ཨིན་པ་ཅིན་འདི་ཕྱི་ཁ་ལས་ནཱ་འོངམ་མས་པ་ལགས། ལགས། ཕྱི་ཁ་ལས་སྦེ་ནང་ན་ང་བཅས་ནང་ན་བཙུགས་ཏེ་གིས་སྦེ་ནཱ་བཙོངམ་མས་པ་ལགས། ནཱ་བཙུགས་ཏེ་ག་ཅི་གི་ཅ་ཆས་གཞན་མི་ག་ཅི་འབད་དེ་འབད་རུང་ཕྱི་ཁ་ལས་རོགས་ཀྱིས་ཅ་ཆས་བཟོ་བཟོ་རོགས་ཀྱིས་འབད་འབདཝ་འདི་ཚུ་ག་ར་འབད་ཅི་འབད་ཅི་སྦེ་ནཱ་ང་བཅས་ར་འབྲུག་རྒྱལ་ཁབ་ནང་བཙོངམ་མས་པ་ལགས། ལགས། ཏེ་ང་བཅས་ཀྱི་བཟུམ་ཅིག་ཨིན་པ་ཅིན་ང་བཅས་ཀྱིས་འདི་ནཱ་ར་བཙོང་ནཱ་དགོ་འདི་ཕྱི་ཁ་འདི་ཁག་ཆེ་ཟེར་ཞུ་ནི་ལགས། ལགས། ང་བཅས་སྦེ་ཟེར་བ་ཅིན་ད་ག་ར་གིས་གསུངམ་མས། ག་ཏེ་ལུ་ཡང་འདི་དགོཔ་མས། ང་བཅས་ར་གི་རང་ལུགས་འདི་བདག་འཛིན་འབད་དགོ་ཟེར། ཨིན་པས་ག། ཏེ་ད་རང་ལུགས་འདི་བདག་འཛིན་འབདཝ་མས་ག་ཟེར་བ་ཅིན་ཏེ་ང་བཅས་ཀྱི་ཅ་ཆས་འདི་ང་བཅས་ར་འབྲུག་རྒྱལ་ཁབ་ནང་ར་སྡོདཔ་མས་ལགས། ལགས། ང་བཅས་ར་འབྲུག་རྒྱལ་ཁབ་ནང་ར་སྡོད་པ་ཅིན་ང་བཅས་འབྲུག་རྒྱལ་ཁབ་ཀྱི་མི་གིས་ཤེས་པ་ཏེ་ལགས། སྨོ་ཤིག་ལགས། ལགས། ང་བཅས་འབྲུག་རྒྱལ་ཁབ་ཅ་ལ་ཨིན་ཟེར། ལྕོགས་གྲུབ་འབད་བ་ཅིན་ལྕོགས་གྲུབ་ཨིན། ཏེ་ལྕོགས་གྲུབ་འདི་ག་ཏེ་འདུག་ཟེར། ལྕོགས་གྲུབ་ཨིན་པ་ཅིན་ལྕོགས་གྲུབ་ཨིན་མས། ཡིག་ཚང་ག་ཏེ་འབད་རུང་ཏེ་འདུག། ག་ཏེ་འབད་རུང་ཏེ་འདུག་པ་ལགས། ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་བཙོང་བཙོངམ་གིས་འདི་ཏེ་ད་གནམ་མེད་ས་མེད་ཅིག་ཏེ་དེ་འབད་མི་ཚུགས་པས་ལགས། ལགས། ཏེ་ད་ང་བཅས་ཀྱི་ནཱ་གིས་གསུང་དོ་བཟུམ་སྦེ་རྒྱལ་སྤྱི་གི་གནས་ཚུལ་ནང་ལས་ཕར་འགྱོ་དགོ་པ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ཏེ་ཨ་ནི་ཅིག་ཐོན་ནི་འདུག་ལགས། མ་འདྲཝ་ཅིག་ཏེ་ང་ལགས། ཕྱི་རྒྱལ་ཁབ་གཞན་མི་ག་ཏེ་མེད་མི་ཅིག་ཨ་ནི་བཟུམ་ཅིག་མཇལ་ཡི་ལགས། ལགས། ཨ་ནི་འབདཝ་ད་ང་བཅས་ཀྱི་རང་ལུགས་ཀྱི་བཟོ་བཟོ་གི་ཅ་ཆས་འདི་ཚུ་ཕྱི་རྒྱལ་ཁབ་ལུ་ཡང་ཏེ་ཨ་ཙི་རེ་ཏེ་ཨ་ནི་བཟུམ་ནང་ལུ་ང་བཅས་ཀྱིས་ཏེ་འཚོལ་ཏེ་གིས་སྦེ་འབད་བ་ཅིན་ཏེ་ང་བཅས་ཀྱིས་རྒྱ་སྐྱེད་སླབ་མི་དགོ། ཏེ་གཞུང་གིས་ཅིག་གསུངས་ད་མི་འདི་ལགས། ཏེ་གནམ་མེད་ས་མེད་ཨ་ཙི་ཙི་ཁྱད་པར་ར་མི་འདྲ་ཟེར་ལགས། ཏེ་ཨ་ནི་ཅིག་དུམ་གྲ་ཅིག་ང་བཅས་ཀྱི་ནཱ་ལས་ཀྱི་རང་ལུགས་ཀྱི་ཅ་ཆས་འདི་ཚུ་ཕྱི་ཁ་དང་ཏེ་ད་ལྟོ་ཚུན་ཚོད་མ་འགྱོ་ག་ཟེར་བ་ཅིན་འགྱོ་འགྱོཝ་འདུག་ལགས། ཏེ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ་ཨིན་པས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་རང་ལུགས་ཀྱི་ལཱ་འབད་མི་འདི་ཚུ་ནང་ལུ་ཨ་ཙི་ཙི་རྒྱབ་སྐྱོར་མཛད་ཞིནམ་ལས་ཨ་ནི་ཚུ་དུམ་གྲ་ཅིག་ཕྱི་ཁ་ལས་ཕར་བཏང་ནི་ནང་ལུ་ཤུགས་ཅིག་བཏོན་ཚུགས་པ་ཅིན་ཏེ་ཨ་ནི་རང་ལུགས་ཀྱི་ལཱ་འབད་མི་ནང་ལུ་གྱངས་ཁ་མང་སུ་ཅིག་ཏེ་ལཱ་གི་གོ་སྐབས་འདི་ཚུ་ཏེ་མང་སུ་ཅིག་མི་བཟོ་ག་ཟེར་ཨ་ནི་མནོ་བསམ་མས་ལགས་ང་གིས་འདི། ད་ནཱ་ལུ་སྤྱིར་བཏང་གི་དྲི་བ་ཅིག་ཞུ་དགོ་པས་ལགས། ད་རིས་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ཚོང་ལཱ་འབད་མི་འདི་ཚུ་ལགས། ཏེ་ལ་ལུ་གསརཔ་འགོ་བཙུགས་ཏེ་གིས་སྦེ་ལ་ལུ་ཏེ་ཚོང་ལཱ་འབད་དེ་གིས་སྦེ་ལོ་ངོ་གཉིས་གཉིས་གསུམ་གསུམ་དེ་ཅིག་འགྱོ་མི་འདི་ཚུ་གི་གནས་སྟངས་ཅིག་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ག་ཅི་བཟུམ་གཟིགསཔ་མས་ལགས། འགོ་བཙུགསཔ་ད་ལུ་དཀའ་ངལ་ད་འདི་ནང་ལུ་ག་དེ་སྦེ་འགོ་བཙུགས་ཚུགས་ནི་གི་དོན་ལས་ད་ང་བཅས་ར་ཚོང་འབྲེལ་ནང་ལུ་ད་ང་བཅས་ར་ཚོང་རྐྱབ་ནི་གི་དོན་ལས་ད་ཁོང་ལུ་ག་ཅི་གི་ཐད་ཁར་ལས་འབད་དེ་འབད་ཟེར་འདི་ནང་ལུ་ཚོང་ལཱ་འགོ་བཙུགས་པའི་སྐབས་ལུ་ དཀའ་ངལ་སྦོམ་ཤོས་ཅིག་ག་ཅི་བྱུང་མས་ག། དེ་ལས་ཚོང་ལཱ་འགོ་བཙུགས་ཏེ་གི་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་སྒང་ལས་ཏེ་ཚོང་འདི་དུས་འདི་འགྱོ་ཚུགས་པར་ལཱ་ཁག་བཏང་མས་པ་ལགས། ཨ་ནེམ་ཅིག་གི་བར་ན་ལུ་ཏེ་ཁོང་ལུ་དོ་རུང་དཀའ་ངལ་ག་ཅི་བཟུམ་བྱུང་མས་ག། ཏེ་ཨ་ནེམ་ཅིག་གི་སྡེ་ཚན་ནང་ལུ་རང་གི་མནོ་བསམ་ཅིག་འབད་རུང་ག་དེ་སྦེ་བཏང་སྟེ་གི་སྦེ་ཚོང་ལཱ་འདི་འཕྲོ་མཐུད་དེ་ར་འབད་དགོ་ག། ཨ་ནི་ཚུ་གི་སྐོར་ལས་ལོ་རྒྱུས་ཅིག་གསུང་གནང་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཚོང་འདི་གི་ཐད་ཁར་ལྷོདཔ་ད་ལུ་ད་ཚོང་གི་དཀའ་ངལ་འདི་ད་ཅི་ལས་ཞུ་དོ་བཟུམ་སྦེ་ཨིན། ད་ཚོང་ནང་ལྷོད་པའི་སྒང་ལས་དཀའ་ངལ་མ་ཐོན་མི་འདི་མ་པ་ལས་ར་མེད། ད་མི་གིས་བལྟ་བ་ཅིན་ཁྱོད་ཚོང་ཅིག་རྐྱབ་ཁྱོད་ཏི་རུ་ཅིག་འདུག་ཟེར་མི་འདི་མི་གི་སེམས་ཁ་ལུ་ཡོད་ལགས། ལགས། ཏེ་དེ་འབདཝ་ད་ལུ་ཨ་ནི་མི་འདི་གི་ནང་ཁོག་ནང་ཚར་གཅིག་འཛུལ་བལྟ་དགོ་ལགས། ཨ་ནི་མི་འདི་ནང་ཁོག་ནང་འཛུལ་བ་ཅིན་ཁོ་ལུ་དཀའ་ངལ་ཅིག་ཡོད་ར་ཡོད་ལགས། ལགས། གནམ་མེད་ས་མེད་དཀའ་ངལ་ཡོད་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཚོང་འགོ་བཙུགས་ཏེ་གི་དེ་ཁའི་དཀའ་ངལ་འདི་དང་ཚོང་འགོ་བཙུགས་ཚར་བའི་ལོ་གཉིས་གསུམ་གྱི་རྒྱབ་ཁ་ལས་ཀྱི་དཀའ་ངལ་འདི་ག་དེ་སྦེ་ར་རྐྱབ་རུང་ཡར་ལས་རྐྱབ་མར་ལས་རྐྱབ་རུང་མ་དངུལ་འདི་ག་ར་ཨིན་ལགས། ལགས། དེ་ལས་བློ་གཞན་མི་ག་ནི་ཐོན་ས་མེད་ལགས། དཀའ་ངལ་ཆེ་ཤོས་འདི་ར་ཨ་ནི་ར་ཨིན་ལགས། ཨ་ནི་ནང་ན་ལུ་ཏེ་ཆ་རོགས་འབད་མི་ཅིག་མ་ཐོན་པ་ཅིན་ཏེ་དེ་ལས་མ་ཤ་མང་ཤོས་ཅིག་ར་ཨ་ནི་ནང་ལས་ཚོང་ནང་ལས་དགོངསམ་ཞུ་འགྱོ་མི་འདི་ཨ་ནི་མེན་ན་ར་ཟེར་ང་ར་གིས་པར་འབད་རུང་ཨ་ནི་སྦེ་ར་ཚོར་ཡི་ལགས། ལགས། ཏེ་ངེ་གི་ཐད་ཁར་ལྷོད་དེ་འབད་རུང་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་དཀའ་ངལ་འདི་གནམ་མེད་ས་མེད་ཐོན་ཡི་ལགས། སྟབས་མ་བདེཝ་འདི་སྦོམ་སྦེ་ར་ཐོན་ཡི། ཐོན་ཏེ་འབད་རུང་ར་ད་ཅི་ལས་ཞུ་དོ་བཟུམ་སྦེ་ང་རའི་གི་བློ་སྟོབས་ཅིག་ཡོད་ནི་འདི་གིས་ང་འབད་དགོ་ཟེར་མི་ཅིག་གདོང་ཁར་བཙུགས་ཡོད་ནི་འདི་གིས་ཨ་ནི་འདི་ཏེ་གདོང་ཁའི་ལམ་འདི་བཟང་ཨ་ནི་གནས་སྟངས་ཅིག་ག་དེ་སྦེ་འདུག་ལགས། ད་རིས་ང་བཅས་ར་ནཱ་རྒྱལ་ཁབ་ནང་གི་ད་འདི་ནང་ལུ་ད་ཚོང་འབྲེལ་པ་འདི་ཚུ་ལགས་ཁོང་མང་ཤོས་ཅིག་འགོ་བཙུགས་ཚོང་འཕྲོ་མཐུད་དེ་རྐྱབ་མ་ཚུགས། ད་ནཱ་བུ་ད་འབྲེལ་བ་རེ་འཐབ་དོ་འོང་མས་ལགས། ད་ཚོང་འབྲེལ་པ་འདི་ཚུ་ད་ང་བཅས་ར་གི་ཨེན་ཊར་པི་རེ་ནརསི་འདི་ཚུ་འཕྲལ་འཕྲལ་སྐབས་ར་ཞལ་འཛོམས་རེ་ཚོགས། གཞུང་གི་ཁ་ཐུག་ལས་འདི་ནང་ལུ་ཏེ་རིག་རྩལ་གོང་འཕེལ་བཏང་ནི་གི་དོན་ལས་འདི་ཚུ་ཞལ་འཛོམས་རེ་གནང་འབདཝ་ད་ལུ་འདི་སྐབས་རེ་ཏེ་ནཱ་བུ་འདི་ནང་ལུ་འབྲེལ་བ་རེ་འཐབ་སྦེ་འབད་དོ་འོང་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་གནས་སྟངས་ད་ང་མང་ཤོས་ར་འདི་ནང་ལུ་ཚོང་ལཱ་འགོ་ད་བཙུགས་ཏེ་གི་སྦེ་དེ་ལས་འཕྲོ་མཐུད་དེ་འབད་མ་ཚུགས་མི་དགོངསམ་ཞུ་མི་ཡང་ཡོད་ག་ལགས། འདི་ཚུ་ག་དེ་སྦེ་འདུག་ལགས། དེ་འདི་འགྱོཝ་མས་ལགས། ལགས། དེ་འདི་ད་རེ་ཚེ་ངེ་ས་ཐེ་རི་བ་རི་ཨ་ནི་དང་ཨ་ནི་ཟེར་ག་དེ་སྦེ་ཞུ་བ། དེ་འབདཝ་ད་ལུ་ད་ སྤྱིར་བཏང་གི་གནས་སྟངས་ཅིག་ལགས། མང་ཤོས་ཅིག་འདི་ཏེ་ད་ད་རེས་ནངས་པ་ད་མི་གིས་ཅིག་སླབ་རུང་གཉིས་སླབ་རུང་ཏེ་ཕྱི་ཁ་ལས་ཕར་འགྱོ་བའི་ལོ་རྒྱུས་རེ་མེད་པ་ལགས། ལགས། ཏེ་མང་ཆེ་ཤོས་ཅིག་འདི་ང་བལྟཝ་ད་ཏེ་མང་ཆེ་ཤོས་ཅིག་འདི་ཨ་ནི་སྦེ་ནཱ་གི་ཚོང་གི་ལཱ་འདི་ཚུ་བཞག་སྦེ་ཕྱི་ཁ་ད་འགྱོཝ་མེན་ན་ཟེར། ཕྱི་ཁ་གི་ལམ་ལེགས་ཤོམ་འདི་ཚུ་འཚོལ་སྦེ་འགྱོཝ་མེན་ན་ཟེར་མནོ་བཏངམ་མས་ལགས། ལགས། ཏེ་ཚོང་གི་གུ་ཕོག་སྟེ་གི་སྦེ་འགྱོ་ཡི་ག་ཟེར། ཚོང་ལུ་གུ་ཕོག་སྟེ་སྦེ་འགྱོ་འགྱོཝ་ཨིན་ན་ཟེར་ཞུ་མི་ཚུགས་པས་ཨ་ནི་འདི་ལགས། ལགས། ཏེ་ད་མ་ཕོག་པར་སྦེ་ད་ཁོང་ར་ཏེ་ནཱ་གི་འདི་ཨ་ཙི་ཙི་ཏེ་ཕྱི་ཁ་གི་གོ་སྐབས་འདི་ཨ་ཙི་བཟང་མས། ནཱ་གི་འདི་ཨ་ཙི་གོ་སྐབས་ཉུང་མས་ཟེར་མནོ་བསམ་བཏང་སྟེ་གི་སྦེ་ཕྱི་ཁ་བྱོན་བྱོནམ་ཨིན་ན། ཏེ་ད་ཚོང་གི་ལམ་ར་ལེགས་ཤོམ་སྦེ་མ་འགྱོ་བར་ཕྱི་ཁ་བྱོན་བྱོནམ་ཨིན་ན་འདི་མི་ཤེས་པས། ལགས། འདི་ཏེ་ད་ཚོང་ནང་ལས་དགོངསམ་ཞུ་མི་འདི་ཏེ་ད་ལེ་ཤ་ཅིག་ར་ཐོན་དོ་བཟུམ་སྦེ་ཚོར་ཡི་ང་གིས་བལྟཝ་ད་ལགས། ཨ་ནི་ད་རིག་རྩལ་གྱི་ཐད་ཁར་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཚོང་ལཱ་འདི་ག་ཅི་ར་འགོ་བཙུགས་ནི་ཨིན་དེ་གིས་འབད་དེ་འབད་རུང་ད་ཅི་ཏེ་འགོ་བཙུགསཔ་ད་རུང་ད་ནཱ་སློབ་དཔོན་དབང་ཕྱུག་ཁྱོད་ཀྱིས་གསུང་དོ་བཟུམ་སྦེ་ཨིན་ལགས། དེ་ནང་ལུ་རང་གི་ཚོང་ལཱ་འདི་ད་རིས་ད་གོ་ལ་གུ་ཤུགས་བཏོན་ནི་ཟེར་བ་ཅིན་གོ་ལ་གུ་རང་གི་རིག་པ་འདི་དགོ་པས་པ་ལགས། ད་དེ་བཟུམ་སྦེ་ད་ང་བཅས་ར་གི་རིག་རྩལ་འདི་ཚུ་རང་ལུ་དགོཔ་ཁག་ཆེ། དང་པ་དང་པ་ཚོང་ལཱ་མ་བཙུགས་པའི་གི་སྔོན་མ་ལས་ར་རང་ལུ་རིག་རྩལ་དགོཔ་འདི་ཁག་ཆེཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་གིས་ཏེ་འདི་ནང་ལུ་ཐུགས་བསམ་རེ་མནོ་བསམ་རེ་བཏང་སྟེ་གི་སྦེ་འདི་ནང་ལུ་ཕྱག་ལཱ་མཛད་ནི་གི་ཏེ་འགོ་མ་བཙུགས་པའི་སྔོན་མ་ལས་ཏེ་འདི་གུ་རང་གི་རིག་རྩལ་འདི་ཚུ་ཁྱད་ཆོས་ག་དེ་སྦེ་དགོཔ་ཨིན་མེན་ན། ཏེ་འདི་ཚུ་གི་གནས་སྟངས་ཅིག་ད་ཅིག་གསུང་གནང་བ་ཅིན་ལགས། དང་པ་ར། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་མ་གཞི་ང་གིས་ལོ་རྒྱུས་ཅིག་སྦེ་གོ་གོཝ་ཨིན་ལགས། ལགས། ཏེ་ད་རུང་མཁས་པ་ཚུ་གིས་གསུངས་བཞག་བཞགཔ་ཨིན་མས། ང་གསུངས་བཟུམ་ཅིག་སྦེ་གོ་གོཝ་ཨིན། ཏེ་ཨ་ནི་འདི་ག་དེ་སྦེ་ཨིན་ཟེར་བ་ཅིན་ད་ང་བཅས་ར་ག་རི་བཏང་མི་རླུང་འཁོར་བཏང་མི་ཅིག་ལུ་གཞི་བཞག་སྟེ་གི་སྦེ་གསུངས་བཞག་ནུག་པ་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་ཅིག་གིས་རང་གི་རླུང་འཁོར་བཏང་མི་གི་དེད་གཡོགཔ་འདི་གིས་དཔེ་བལྟ་སྟེ་གི་སྦེ་ཏེ་སོ་སོ་གིས་མ་བཏང་ཟེར་སླབ་དོ་བཟུམ་ཅིག་འོང་ནི་མས་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་དེད་གཡོགཔ་འདི་གིས་རུང་ལྟ་བུ་ར་ད་ཨ་ནི་རླུང་འཁོར་བཏང་སྟེ་གི་སྦེ་བྱོན་པ་ཅིན་ཁོ་གིས་ལམ་ག་ཏེ་ལས་འགོ་བཏངམ་ཡོདཔ་ཨིན་ན་ག་ཏེ་ཕར་ཕྲང་བཏང་བཏངམ་ཡོདཔ་ཨིན་ན་ཁོ་ར་གིས་ཤེས་ནི་འདི་གིས་ཁོ་ར་བཟི་ནི་དང་ག་ཅི་གུ་ཅི་འབད་ནི་འདི་ག་ནི་མེད་པས་ཟེར། ལགས། རྒྱབ་ཁར་བཞུགས་མི་འདི་ཚུ་དང་ག་ར་ནི་ཚུ་ར་བཟི་ཁ་ལས་བཅུག་འབད་མི་འདི་ར་ཨ་ནི་ཨིན་ཟེར་ལགས། ད་ཨ་ནི་བཟུམ་སྦེ་འབདཝ་ད་ད་ཨ་ནི་གི་དཔེ་དང་འདྲཝ་སྦེ་རང་གིས་ཤེས་མི་གི་རིག་རྩལ་འདི་ག་ཅི་ཡོདཔ་སྨོ་ལགས། ད་དཔེ་སྦེ་ཞུ་བ་ཅིན་ད་ཨ་ལུ་སོ་སོ་ཅིག་འདུག། དེ་ཁོ་གི་ཁྱད་ཆོས་འདི་ཨའི་ཊི་གི་ལཱ་ཅིག་ཏེ་ལགས། ཨ་ནི་ཀམ་པིའུ་ཊར་གྱི་ལཱ་ཅིག་སྤྲོད་ནི་ནང་ལུ་ཁྱད་ཆོས་ཅིག་འདུག་ལགས་ཁོ་ལུ། ལགས། དེ་འབདཝ་ད་ལུ་ཁོ་གི་ལཱ་འདི་ཚོང་གཞན་མི་ཅིག་ནང་ལུ་ལགས། ད་བཟོ་རིག་གི་ལཱ་ཅིག་ནང་ལུ་ཡང་ཅིན་ང་བཅས་ཀྱི་བཟོ་རིག་གི་ཨ་ནི་བཟུམ་བཟོ་དང་པ་ཏྲ་བརྐོ་ནི་གི་ལཱ་ཅིག་ནང་འཛུལ་སོང་པ་ཅིན་ཁོ་གི་ཚོང་གི་ལཱ་འདི་འགྱོ་འོང་ག་ལགས། མི་འགྱོ་བ་དེ་སྨོ་ཤིག་ལགས། ཏེ་ཁོ་གི་རིག་རྩལ་འདི་ཕར་མེད་པ་དེ། ལགས། ཀམ་པིའུ་ཊར་གྱི་ལཱ་འབད་ས་ནང་ལུ་ཏེ་ཚོང་གི་ནང་འཛུལ་སོང་པ་ཅིན་ཏེ་ཁོ་མ་པ་ལས་སྟབས་མ་བདེཝ་ཐོན་འོང་ལགས། ལགས། ཁོ་ར་གིས་མི་ཤེས་པས་གཞན་མི་ལུ་འབད་བཅུག་དགོ་པས་ལགས། གཞན་མི་ལུ་འབད་བཅུགཔ་ད་གཞན་མི་འདི་གིས་ཐད་རི་བ་རི་འབད་འོང་ག་ལགས། ལགས། མི་འབད་བ་ཏེ། ད་ཁོ་ཁོ་ར་གི་དངུལ་ཕོགས་དང་འཁྲིལ་འཁྲིལ་བའི་ལཱ་ཅིག་ལས་བརྒལ་ར་འབད་མི་བཏུབ་པས་མི་གིས་ལགས། ཨ་ནི་སྦེ་འབད་ནི་འདི་གིས་ད་རང་གིས་ཤེས་མི་གི་ལཱ་འདི་ག་ཅི་སྨོ། ཉམས་མྱོང་འདི་ག་ཅི་ཡོདཔ་སྨོ། རང་ག་ཅི་ནང་ལུ་ཉམས་མྱོང་ཏོག་ཏོ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ཕམ་སྤུན་ཆ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ དེ་ལས་ཆ་རོགས་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་དང་གཅིག་ཁར་སྡོད་དེ་འབད་རུང་ཁོ་ལུ་ཉམས་མྱོང་ག་ཅི་ཡོདཔ་སྨོ། ལགས། ཨ་ནི་ཉམས་མྱོང་འདི་ར་གཡོག་བཀོལ་བ་ཅིན་གོ་ལ་བཙོང་ནི་གི་ཉམས་མྱོང་ཅིག་རུང་ཆ་རོགས་ལས་འབད་རུང་སྤུན་ཆ་ལས་འབད་རུང་འདི་ཚུ་དང་གཅིག་ཁར་འབྲེལ་བ་འཐབ། ཁོང་གི་ཚོང་ཁང་ནང་འགྱོ། ཁོང་གི་གོ་ལ་གི་སྐོར་ལས་ཧ་གོ་སྦེ་འབད་མི་ཅིག་གིས་ཨིན་པ་ཅིན་ཚོང་འདི་ཏེ་འགོ་བཙུགས་ད་རུང་མ་ཐོབ་མིན་འདུག་པ་ལགས། ལགས། ཨ་ནི་འབད་བ་ཅིན་འདི་ཏེ་ག་དེ་སྦེ་ར་ཐབས་ཤེས་ཅིག་སྟོན་ཚུགས་པས་པ་ལགས། ཨ་ནི་ནང་ལུ་ད་དེ་ག་ཅིག་ནང་ལས་མ་བྱུང་ཅིག་ནང་འགྱོ་བཏུབ་པས་པ། ཏེ་ཁོ་གིས་ཤེས་མི་འདི་ཀམ་པིའུ་ཊར་འདི་འབད་ནཱ་ལཱ་འདི་ཏེ་བཟོ་རིག་གི་ལཱ་ཅིག་འགོ་བཙུགས་པ་ཅིན་ད་ཨ་ནི་ནང་དཀའ་ངལ་ཐོནམ་མས་ཟེར། ལགས། ཨ་ནི་ཅིག་ད་ཅིག་ཨ་ནི་ཞུ་དགོ་པས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་རེས་ཚོང་ལཱ་གསརཔ་ག་ཅི་ར་འགོ་བཙུགས་ཏེ་གི་འབད་རུང་ཏེ་རང་ལུ་ཏེ་མ་དངུལ་ཅིག་མེད་པའི་སྒང་ལས་ཏེ་སྐྱིན་འགྲུལ་འདི་ང་བཅས་ར་ཏེ་གཞུང་ལུ་ར་ཏེ་འདི་ནང་ལུ་དངུལ་ཁང་ཚུ་ནང་ལུ་ར་ཏེ་བློ་གཏད་དེ་གི་སྦེ་འདི་ནང་ལས་ར་ལེན་དགོ་པས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་ཅིག་གསརཔ་འགོ་བཙུགས་ནི་ཨིན་ཟེར་ཏེ་དེ་སྦེ་འབདཝ་ད་ལུ་སྐྱིན་འགྲུལ་གྱི་ཐད་ལས་འབད་རུང་འདི་ཚུ་ཏེ་ཐོབ་ཚུགས་མ་ཚུགས་པའི་གི་གནས་སྟངས་ཅིག་ག་དེ་སྦེ་འདུག་ལགས། བདེན་ལགས། ད་སྐྱིན་འགྲུལ་གྱི་ཐད་ཁར་ཨིན་པ་ཅིན་ཏེ་སྐྱིན་འགྲུལ་འདི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ལགས། མར་ལུས་མི་འདི་མར་ར་ཨིན་ལགས། ཡར་འགྱོ་མི་འདི་ཡར་ར་མས་ཟེར་མནོཝ་མས་ལགས། ཨ་ནི་འདི་ད་ཐད་རི་བ་རི་སྦེ་ཞུ་ནི་མེད་མས་ལགས། ལགས། ཏེ་ཨ་ནི་འབདཝ་ད་ལུ་ད་ག་དེ་སྦེ་སྨོ་ཟེར་བ་ཅིན་ཚོང་ཅིག་རྐྱབ་གེ་ཟེར་མནོ་སྟེ་གི་སྦེ་ད་ཚོང་གི་ལམ་འདི་ལེགས་ཤོམ་སྦེ་ཤེས་པས་ཁོ་ར་གིས་ལགས། ལགས། དེ་གི་སྐོར་ལས་ཚོང་གི་སྐོར་ལས་འགྱོ་འོང་ཟེར་ཁོ་གི་ཉམས་མྱོང་འདུག་ལགས། དཔེ་རྩ་སྦེ་ཤེས་པས། དེ་འབདཝ་ད་ད་ཨ་ནི་ཏི་རུ་འདི་མེད་པའི་དཀའ་ངལ་འདི་མས་པ་ལགས། མ་དངུལ་འདི་མེད་པའི་དཀའ་ངལ་འདི། མ་དངུལ་འདི་སྐྱིན་འགྲུལ་ལས་ར་ལེན་དགོ་པས་ལགས། སྐྱིན་འགྲུལ་ལེནམ་ད་ལུ་སྐྱིན་འགྲུལ་འདི་མི་ཐོབ་ལགས། མ་ཐོབ་མི་འདི་ག་ཅི་སྨོ་ཟེར་བ་ཅིན་སྐྱིན་འགྲུལ་འདི་ལེན་དགོ་པ་ཅིན་ད་ཨ་ནི་ནང་ལུ་གཏམ་བཙུགས་དགོ་ལགས། ལགས། ཏེ་སྐྱིན་འགྲུལ་འདི་ཐོབ་དགོ་ན་གཏམ་བཙུགས་དགོ་པས། གཏམ་བཙུགས་པའི་སྒང་ལས་ཏེ་ད་གཏམ་འདི་ད་ང་བཅས་ར་གཡུས་སྒོ་གི་ས་གོ་ནང་གི་ས་དང་ཁྱིམ་འདི་ཚུ་མི་བཏུབ་པས་ལགས། ལགས། ཏེ་ད་ཁྲོམ་ཁ་དང་དེ་ལས་ཨ་ནི་བཟུམ་གྱི་ཉེ་འདབས་ཀྱི་ཡོད་མི་གི་ཏེ་ས་ཨིན་པ་ཅིན་ཏེ་རུང་ཏེ་ད་དངུལ་ཁང་གི་ཁ་ཐུག་ལས་ཏེ་དེ་ནང་ལུ་ངོས་ལེན་འབདཝ་མས་ལགས། དེ་རུང་ཁོང་རའི་གི་ཁྲིམས་ལུགས་ཅིག་འོང་། དེ་ནང་ལུ་ང་གིས་སྐྱོན་བརྗོད་ཞུ་ནི་མེད་ལགས། དེ་ཁོང་རའི་གི་ཁྲིམས་ལུགས་ཅིག་འོང་། ཁྲིམས་དང་འཁྲིལ་ཏེ་འབད་དོ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་སྐྱིན་འགྲུལ་འདི་ལེན་དགོ་པ་ཅིན་ཚོང་འདི་བཙུགས་དགོ་པ་ཅིན་མ་དངུལ་དགོ་པས། མ་དངུལ་འདི་དགོ་པ་ཅིན་མ་དངུལ་འདི་དངུལ་ཁང་ནང་མེད་པ་ལགས། དངུལ་ཁང་ནང་ལས་སྐྱིན་འགྲུལ་ལེན་དགོ་པ་ཅིན་སྐྱིན་འགྲུལ་འདི་གཏའ་མ་བཙུགས་དགོ་པས། ཏེ་གཏའ་མ་འདི་མེད་པ་ཅིན་ཏེ་དེ་ལས་ལཱ་འབད་ས་ར་མིན་འདུག་ལགས། ལགས། ཏེ་ཨ་ནི་འབདཝ་ད་ལུ་གཏའ་མ་ཡོད་མི་གི་ཏེ་སྐྱིན་འགྲུལ་ཅིག་ལེན་སྦེ་ཏེ་ཚོང་ང་བཅས་བཟུམ་སྦེ་ཆུང་ཀུ་བཙུགས་ག་ལགས། ལགས། མི་ཚུགས་པ་དེ་སྨོ་ལགས་རོགས། ཏེ་མ་པ་ལས་ར་ད་གཏའ་མ་སྦོམ་ཡོད་ནི་དེ་གིས་སྐྱིན་འགྲུལ་སྦོམ་ཐོབ་པས། སྐྱིན་འགྲུལ་སྦོམ་ཐོབ་པའི་སྒང་ལས་ཏེ་ལཱ་ཡང་ཏེ་དེ་རུ་སྦོམ་སྦེ་འགྱོ་འོང་ཟེར་ར་མནོཝ་མས། ལགས། ཏེ་ཨ་ནི་འབདཝ་ད་ང་བཅས་བཟུམ་སྦེ་ཚོང་ལཱ་ཆུང་ཀུ་ལས་བཙུགས་དགོ་མི་ཆ་ཁྱབ་ཀྱིས་འདི་ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཨ་ནི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ཏེ་ཨ་ནི་གཏའ་མ་ཡོད་མི་གི་གཏའ་མ་བཙུགས་དགོ་མི་སྐྱིན་འགྲུལ་འབད་སྒང་ལས་ཏེ་ང་བཅས་ཏེ་དེ་ལས་ཁག་འགེལ་ས་ར་མེད་ལགས། ལགས། ད་ནཱ་ལུ་ད་དྲི་བ་མཇུག་ཅིག་ཞུ་གེ་ལགས། དུས་ཚོད་ཅིག་ཏེ་བཟོ་བ་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་སྦེ་ཞུ་གེ་ལགས། ད་ད་རིས་ང་བཅས་ར་གི་ཚོང་འབྲེལ་པ་ད་འདི་ནང་ལུ་ད་གསརཔ་འདི་ཚུ་ཏེ་རང་ཚོང་ད་ནཱ་ལས་ཕར་ད་ཚོང་ཅིག་འགོ་བཙུགས་ནི་ཨིན་ཟེར་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཏེ་དང་པ་ཚོང་མ་རྐྱབ་པའི་གི་སྔོན་མ་ལུ་རང་གིས་འདི་ནང་ལུ་ཞིབ་འཚོལ་མཛད་དགོཔ་ག་ཅི་ཡོདཔ་ཨིན་ན། རང་ལུ་རིག་རྩལ་དགོཔ་ག་ཅི་ཡོདཔ་ཨིན་ན། དེ་ལས་ཅིག་ང་བཅས་ར་ཚོང་འདི་འགོ་བཙུགས་ཞིནམ་ལས་ཏེ་རྒྱབ་སྐྱོར་འདི་ཨ་ཙི་རེ་ཏེ་གཞུང་གི་ཁ་ཐུག་ལས་ཐོབ་སྟེ་གིས་སྦེ་ཏེ་འབད་ཞིནམ་ལས་གཙོ་འདི་ནང་ལུ་ཤུགས་བཏོན་ཏེ་གིས་སྦེ་གནས་སྐབས་བཏོན་ཏེ་གིས་སྦེ་ལཱ་འབད་དགོཔ་རྩ་འགེངས་ཏེ་གིས་སྦེ་འབད་དགོཔ་འདི་ཏེ་རང་ར་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འདི་ཐོག་ཁ་ལུ་ནཱ་གིས་ག་ཅི་ར་གསུང་ནི་ཡོད་རུང་ཅིག་ལགས། ལགས། ལགས་བཀའ་དྲིན་ཆེ་ལགས། ད་མ་གཞི་གིས་ཏེ་ད་ད་ལྟོ་གི་དྲི་བ་དང་འཁྲིལ་བའི་གི་ལན་ཅིག་ཏེ་ད་ཅི་ལས་ར་ག་ར་ལགས། ཏེ་ཚང་མ་མ་ཚང་ཚང་སྦེ་ད་ཅི་ལས་ར་ཏེ་ཞུ་ཚརཝ་བཟུམ་ཅིག་སྦེ་ཚོར་ཡི་ལགས། ཏེ་ཨིན་རུང་དོ་རུང་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ནཱ་ལས་མར་ད་འདི་དོ་རུང་ལོག་ཚོང་ལེགས་ཤོམ་སྦེ་ཏེ་ཚོང་རྐྱབ་ནི་གི་ཏེ་འཆར་གཞི་བཀྲམ་དེ་ལས་ཉམས་མྱོང་ཡོད། ཨ་ནི་བཟུམ་སྦེ་འབད་མི་ཆ་ཁྱབ་ཚོང་གསརཔ་བཙུགས་ནི་གི་ཨིན་མི་ཆ་ཁྱབ་འདི་ཏེ་ད་ག་ཅི་སྦེ་ཟེར་བ་ཅིན་ཚོང་འདི་མ་བཙུགས་པའི་གི་ཧེ་མ་རང་གི་རིག་རྩལ་འདི་དང་འཁྲིལ་བའི་གི་ཚོང་ཅིག་བཙུགས་ཟེར་མི་འདི་ར་ཨིན་ལགས། ལགས། ངེ་གི་ཁ་ཐུག་ལས་འདི་ཏེ་མང་ཤོས་ཅིག་འདི་ཏེ་ད་འཐུས་ཤོར་སྟབས་མ་བདེཝ་ཐོན་མི་འདི་ར་ང་གིས་ད་དོ་ཚུན་ཚོད་ཀྱི་བར་ན་བལྟཝ་ད་འདི་ཨ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་གིས་ཏི་རུ་ཡོད། ང་ཏི་རུ་ཡོད་ལྟ་སྦེ་སྡོད་ཏོག་ཏོ་ཡོད་ཟེར་བ་ཅིན་ཏེ་དེ་ལས་ང་བཅས་བཟུམ་སྦེ་བཟོ་གྲྭ་ཁང་ཅིག་སྒོ་ཕྱེཝ་མས་པ་ལགས། ད་ལགས། ཕེཀ་ཊི་རི་ཅིག་སྒོ་ཕྱེཝ་མས་ལགས། ད་ཨ་ནི་སྒོ་ཕྱེ་བའི་སྒང་ལས་ལོ་གཉིས་གཅིག་གཉིས་ཀྱི་རྒྱབ་ཁ་ལས་ཏེ་དེ་ལུ་སྟབས་མ་བདེཝ་གནམ་མེད་ས་མེད་ཐོན་དེས་ལགས། ལགས། ཐོན་མི་འདི་ག་ཅི་སྦེ་ཐོནམ་སྨོ་ཟེར་བ་ཅིན་ཨ་ནི་ནང་ལུ་ཁོང་ར་གིས་གནམ་མེད་ས་མེད་ཅིག་ཉམས་མྱོང་མིན་ནུག། ཁོང་ཏི་རུ་ཡོད་ནི་ཏི་རུ་ག་སྐྱེ་ད་ཡར་སོ་ནུག་ལགས། ལགས། དེ་འབདཝ་ད་ལུ་ཨ་ནི་ལཱ་འབད་མི་འདི་བཙུགས་པའི་སྒང་ལས་ཨ་ནི་ལཱ་འབད་མི་མི་མི་ཐོབ་པས་ཟེར། ལཱ་གི་རིག་རྩལ་ཡོད་མི་མི་མི་ཐོབ་པས་ཟེར། སྟབས་མ་བདེ་ཁག་ཁ་འདུག་ཟེར། ལཱ་ལེགས་ཤོམ་འབད་མི་བཏུབ་པས་ཟེར། ཨ་ནི་བཟུམ་མའི་དཀའ་ངལ་ཐོན་མི་འདི་ར་གཙོ་བོ་གཙོ་བོ་འདི་ར་ཏེ་ད་ཨ་ནི་འདི་རང་གི་ཤེས་ཚད་དང་འཁྲིལ་བའི་གི་རང་གི་ཡོན་ཏན་དང་འཁྲིལ་བའི་གི་ཚོང་འདི་མ་བཙུགས་པའི་གི་རྟགས་མཚན་ཅིག་མས་པ་ལགས། ལགས། ཨ་ནི་འབད་འབད་ནི་གིས་ད་ནཱ་ལས་ཕར་ཅིག་བྱོན་མི་ཆ་ཁྱབ་ཨིན་པ་ཅིན་རང་གི་ཤེས་ཚད་ག་ཅི་ཡོདཔ་སྨོ། རང་གི་ལྕོགས་གྲུབ་ག་ཅི་ཡོདཔ་སྨོ། ཨ་ནི་དང་འཁྲིལ་ཏེ་ར་ཏེ་ཚོང་ཅིག་ཏེ་ཨ་ནི་སྦེ་བཙུགས་པ་ཅིན་མི་དྲག་ག་ཟེར་ངེ་གི་ཁ་ཐུག་ལས་ག་ར་ལུ་ ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཚོང་འབྲེལ་པ་ཆ་ཁྱབ་ལགས། ད་ང་བཅས་ར་ཚོང་འབྲེལ་རྐྱབ་མི་ཚུ་དང་གཅིག་ཁར་ལུ་ད་དྲི་ལན་གྱི་ལས་རིམ་འདི་ཚུ་ཏེ་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འདི་ནང་ལུ་ཏེ་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། དེ་ལས་ཏེ་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་ང་བཅས་ར་ཚོང་ལཱ་རྐྱབ་མི་འདི་ཚུ་གི་ནང་ལུ་ཏེ་འདི་ནང་ལུ་རྒྱབ་སྐྱོར་མཛད་དགོཔ་ག་ཅི་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ངག་དབང་ལྷ་ཁང་ཅན་ལུ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་ཆེན་མོ་འདི་རང་ཟླ་གཉིས་པའི་ཚེས་17ལས་19ཚུན་ཉིན་གྲངས་གསུམ་གྱི་རིང་ལྷག་གནང་ནི་དང་ཚེས་20ལུ་མགོན་པོ་སྟོང་ཚོགས་དང་བཅས་གྲོལ་གནང་ནི་ཟེར་ཨིནམ་ལས་འདི་ཁར་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་17679112ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེཀ་སིང་གཱལ་ཀེ་བིན་ལུ་750,000་55་7སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་དང་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། ཁུངས་ལྔ་གི་དོན་ལུ་1788_57དང་1798_56ཡང་ན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་སྨིན་བྱེད་རྩེ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་སྒང་ལ་སྤོང་དང་རྣམ་གྲོལ་གླིང་ལུ་ཊ་ཝར་ཕའུན་ཌེ་ཤཱན་དང་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་29གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17123370་3433434དེ་ལས་ཐད་ཀར་ཨང་50003དང་གློག་འཕྲིན་ཁ་བྱང་sonam.sangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁུངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཐིམ་ཕུག་སྤ་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་སྦྱོང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་སྐུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་གཉིས་པའི་21ལས་གནམ་གང་སྤྱི་ཟླ་གསུམ་པའི་སྤྱི་ཚེས་31ལས་སྤྱི་ཟླ་བཞི་པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་ཀླུ་ཞིམ་ལས་ཐུགས་སྨོན་རེ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་ཡང་ཅིན་77638388དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་གི་སྤྱི་ཚེས་30རེས་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་འབྲུག་མི་ཚུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་ལུ་དེ་ཚེ་དྲོ་པ་ཆུ་ཚོད་10ལུ་ལྷོད་དགོ་ཟེར་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo, you're watching the news with me, Pupken. In the headlines. His Majesty the King visits Arihaza Special Economic Zone on third day of state visit to Bangladesh. Lack of adequate technicians and repair centers poses challenges for Bhutan's EV roadmap. And budget constraint puts local festival sustainability at stake. On the third day of His Majesty's state visit to Bangladesh, His Majesty the King visited Padma Bridge, a two-level road rail bridge across Padma River and a special economic zone in Ariahazar, Narayanganj. Her Majesty the Gyaltsuen and Their Royal Highnesses, meanwhile, have returned to Bhutan. His Majesty the King visited the 6.15 kilometer Padma Bridge, which is considered the most challenging construction project in Bangladesh's history. The bridge, which was inaugurated in 2022 by Prime Minister Sheikh Hasina, is considered among the achievements of Bangladesh's infrastructure development. His Majesty was received by the Secretary of the Bridges Division in the Bangladesh Ministry of Road Transport and Bridges and Bridge Authorities. His Majesty also visited a special economic zone in Araihazar, Narayanganj. The SEZ was developed by the governments of Bangladesh and Japan. The ambassador of Japan to Bangladesh and the executive chairman of the Bangladesh Economic Zone Authority received His Majesty the King at the SEZ. His Majesty met with the Japanese developers and Bangladesh Economic Zone authorities and visited one of the factories being established in the facility for Singer, a multinational electronics and home appliance firm. Later in the evening, His Majesty granted audiences to the executive chairman of Bangladesh Economic Zone Authority and business leaders in Bangladesh. His Majesty will visit Kurigram, the site identified for the development of a special economic zone in Bangladesh for Bhutan, tomorrow. Kurigram is in the northern region of Bangladesh. His Majesty will travel to Gelephu through India on land from Kurigram. For Tsering Zam in Dhaka, this is Sherab Dorji, BBS News. Dissatisfied with the High Court's judgment passed last week, 34 Neta EV drivers appealed to the Supreme Court against Qinfen Motors today. Upholding the Thimphu District Court's judgment, the High Court last week stated that Qinfen Motors is not liable to pay any compensation to owners of the Neta EV model. The High Court had also asked 35 Neta taxi operators to pay 3,750 ngultrum as an appeal cost to the vehicle dealer. According to the Thimphu District Court's judgment passed in December last year, Qinfen Motors was not liable to pay any compensation to owners of both EV models. Unhappy with the District Court's judgment, owners of the EV models appealed to the High Court. According to the High Court's judgment passed last week, Qinfen Motors is liable to pay only 15,000 ngultrum each to the five drivers of MG ZS EV model and not liable to pay any compensation to owners of the Neta EV model. The five taxi drivers of MG ZS EV model said, considering time and expenditure, they have decided not to appeal further. Qinfen Motors also said the company will make the payment of 15,000 ngultrum each to five taxi drivers of the MG ZS EV model as asked by the High Court and not appeal to the Supreme Court. The issue first surfaced early last year when around 55 taxi operators of Neta and MG ZS EV models filed a complaint with the Competition and Consumer Affairs Authority against Qinfen Motors for mileage range issues. There were also differences in the specifications of the EV models delivered and advertised. The taxi drivers requested either for replacement of the car or a refund equivalent to the cost of the components that were missing. The Dispute Settlement Committee of the Competition and Consumer Affairs Authority had asked Qinfen Motors to pay 30,000 ngultrum to all aggrieved Neta and MG ZS customers for failing to deliver the electric vehicle which was initially advertised. Dissatisfied with the authority's decision, the parties involved appealed to the Thimphu District Court. Samten Dolkar, BBS News. Bhutan's electric vehicle roadmap, which intends to replace 70% of vehicles with electric alternatives by 2035, is facing a significant challenge. The country currently grapples with a shortage of qualified technicians and repair facilities. As a result, electric vehicle owners in the country are facing difficulties finding competent repair services, with many forced to rely on manufacturer-operated service centers. Currently, the country has more than 580 electric vehicles on the road. According to Bhutan Construction and Transport Authority's 2022 to 2023 annual report. However, there is a lack of a repair service center or a workshop with qualified technicians for these vehicles. The EV owners expressed their worries over the lack of expertise within the country. ང་བཅས་ད་ཨི་ལེག་ཊིག་གི་མེན་ཊེ་ནེནསི་གི་ཐད་ཁར་ཡོདཔ་ད་ད་ལྟོ་When it comes to maintaining and repairing electric cars, we don't have experts or qualified technicians in the country, and regular mechanics don't even touch our vehicles, saying that they cannot risk it. ཀམ་པ་ནི་ལུ་ཕར་འགྱོ་ད་ལགཔ་ར་སྤྲོད་མི་སྟེར་ལགས། ང་བཅས་འབད་མི་ཚུ་རིསཀ་འབད་མི་ཚུ་གོང་སྦོམ་ཨིན་ཟེར་ལགས། However, companies such as Bhutan Hyundai Motors, which distributes Ioniq and Kona EV models, said that they have not faced any issues with the repairing of electric vehicles in their company. They added that they even seek expert advice from Hyundai's home country of Korea when faced with uncertainties. Another issue voiced by electric vehicle owners is the exorbitant costs associated with spare parts. They say that they often find themselves paying more than twice the amount they would usually spend on spare parts for non-electric vehicles. ད་མེན་ཊེ་ནེནསི་ཐད་ཁར་འདི་དཀའ་ངལ་གནམ་མེད་ས་མེད་ཨིན་ལགས། The maintenance expense is a huge issue for us. They say it takes a long time to get spare parts and that they have to ship the parts from overseas. Because of this, they charge around 200% of the actual price. ཨ་ནི་འབདཝ་ད་དཀའ་ངལ་འདི་གནམ་མེད་ས་མེད་འདུག་ལགས་ད། གཞུང་གིས་ང་བཅས་ཊེགསི་འདི་ང་བཅས་ལུ་གཞུང་གིས། It would benefit us if the government can look into lowering the taxes for imported parts for electric vehicles and also help us with the shipment expenses for the parts, since most of them have to be imported. ད་ཡར་མར་སྦེ་ཆ་རོགས་ཅིག་མཛད་ཚུགས་པ་ཅིན་ཨ་ནི་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། However, Bhutan Hyundai Motors and some of the other companies said that they are exploring avenues to reduce the cost of spare parts, including sourcing parts from cargo to lower transportation expenses. To address technician shortages, Thimphu Technical Training Institute even introduced an EV curriculum in 2022, training 68 individuals in repair and maintenance. However, challenges persist due to inadequate facilities and equipment, necessitating trainer capacity building. The challenge is not as daunting as of now, given that the EV roadmap is in its emerging stages, with the vehicles on the road being imported recently without requiring much maintenance. However, EV owners fear that the situation will turn dire in the long run if they don't see adequate repair centers with well-trained technicians. Karma Samten Wangda, BBS News. The Department of Surface Transport introduced a performance-based management system, or PBMS, to improve road maintenance. In Mongar, the regional office awards road clearing contracts to team leaders who then carry out works such as filling potholes and clearing bushes and roadblocks. The system has ensured the effective execution of work as per the agreement. Currently, the regional office has 14 team leaders working under the performance-based management system. Under the system, team leaders strive to complete work ahead of schedule to earn more each month. 28-year-old Sangay Choden and 30-year-old Jigme Thinley are two team leaders. The couple graduated from Sherubtse College and Gedu College of Business Studies, respectively, in 2012. They began working as team leaders in July last year. They are currently maintaining a 24-kilometer stretch from Zimzorong to Kurigongri along the Gyalpozhing-Nganglam highway. My friends tell me that cleaning roads is not a decent job and question if I feel ashamed doing it after graduating from college. I always say that there is no need to feel ashamed because similar jobs exist abroad too. And it's not the nature of the work but the environment that differs. So whether we work here or abroad, the job remains the same. ཏེ་ལཱ་འབད་ནི་གི་ཐད་ཁར་ལྷོདཔ་ད་ཁྱད་པར་ག་ནི་ཡང་མིན་འདུག་ཟེར། ག་གིས་ཨ་ནི་སྦེ་ཏེ་སླབ་མས་པ་ལགས། ཤིན་ཏུ་ད་ཨ་ནི་སྦེ་ད་ལམ་ཁར་ལཱ་འབད་མི་ཨིན་ཟེརཝ་ད་ལུ་ལགས། རང་གིས་ལཱ་འབད། Most people look down on us when they see us doing this kind of work. But I never felt that way because it's how we earn our living. Some people resort to illegal activities such as burglary and deception to survive. But I believe that what I am doing is honest work to sustain ourselves. ཏེ་གནམ་མེད་ས་མེད་གཞན་མི་གིས་ག་ཅི་སླབ་རུང་སླབ་གནམ་མེད་ས་མེད་མནོ་བསམ་བཏང་ནི་མེད་ཟེར་ཞུ་ནི་ལགས། Similarly, 61-year-old Samten is working on a 12-kilometer road from Kurizampa and Gangola, where his team is cleaning and cutting grass along the stretch. I hire workers on Sundays and holidays, and my wife helps me on her off days. It's challenging to find consistent laborers. Some only work for a day and then never return. We pay temporary workers 500 ngultrum per day and 9,000 ngultrum per month to permanent workers. The PBMS has helped people to earn a living. If we stay at home, we earn nothing, but working here, we earn some money. This helps us support our parents by buying essential items for our home. According to officials at the regional office, the department began awarding road cleaning contracts to team leaders to address the shortage of national workforce workers. They added that previously there was a permanent national workforce in place for the job. Our labor wages are very less. That's why people started leaving the workplace. Therefore, we have come up with the idea that, okay, the best would be the PBMS system, where a group leader comes and signs the agreement with the department, and then he executes the work based on the estimates provided or reflected in the agreement. However, due to low wages, 70% of them left their jobs. The Department of Surface Transport introduced the Performance-Based Management System, or PBMS, across the country in 2019. For Karma Wangdi in Mongar, this is Deki Lhazom for BBS News. In Samdrup Jongkhar, the works to blacktop Lauri Gewog Center Road remain incomplete, causing inconveniences to the villagers. The works have not resumed after the Samdrup Jongkhar District Administration terminated the contract in March last year. Only about 12 kilometers of the road are blacktopped. The remaining 24-kilometer stretch has yet to be paved. Some part of the stretch is filled with potholes. The stretch sometimes gets muddy, making it difficult for the commuters to ply by. The Samdrup Jongkhar District Administration awarded the blacktopping works to two contractors in May 2020. The works were divided into three phases. However, since the contractor covering phases one and two failed to meet the deadline, the contract was terminated. Since then, blacktopping work has been stalled. Gewog administration says the district will tender the work again, but with bad road conditions, people here are struggling. We have to repair the vehicle now and then. We also spent more on fuel. They have started the works, but it's incomplete. We do not know what the problem is. I think they should complete the work that they have started. We would be grateful. The contractor laid the base course, but he couldn't continue the work. There is not much problem in winter, but during summer, the road gets muddy and slippery. Small vehicles cannot ply on the road. According to the district engineer, the work could not resume immediately after contract termination, as the district administration had to adjust bills and settle other construction-related work with the contractor. The district is now planning to pave the road with concrete instead of blacktopping due to its durability. The district engineer says the works to pave a 6-kilometer stretch with concrete will be awarded to a new contractor in a week or two. However, for the remaining 18 kilometer, the Gewog administration is looking for funds. ཀོན་ཊེཀ་ཊར་ལས་ལོག་རི་ཀ་བར་འབད་ཞིནམ་ལས་ཏེ་ང་བཅས་ད་རུང་ཐེབས་སྦེ། We have some amount to recover from the old contractor. We are also exploring to get funds from the government. We have been discussing it with the district tender committee. འབད་ཚུགས་ནི་མས་ག་ང་བཅས་ཏེ་ཐབས་ལམ་འདི་ཚུ་བཏོན་དོ་ར་ཡོད་ཟེར་ཞུ་ནི། Lauri Gewog was connected with the road in 2015. Since then, it has been benefiting more than 500 families of Lauri Gewog. The road also benefits some parts of Serthi Gewog. For Kinley Wangchuk in Samdrup Jongkhar, Devika Pradhan for BBS News. With no budget set aside for conducting local festivals such as Tshechus in villages, it is becoming challenging for the people and the local leaders to conduct them as in the past. Similarly, a sacred festival in Wangdue Phodrang's Dagga Gewog called the Uma Tshechu, dating back to the 17th century, is facing the same fate. The festival is conducted through donations collected from locals, but this practice is becoming unsustainable. The annual Uma Tshechu is considered to be one of the popular festivals in the community. It is believed to have been instituted during the time of Uma Penlop Jatang Pekar Tashi in the 17th century. The two-day festival is performed on the second lunar month at Uma Dzong and Uma Choling Gempa on alternate days. The mask dances performed during the festival are unique from the ones showcased in dzongs. For the festival, locals hire a mask dance instructor from Genekhang in Thimphu annually, as the festival shares similar mask dances as that of Chiji Gempa in Genekhang. With prices of goods and services rising rapidly, people say it is difficult to fund the festival from the donations. Due to the budget constraint, people say the spirit of preserving this culture is gradually diminishing. ཏེ་ད་ང་བཅས་ནཱ་གི་ཨུ་མ་ཚེས་བཅུ་འདི་ཏེ་ད་སེམས་ཕམ་སི་སི་སྦེ། The festival is in a sorry state now. We have somehow managed to conduct it so far. But now people and the mask dancers are asking me if there is anything that the Gewog administration can do to keep it going. However, the Gewog administration has no authority to allocate budget for the preservation of such festivals. ད་ལམ་སྲོལ་བདག་འཛིན་འབད་ནི་གི་ལམ་སྲོལ་འདི་ཉམས་པ་སོར་ཆུད་འབད་ནི་གི་མ་དངུལ་འདི་ང་བཅས་རྒེད་འོག་ནང་བཞག་ནི་གི་དབང་ཚད་འདི་མིན་ནུག་ཟེར་ཞུ་ནི། More than 30 dancers and mask dance performers are required to perform the festival. Each of them has to be paid 300 ngultrum per day during the practice sessions and 1000 ngultrum during the two-day main event. The Gup says at least 300,000 ngultrum is required annually to conduct the festival in total. ཆམ་ཅིག་ལེགས་ཤོམ་སྦེ་ལྷབ་དགོ་རུང་སློབ་དཔོན་ཞུ་དགོ་པས་ལགས། སློབ་དཔོན་འདི་ཞུ་བའི་སྒང་ལས་ཏེ་རོགས་ས་ཐག་རིང་ས་ལས་བྱོན་མི་སྒང་ལས། If we had to practice mask dance thoroughly, we have to hire the instructors. And when we hire instructors, we have to pay them. It takes months to learn the age-old and sacred mask dances, as the steps are unique, and the dancers have to also memorize the Gurmaso religious songs. That's why we have to also compensate them accordingly. དེ་ཚུ་ལས་ཏེ་ད་འཐུས་ཅིག་མ་ཕུལ་བ་ཅིན་ཏེ་ཉམས་མི་འདི་ལུ་ལེགས་ཤོམ་བཟོ་ཚུགས་པར་ལཱ་ཁག་འདུག་ལགས། The residents fear that if the festival dies out, unexpected natural calamities and disaster could strike the community. They say the festival is not merely a gathering of family and friends, but also a ceremony to seek peace and blessings in the community. བར་སྐབས་ཅིག་ལུ་ཨ་ཙི་ཅིག་ང་བཅས་འཆམ། Over the years, we could notice that the steps of mask dances are not as authentic as the indigenous ones, and the number of spectators is also declining. If the festival disappears, it also means the disappearance of the prestige of the community. We are really concerned about the situation, and as elderly residents, we often remind the mask dancers to correct the steps whenever possible. ག་དེ་སྨོ་ཟེར་ད་ང་བཅས་རྐྱབ་པ་ང་མི་འདྲ་བས་ཟེར་ང་བཅས་ཁོང་ལུ་དེ་སྦེ་ར་ཞུ་ཡི་ལགས། ད་ག་ཅི་སྨོ་ཟེར་མི་ཤེས་ཉམ་ཆུང་དེ་ལས་ཨ་ནི་བཟུམ་སྦེ་འབད་དེ། There are not many well-to-do people here, but we put all our resources together to organize the festival. However, to keep the custom alive, we would be grateful if the government could support us. Officials said there is no separate budget allocation by the government to conduct such cultural activities in the communities. Until an adequate fund is allocated to conduct such festivals, people will have to continue depending on the generous donors or risk losing their culture. For Changa Dorji in Wangdue Phodrang, this is Kipchu for BBS News. A recap of the headlines. His Majesty the King visits Araihazar Special Economic Zone on third day of state visit to Bangladesh. Lack of adequate technicians and repair centers poses challenges for Bhutan's EV roadmap. And budget constraint puts local festival sustainability at stake. In weather forecast from the National Center for Hydrology and Meteorology, tomorrow will remain partly to mostly cloudy with isolated light rainfall expected over the country. Weather on Friday and Saturday is expected to be partly to mostly cloudy across the country. Gusty wind is likely over the isolated places of the country. That brings us to the end of today's bulletin. All our stories are on our website, bbs.bt. We are also on Facebook, Instagram, Threads, X and YouTube. Thank you for watching. The Department of Revenue and Customs notifies the general public that due to data updation works of property tax system, the deadline for filing of property tax and personal income tax has been extended till 30th of April 2024. This is in continuation to their earlier time extension notification dated 29th December 2023 PT and 12th February 2024 PIT. The Office of the Attorney General invites sealed bids from interested bidders for the sale of Baleno Sigma model 2016. The bidding documents can be purchased from front desk OAG in Thimphu during working hours, or it can also be downloaded from their website. The bids must be submitted within 4th of April 2024, and it will be opened on 5th of April 2024 in the OAG conference hall. For details, please log on to www.oag.gov.bt or call 17894775 during office hours. The Bhutan National Bank informs its valued customers that the bank is undergoing a significant upgrade to its core banking infrastructure and software, transitioning to the latest version of Oracle FLEXCUBE core banking software. This upgrade includes modifying account formats from 13 digits to 9 digits for saving, current and OD accounts, aiming to improve efficiency and simplicity. Customers will receive new account numbers via email and can access updated information through mPay and internet banking. All BNB offices will be closed on the 29th of March 2024. Digital banking channels, including mPay, will be suspended from 2 p.m. on 29th of March to 9 a.m. on 1st of April for the migration. Customers are kindly advised to withdraw adequate cash to cover their financial needs during the service disruption. They regret for the inconvenience this may cause. For any inquiry or further details, please call their toll-free number 6070 or WhatsApp at 17123313. The Bhutan Telecom Limited invites e-tender from small class contractors for the construction of 30-meter, 25-meter tower foundation and barbed wire fencing at Khuchula, Rotokha and Khelikha under Wangdue PC. E-tender must be submitted online on 18th of April 2024 before 12 noon, and it will be opened on the same day at 2:30 p.m. in Western Region Office in Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. The National Pension and Provident Fund invites sealed and signed bids from eligible Bhutanese firms or individuals for dismantling of four Class 4 and four Class 3 type building and lifting of construction waste to the place designated by Phuentsholing Thromde. The sealed envelope auction submissions can be delivered in person, by registered post or via email and must reach the auction committee at NPPF in Thimphu no later than 12 noon on 8th of April 2024. The envelopes will be opened on the same day at 2 p.m. at the NPPF head office in Thimphu. Any tender arriving after the submission deadline will be disregarded and the auction document can be downloaded from www.nppf.org.bt. For inquiry and verification of items before bidding, please contact Pema Lhaden at pema.lhaden@nppf.org.bt or call 17549954. The Bhutan Construction and Transport Authority notifies the public regarding the maximum permissible height of the load for the vehicles as outlined in section 417, 418 and 419 of the Road Safety and Transport Regulations 2021 as follows. The maximum height of the load in case of medium and heavy vehicles shall be up to the cabin level of the vehicle. This is subject to the loading capacity outlined in Schedule 2 of the regulations. The laden and unladen weight for light vehicles shall not exceed the gross vehicle weight, and height of load should not exceed 30 centimeter above the carrier. The load volume of pickup shall not exceed 30 centimeter above the cabin level, but within the gross vehicle weight. Therefore, any vehicles, heavy, medium, light and pickups that are modified to carry loads exceeding the permissible height limit are requested to remove the modifications by the 30th of April 2024. It may be noted that defaulters shall be penalized as per the provision of regulations after and above deadline. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54 or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54 or 150,000 MB data. For more information, please visit www.tashicell.com or call 7700. The Bhutan Oil Distributors and Bhutan Oil Corporation informs its valued customers that the T Bank has upgraded its core banking solution to the latest version of V14.7, an international level banking platform. The migration to the new CBS system took place from 9 p.m. on March 21st, 2024 until 9 a.m. on March 25th, 2024. As a result, account numbers have been reduced from 14 digits to nine digits. For instance, an old account number, which was 77011001327012, is now 730063754, specifically for e-payment purposes. Please update the new account numbers in the e-payment system for all relevant agencies and sectors. Starting from April 1st, 2024, Tashi BOD and BOC fuel stations will not accept e-payment generated vouchers without the updated account numbers. For any queries, email at tashibodboc@gmail.com or contact head office at 77191074, 77191059, 77191055 or regional offices at the provided mobile numbers. ལྕམ་མཁར་ཆུ་མང་སྡེ་ཆུ་ཀུར་ཆུ་སྤུན་ཆ་ཨིན་ཟེར་མས་པ། ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། སྟང་ལས་མར་གཅིག། ལྕམ་མཁར་ལས་མར་སྦུག་གཞུང་ལས་གཅིག། The swift and majestic rivers of Bhutan that start from the Himalayan mountain slopes are a powerful sight to behold. These rivers have a personality of their own. They are unrelenting at times, flowing unchecked and carving paths for themselves through hard rocks. And they can also be gentle and caring, flowing through the valleys and fields, nurturing and forming a cradle of life. The Chamkhar Chu originates in the cold and imposing high peaks of the Gangkar Puensum in the Himalayas. Gangkar Puensum translates as the White Peak of the Three Spiritual Brothers, and it is the source of the three major river systems in Bhutan. The mighty Gangkar Puensum is one of the mountains in the world that has never been climbed. The pristine mountain holds a tremendous relevance in the country's history, religion, and culture. The Gangkar Puensum is also a source of lakes considered as a blessing by the locals. The lakes play an important role in this river system as they act as reservoirs that feed the rivers, benefiting the ecosystem that thrives in Bhutan and beyond. A local folklore expresses such a benefit brought by the Gangkar Puensum, the three brothers who headed downstream into the valley below and did all that they could to benefit the Drukpas of Drukyul. ཏེ་སྦོམ་ཤོས་འདི་ར་ཕོག་ཨིནམ་འདི་ར་ཀུར་ཆུ་ཨིན་མས་པ། དེ་ལས་བར་ན་སྐོརམ་འདི་ལྕམ་མཁར་ཆུ། དེ་ལས་ཆུང་ཤོས་ར་མ་དེ་ཆུ། ཏེ་ཨ་ནི་འབདཝ་ད་ལུ་ཁོང་སྤུན་ཆ་གསུམ་ཡར་གངས་དཀར་སྤུན་གསུམ་གྱི་ཡར་ལས་སྡོདཔ་ད་ལུ་ཕོ་རྒནམ་སྦོམ་ཤོས་འདི་གིས་གོ་ལེ་སྦེ་ཡར་ལས་ཏེ་སྐད་མ་རྐྱབ་པར་གོ་ལེ་སྦེ་འགྱོ། དེ་ལས་བར་ན་སྐོརམ་འདི་གིས་ལྕམ་མཁར་ཆུ་གིས་མི་ཚུ་བལྟ་བའི་སྒང་ལས་ཕོ་རྒནམ་མིན་འདུག་ཟེར་ཕོ་རྒནམ་ཡར་སོང་ཟེར་ཏེ་ཁོ་ཡང་ཨ་ཙི་ཅིག་ཤུགས་ལང་སུ་ཅིག་སྦེ་འོང་ནུག་པ། ད་འབདན་ཕོ་རྒནམ་གཉིས་ཆ་ར་ཡར་སོང་ཟེར་ཏེ་ཁོ་འོངམ་ད་ལུ་དེ་ལས་གནམ་མེད་ས་མེད་ཤུགས་ལང་སྟེ་འོང་སྟེ་ཡར་ལས་ཆུ་གི་སྐད་ར་མ་འདྲཝ་ཅིག་ཡོདཔ་མ་དེ་ཆུ་འདི། ཏེ་ཨ་ནི་ནུ་གཅུང་འདི་གིས་ཕོ་རྒནམ་གཉིས་ཡར་སོང་ཟེར་འོང་པའི་སྒང་ལས་ཏེ་ཧེ་མ་ཁོང་མར་མ་ན་གི་མར་ལུ་ཕྱདཔ་ད་ལུ་ཏེ་ཁོང་གཉིས་ཧེ་མ་ཕྱད་འདི་ཁོང་གཉིས་རེས་ཚོར་ཡི་ཟེར། ལྕམ་མཁར་ཆུ་འདི་གོ་ལེ་སྦེ་འོང་པས་ཟེར་ཁོ་མར་མ་ལྷོད་པར་ཏེ་རེས་མི་ཚོར་ཟེར། ཏེ་ང་བཅས་ཀྱི་དང་ཕུ་གི་གཏམ་ལོ་རྒྱུས་འདི་ཨ་ནི་སྦེ་འདུག་ལགས། ད་རེས་ནངས་པ་ཨ་ནི་ལྕམ་མཁར་ཆུ་འདི་གིས་ང་བཅས་བུམ་ཐང་ལུ་བྱ་ཚོང་མས་ཟེར་རུང་ཨ་ནི་ལི་ཊར་གཅིག་གིས་ང་བཅས་ལུ་ཕན་པ་མེད་ལགས། ཏེ་མར་ཁེངས་ལུ་ཚུན་ཚོད་ར་མེད་ལོ་ལགས། ཏེ་ལོ་རྒྱུས་འདི་ཨ་ནི་སྦེ་མས་ལགས། The gigantic peaks of the Gangkar Puensum and the Monla Karchung, with its snow-capped slopes and glaciers, provide a constant source of water to form the huge and yet calm Chamkhar Chu. ད་ལྟོ་ཁྱེད་སྦེ་ཡར་གངས་སྦེ་འབད་ཞིན་ན་ཁྱེད་ཞུ་ཞུ་སྦེ་ད་ཁོ་ཚུ་ཨ་ཙི་སྦོམ་ཆགས་ཡི་ཟེར་ཞུ་ནི། ད་ནཱ་གི་འདི་ད་ག་ཏེ་ལས་གངས་སྦེ་ཞུ་དགོ་པས་ག་ནི་མེད། ཁོ་ཁོ་ར་གནས་སྟངས་ར་གནས་ཅི་ར་ཨིན། But due to threats caused by climate change, the bountiful snow and glaciers of the Gangkar Puensum are melting away at a rapid pace, exposing the barren rocky surface of the mountain. ཨ་ནི་མི་མཚོ་ཟེར་སླབ་མས། མོན་ལ་དཀར་ཆུང་གི་གངས་ཀྱི་མར་རྩ་བ་ལས་ཨ་ནི་མཚོ་གི་ཡར་འགྱོཝ་ད་ལུ་ཨ་ནཱ་ལས་ཡར་ར་སྐྱེས་པའི་གངས་ཨིན་ཟེར་མས། ད་ད་རེས་འགྱོཝ་ད་ལཱ་ཁག་ལྷོད་ཚུན་ཚོད་ཁཝ་མིན་འདུག་ལགས། གནམ་དགུན་འོང་མ་ཅིག་ལས་གནམ་བྱཱར་མིན་འདུག་ལགས། རྡོ་ཚུ་ཡང་ག་ར་དཀརཔོ་སྦེ་ཐོན་ཏེ་ཆུ་ཡང་མིན་འདུག་ཟེར་ཁྱེགས་ཡང་མེད་ཁཝ་ཡང་མེད། རུད་ཆད་ཆདཔ་བཟུམ་སྦེ་ཏེ་རྡོ་ག་ར་དཀརཔོ་སྦེ་སྡོད་ནུག། ཏེ་ཨ་ནི་གིས་ཆུ་ལོ་གཅིག་ལོ་གཅིག་ཉུང་སུ་འགྱོ་མར་སྐམ་འོང་ཟེར་མི་འདི་མི་བདེན་ག་ཟེར་ང་ར་གིས་དོགས་པ་འབད་བ་ཅིན་ཨ་ནེམ་ཅིག་ཚོརཝ་མས། ཏེ་མཚོ་འབད་བ་ཅིན་ཏེ་ད་ལྟོ་གནམ་མེད་ས་མེད་ཉམས་ཏེ་ཡང་མ་འགྱོ་བས། ཏེ་ཡར་གངས་ཀྱི་བར་ན་ལས་ཐོན་མི་གི་ཆུ་ཚུ་ཨ་ནེ་སྦེ་ར་ཐོནམ་མས། The Chamkhar Chu, a gift that flows from the snowy peaks of the Gangkar Puensum, consists of two main branches. The Mera Chu sub-basin to the east and the Chamkhar mainstream to the west. Released from the grip of winter, water starts to trickle down and collect into the many streams around the mountain, located at around 5,000 meters above sea level. This is where the streams gather and eventually form the Chamkhar Chu. And this is the start of the long journey for the river. Most noticeable are the Himalayan blue sheep that are found here. They have dense fur that insulates them against the cold. Despite its idyllic surroundings, life in this high valley is tough. Although covered in snow for the major portion of the year, the valley transforms into a botanical wonderland during the short summer season. As the river flows, the main tributary called Ganchu, which flows from the dividing ridge of the Chamkhar and Kurichu watersheds, joins with the Tangchu, growing bigger and more powerful into the Chamkhar Chu and finally entering the sacred and the wonderful valley of Jakar. The Bumthang Valley, as one can witness, is a wide and beautiful river valley. Over time, the valley has grown and developed into one of the important districts in Bhutan. It is also one of the most popular travel destinations for tourists and the Bhutanese people, as the valley is blessed with innumerable sacred and holy sites. So appreciative to be here and to be inspired in that way also. And it's natural for people to want to wall ourselves off. And maybe it's necessary because, you know, we have to protect our way of life. Bumthang is a valley known for its beautiful traditional houses and a strong culture. The valley is also prone to natural disasters such as the glacial lake outburst flood. Most residents have already been victims to the floods in the past. ཧེ་མ་ག་དེ་སྦེ་འོངམ་ཨིན་ན་མ་ཤེས། ང་འདི་སྒང་ལོ་18 19 སྡོདཔ་ད་ལུ་གནམ་ལོ་68ལུ་ཨིན་པས། འདི་སྒང་གནམ་མེད་ས་མེད་ཆུ་རུད་སྦོམ་ཅིག་ཐོན་ཡི། ཏེ་འདི་ཐོན་ད་ར་འབད་རུང་ང་བཅས་བུམ་ཐང་ལུ་འདི་མི་དང་ནེམ་ལུ་འདི་གནམ་མེད་ས་མེད་སྐྱེལ་ས་མ་སྐྱེལ། ཏེ་ཨིན་རུང་ད་ད་རེས་ནངས་པ་ང་བཅས་ར་གི་ལོ་རྒྱུས་གོ་དོ་བཟུམ་ལོ་རྒྱུས་ནེམ་འབད་དོ་བཟུམ་འབད་བ་ཅིན་ཁོང་མཁས་པ་ཚུ་གིས་བརྟག་ཞིབ་རྐྱབ་ད་ལུ་ང་བཅས་ཡར་མཁས་མཚོ་ཟེར་ཅིག་འདུག་པ་ལགས། ཅིག་མེ་ལོ་དཀར་ཆུང་དང་ཕར་གྱི་ཨ་ནི་བོད་དཔག་བསམ་ལུང་གི་བར་ན་ཕོག་པས་ལགས། མཁས་མཚོ་ཟེར་མི་འདི། ཏེ་ཨ་ནཱ་ལས་མཚོ་སྦོམ་ཅིག་འདུག། ཨ་ནི་འོང་ནི་མས་ཟེར་ཏེ་ལོ་རྒྱུས་ནེ་སྦེ་འདུག། ཏེ་ང་ར་གིས་མནོ་བསམ་བཏང་པ་ཅིན་འདྲོག་དགོཔ་ཅིག་ག་ཡང་མིན་འདུག་ཟེར་མནོཝ་མས། There are 25 potential dangerous glacial lakes in Bhutan, and of that, three are found in the Chamkhar and Mera Chu watersheds. The Valley Glacial Lake near the Gangkar Puensum and the Chupda Tso in the Mera Chu watershed are categorized as high hazard glacial lakes. The lush greenery at Chamkhar Valley is truly fascinating. This powerful river nurtures such wilderness, which is home to Bhutan's largest bird population. The undisturbed woodlands support many other wildlife and plants. The Himalayan black bear, with its light brown muzzle and a pale yellow crescent on their chest, walks majestically along the riverside woodlands. Here, everything is natural and peaceful. The Himalayan monal and other water-loving birds find plenty of fish to catch along the mountain torrents in this river valley. The Chamkhar Chu, plunging through the thick forest and smoky falls, reaches the remote village of Kheng, Shingkhar, under Zhemgang Dzongkhag. ཅིག་ནཱ་ཤིང་མཁར་རྒེད་འོག་ནང་ལུ་ཤིང་མཁར་གཡུས་ཚན་རྐྱངམ་ཅིག་མེན་པར་ནཱ་ཏེ་ང་བཅས་རྒེད་འོག་གི་ནང་གི་ནང་ལུ་སྤྱི་འོག་ལྔ་ཡོད་ཟེར་ཞུ་ཡི་ལགས། རྒེད་འོག་ནང་ལུ་སྤྱི་འོག་ལྔ་གི་གྲས་ཁ་ལས་ད་ལྟོ་སྟབས་བདེ་ཏོག་ཏོ་ཟེར་རུང་ག་ཅི་འབད་རུང་ནཱ་ངེམ་ཤོང་སྤྱི་འོག་འདི་ཨིན་ཟེར་ཞུ་ཡི་ལགས། ཏེ་རྒེད་འོག་ལྟེ་བ་འདི་ཡང་ནཱ་སྤྱི་འོག་མཐའ་ཟུར་ནང་ལུ་ཨིན་ཟེར་ཞུ་ཡི་ལགས། ཏེ་ང་བཅས་རྒེད་འོག་ལྟེ་བ་ལས་འགུལ་མི་འདི་ཡང་ཧེ་མ་དཔོན་འདི་ཡར་བུམ་ཐང་ཏེ་དབང་ཕྱུག་ནང་བཞུགས་པའི་སྐབས་དེ་ལུ་ཡར་ལས་མར་ང་བཅས་ནཱ་ལུ་ཏེ་དྲུང་པ་སྦེ་ནཱ་བསྐོས་གནང་ནུག་ཟེར་ཞུ་ནི་ལགས། དྲུང་ཁག་ནཱ་ཧེ་མ་དྲུང་ཁག་ནཱ་འབད་ནི་འདི་གིས་རྒེད་འོག་ཡིག་ཚང་འདི་ཡང་རྒེད་འོག་ལྟེ་བ་འདི་ཡང་ནཱ་བཞག་དགོཔ་འདི་གནད་དོན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། A native of Zhemgang, Agay Sonam Tsering, who is 75 years of age, tells us the importance of Chamkhar Chu in their lives. ལྕམ་མཁར་ཆུ་འདི་ཁོ་འདི་ཡང་མི་ལ་ཀ་ཏུང་ཅིག་ཡང་ན་ལས་རང་ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། ཁོ་སྟང་ལས་མར་ཅིག་ལྕམ་ཁ་ལས་མར་སྦུག་ཆུང་ལས་ཅིག་དེ་ལས་ཕར་ཆུ་མོ་གི་ཨ་ནི་ཁག་གསུམ་སྦེ་ཁོ་ཐོན་ས་འདི་མི་ལ་ཀ་ཏུང་ལས་མར་ར་ང་བཅས་ཕར་ད་སོ་བློ་རྐྱབ་ད་ཡང་སླབ་ནི་ཡོད། ར་འདི་ཨ་ནི་འགྱོ་ད་ང་བཅས་མི་ལ་ཀ་ཏུང་གི་འབབ་པའི་ཆུ་གི་དེ་འོངམ་ད་བློ་ནི་སྦེ་མ་ཁྱེད་ཀྱིས་ནི་སྦེ་མ་འབད་ཟེར་ང་བཅས་འདི་ར་ཡང་ཤུལ་མ་གི་བློ་ནི་སྦེ་རམ་ནི་ཡོད་ལགས། ཨ་ནི་འབདཝ་ད་ཁོ་ཚ་ཅིག Farming is of a vital importance in this remote village, as the people here depend on the land for their livelihood. Watered by the mountain streams and warmed by the late summer sun, the village farm terraces are filled with abundant crops. But harvest time in these high altitude farms is a problem, as the farms are raided by wildlife. མ་པ་ཕགཔ་གི་འདི་ལོ་ཐོག་ནང་འདི་ངོ་མ་ཕགཔ་གིས་གནོདཔ་བཀལ་མས་པ་ལགས། ད་འདི་ཐག་པ་ར་མིན་འདུག་སྨོ། ང་བཅས་རྒྱལ་ཁབ་ནང་ག་ར་ཕགཔ་གི་ལོ་རྒྱུས་ཙམ་ཅིག་མས། The crops like paddy and maize that were sown in the summers are ready for harvest in October. This invites the nearby troop of monkeys who want to take some of the harvest bounty as well. ང་བཅས་ར་བཏབ་མ་ཚུགསཔ་མས། ད་ང་བཅས་ས་ཁ་ལས་ཀྱི་ང་བཅས་བཏབ་ཚུགས་པ་ཅིན་ས་ཁ་ལས་འདི་ལེགས་ཤོམ་ར་ཐོན་འོང་ལགས། ད་ཇ་བཙུགས་རུང་གེ་ཛ་བཙུགས་རུང་མེམ་ཇ་བཙུགས་རུང་གནམ་མེད་ས་མེད་ཞིམ་སྲིང་ནགཔ་བཙུགས་རུང་མ་པ་ལས་ར་ང་བཅས་ནཱ་ལུ་འཚོ་ལགས། ད་ང་བཅས་ར་ཨ་ཙི་ཅིག་ད་ཨ་ལུ་འདི་ཚུ་ག་ཡ་ར་གོ་རིམ་སྦེ་ཕར་སི་ཀུལ་ནང་བཙུགས་སྦེ་ད་ལཱ་འབད་མི་མེད་པར་ཨ་ནི་གི། Besides farming, the people in Kheng also rear livestock, which helps to supplement their income. The money comes in handy to buy the basic household necessities. 400, 600, 700 ལས་ཡོང་ནི་མས་ལགས། ཨ་ནི་གིས་ལོ་གཅིག་ལང་མས་སྨོ། མི་ལང་ལགས་ལགས་ནི་འདི་ལགས། མ་ལང་པ་ཅིན་མེ། མ་དགེ་ལེགས་ཕུག་ལས་ལགས་ཆུམ་ཨ་ཙི་རེ་ཉོ་དགོ་པས་ལགས། ད་ཁྱི་འདི་གིས་ལགས། ཏེ་ཨ་ནེམ་ཅིག་དཀའ་ངལ་འདུག་ལགས་ཨ་ཙི་ཅིག། As the river meanders across several kilometers downstream, it takes on a different look. ལྕམ་མཁར་ཆུ་འདི་ཏེ་ཡར་ལྕམ་མཁར་ལས་སྦེ་ཏེ་ནཱ་ཁོམ་ཤར་ཏེ་དི་ག་ལ་ད་ཀ་ལམ་ཏི་ལས་མར་ད་འགྱོཝ་མས་ཟེར་ཞུ་ནི་ལགས། ད་དེ་ལས་མར་ད་འདི་ང་གིས་ཤེས་མི་ཚུགས་པས་ལགས། ཀ་ལམ་དེ་ཚུན་ཚོད་ཏེ་ཤེས་ཚུགས་ཟེར་ཞུ་ནི། Most of the rivers in Bhutan provide the people with economic benefits. The Chamkhar Chhu is now between 50 to 100 meters deep. The sheer drop of the Chamkhar River cuts off the people of Kheng from the rest of the country. ད་ད་རེས་ནངས་པ་ད་སི་ད་གནམ་དགུན་འདི་ང་བཅས་ཨ་ནི་སྲིབ་བཟང་ཉིམ་ལྗོངས་ཚུན་ཚོད་འདི་ག་རི་ལམ་ཐོན་མས། མ་པ་དཀའ་ངལ་འདི་ག་ར་དཀའ་ངལ་ལགས། ཚོང་ཁང་ཡོད་རུང་དེ་ལས་ཕར་ལས་ནཱ་ཚུན་ཚོད་རྟ་གུ་བཀལཝ་ད་ཅ་ལ་ཧིང་སངས་སངས་ཏེ་མ་པ་ལས་ནཱ་ལྷོད་མ་ཚུགས་པར་དཀའ་ངལ་འདི་ག་ཅི་འབད་རུང་དཀའ་ངལ་འདུག་ལགས། མ་པ་ག་རི་ལམ་འདི་ག་ར་ཏེ་ཆུ་བརྒལ་ཏེ་ལགས། ཟམ་པ་མེད་པར་ནཱ་ཆུ་བརྒལ་སྦེ་ནཱ་ཊེག་ཊར་འདི་ཚུ་ཐོན་མི་འདི་ཅིག་ཨ་ནི་མེན་མས། ད་ང་བཅས་ནཱ་ལས་ནདཔ་འདི་ཚུ་དཀའ་ངལ་ཤུགས་ར་ཐོནམ་ད་ད་ཧ་ལམ་ཅིག་བཀོ་དེ་ལས་འདི་མར་གནམ་མེད་ས་མེད་དཀའ་ངལ་འདུག་ལགས། ཨ་ནི་གི་ལགས། གནས་སྐབས་ཅིག་དེ་ལས་ལྕགས་ཟམ་ཅིག་ག་རི་ལམ་ཐོན་ནི་གི་ཅིག་གནང་པ་ཅིན་འདི་ལེགས་ཤོམ་སྦེ་ང་བཅས་ནཱ་སྤྱི་འོག་གསུམ་ལུ་དཀའ་ངལ་ཡང་མི་འབྱུང་ཟེར་ཞུ་ནི་ལགས། Like most other communities in rural Bhutan, the children in rural Shingkhar have access to free education. Here, the school not only provides education to the children, but it is also a place for the nearby communities to come for some entertainment. The journey of the Chamkhar Chhu now takes us to the village of Khomshar. The village is located on a steep slope above the river, and most of the farmers here grow maize crop. Although the river hardly benefits the farmers here, still they cherish it for being the wealth of the nation. ཞིང་ཆུ་དང་མི་མང་འདི་ཚུ་ལུ་ཏེ་ཏེ་ཕན་ཐོགས་མི་རུང་ད་ལས་འགུལ་འདི་ར་ད་སོ་སོ་བ་ཅིན་འདི་འདི་གིས་མི་འདི་གི་གོང་འཕེལ་ནང་ལུ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ར་འབྱུང་ཚུགས་ནི་མས་ཟེར་ཞུ་ནི་ལགས། On our epic journey that started from Bhutan's highest mountain to the cultivated farmlands in the remotest region of Kheng, it has now reached a small village called Langdorbi. ཨ་ནི་འཐུང་ནི་འདི་ཚུ་ག་ར་ང་བཅས་ཀྱི་སེམས་ནང་ལས་སི་སེམས་ཅན་འདྲཝ་ཅིག་འབད་རུང་ཏེ་ག་ཅི་གི་ལས་ཐད་ཁར་ལྷོདཔ་ད་ར་ཡང་ང་བཅས་ཀྱི་བཟའ་ནི་འཐུང་ནི་ལང་ནི་འདི་གིས་ལང་དོར་བི་ལང་བི་ཟེར་ལང་དོར་བི། The communities in Langdorbi lead a simple rural life with limited modern amenities. The inhabitants here depend on the river and the wild forest for their survival. ཧེ་མ་འབད་བ་ཅིན་ང་བཅས་ད་དྲོ་པ་ལས་འགོ་བཙུགས་ཐུགཔ་ཐུག་ཉིནམ་ཡང་ཐུགཔ་ཐུག་ཕྱི་རུ་ཡང་ཐུགཔ་ཐུག་སྦེ་དེ་དེ་གི་ཕམ་ཅིག་ཨིན་པས་ཟེར་ཞུ་ནི། ད་ད་རིས་ནངས་པ་འབད་བ་ཅིན་བཟའ་ས་འཐུང་ས་འདི་ཡང་ང་བཅས་ཀྱིས་ད་འོང་འབབ་མེད་རུང་ཡང་ང་བཅས་ཀྱིས་ཨ་ཙི་རེ་ད་གཞུང་གིས་རྒྱབ་སྐྱོར་གནང་ལས་བརྟེན་ཏེ་གིས་སྦེ་ང་བཅས་སེ་སེ་དུམ་གྲ་བཏབ། དེ་ལས་ད་སྒོ་ཅིག་སོང་། དེ་ལས་ང་བཅས་ནཱ་སློབ་གྲྭ་ཅིག་ཆགས། ད་རིས་ནངས་པ་ང་བཅས་ནང་འཁོད་ནང་ལུ་སོང་སློབ་གྲྭ་ནང་ལུ་སོང་ཏེ་ག་ཏེ་གུ་ཏེ་མེན་པར་སོང་སྟེ་སྦེ་བཟའ་ས་འཐུང་ས་འདི་ཏེ་ཧེ་མ་དང་ཕྱདཔ་ད་ལོག་ལྟབ་གསུམ་ལྟབ་སྦེ་ར་ད་རིས་ཡར་སོ་ཡི་ཞུ། The way of life in this village has changed gradually over time. Now they have better shelters, food, and facilities brought in by the Tarayana Foundation, a non-governmental organization that helps the needy people. 81 ནང་ཨ་ནི་ལས་ཡར་ད་དེ་ལས་བ་གུ་བཟོ་ནུག་པ་ལགས། དེ་ལས་གནམ་ལོ་2007ལུ་ཨ་ཤི་ནཱ་བྱོན་པ་ལགས། ཨ་ནི་ལུ་ཨ་ཤི་གིས་སྐྱིད་སྡུག་གནང་ཡི་ཟེར་ཞུ་ནི་ལགས། ཨ་ཤི་རིན་པོ་ཆེ་གི་བཀའ་དྲིན་ནི་ད་ཉིན་གཅིག་པོ་ཏོག་ཚ་དང་པོ་བུ་ནི་ནམ་ཏིང་པོ་ཏོག་ཚ་ནི་ཚེ་ལགས། ད་ནི་ཉིན་གཅིག་པོ་ཏོག་ཚ་ནཱ་ལགས། ནི་ཡར་རྒྱས་བརྒྱ་ཆ་ལས་བརྒྱ་ཆ་བུ་འདི་ག་ཡི་པོ་ལགས། ཨ་ཤི་རིན་པོ་ཆེ་གི་བཀའ་དྲིན་ནི་ནི་བུ་འདི་ཞུ་གི་མེན་ལགས། The farmers in Langdorbi are buzzing with hopes and aspiration that their lives will improve with the upcoming hydropower project along the river. ད་ལས་འགུལ་གྱི་པ་ཝར་པྲོ་ཇེཀཊ་གི་མར་ལས་ཕར་གྲུབ་འགྱོ་ཅི་འབད་བ་ཅིན་ང་བཅས་གཡུས་སྒོ་འདི་ཕར་བཞག་ལགས། ང་བཅས་འབྲུག་གི་རྒྱལ་ཁབ་མཐའ་མེད་པར་ཕན་ཐོགས་ནི་གི་ པ་ཝར་པྲོ་ཇེཀཊ་འགོ་བཙུགས་འདུག་ཟེར་ཞུ་ནི། ལྕམ་མཁར་ཆུ་གི་པྲོ་ཇེཀཊ་མགྱོགས་པ་ར་འཐེན་པ་ཅིན་ལགས། ག་ཅི་སློབ་རིམ་10པ་མཐར་མ་འཁྱོལ་བར་ཡོད་པ་ལགས། ཨ་ནི་འདི་ཚུ་ལུ་ཨ་ཙི་རེ་གོ་སྐབས་ཐོབ་ནི་མས་ཟེར་ཅིག་ཨ་ནི་ད་རུང་མ་མི་ལེ་ཤ་ཡོད་པ་ཅིན་ང་བཅས་ནཱ་ལས་སོང་ཚུགས་ནི་མས་ཟེར་ནཱ་མེད་པས་མི་འགྱོ་ལགས། ཅིག་ཨ་ནཱ་སོང་ཚུགས། དེ་ལས་མ་དངུལ་ལས་ང་བཅས་ནཱ་ཡར་རྒྱས་འགྱོ་ཚུགས་ཟེར་ཨ་ནི་ཞུ་ནི། Leaving behind this beautiful village, the journey now takes us into Degala, the last village alongside the Chamkhar River. The village is located in the most remote corners of Bhutan and is considered as a poverty-stricken village in Zhemgang Dzongkhag. However, the farmers in Degala are optimistic about their future. ཏེ་ད་ཚོང་འབྲེལ་གྱི་འབད་དེ་འབད་རུང་ག་ཅི་འབད་རུང་ང་བཅས་ནཱ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་འདི་གི་ལོ་རྒྱུས་འདི་ནང་གོ་ཞིནམ་ལས་ཁོང་གནམ་མེད་ས་མེད་དགའ་སྟེ་ཡོད། ད་རུས་ཅིག་ཏེ་སྦོམ་སྦེ་ར་སྐྱེས་འདུག། དེ་ལས་ཁོང་གིས་ཞུ་བ་འདི་ལོག་ལོག་ཅིག་ང་བཅས་ནཱ་ལས་ནེ་སྦེ་ར་སླབ་སྟེ་ར་འོང་མི་པ་ལགས། དེའི་སྐོར་ལས་ཞུ་ར་ཞུ་དགོ་ཟེར། དེ་ད་ཐོབ་སྦེ་ར་འབད་དགོ་ཟེར། ཁྲལ་འགྱོ་སྦེ་ར་ད་འགོ་བཙུགས་མ་ཚུགས་རུང་ནཱ་ལས་ཕར་འགོ་བཙུགས་ནི་གི་ལས་རིམ་ཅིག་ར་ཡོད་པ་ཅིན་ཏེ་དེ་མི་སེམས་དེ་གིས་ར་སེམས་དགའ་མི་པ་ལགས། ཏེ་ད་མ་གི་འདི་ག་ར་བརྟག་ཞིབ་འདི་ཚུ་ཡང་འབད་ཚར་ཡི་ལགས། ཏེ་ཌེམ་ག་ཏེ་ཁ་ཐུག་བཞག་ནི་ཨིན་ན། ཏེ་མ་གི་པ་ཝར་ཧའུསི་གི་ཏེ་ད་ས་གོ་འདི་ག་ཏེ་ཁ་ཐུག་བཞག་ནི་ཨིན་ན་ཨ་ནི་ཚུ། ཏེ་ག་རི་ལམ་ག་ཏེ་ལས་བཏོན་ནི་ཨིན་ན་ཟམ་པ་ག་ཏེ་ལས་རྐྱབ་ནི་ཨིན་ན་ཨ་ནི་ཚུ་ག་ར་གྲ་སྒྲིག་འབད་ཚར་ཏེ་ཡོད་ཟེར་ཞུ་གེ་ལགས། Amidst the spectacular scenery dotted with scenic villages with its green meadows and mountain streams, it's an ecosystem maintained for centuries and makes for an ideal habitat for many of the wildlife. Birds like the brown dipper, forktails, water redstart, and bar-headed geese dwell along the river valley. Even the fish species like the snow trout, hill trout, golden mahseer, and catfish are found in the Chamkhar Chu. However, the probability of losing these species, some of which are on the endangered species list, is very high with the construction of the 770 megawatts Chamkhar Chu hydropower project on the make. The Chamkhar Chu finally enters Rindibi, where the two rivers, the Chamkhar Chu and the Mande Chu, meet. The two rivers now flow as the powerful Mande Chu. Its strength reminds us of the mountain of the three spiritual brothers, the Gangkhar Puensum, that is a source of strength and life that nourishes the valleys below. ཡར་ལ་ཁ་གི་ས་ཆ་ཚུ་ལེགས་ཤོམ་སྦེ་བདག་འཛིན་འབད་དགོཔ་ཅིག་ཤིང་རྫམ་བཏང་སྦེ་ལོ་ག་ཅི་གུ་ཅི་འབད་ཡི་ལོ། ད་ཨ་ནི་མ་འབད་བ་ཅིན་ཏེ་རོགས་ཆུ་ཐོན་མི་འདི་ཐོན་ཐོན་ས་ར་སྡོད་ནི་གི་ནེམ་ཅིག་མཐོངམ་མས། ཚོར་སྣང་འདི་ཨ་ནེ་སྦེ་ཚོརཝ་མས་ལགས། ཏེ་རོགས་དང་ཕུ་དང་ད་རེས་འབདཝ་ད་ཏེ་འགྱུར་བ་འདི་གནམ་མེད་ས་མེད་ཅིག་ག་ཡང་མ་མཐོང་། ཏེ་མ་མཐོང་དེ་ར་འབད་རུང་ཨ་ནི་ཁཝ་གི་སྐོར་ལས་འབད་བ་ཅིན་འགྱུར་བ་ཡར་སོ་ལགས། We have charted the journey of the Chamkhar Chu from its source and through its meandering path in the valleys. Her journey is the story of a river and the story of all living beings dependent on her. The turquoise calm water merges with the powerful Mande Chu as they flow as one river. I hear her whisper, and I hear the Mande Chu telling me her story. The Bhutan Telecom Limited invites e-tender from the small class contractors for the construction of tower foundation and fencing at Minjitse under Lhuentse and construction of tower foundation and monopole foundation at Ganglapong and Namdroling under Lhuentse. E-tender must be submitted online on 29th of March 2024 before 12 noon, and it will be opened on the same day at 2:30 PM in Eastern Region Office, Samdrup Jongkhar. For details, please log on to www.tender.bt or call 17123370 or 343434 or extension number 5003 or email at sonam.zangpo908@bt.bt. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. The Bhutan Isuzu Motors informs its esteemed customers that they are giving special price offer like never before to Isuzu D-Max flat deck single cabin now at Ngultrum 755,007. This offer is only for limited time or until stock lasts, whichever comes first. For bookings, please call 17884057 or 17980569 or email at bhutanisuzu@gmail.com. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. For the well-being of all sentient beings and long life of His Majesty the King and royal family, and to have everlasting peace in the world, the Druk Phodrang Ding College for Astrology, Dinchil Ling Pari Zamdong will be conducting annual Kurim Jungwe Chide, Mika Dado, Thinsum, Denzur, Parkha, Mewa Gumik, Durmik, Gyodi, Tsendi, Dude, Lude, Minde, Tsumin Gude, Namgo, Sago from 31st of March till 8th of April, corresponding to 21st till 30th day of the second month of the Bhutanese calendar. The 9-day Grand Kurim will be presided over by the Tsogi Lebe Kude Dorji Rinchen of the Shung Datsang, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. Kuzuzangpo, you're watching the news with me, Pupken. In the headlines. His Majesty the King visits Arihaza Special Economic Zone on third day of state visit to Bangladesh. Lack of adequate technicians and repair centers poses challenges for Bhutan's EV roadmap. And budget constraint puts local festival sustainability at stake. On the third day of His Majesty's state visit to Bangladesh, His Majesty the King visited Padma Bridge, a two-level road rail bridge across Padma River and a special economic zone in Arihaza, Narayanganj. Her Majesty the Gyaltsuen and Their Royal Highnesses, meanwhile, have returned to Bhutan. His Majesty the King visited the 6.15 kilometer Padma Bridge, which is considered the most challenging construction project in Bangladesh's history. The bridge, which was inaugurated in 2022 by Prime Minister Sheikh Hasina, is considered among the achievements of Bangladesh's infrastructure development. His Majesty was received by the Secretary of the Bridges Division in the Bangladesh Ministry of Road Transport and Bridges and Bridge Authorities. His Majesty also visited a special economic zone in Araihazar, Narayanganj. The SEZ was developed by the governments of Bangladesh and Japan. The ambassador of Japan to Bangladesh and the executive chairman of the Bangladesh Economic Zone Authority received His Majesty the King at the SEZ. His Majesty met with the Japanese developers and Bangladesh Economic Zone authorities and visited one of the factories being established in the facility for Singer, a multinational electronics and home appliance firm. Later in the evening, His Majesty granted audiences to the executive chairman of Bangladesh Economic Zone Authority and business leaders in Bangladesh. His Majesty will visit Kurigram, the site identified for the development of a special economic zone in Bangladesh for Bhutan, tomorrow. Kurigram is in the northern region of Bangladesh. His Majesty will travel to Gelephu through India on land from Kurigram. For Tsering Zam in Dhaka, this is Sherab Dorji, BBS News. Dissatisfied with the High Court's judgment passed last week, 34 Neta EV drivers appealed to the Supreme Court against Kunphen Motors today. Upholding the Thimphu District Court's judgment, the High Court last week stated that Kunphen Motors is not liable to pay any compensation to owners of the Neta EV model. The High Court had also asked 35 Neta taxi operators to pay 3,750 ngultrum as an appeal cost to the vehicle dealer. According to the Thimphu District Court's judgment passed in December last year, Kunphen Motors was not liable to pay any compensation to owners of both EV models. Unhappy with the District Court's judgment, owners of the EV models appealed to the High Court. According to the High Court's judgment passed last week, Kunphen Motors is liable to pay only 15,000 ngultrum each to the five drivers of MG ZS EV model and not liable to pay any compensation to owners of the Neta EV model. The five taxi drivers of MG ZS EV model said, considering time and expenditure, they have decided not to appeal further. Kunphen Motors also said the company will make the payment of 15,000 ngultrum each to five taxi drivers of the MG ZS EV model as asked by the High Court and not appeal to the Supreme Court. The issue first surfaced early last year when around 55 taxi operators of Neta and MG ZS EV models filed a complaint with the Competition and Consumer Affairs Authority against Kunphen Motors for mileage range issues. There were also differences in the specifications of the EV models delivered and advertised. The taxi drivers requested either for replacement of the car or a refund equivalent to the cost of the components that were missing. The Dispute Settlement Committee of the Competition and Consumer Affairs Authority had asked Kunphen Motors to pay 30,000 ngultrum to all aggrieved Neta and MG ZS customers for failing to deliver the electric vehicle which was initially advertised. Dissatisfied with the authority's decision, the parties involved appealed to the Thimphu District Court. Samten Dolkar, BBS News. Bhutan's electric vehicle roadmap, which intends to replace 70% of vehicles with electric alternatives by 2035, is facing a significant challenge. The country currently grapples with a shortage of qualified technicians and repair facilities. As a result, electric vehicle owners in the country are facing difficulties finding competent repair services, with many forced to rely on manufacturer-operated service centers. Currently, the country has more than 580 electric vehicles on the road. According to Bhutan Construction and Transport Authority's 2022 to 2023 annual report. However, there is a lack of a repair service center or a workshop with qualified technicians for these vehicles. The EV owners expressed their worries over the lack of expertise within the country. ང་བཅས་ད་ཨི་ལེག་ཊིག་གི་མེན་ཊེ་ནེནསི་གི་ཐད་ཁར་ཡོདཔ་ད་འདི་ད་ལྟོ་When it comes to maintaining and repairing electric cars, we don't have experts or qualified technicians in the country, and regular mechanics don't even touch our vehicles, saying that they cannot risk it. ཀམ་པ་ནི་ལུ་ཕར་འགྱོ་ད་སླབ་ར་སྤྲོ་མི་སྟེར་ལགས། ང་བཅས་འབད་མི་ཚུགས་རིསཀ་འབད་མི་ཚུགས་གོང་སྦོམ་ཨིན་ཟེར་ལགས། However, companies such as Bhutan Hyundai Motors, which distributes Ioniq and Kona EV models, said that they have not faced any issues with the repairing of electric vehicles in their company. They added that they even seek expert advice from Hyundai's home country of Korea when faced with uncertainties. Another issue voiced by electric vehicle owners is the exorbitant costs associated with spare parts. They say that they often find themselves paying more than twice the amount they would usually spend on spare parts for non-electric vehicles. ད་མེན་ཊེ་ནེནསི་ཐད་ཁར་འདི་དཀའ་ངལ་གནམ་མེད་ས་མེད་ཨིན་ལགས། The maintenance expense is a huge issue for us. They say it takes a long time to get spare parts and that they have to ship the parts from overseas. Because of this, they charge around 200% of the actual price. ཨ་ནི་འབདཝ་ད་དཀའ་ངལ་འདི་གནམ་མེད་ས་མེད་འདུག་ལགས་ད། གཞུང་གིས་ང་བཅས་ཊེགསི་འདི་ང་བཅས་ལུ་གཞུང་གིས། It would benefit us if the government can look into lowering the taxes for imported parts for electric vehicles and also help us with the shipment expenses for the parts, since most of them have to be imported. ད་ཡར་མར་སྦེ་ཆ་རོགས་ཅིག་མཛད་ཚུགས་པ་ཅིན་ཨ་ནི་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། However, Bhutan Hyundai Motors and some of the other companies said that they are exploring avenues to reduce the cost of spare parts, including sourcing parts from cargo to lower transportation expenses. To address technician shortages, Thimphu Technical Training Institute even introduced an EV curriculum in 2022, training 68 individuals in repair and maintenance. However, challenges persist due to inadequate facilities and equipment, necessitating trainer capacity building. The challenge is not as daunting as of now, given that the EV roadmap is in its emerging stages, with the vehicles on the road being imported recently without requiring much maintenance. However, EV owners fear that the situation will turn dire in the long run if they don't see adequate repair centers with well-trained technicians. Karma Samten Wangda, BBS News. The Department of Surface Transport introduced a performance-based management system, or PBMS, to improve road maintenance. In Mongar, the regional office awards road clearing contracts to team leaders who then carry out works such as filling potholes and clearing bushes and roadblocks. The system has ensured the effective execution of work as per the agreement. Currently, the regional office has 14 team leaders working under the performance-based management system. Under the system, team leaders strive to complete work ahead of schedule to earn more each month. 28-year-old Sangay Choden and 30-year-old Jigme Thinley are two team leaders. The couple graduated from Sherubtse College and Gedu College of Business Studies, respectively, in 2012. They began working as team leaders in July last year. They are currently maintaining a 24-kilometer stretch from Zimzorong to Kurigongri along the Gyalpozhing-Nganglam highway. My friends tell me that cleaning roads is not a decent job and question if I feel ashamed doing it after graduating from college. I always say that there is no need to feel ashamed because similar jobs exist abroad too. And it's not the nature of the work but the environment that differs. So whether we work here or abroad, the job remains the same. ཏེ་ལཱ་འབད་ནི་གི་ཐད་ཁར་ལྷོདཔ་ད་ཁྱད་པར་ག་ནི་ཡང་མིན་འདུག་ཟེར། ག་གིས་ཨ་ནི་སྦེ་ཏེ་སླབ་མས་པ་ལགས། ཤིན་ཏུ་ད་ཨ་ནི་སྦེ་ཏེ་ལམ་ཁར་ལཱ་འབད་མི་ཨིན་ཟེརཝ་ད་ལུ་ལགས། རང་གིས་ལཱ་འབད། Most people look down on us when they see us doing this kind of work. But I never felt that way because it's how we earn our living. Some people resort to illegal activities such as burglary and deception to survive. But I believe that what I am doing is honest work to sustain ourselves. ཏེ་གནམ་མེད་ས་མེད་གཞན་མི་གིས་ག་ཅི་སླབ་རུང་སླབ་གནམ་མེད་ས་མེད་མནོ་བསམ་བཏང་ནི་མེད་ཟེར་ཞུ་ནི་ལགས། Similarly, 61-year-old Samten is working on a 12-kilometer road from Kurizampa and Gangola, where his team is cleaning and cutting grass along the stretch. I hire workers on Sundays and holidays, and my wife helps me on her off days. It's challenging to find consistent laborers. Some only work for a day and then never return. We pay temporary workers 500 ngultrum per day and 9,000 ngultrum per month to permanent workers. The PBMS has helped people to earn a living. If we stay at home, we earn nothing, but working here, we earn some money. This helps us support our parents by buying essential items for our home. According to officials at the regional office, the department began awarding road cleaning contracts to team leaders to address the shortage of national workforce workers. They added that previously there was a permanent national workforce in place for the job. Our labor wages are very less. That's why people started leaving the workplace. Therefore, we have come up with the idea that, okay, the best would be the PBMS system, where a group leader comes and signs the agreement with the department, and then he executes the work based on the estimates provided or reflected in the agreement. However, due to low wages, 70% of them left their jobs. The Department of Surface Transport introduced the Performance-Based Management System, or PBMS, across the country in 2019. For Karma Wangdi in Mongar, this is Deki Lhazom for BBS News. In Samdrup Jongkhar, the works to blacktop Lauri Gewog Center Road remain incomplete, causing inconveniences to the villagers. The works have not resumed after the Samdrup Jongkhar District Administration terminated the contract in March last year. Only about 12 kilometers of the road are blacktopped. The remaining 24-kilometer stretch has yet to be paved. Some part of the stretch is filled with potholes. The stretch sometimes gets muddy, making it difficult for the commuters to ply by. The Samdrup Jongkhar District Administration awarded the blacktopping works to two contractors in May 2020. The works were divided into three phases. However, since the contractor covering phases one and two failed to meet the deadline, the contract was terminated. Since then, blacktopping work has been stalled. Gewog administration says the district will tender the work again, but with bad road conditions, people here are struggling. We have to repair the vehicle now and then. We also spent more on fuel. They have started the works, but it's incomplete. We do not know what the problem is. I think they should complete the work that they have started. We would be grateful. The contractor laid the base course, but he couldn't continue the work. There is not much problem in winter, but during summer, the road gets muddy and slippery. Small vehicles cannot ply on the road. According to the district engineer, the work could not resume immediately after contract termination, as the district administration had to adjust bills and settle other construction-related work with the contractor. The district is now planning to pave the road with concrete instead of blacktopping due to its durability. The district engineer says the works to pave a 6-kilometer stretch with concrete will be awarded to a new contractor in a week or two. However, for the remaining 18 kilometer, the Gewog administration is looking for funds. ཀོན་ཊེཀ་ཊར་ལས་ལོག་རི་ཀ་བར་འབད་ཞིནམ་ལས་ཏེ་ང་བཅས་ད་རུང་ཐེབས་སྦེ། We have some amount to recover from the old contractor. We are also exploring to get funds from the government. We have been discussing it with the district tender committee. འབད་ཚུགས་ནི་མས་ག་ང་བཅས་ཏེ་ཐབས་ལམ་འདི་ཚུ་སྟོན་ཏེ་ར་ཡོད་ཟེར་ཞུ་ནི། Lauri Gewog was connected with the road in 2015. Since then, it has been benefiting more than 500 families of Lauri Gewog. The road also benefits some parts of Serthi Gewog. For Kinley Wangchuk in Samdrup Jongkhar, Devika Pradhan for BBS News. With no budget set aside for conducting local festivals such as Tshechus in villages, it is becoming challenging for the people and the local leaders to conduct them as in the past. Similarly, a sacred festival in Wangdue Phodrang's Dagga Gewog called the Uma Tshechu, dating back to the 17th century, is facing the same fate. The festival is conducted through donations collected from locals, but this practice is becoming unsustainable. The annual Uma Tshechu is considered to be one of the popular festivals in the community. It is believed to have been instituted during the time of Uma Penlop Jatang Pekar Tashi in the 17th century. The two-day festival is performed on the second lunar month at Uma Dzong and Uma Choling Gempa on alternate days. The mask dances performed during the festival are unique from the ones showcased in dzongs. For the festival, locals hire a mask dance instructor from Gyenekhang in Thimphu annually, as the festival shares similar mask dances as that of Chiji Gempa in Gyenekhang. With prices of goods and services rising rapidly, people say it is difficult to fund the festival from the donations. Due to the budget constraint, people say the spirit of preserving this culture is gradually diminishing. ཏེ་ད་ང་བཅས་ནཱ་གི་ཨུ་མ་ཚེས་བཅུ་འདི་ཏེ་ད་སེམས་ཕམ་སི་སི་སྦེ། The festival is in a sorry state now. We have somehow managed to conduct it so far. But now people and the mask dancers are asking me if there is anything that the Gewog administration can do to keep it going. However, the Gewog administration has no authority to allocate budget for the preservation of such festivals. ད་ལམ་སྲོལ་བདག་འཛིན་འབད་ནི་གི་ལམ་སྲོལ་འདི་ཉམས་པ་སོར་ཆུད་འབད་ནི་གི་མ་དངུལ་འདི་ང་བཅས་རྒེད་འོག་ནང་བཞག་ནི་གི་དབང་ཚད་འདི་མིན་ནུག་ཟེར་ཞུ་ནི། More than 30 dancers and mask dance performers are required to perform the festival. Each of them has to be paid 300 ngultrum per day during the practice sessions and 1000 ngultrum during the two-day main event. The Gup says at least 300,000 ngultrum is required annually to conduct the festival in total. ཆམ་ཅིག་ལེགས་ཤོམ་སྦེ་ལྷབ་དགོ་རུང་སློབ་དཔོན་ཞུ་དགོ་པས་ལགས། སློབ་དཔོན་འདི་ཞུ་བའི་སྒང་ལས་ཏེ་རུང་ས་ཐག་རིང་ས་ལས་བྱོན་མི་སྒང་ལས། If we had to practice mask dance thoroughly, we have to hire the instructors. And when we hire instructors, we have to pay them. It takes months to learn the age-old and sacred mask dances, as the steps are unique, and the dancers have to also memorize the Gurmas or religious songs. That's why we have to also compensate them accordingly. དེ་ཚུ་ལས་ཏེ་ད་འཐུས་ཅིག་མ་ཕུལ་བ་ཅིན་ཏེ་ཉམས་མི་འདི་ལུ་ལེགས་ཤོམ་བཟོ་ཚུགས་པར་ལཱ་ཁག་འདུག་ལགས། The residents fear that if the festival dies out, unexpected natural calamities and disaster could strike the community. They say the festival is not merely a gathering of family and friends, but also a ceremony to seek peace and blessings in the community. བར་སྐབས་ཅིག་ལུ་ཨ་ཙི་ཅིག་ང་བཅས་འཆམ་Over the years, we could notice that the steps of masked dances are not as authentic as the indigenous ones, and the number of spectators is also declining. If the festival disappears, it also means the disappearance of the prestige of the community. We are really concerned about the situation, and as elderly residents, we often remind the mask dancers to correct the steps whenever possible. ང་བཅས་ཁོང་ལུ་དེ་སྦེ་ར་ཞུ་ཡི་ལགས། ད་ག་ཅི་སྨོ་ཟེར་མི་ཤེས་ཉམ་ཆུང་དེ་ལས་ཨ་ནི་བཟུམ་སྦེ་འབད་དེ། There are not many well-to-do people here, but we put all our resources together to organize the festival. However, to keep the custom alive, we would be grateful if the government could support us. Officials said there is no separate budget allocation by the government to conduct such cultural activities in the communities. Until an adequate fund is allocated to conduct such festivals, people will have to continue depending on the generous donors or risk losing their culture. For Changa Dorji in Wangdue Phodrang, this is Kipchu for BBS News. A recap of the headlines. His Majesty the King visits Araihazar Special Economic Zone on third day of state visit to Bangladesh. Lack of adequate technicians and repair centers poses challenges for Bhutan's EV roadmap. And budget constraint puts local festivals' sustainability at stake. In weather forecast from the National Center for Hydrology and Meteorology, tomorrow will remain partly to mostly cloudy with isolated light rainfall expected over the country. Weather on Friday and Saturday is expected to be partly to mostly cloudy across the country. Gusty wind is likely over the isolated places of the country. That brings us to the end of today's bulletin. All our stories are on our website, bbs.bt. We are also on Facebook, Instagram, Threads, X and YouTube. Thank you for watching. The Bhutan Telecom Limited invites e-tender from the small class contractors for the construction of tower foundation and fencing at Minjitse under Lhuentse and construction of tower foundation and monopole foundation at Ganglapong and Namdroling under Lhuentse. E-tender must be submitted online on 29th of March 2024 before 12 noon, and it will be opened on the same day at 2:30 PM in Eastern Region Office, Samdrup Jongkhar. For details, please log on to www.tender.bt or call 17123370 or 343434 or extension number 5003 or email at sonam.zangpo908@bt.bt. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. The Bhutan Isuzu Motors informs its esteemed customers that they are giving special price offer like never before to Isuzu D-Max flat deck single cabin now at Ngultrum 755,007. This offer is only for limited time or until stock lasts, whichever comes first. For bookings, please call 17884057 or 17980569 or email at bhutanisuzu@gmail.com. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. For the well-being of all sentient beings and long life of His Majesty the King and royal family, and to have everlasting peace in the world, the Druk Phodrang Ding College for Astrology, Dienchen Lingpa Ri Zamdong will be conducting annual Kurim Jungwe Chide, Mikha Dado, Thinsum, Tenzur, Parkha, Mewa Gumik, Durmik, Gyodi, Tsendi, Dude, Lude, Minde, Tsumin Gude, Namgo, Sago from 31st of March till 8th of April, corresponding to 21st till 30th day of the second month of the Bhutanese calendar. The 9-day Grand Kurim will be presided over by the Tsugyu Lopen Kuded Dorji Rinchen of the Shung Dratshang, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. ལྕམ་དཀར་ཆུ་མ་འདི་ཆུ་ཀུར་ཆུ་སྤུན་ཆ་ཨིན་ཟེར་མས་པ། ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། ལྕམ་དཀར་ཆུ་ཁོ་སྤུན་ཆ་གསུམ་ཡོད་ལགས། སྟང་ལས་མར་གཅིག། ལྕམ་ཁ་ལས་མར་སྦུག་གཞུང་ལས་གཅིག། The swift and majestic rivers of Bhutan that start from the Himalayan mountain slopes are a powerful sight to behold. These rivers have a personality of their own. They are unrelenting at times, flowing unchecked and carving paths for themselves through hard rocks. And they can also be gentle and caring, flowing through the valleys and fields, nurturing and forming a cradle of life. The Chamkhar Chu originates in the cold and imposing high peaks of the Gangkar Phensum in the Himalayas. Gangkar Phensum translates as the White Peak of the Three Spiritual Brothers, and it is the source of the three major river systems in Bhutan. The mighty Gangkar Phensum is one of the mountains in the world that has never been climbed. The pristine mountain holds a tremendous relevance in the country's history, religion, and culture. The Gangkar Phensum is also a source of lakes considered as a blessing by the locals. The lakes play an important role in this river system as they act as reservoirs that feed the rivers, benefiting the ecosystem that thrives in Bhutan and beyond. A local folklore expresses such a benefit brought by the Gangkar Phensum, the three brothers who headed downstream into the valley below and did all that they could to benefit the Drukpas of Drukyul. ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། དེ་ལས་བར་ན་སྐོརམ་འདི་ལྕམ་དཀར་ཆུ། དེ་ལས་ཆུང་ཤོས་ར་མ་འདི་ཆུ། ཏེ་ཨ་ནི་འབདཝ་ད་ལུ་ཁོང་སྤུན་ཆ་གསུམ་ཡར་གངས་དཀར་སྤུན་གསུམ་གྱི་ཡར་ལས་སྡོདཔ་ད་ལུ་ཕོ་རྒནམ་སྦོམ་ཤོས་འདི་གིས་གོ་ལེ་སྦེ་ཡར་ལས་ཏེ་སྐད་མ་རྐྱབ་པར་གོ་ལེ་སྦེ་འགྱོ། དེ་ལས་བར་ན་སྐོརམ་འདི་གིས་ལྕམ་དཀར་ཆུ་གིས་མི་ཚུ་བལྟ་བའི་སྒང་ལས་ཕོ་རྒནམ་མིན་འདུག་ཟེར་ཕོ་རྒནམ་ཡར་སོང་ཟེར་ཏེ་ཁོ་ཡང་ཨ་ཙི་ཅིག་ཤུགས་ལང་སུ་ཅིག་སྦེ་འོང་ནུག་པ། ད་འབདན་ཕོ་རྒནམ་གཉིས་ཆ་ར་ཡར་སོང་ཟེར་ཏེ་ཁོ་འོངམ་ད་ལུ་ དེ་ལས་གནམ་མེད་ས་མེད་ཤུགས་ལངས་ཏེ་འོང་སྟེ་ཡར་ལས་ཆུ་གི་སྐད་ར་མ་འདྲཝ་ཅིག་ཡོདཔ་མ་འདི་ཆུ་འདི། ཏེ་ཨ་ནི་ནུ་གཅུང་འདི་གིས་ཕོ་རྒནམ་གཉིས་ཡར་སོང་སྟེ་འོང་པའི་སྒང་ལས་ཏེ་ཧེ་མ་ཁོང་མར་མ་ན་གི་མར་ལུ་ཕྱདཔ་ད་ལུ་ཏེ་ཁོང་གཉིས་ཧེ་མ་བྱོན་འདི་གིས་ཁོང་གཉིས་རེ་ཚོར་ཡི་ཟེར། ལྕམ་མཁར་ཆུ་འདི་སྒོ་ལས་སྦེ་འོང་པས་ཟེར། ཁོ་མར་མ་ལྷོད་པར་ཏེ་རེ་མི་ཚོར་ཟེར། ཏེ་ང་བཅས་ཀྱི་དང་ཕུ་གི་གཏམ་ལོ་རྒྱུས་འདི་ཨ་ནི་སྦེ་འདུག་ལགས། ད་རེས་ནངས་པ་ཨ་ནི་ལྕམ་མཁར་ཆུ་འདི་གིས་ང་བཅས་བུམ་ཐང་ལུ་བྱ་ཚོང་མས་ཟེར་རུང་ཨ་ནི་ལི་ཊར་གཅིག་གིས་ང་བཅས་ལུ་ཕན་པ་མེད་ལགས། ཏེ་མར་ཁེངས་ལུ་ཚུན་ཚོད་ར་མེད་ལོ་ལགས། ཏེ་ལོ་རྒྱུས་འདི་ཨ་ནི་སྦེ་མས་ལགས། The gigantic peaks of the Gangkar Puensum and the Monla Karchung, with its snow-capped slopes and glaciers, provide a constant source of water to form the huge and yet calm Chamkhar Chu. ད་ལྟོ་འཁྱིལ་སྦེ་ཡར་གང་སྦེ་འབད་ཞིན་ན་འཁྱིལ་ཞུ་ཞུ་སྦེ་ད་ཁོ་ཚུ་ཨ་ཙི་སྦོམ་ཆགས་ཡི་ཟེར་ཞུ་ནི། ད་ནཱ་གི་འདི་ད་ག་ཏེ་ལས་གང་སྦེ་ཞུ་དགོ་པས་ག་ནི་མེད། ཁོ་ཁོ་ར་གནས་སྟངས་ར་གནས་ཅི་ར་ཨིན། But due to threats caused by climate change, the bountiful snow and glaciers of the Gangkar Puensum are melting away at a rapid pace, exposing the barren rocky surface of the mountain. ཨ་ནི་མི་མཚོ་ཟེར་སླབ་མས། མོན་ལ་དཀར་ཆུང་གི་གངས་ཀྱི་མར་རྩ་བ་ལས་ཨ་ནི་མཚོ་གི་ཡར་འགྱོཝ་ད་ལུ་ཨ་ནཱ་ལས་ཡར་ར་སྐྱེས་པའི་གངས་ཨིན་ཟེར་མས། ད་ད་རེས་འགྱོཝ་ད་ལ་ཁ་ལྷོད་ལྷོད་ཚུན་ཚོད་ཁཝ་མིན་འདུག་ལགས། གནམ་དགུན་འོང་མ་ཅིག་ལས་གནམ་བྱཱར་མིན་འདུག་ལགས། རྡོ་ཚུ་ཡང་ག་ར་དཀརཔོ་སྦེ་ཐོན་ཏེ་ཆུ་ཡང་མིན་འདུག་ཟེར་ཁྱེགས་ཡང་མེད་ཁཝ་ཡང་མེད། རུད་ཆད་ཆདཔ་བཟུམ་སྦེ་ཏེ་རྡོ་ག་ར་དཀརཔོ་སྦེ་སྡོད་ནུག། ཏེ་ཨ་ནི་གིས་ཆུ་ལོ་གཅིག་ལོ་གཅིག་ཉུང་སུ་འགྱོ་མར་སྐམ་འོང་ཟེར་མི་འདི་མི་བདེན་ག་ཟེར་ང་ར་གིས་དོགས་པ་འབད་བ་ཅིན་ཨ་ནེམ་ཅིག་ཚོརཝ་མས། ཏེ་མཚོ་འབད་བ་ཅིན་འདི་ད་ལྟོ་གནམ་མེད་ས་མེད་ཉམས་ཏེ་ཡང་མ་འགྱོ། ཏེ་ཡར་གངས་ཀྱི་བར་ན་ལས་ཐོན་མི་གི་ཆུ་ཚུ་ཨ་ནེ་སྦེ་ར་ཐོནམ་མས། The Chamkhar Chu, a gift that flows from the snowy peaks of the Gangkar Puensum, consists of two main branches. The Mera Chu sub-basin to the east and the Chamkhar mainstream to the west. Released from the grip of winter, water starts to trickle down and collect into the many streams around the mountain, located at around 5,000 meters above sea level. This is where the streams gather and eventually form the Chamkhar Chu. And this is the start of the long journey for the river. Most noticeable are the Himalayan blue sheep that are found here. They have dense fur that insulates them against the cold. Despite its idyllic surroundings, life in this high valley is tough. Although covered in snow for the major portion of the year, the valley transforms into a botanical wonderland during the short summer season. As the river flows, the main tributary called Ganchu, which flows from the dividing ridge of the Chamkhar and Kurichu watersheds, joins with the Tanchu, growing bigger and more powerful into the Chamkhar Chu and finally entering the sacred and the wonderful valley of Jakar. The Bumthang Valley, as one can witness, is a wide and beautiful river valley. Over time, the valley has grown and developed into one of the important districts in Bhutan. It is also one of the most popular travel destinations for tourists and the Bhutanese people, as the valley is blessed with innumerable sacred and holy sites. So appreciative to be here and to be inspired in that way also. And it's natural for people to want to wall ourselves off. And maybe it's necessary because, you know, we have to protect our way of life. Bumthang is a valley known for its beautiful traditional houses and a strong culture. The valley is also prone to natural disasters such as the glacial lake outburst flood. Most residents have already been victims to the floods in the past. ཧེ་མ་ག་དེ་སྦེ་འོངམ་ཨིན་ན་མ་ཤེས། ང་འདི་སྒང་ལོ་18 19 སྡོདཔ་ད་ལུ་གནམ་ལོ་68ལུ་ཨིན་པས། འདི་སྒང་གནམ་མེད་ས་མེད་ཆུ་རུད་སྦོམ་ཅིག་ཐོན་ཡི། ཏེ་འདི་ཐོན་ད་ར་འབད་རུང་ང་བཅས་བུམ་ཐང་ལུ་འདི་མི་དང་ནེམ་ལུ་འདི་གནམ་མེད་ས་མེད་སྐྱེལ་ས་མ་སྐྱེལ། ཏེ་ཨིན་རུང་ད་ད་རེས་ནངས་པ་ང་བཅས་ར་གི་ལོ་རྒྱུས་གོ་དོ་བཟུམ་ལོ་རྒྱུས་ནེམ་འབད་དོ་བཟུམ་འབད་བ་ཅིན་ཁོང་མཁས་པ་ཚུ་གིས་བརྟག་ཞིབ་རྐྱབ་ད་ལུ་ང་བཅས་ཡར་མཁས་ཚོགས་ཟེར་ཅིག་འདུག་པ་ལགས། ཅིག་མེ་ལ་དཀར་ཆུང་དང་ཕར་གྱི་ཨ་ནི་བོད་དཔག་བསམ་ལུང་གི་བར་ན་ཕོགཔ་ཨིན་ལགས། མཁས་ཚོགས་ཟེར་མི་འདི། ཏེ་ཨ་ནཱ་ལས་མཚོ་སྦོམ་ཅིག་འདུག། ཨ་ནི་འོང་ནི་མས་ཟེར་ཏེ་ལོ་རྒྱུས་ཨ་ནེ་སྦེ་འདུག། ཏེ་ང་ར་གིས་མནོ་བསམ་བཏང་པ་ཅིན་འདྲོག་དགོཔ་ཅིག་ག་ཡང་མིན་འདུག་ཟེར་མནོཝ་མས། There are 25 potential dangerous glacial lakes in Bhutan, and of that, three are found in the Chamkhar and Mera Chhu watersheds. The Valley Glacial Lake near the Gangkar Puensum and the Chupda Tsho in the Mera Chhu watershed are categorized as high hazard glacial lakes. The lush greenery at Chamkhar Valley is truly fascinating. This powerful river nurtures such wilderness, which is home to Bhutan's largest bird population. The undisturbed woodlands support many other wildlife and plants. The Himalayan black bear, with its light brown muzzle and a pale yellow crescent on their chest, walks majestically along the riverside woodlands. Here, everything is natural and peaceful. The Himalayan monal and other water-loving birds find plenty of fish to catch along the mountain torrents in this river valley. The Chamkhar Chhu, plunging through the thick forest and smoky falls, reaches the remote village of Kheng, Shingkhar, under Zhemgang Dzongkhag. ཅིག་ནཱ་ཤིང་མཁར་རྒེད་འོག་ནང་ལུ་ཤིང་མཁར་གཡུས་ཚན་རྐྱངམ་ཅིག་མེན་པར་ནཱ་ཏེ་ང་བཅས་རྒེད་འོག་གི་ནང་གི་ནང་ལུ་སྤྱི་འོག་ལྔ་ཡོད་ཟེར་ཞུ་ཡི་ལགས། རྒེད་འོག་ནང་ལུ་སྤྱི་འོག་ལྔ་གི་གྲས་ཁ་ལས་ད་ལྟོ་སྟབས་བདེ་ཏོག་ཏོ་ཟེར་རུང་ག་ཅི་འབད་རུང་མར་ངེམ་ཤོང་སྤྱི་འོག་འདི་ཨིན་ཟེར་ཞུ་ཡི་ལགས། ཏེ་རྒེད་འོག་ལྟེ་བ་འདི་ཡང་ནཱ་སྤྱི་འོག་མཐའ་ཟུར་ནང་ལུ་ཨིན་ཟེར་ཞུ་ཡི་ལགས། ཏེ་ང་བཅས་རྒེད་འོག་ལྟེ་བ་ལས་འགུལ་མི་འདི་ཡང་ཧེ་མ་དཔོན་འདི་ཡར་བུམ་ཐང་ཏེ་དབང་ཕྱུག་ནང་བཞུགས་པའི་སྐབས་དེ་ལུ་ཡར་ལས་མར་ང་བཅས་ནཱ་ལུ་ཏེ་དྲུང་པ་སྦེ་ནཱ་བསྐོས་གནང་ནུག་ཟེར་ཞུ་ནི་ལགས། དྲུང་ཁག་ནང་ཧེ་མ་དྲུང་ཁག་ནང་འབད་ནི་འདི་གིས་རྒེད་འོག་ཡིག་ཚང་འདི་ཡང་རྒེད་འོག་ལྟེ་བ་འདི་ཡང་ནཱ་བྱ་དགོཔ་འདི་གནད་དོན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། A native of Zhemgang, Agay Sonam Tsering, who is 75 years of age, tells us the importance of Chamkhar Chhu in their lives. ལྕམ་མཁར་ཆུ་འདི་ཁོ་འདི་ཡང་མེ་ལ་ཀ་ཏུང་ཅིག་ཡང་ནཱ་ལས་ར་ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། ཁོ་སྟང་ལས་མར་ཅིག། ལྕམ་མཁར་ལས་མར་སྦུག་གཞུང་ལས་ཅིག། དེ་ལས་ཕར་ཆུ་མོ་གི་ཨ་ནི་ཁག་གསུམ་སྦེ། ཁོ་ཐོན་ས་འདི་མེ་ལ་ཀ་ཏུང་ལས་མར་ར་ང་བཅས་ཕ་དང་ཚུ་བློ་རྐྱབ་ད་ཡང་སླབ་ནི་ཡོད། ར་འདི་ཨ་ནི་འདི་ལུ་འགྱོཝ་ད་ང་བཅས་མེ་ལ་ཀ་ཏུང་གི་འབབ་པའི་ཆུ་གི་འདི་འོངམ་ད་བློ་ཨ་ནེ་སྦེ་མ་ཁྱེད་ཀྱིས་ཨ་ནེ་སྦེ་མ་འབད་ཟེར་ང་བཅས་འདི་ར་ཡང་ཤུལ་མ་གི་བློ་ཨ་ནེ་སྦེ་སླབ་ནི་ཡོད་ལགས། ཨ་ནི་འབདཝ་ད་ཁོ་ཚར་གཅིག Farming is of a vital importance in this remote village, as the people here depend on the land for their livelihood. Watered by the mountain streams and warmed by the late summer sun, the village farm terraces are filled with abundant crops. But harvest time in these high altitude farms is a problem, as the farms are raided by wildlife. ཕགཔ་ཀྱི་འདི་ལོ་ཐོག་ནང་འདི་ངོ་མ་ཕགཔ་ཀྱིས་གནོདཔ་བཀལ་མས་པ་ལགས། ད་འདི་ཐབས་ར་མིན་འདུག་སྨོ། ང་བཅས་རྒྱལ་ཁབ་ནང་ག་ར་ཕགཔ་ཀྱི་ལོ་རྒྱུས་ཙམ་ཅིག་མས། The crops like paddy and maize that were sown in the summers are ready for harvest in October. This invites the nearby troop of monkeys who want to take some of the harvest bounty as well. ང་བཅས་ར་བཏབ་མ་ཚུགསཔ་མས། ད་ང་བཅས་ས་ཁ་ལས་ཀྱི་ང་བཅས་བཏབ་ཚུགས་པ་ཅིན་ས་ཁ་ལས་འདི་ལེགས་ཤོམ་ར་ཐོན་འོང་ལགས། ད་བྱ་བཙུགས་རུང་གེ་ཛ་བཙུགས་རུང་མེམ་བྱ་བཙུགས་རུང་གནམ་མེད་ས་མེད་ཞིམ་སི་ནག་བཙུགས་རུང་མ་པ་ལས་ར་ང་བཅས་ནཱ་ལུ་ཚོར་ལགས། ད་ང་བཅས་ར་ཨ་ཙི་ཅིག་ད་ཨ་ལུ་འདི་ཚུ་ག་ཡ་ར་གོ་རིམ་སྦེ་ཕར་སི་ཀུལ་ནང་བཙུགས་སྦེ་ད་ལཱ་འབད་མི་མེད་པ་ཨ་ནི་གིས་ཨིན། Besides farming, the people in Kheng also rear livestock, which helps to supplement their income. The money comes in handy to buy the basic household necessities. 400, 600, 700 ལས་ཡོང་ནི་མས་ལགས། ཨ་ནི་གིས་ལོ་གཅིག་ལང་དོ་མི་ལང་ལགས། ལང་ནི་འདི་ལགས། མ་ལང་པ་ཅིག་མེད། མ་དགེ་ལེགས་ཕུག་ལས་ལགས་ཆུམ་ཨ་ཙི་རེ་ཉོ་དགོ་པས་ལགས། ད་ཁྱི་འདི་གིས་ལགས། ཏེ་ཨ་ནེམ་ཅིག་དཀའ་ངལ་འདུག་ལགས་ཨ་ཙི་ཅིག། As the river meanders across several kilometers downstream, it takes on a different look. ལྕམ་མཁར་ཆུ་འདི་ཏེ་ཡར་ལྕམ་མཁར་ལས་སྦེ་ཏེ་ནཱ་ཁོམ་ཤར་ཏེ་དི་ག་ལ་ད་ཀ་ལམ་ཏི་ལས་མར་ད་འགྱོཝ་མས་ཟེར་ཞུ་ནི་ལགས། ད་དེ་ལས་མར་ད་འདི་ང་གིས་ཤེས་མི་ཚུགས་པས་ལགས། ཀ་ལམ་ཏི་ཚུན་ཚོད་ཏེ་ཤེས་སོང་ཟེར་ཞུ་ནི། Most of the rivers in Bhutan provide the people with economic benefits. The Chamkhar Chu is now between 50 to 100 meters deep. The sheer drop of the Chamkhar River cuts off the people of Kheng from the rest of the country. ད་ད་རེས་ནངས་པ་ད་སི་ད་གནམ་དགུན་འདི་ང་བཅས་ཨ་ནི་སྲིབ་བཟང་ཉིམ་ལྗོངས་ཚུན་ཚོད་འདི་ག་རི་ལམ་ཐོན། མ་པ་དཀའ་ངལ་འདི་ག་ར་དཀའ་ངལ་ལགས། ཚོང་ཁང་ཡོད་རུང་དེ་ལས་ཕར་ལས་ནཱ་ཚུན་ཚོད་རྟ་གུ་བཀལཝ་ད་ཅ་ལ་ཧིང་སངས་སངས་འདི་མ་པ་ལས་ནཱ་ལྷོད་མ་ཚུགས་པར་དཀའ་ངལ་འདི་ག་ཅི་འབད་རུང་དཀའ་ངལ་འདུག་ལགས། མ་པ་ག་རི་ལམ་འདི་ག་ར་ཏེ་ཆུ་བརྒལ་ཏེ་ལགས། ཟམ་པ་མེད་པ་ནཱ་ཆུ་བརྒལ་སྦེ་ནཱ་ཊེག་ཊར་འདི་ཚུ་ཐོན་མི་འདི་ཅིག་ཨ་ནི་མེན་མས། ད་ང་བཅས་ནཱ་ལས་ནདཔ་འདི་ཚུ་དཀའ་ངལ་ཤུགས་ར་ཐོནམ་ད་ད་ཧ་ལམ་ཅིག་བཀོ་དེ་ལས་འདི་མར་གནམ་མེད་ས་མེད་དཀའ་ངལ་འདུག་ལགས། ཨ་ནི་གིས་ལགས། གནས་སྐབས་ཅིག་དེ་ལས་ལྕགས་ཟམ་ཅིག་ག་རི་ལམ་འཐེན་ནི་གི་ཅིག་གནང་པ་ཅིན་འདི་ལེགས་ཤོམ་སྦེ་ང་བཅས་ནཱ་སྤྱི་འོག་གསུམ་ལུ་དཀའ་ངལ་ཡང་མི་འབྱུང་ཟེར་ཞུ་ནི་ལགས། Like most other communities in rural Bhutan, the children in rural Shingkhar have access to free education. Here, the school not only provides education to the children, but it is also a place for the nearby communities to come for some entertainment. The journey of the Chamkhar Chu now takes us to the village of Khomshar. The village is located on a steep slope above the river, and most of the farmers here grow maize crop. Although the river hardly benefits the farmers here, still they cherish it for being the wealth of the nation. ཤིང་ཆུ་དང་ནེ་མ་འདི་ཚུ་ལུ་ཏེ་ཕན་ཐོགས་མི་རུང་ད་ལས་འགུལ་འདི་ར་ད་བཙུགས་ཚུགས་པ་ཅིན་འདི་འདི་གིས་མི་འདི་གི་གོང་འཕེལ་ནང་ལུ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ར་འབྱུང་ཚུགས་ནི་མས་ཟེར་ཞུ་ནི་ལགས། On our epic journey that started from Bhutan's highest mountain to the cultivated farmlands in the remotest region of Kheng, it has now reached a small village called Langdorbi. ཨ་ནི་འཐུང་ནི་འདི་ཚུ་ག་ར་ང་བཅས་ཀྱི་སེམས་ནང་ལས་སི་སེམས་ཅན་འདྲཝ་ཅིག་འབད་རུང་ཏེ་ག་ཅི་གི་ལས་ཐད་ཁར་ལྷོདཔ་ད་ར་ཡང་ང་བཅས་ཀྱི་བཟའ་ནི་འཐུང་ནི་ལང་ནི་འདི་གིས་ལང་དོར་བི་ལང་བི་ཟེར་ལང་དོར་བི། The communities in Langdorbi lead a simple rural life with limited modern amenities. The inhabitants here depend on the river and the wild forest for their survival. ཧེ་མ་འབད་བ་ཅིན་ང་བཅས་ད་དྲོ་པ་ལས་འགོ་བཙུགས་ཐུགཔ་འཐུང་ཉིནམ་ཡང་ཐུགཔ་འཐུང་ཕྱི་རུ་ཡང་ཐུགཔ་འཐུང་སྦེ་དེ་དེ་གི་ཕམ་ཅིག་ཨིན་པས་ཟེར་ཞུ་ནི། ད་ད་རིས་ནངས་པ་འབད་བ་ཅིན་བཟའ་ས་འཐུང་ས་འདི་ཡང་ང་བཅས་ཀྱིས་ད་འོང་འབབ་མེད་རུང་ཡང་ང་བཅས་ཀྱིས་ཨ་ཙི་རེ་ད་གཞུང་གིས་རྒྱབ་སྐྱོར་གནང་ལས་བརྟེན་ཏེ་གིས་སྦེ་ང་བཅས་སེར་སེར་དུམ་གྲ་བཏབ། དེ་ལས་ད་ལོ་ཅིག་སོང་། དེ་ལས་ང་བཅས་ནཱ་སློབ་གྲྭ་ཅིག་ཆགས། ད་རིས་ནངས་པ་ང་བཅས་ནང་འཁོད་ནང་ལུ་སོང་སློབ་གྲྭ་ནང་ལུ་སོང་ཏེ་ག་ཏེ་གུ་ཏེ་མེན་པར་སོང་སྟེ་གིས་སྦེ་བཟའ་ས་འཐུང་ས་འདི་ཏེ་ཧེ་མ་དང་ཕྱདཔ་ད་ལོག་ལྟབ་གསུམ་ལྟབ་སྦེ་ར་ད་རིས་ཡར་སོང་ཡི་ཞུ་ནི། The way of life in this village has changed gradually over time. Now they have better shelters, food, and facilities brought in by the Tarayana Foundation, a non-governmental organization that helps the needy people. 81 ནང་ཨ་ནི་ལས་ཡར་ད་དེ་ལས་བ་གོ་བཟོ་ནུག་པ་ལགས། དེ་ལས་གནམ་ལོ་2007ལུ་ཨ་ཤི་ནཱ་བྱོན་པ་ལགས། ཨ་ནི་ལུ་ཨ་ཤི་གིས་སྐྱིད་སྡུག་གནང་ཡི་ཟེར་ཞུ་ནི་ལགས། ཨ་ཤི་རིན་པོ་ཆེ་གི་བཀའ་དྲིན་ནི་ད་ཉིན་གཅིག་པོ་ཏོག་ཚ་དང་པ་བུ་ནི་ནམ་ཏིང་པོ་ཏོག་ཚ་ནི་ཁེ་ལགས། ད་ནི་ཉིན་གཅིག་པོ་ཏོག་ཚ་ནཱ་ལགས། ནི་ཡར་ཅེ་བརྒྱ་ཆ་ལས་བརྒྱ་ཆ་བུ་འདི་ག་པོ་ལགས་ཨ་ཤི་རིན་པོ་ཆེ་གི་བཀའ་དྲིན་ནི་ནི་བུ་འདི་ཞུ་གི་མེན་ལགས། The farmers in Langdorbi are buzzing with hopes and aspiration that their lives will improve with the upcoming hydropower project along the river. ད་ལས་འགུལ་གྱི་པ་ཝར་པྲོ་ཇེཀཊ་གི་མ་ལས་ཕར་གྲུབ་དོ་ཅིག་འབད་བ་ཅིན་ང་བཅས་ཀྱི་གཡུས་སྒོ་འདི་ཕར་བཞག་ལགས། ང་བཅས་འབྲུག་གི་རྒྱལ་ཁབ་མཐའ་མེད་པར་ཕན་ཐོགས་ནི་གི་པ་ཝར་པྲོ་ཇེཀཊ་འགོ་བཙུགས་འདུག་ཟེར་ཞུ་ནི། ལྕམ་མཁར་ཆུ་གི་པྲོ་ཇེཀཊ་མགྱོགས་པ་ར་འཐོན་པ་ཅིན་ལགས། ལ་ལུ་ཅིག་སློབ་རིམ་10པ་མཐར་མ་འཁྱོལ་བར་ཡོད་པ་ལགས། ཨ་ནི་ཚུ་ལུ་ཨ་ཙི་རེ་གོ་སྐབས་ཐོབ་ནི་མས་ཟེར་ཅིག་ཨ་ནི་ད་རུང་མ་མི་ལེ་ཤ་ཡོད་པ་ཅིན་ང་བཅས་ནཱ་ལས་སོང་ཚུགས་ནི་མས་ཟེར་ནཱ་མེདཔ་མི་འགྱོ་ལགས། ཅིག་ཨ་ནཱ་སོང་ཚུགས། དེ་ལས་མ་དངུལ་ལས་ང་བཅས་ནཱ་ཡར་རྒྱས་འགྱོ་ཚུགས་ཟེར་ཨ་ནི་ཞུ་ནི། Leaving behind this beautiful village, the journey now takes us into Digala, the last village alongside the Chamkhar River. The village is located in the most remote corners of Bhutan and is considered as a poverty-stricken village in Zhemgang Dzongkhag. However, the farmers in Digala are optimistic about their future. ཏེ་ད་ཚོང་འབྲེལ་གྱི་འབད་དེ་འབད་རུང་ག་ཅི་འབད་རུང་ང་བཅས་ནཱ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་འདི་གི་ལོ་རྒྱུས་འདི་ནཱ་གོ་ཞིནམ་ལས་ཁོང་གནམ་མེད་ས་མེད་སེམས་དགའ་སྟེ་ཡོད། ད་རུས་ཆེ་ཏེ་སྦོམ་སྦེ་ར་སྐྱེས་དོ། དེ་ལས་ཁོང་གིས་ཞུ་བའི་ཏེ་ལོག་ལོག་ཅིག་ང་བཅས་ནཱ་ལས་ཨ་ནེ་སྦེ་ར་སླབ་སྟེ་ར་འོང་མི་པ་ལགས། དེའི་སྐོར་ལས་ཞུ་ར་ཞུ་དགོ། ཏེ་འདི་ད་ཐོབ་སྦེ་ར་འབད་དགོ། ཁྲལ་འགྱོ་སྦེ་ར་ད་འགོ་བཙུགས་མ་ཚུགས་རུང་ནཱ་ལས་ཕར་འགོ་བཙུགས་ནི་གི་ལས་རིམ་ཅིག་ར་ཡོད་པ་ཅིན་ཏེ་འདི་མི་ཚེ་འདི་གིས་ར་སེམས་དགའ་མི་པ་ལགས། ཏེ་ད་མ་གི་འདི་ག་ར་བརྟག་ཞིབ་འདི་ཚུ་འབད་ཚར་ཡི་ལགས། ཏེ་ཌེམ་ག་ཏེ་ཁ་ཐུག་བཞག་ནི་ཨིན་ན། ཏེ་མ་གི་པ་ཝར་ཧའུསི་གི་ཏེ་ད་ས་གོ་འདི་ག་ཏེ་ཁ་ཐུག་བཞག་ནི་ཨིན་ན་ཨ་ནི་ཚུ། ཏེ་ག་རི་ལམ་ག་ཏེ་ལས་བཏོན་ནི་ཨིན་ན་ཟམ་པ་ག་ཏེ་ལས་རྐྱབ་ནི་ཨིན་ན་ཨ་ནི་ཚུ་ག་ར་གྲ་སྒྲིག་འབད་ཚར་ཏེ་ཡོད་ཟེར་ཞུ་གེ་ལགས། Amidst the spectacular scenery dotted with scenic villages with its green meadows and mountain streams, it's an ecosystem maintained for centuries and makes for an ideal habitat for many of the wildlife. Birds like the brown dipper, forktails, water redstart, and bar-headed geese dwell along the river valley. Even the fish species like the snow trout, hill trout, golden mahseer, and catfish are found in the Chamkhar Chu. However, the probability of losing these species some of which are on the endangered species list, is very high with the construction of the 770 megawatts Chamkharchhu hydropower project on the make. The Chamkharchhu finally enters Rindibi, where the two rivers, the Chamkharchhu and the Madechu, meet. The two rivers now flow as the powerful Madechu. Its strength reminds us of the mountain of the three spiritual brothers, the Gangkhar Puensum, that is a source of strength and life that nourishes the valleys below. ཡར་ལ་ཁ་གི་ས་ཆ་ཚུ་ལེགས་ཤོམ་སྦེ་བདག་འཛིན་འབད་དགོཔ་ཅིག་ཤིང་རྫམ་བཏང་སྦེ་ལོ་ག་ཅི་གུ་ཅི་འབད་ཡི་ལོ། ད་ཨ་ནི་མ་འབད་བ་ཅིན་ཏེ་རོགས་ཆུ་ཐོན་མི་འདི་ཐོན་ཐོན་ས་ར་སྡོད་ནི་གི་ཉེན་ཅིག་མཐོངམ་མས། ཚོར་སྣང་འདི་ཨ་ནེ་སྦེ་ཚོརཝ་མས་ལགས། ཏེ་རོགས་དང་ཕུ་དང་ད་རེས་འབདཝ་ད་ཏེ་འགྱུར་བ་འདི་གནམ་མེད་ས་མེད་ཅིག་ག་ཡང་མ་མཐོང་། ཏེ་མ་མཐོང་དེ་ར་འབད་རུང་ཨ་ནི་ཁཝ་གི་སྐོར་ལས་འབད་བ་ཅིན་འགྱུར་བ་ཡར་སོང་ལགས། We have charted the journey of the Chamkharchhu from its source and through its meandering path in the valleys. Her journey is the story of a river and the story of all living beings dependent on her. The turquoise calm water merges with the powerful Madechu as they flow as one river. I hear her whisper, and I hear the Madechu telling me her story. The Department of Revenue and Customs notifies the general public that due to data updation works of property tax system, the deadline for filing of property tax and personal income tax has been extended till 30th of April 2024. This is in continuation to their earlier time extension notification dated 29th December 2023 PT and 12th February 2024 PIT. The Office of the Attorney General invites sealed bids from interested bidders for the sale of Baleno Sigma model 2016. The bidding documents can be purchased from front desk OAG in Thimphu during working hours, or it can also be downloaded from their website. The bids must be submitted within 4th of April 2024, and it will be opened on 5th of April 2024 in the OAG conference hall. For details, please log on to www.oag.gov.bt or call 17894775 during office hours. The Bhutan National Bank informs its valued customers that the bank is undergoing a significant upgrade to its core banking infrastructure and software, transitioning to the latest version of Oracle FLEXCUBE core banking software. This upgrade includes modifying account formats from 13 digits to 9 digits for saving, current and OD accounts, aiming to improve efficiency and simplicity. Customers will receive new account numbers via email and can access updated information through mPay and internet banking. All BNB offices will be closed on the 29th of March 2024. Digital banking channels, including mPay, will be suspended from 2 p.m. on 29th of March to 9 a.m. on 1st of April for the migration. Customers are kindly advised to withdraw adequate cash to cover their financial needs during the service disruption. They regret for the inconvenience this may cause. For any inquiry or further details, please call their toll-free number 6070 or WhatsApp at 17123313. The Bhutan Telecom Limited invites e-tender from small class contractors for the construction of 30-meter, 25-meter tower foundation and barbed wire fencing at Khujula, Rotokha and Khelikha under Wangdue PC. E-tender must be submitted online on 18th of April 2024 before 12 noon, and it will be opened on the same day at 2:30 PM in Western Region Office in Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. The National Pension and Provident Fund invites sealed and signed bids from eligible Bhutanese firms or individuals for dismantling of four Class 4 and four Class 3 type building and lifting of construction waste to the place designated by Phuentsholing Thromde. The sealed envelope auction submissions can be delivered in person, by registered post or via email and must reach the auction committee at NPPF in Thimphu no later than 12 noon on 8th of April 2024. The envelopes will be opened on the same day at 2 PM at the NPPF head office in Thimphu. Any tender arriving after the submission deadline will be disregarded and the auction document can be downloaded from www.nppf.org.bt. For inquiry and verification of items before bidding, please contact Pema Lhaden at pema.lhaden@nppf.org.bt or call 17549954. The Bhutan Construction and Transport Authority notifies the public regarding the maximum permissible height of the load for the vehicles as outlined in Section 417, 418 and 419 of the Road Safety and Transport Regulations 2021 as follows. The maximum height of the load in case of medium and heavy vehicles shall be up to the cabin level of the vehicle. This is subject to the loading capacity outlined in Schedule 2 of the regulations. The laden and unladen weight for light vehicles shall not exceed the gross vehicle weight, and height of load should not exceed 30 centimeter above the carrier. The load volume of pickup shall not exceed 30 centimeter above the cabin level, but within the gross vehicle weight. Therefore, any vehicles, heavy, medium, light, and pickups that are modified to carry loads exceeding the permissible height limit are requested to remove the modifications by the 30th of April 2024. It may be noted that defaulters shall be penalized as per the provision of regulations after and above deadline. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Oil Distributors and Bhutan Oil Corporation informs its valued customers that the T Bank has upgraded its core banking solution to the latest version of V14.7, an international level banking platform. The migration to the new CBS system took place from 9 PM on March 21st, 2024 until 9 AM on March 25th, 2024. As a result, account numbers have been reduced from 14 digits to nine digits. For instance, an old account number, which was 77011001327012, is now 730063754, specifically for e-payment purposes. Please update the new account numbers in the e-payment system for all relevant agencies and sectors. Starting from April 1st, 2024, Tashi BOD and BOC fuel stations will not accept e-payment generated vouchers without the updated account numbers. For any queries, email at tashibodboc@gmail.com or contact head office at 77191074, 77191059, 77191055, or regional offices at the provided mobile numbers.